སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ཨིན། ཏེ་ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་གཟིགས་ཚུགས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། རྒྱལ་ཁབ་ནང་དུས་ཅི་ཀེ་བ་གི་གོང་ཚད་མར་ཕབ་སོང་སྟེ་ཡོདཔ་ལས་ཤར་ཕྱོགས་རྫོང་ཁག་གི་སོ་ནམ་པ་ཚུ་ལཱ་ཚ་གྱང་འབད་མི་གི་གྲུབ་འབྲས་འདི་ཁོང་ར་གིས་མནོ་དོ་བཟུམ་ཅིག་ཐོབ་མི་ཚུགས་ནི་མས་ཟེར་བློ་ཕམ་སྟེ་འདུག། ཏེ་ཤར་ཕྱོགས་རྫོང་ཁག་དྲུག་ནང་ཀེ་བ་གི་ལཱ་འབད་མི་ཚུ་གིས་ཀེ་བ་བཙུམ་པར་བསམ་གྲུབ་ལྗོངས་མཁར་རིན་བསྡུར་ཁང་ནང་འབག་འགྱོ་དོ་ཡོདཔ་ཨིན་མས། ད་རེས་བསམ་གྲུབ་ལྗོངས་མཁར་རིན་བསྡུར་ཁང་ནང་ཀེ་བ་ཕུད་རྡོག་སྦོམ་ཚུ་ཀེ་ཇི་གང་ལུ་གོང་ཚད་དངུལ་ཀྲམ་22དང་23གྱི་བར་ན་ཐོབ་དོ་ཡོདཔ་ཨིན་མས། ཏེ་ན་ཧིང་དུས་ཚོད་ཨ་ནེམ་ཅིག་ཁར་འབད་བ་ཅིན་ཀེ་བ་ཀེ་ཇི་གང་ལུ་དངུལ་ཀྲམ་30རེ་ཐོབ་ཡོདཔ་སྦེ་བཤད་ཅི། ཀེ་བ་གི་གོང་མར་བུད་ཡོདཔ་ལས་སོ་ནམ་པ་ཚུ་བློ་ཕམ་སྟེ་ཡོདཔ་ད་ལ་ལུ་ཅིག་གིས་སླབ་མི་ནང་ཀེ་བ་ལས་ཐོབ་མི་འོང་འབབ་འདི་གིས་སྐྱེལ་འདྲེན་དང་ལཱ་འབད་བའི་གླ་ཆ་ར་འདང་མི་བཟུམ་སྦེ་ཟེར་ཨིན་མས། འཇོག་སྟངས་དུ་རུ་གོང་གདོང་དང་མར་བབས་འདི་རི་སྐྱེལ་ལ་ནི། གོང་མར་བུད་པའི་སྒང་ལས་ང་བཅས་འབད་ཐབས་ག་ནི་ཡང་མིན་འདུག། ཏེ་ཨ་ལུ་ཚུ་གི་ཟད་འགྲོ་བཏང་ནི་དང་ཁྱིམ་ནང་དགོས་མཁོ་ཆེ་བའི་ལཱ་ཚུ་འབད་ནིའི་དོན་ལས་ཀེ་བ་ལས་ཐོབ་མི་འོང་འབབ་ལུ་བརྟེན་དགོ། ཨ་བི་ད་མེ་མེ་ཐུ་རུ་ར་གི་ནི་བུ་ཨུ་ཉོ་འཇོག་སྟངས་ལས་ཤོ་ནི་ཏེ་ནི་ནི་ཁར་ཚབ་ལི་གི་ནང་ལ། ནི་ད་རི་ག་ཐེ་དོ་ཤེག་པ་ཀམ་ནི་ལ་ཏིག་ཏང་དུར་སེམས་ཕམ་བྱུང་མ་ཞུ་ལི་ལ། ན་ཧིང་དང་ཕྱདཔ་ད་ཀེ་བ་གི་གོང་མར་བུད་ཡོདཔ་ལས་བློ་ཕམ་བྱུང་ཡི། འོང་འབབ་ཀྱི་གཞི་གཙོ་བོ་ར་ཀེ་བ་འདི་ཨིནམ་ལས་ཀེ་བ་བཙུགས་པའི་ཉིནམ་ལས་མ་བཀོ་ཚུན་ལཱ་ཚ་གྱང་སྟེ་ར་འབད་ཡི། ཨིན་རུང་ན་ཐེ་ར་ཀེ་བ་བཙོང་ནི་གི་དུས་ཚོད་ཁར་ལྷོདཔ་ད་གོང་མར་བུད་སོངམ་ལས་སོ་ནམ་གྱི་ལཱ་འབད་ནི་ལུ་ཡང་སྤྲོ་བ་ཞནམ་མས། ནི་ཧིང་ཚབ་ཐུར་ཕིན་གོ་ནི་ལ་ནི་ཁྱད་པར་ཤ་མ་ཤོ་ན་ནི་ཞུ་ལི་ལ། ཨའོ་གོང་དོང་ད་དོང་ད་དི་ན་ཨོམ། ཀེ་བ་གི་གོང་མར་བུད་དེ་ར་སྡོདཔ་ལས་ལཱ་འབད་ནི་ལུ་ཡང་སྤྲོ་བ་ཞནམ་མས། ཏེ་འབྲུག་ས་སྤྱོད་ལས་འཛིན་གྱིས་ང་བཅས་ལུ་ཆ་རོགས་འབད་ཡོད་རུང་ཀེ་བ་གི་གོང་འདི་དམའ་ར་དམའ་བས། དེ་འབདཝ་ལས་གཞུང་དང་སོ་ནམ་བློན་པོ་གིས་ཀེ་བ་བཙོང་ནི་གི་དོན་ལས་ཐབས་ལམ་གཞན་ཅིག་སྟོན་ཚུགས་པ་ཅིན་དྲག་ནི་མས། བསམ་གྲུབ་ལྗོངས་མཁར་གྱི་འབྲུག་ས་སྤྱོད་ལས་འཛིན་ཡིག་ཚང་ལས་འགོ་དཔོན་ཅིག་དང་འཁྲིལཝ་ད་ཀེ་བ་གི་གོང་འདི་ཡང་རྒྱ་གར་རྒྱལ་ཁབ་ཀྱི་ཚོང་ལམ་དང་ཀེ་བ་གི་ལེན་ཧིང་དང་འཁྲིལ་ཏེ་ཡར་དང་མར་འགྱོ་འོང་ཟེར་ཨིན་མས། མར་ལུ་རྒྱ་གར་གཞུང་གི་ནང་ལུ་རོགས་ཁོང་ར་གིས་ཀེ་བ་འདི་ལོ་ཐོག་ལེན་ནུག་ཟེར་ཞུ་ནི་ལགས། དུས་ཅི་གི་ནང་ལུ་དེ་དང་གཅིག་ཁར་ལུ་ད་ང་བཅས་སེལ་ཟི་ཁང་གི་ཀེ་བ་འདི་ཡང་འཐོན་ཆི་ནུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་བ་ཅིན་ད་མར་གྱི་རོགས་ཁོང་ར་གི་ད་གོང་ཚད་བཟུམ་ཅིག་འབད་བ་ཅིན་ཏི་རུ་7ལས་ཏི་རུ་9འདུག་ཟེར་ཞུ་ནི་ལགས་ཀེ་ཇི་ལུ། ད་ཨ་ནི་འབདཝ་ད་ལུ་མར་གྱི་གོང་འདི་ཉུངམ་ཡོདཔ་ད་ལུ་ཏེ་ང་བཅས་འབྲུག་གི་ཀེ་བ་ཡང་ཏེ་གོང་ཨ་ཙི་ཙི་མར་ཉུངམ་སྦེ་འགྱོཝ་མས་ཟེར་ཞུ་ནི་ཨིན་ལགས། ད་མར་གྱི་ཀེ་བ་གི་གོང་ཚད་15་16ནང་ལས་ཕར་ཡོད་པ་ཅིན་ཏེ་ང་བཅས་ཀེ་བ་གོང་ཚད་ཡང་28་30དང་ཅིག་ནང་ལུ་ལྷོདཔ་ཨིན་ཟེར་ཞུ་ནི་ཨིན་ལགས། ད་གཙོ་བོ་འདི་ང་བཅས་ཀྱི་ཀེ་བ་འདི་གོང་ལེགས་དགོ་པ་ཅིན་ད་མར་ལུ་རྒྱ་གར་གཞུང་གི་ཀེ་བ་ཡང་ཁོང་གི་གོང་ལེགས་དགོ་ཟེར་ཞུ་ནི་ཨིན་ལགས། ད་རུང་ཁོ་གིས་སླབ་མི་ནང་ཀེ་བ་ཀེ་ཇི་གང་ལུ་དངུལ་ཀྲམ་20ལས་ལྷགཔ་སྦེ་ཐོབ་པ་ཅིན་ཁེབ་ས་ཡོད་ཟེར་ཨིན་མས། ཏེ་དང་ཞག་སྤྱི་ཟླ་5པ་ལས་ད་ལྟོ་ཚུན་ཚོད་བསམ་གྲུབ་ལྗོངས་མཁར་རིན་བསྡུར་ཁང་བརྒྱུད་དེ་ཀེ་བ་སྣུམ་འཁོར་གྲངས་64ལྷགཔ་ཅིག་གི་རྩིས་རྒྱ་གར་ལུ་ཕྱིར་ཚོང་འཐབ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་རྫོང་ཁག་བདག་སྐྱོང་གིས་དན་ཅི་ཁྲོམ་ཁར་སློབ་རིམ་གསུམ་པ་ཚུན་གྱི་རྒྱ་སྐྱེད་སློབ་གྲྭ་ཅིག་རྐྱབ་དོ་ཡོདཔ་ལས་སང་ཕོད་ཀྱི་སློབ་དུས་ལས་སློབ་ཕྲུག་ཚུ་གི་ཤེས་ཡོན་ཚུ་སྟབས་བདེ་ཏོག་ཏོ་སྦེ་ལྷབ་ཚུགས་ནི་ཨིན་མས། ཏེ་རྫོང་ཁག་བདག་སྐྱོང་འདི་འཕྲལ་ཁམས་ཅིག་ཁར་དན་ཅི་ལུ་སྤོ་མི་དང་བསྟུན་ཧེ་མ་གི་རྫོང་ཁག་ཚོགས་འདུ་ནང་ལུ་སློབ་གྲྭ་ཅིག་དགོཔ་འདི་ཁག་ཆེཝ་སྦེ་ཡོད་པའི་སྐོར་ལས་གསུང་གྲོས་གནང་ནུག། ད་རེས་དན་ཅི་ཁྲོམ་གྱི་སྦུག་ལུ་རྒྱ་སྐྱེད་སློབ་གྲྭ་རྐྱབ་ནི་གི་ལཱ་ཚུ་དབུ་འབྱེད་ལངམ་པའི་སྒང་ར་ཡོདཔ་ལས་ཁྲོམ་འདི་ནང་སྡོད་མི་དང་ཉེ་འདབས་ཀྱི་གཡུས་ཚན་ཚུ་གི་མི་སེར་ཚུ་སེམས་དགའ་སྟེ་འདུག། ཏེ་སློབ་གྲྭ་འདི་ནང་སློབ་ཁང་བཞི་དང་ཆབ་གསང་གི་མཐུན་རྐྱེན་ཚུ་འོང་ནི་ཨིན་མས། ས་གནས་ཀྱི་མི་སེར་ཚུ་དང་འཁྲིལཝ་ད་ད་ལས་ཕར་ཁོང་རའི་ཨ་ལུ་ཚུ་ཤེས་ཡོན་སྦྱང་ནི་གི་དོན་ལས་ཐག་རིང་ས་གི་སློབ་གྲྭ་ཚུ་ནང་བཏང་དགོཔ་མི་ཐོན་ནི་མས་ཟེར་བཤད་ཅི། སློབ་རིམ་ལས་སློབ་རིམ་གསུམ་པ་ཚུན་ཚོད་ཀྱི་ཨ་ལུ་དེ་ནཱ་ཡར་སོང་པ་ཅིན་ཏེ་ཆུང་ཀུ་ཡང་དུས་ཚོད་མེད་ལགས། ཏེ་ད་ཡར་འགྱོཝ་ད་ལུ་ལམ་ཐག་རིངམོ་ནང་ལུ་འབདཝ་ད་ལུ་ཚལ་མ་བདའ་སྟེ་འགྱོ་དགོ་པས། ལོག་འོངམ་ད་ག་རི་ཚུ་གླ་ཆ་སྤྲོད་དེ་འོང་དགོ་པས། ཨ་ནི་འབདཝ་ད་ལུ་ཏེ་ནཱ་ཨིན་པ་ཅིན་ཏེ་ཧ་རི་ཀོ་ཆ་འབད་བའི་སྒང་ལས་ཏེ་སྐད་རང་གི་མིག་ཏོ་གདོང་ཁར་འབདཝ་ད་གནམ་མེད་ས་མེད་སྟབས་བདེ་ཟེར་ཞུ་ནི་ཨིན་ལགས། ཏེ་ལེན་རུང་ལེན་ཆོག་པས། ཏེ་སྐྱེལ་རུང་སྐྱེལཝ་ད་སྟབས་བདེ་བས། ཨ་ནི་འབདཝ་ད་ཏེ་ཨ་ལུ་གི་ཤེས་ཚད་ལུ་ཡང་ཏེ་ཚོད་ལྟ་ནི་གི་ཡང་གོ་སྐབས་ལེགས་ཤོམ་ཐོབ་ནི་ཨིན་པས། ཏེ་ཡར་མཁར་འབདཝ་ད་ཏེ་ཨ་ཙི་ཙི་ལམ་ཐག་རིང་སྟེ་གིས་ གནམ་དགུན་འབདཝ་ད་འདི་མ་དཔེ་ར་ཏེ་ཨ་ལུ་འདི་ཚུ་ཕྱི་རུ་ཏེ་ཨ་ལུ་འདི་ཚུ་གི་ཧོམ་ཝརཀ་ཡང་འདི་ཚུ་འགྲུབ་མ་ཚུགས་པར་གནམ་མེད་ས་མེད་ལཱ་ཁག་བཏང་པས་ཟེར་ཞུ་ནི་ལགས། དེ་བཟུམ་སྦེ་ལས་བྱེདཔ་ཚུ་གི་དོན་ལས་སྡོད་ཁྱིམ་རྐྱབ་ནི་གི་ལཱ་ཚུ་ཡང་མགྱོགས་པ་ར་འགོ་བཙུགས་ནི་ཨིན་མས། ཏེ་སློབ་གྲྭ་འདི་དུས་ཅི་སྤྱི་ཟླ་11པའི་ནང་ལས་རྐྱབ་ཚར་བའི་རེ་བ་ཡོདཔ་ད་དེ་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་ལྔ་དང་འབུམ་བརྒྱད་ལྷགཔ་ཅིག་གནས་ནི་ཨིནམ་སྦེ་ཚོད་རྩིས་བཏོན་ཏེ་འདུག། ད་རེས་དོན་ཆེ་གི་སློབ་ཕྲུག་60མ་ལངམ་ཅིག་ཤེས་ཡོན་ཚུ་སྦྱང་པར་ཡར་ལངས་སློབ་གྲྭ་ཆུང་བ་དང་མཁར་འབྲིང་རིམ་སློབ་གྲྭ་བར་མའི་ནང་འགྱོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ད་རེས་འགོ་དང་པ་ཡུ་ཨེསི་ལུ་ཡོད་པའི་NBA གི་རྩེད་འགྲན་པ་ཚུ་འོང་སྟེ་འབྲུག་པའི་ན་གཞོན་དང་སློབ་སྟོན་པ་ཚུ་ལུ་ཁོང་རའི་རིག་རྩལ་དང་ཉམས་མྱོང་ཚུ་བཤད་དེ་ཡོདཔ་ཨིན་མས། ཏེ་སྤྱི་ལོ་1949ལུ་གཞི་བཙུགས་འབད་མི་NBA འདི་འཛམ་གླིང་ནང་ལུ་ཁྱད་རིག་དང་ལྡན་པའི་བཱསི་ཀེཊ་བོལ་གྱི་འགྲན་བསྡུར་མཐོ་ཤོས་ཅིག་ཨིན་མས། Hoops for Happiness ཟེར་མི་ལས་རིམ་གྱི་ཆ་ཤས་ཅིག་སྦེ་NBA གི་རྩེད་འགྲན་པ་བཞི་འབྲུག་ལུ་འོང་མི་དང་བསྟུན་འབྲུག་པའི་བཱསི་ཀེཊ་བོལ་གྱི་རྩེད་རིགས་ནང་ཧེ་མ་ལས་མེད་པའི་རིག་རྩལ་དང་ཉམས་མྱོང་ཚུ་ཐོབ་ནུག། ཏེ་ཁོང་ཆ་ཁྱབ་ཀྱིས་འབྲུག་པའི་ན་གཞོན་ཚུ་དང་འབྲེལ་བ་འཐབ་སྟེ་རྩེདམོ་འདི་གི་རིག་རྩལ་ཚུ་སྟོན་བྱིན་ཡོདཔ་ཨིན་མས། དེའི་སྒང་ན་གཞོན་150ལྷགཔ་ཅིག་གིས་ཐིམ་ཕུག་འབྱུང་བཞི་ནང་ལུ་ཡོད་པའི་རྩེད་རིགས་ཁང་ནང་སྦེ་རིག་རྩལ་གྱི་ལས་རིམ་ནང་གྲལ་ཁར་གཏོགས་ནུག། ཏེ་རྩེད་འགྲན་པ་ཚུ་གི་གྲས་ལས་གཅིག་སྐྱེས་ལོ་26ལང་མི་ཨེ་ཇེ་གི་རིན་ཨིནམ་ད་ཁོ་གིས་NBA ནང་སྤྱི་ལོ་2022ལུ་གཟིགས་མི་དང་བསྟུན་འཕྲལ་ཁམས་ཅིག་ཁར་རྩེད་འགྲན་ཚུ་ཡང་འབད་ནུག། As soon as we got off the plane, ང་བཅས་ཆ་ཁྱབ་གནམ་གྲུ་ནང་ལས་ཐོནམ་ཅིག་སློབ་གྲྭ་ཅིག་ནང་འགྱོ་བའི་སྐབས་བསུ་བ་མ་བཏུབ་བཏུབ་སྦེ་འབད་མི་ལུ་བལྟ་སྟེ་སེམས་གནམ་མེད་ས་མེད་དགའ་ཡི། ང་གིས་དེ་བཟུམ་སྦེ་རེ་བ་བསྐྱེད་ར་མ་བསྐྱེད། ཏེ་མགྲོན་སྐྱོང་གི་ཞབས་ཏོག་དང་མི་ཚུ་དགའ་ཏོག་ཏོ་ཡོདཔ་ལས་འབྲུག་ལུ་འོང་མི་གི་ཚོར་སྣང་འདི་སེམས་ལས་བརྗེད་ར་མི་བརྗེད། འབྲུག་གི་ས་ཆ་འདི་མཛེས་ཏོག་ཏོ་དང་དགའ་ཏོག་ཏོ་ཡོདཔ་ལས་མ་འོངས་པའི་ནང་ལོག་འོང་ནི་གི་འཆར་གཞི་ཡོད། I might have to come back as well. ཏེ་ཁོང་རྩེད་འགྲན་པ་ཚུ་མིང་གཏམ་ཅན་དང་གཟུགས་རིངམ་སྦེ་ཡོད་རུང་ཉམ་ཆུང་ཏོག་ཏོ་སྦེ་སྡོད་མི་ལུ་བལྟ་སྟེ་ན་གཞོན་ཚུ་ཡིད་ཆེས་དང་ངལ་རངས་བསྐྱེད་དགོཔ་ཐོན་ཏེ་འདུག། My message to all the youth players here is just འབྲུག་པའི་ན་གཞོན་ཚུ་ལུ་ང་གིས་སླབ་ནི་ཟེར་རུང་རྩེད་རིགས་འདི་ལུ་སེམས་ཤུགས་དང་སྤྲོ་བ་བསྐྱེད་དེ་ར་སྡོད་ཟེར་སླབ་ནི་ཨིན། ཏེ་སེམས་ཤུགས་ར་ཡོད་པ་ཅིན་ང་བཅས་ཆ་ཁྱབ་བཟུམ་སྦེ་NBA ནང་རྩེད་མ་ཚུགསཔ་ག་ནི་ཡང་མེད། Believe in yourself and anything can happen. ལས་རིམ་འདི་ནང་སྤྲོ་བ་ཆེ་ཤོས་ཅིག་འདི་འབྱུང་བཞི་ནང་གི་རྩེད་རིགས་ཁང་ནང་མི་དབང་རྒྱལ་སྲས་རྣམ་གཉིས་དང་སྐུ་འཁོར་ཚུ་གི་སྐུ་མདུན་ལུ་འབྲུག་པའི་རྒྱལ་ཡོངས་ཀྱི་བཱསི་ཀེཊ་བོལ་རྩེད་འགྲན་པ་དང་NBA གི་རྩེད་འགྲན་པ་ཚུ་གི་བར་ན་འགྲེམས་སྟོན་གྱི་རྩེད་འགྲན་འབད་མི་འདི་ཨིན་མས། ཏེ་སྤྱི་ལོ་2015ལུ་གོལ་ཌེན་སི་ཊེཊ་ཝོ་རི་ཡརསི་ཟེར་མི་སྡེ་ཚན་གྱི་ཧོངས་ལས་རྩེད་འགྲན་འབད་དེ་NBA གི་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་ཇསི་ཊིན་ཧོ་ལི་ཌེ་གིས་ཡང་བསམ་འཆར་ཚུ་བཤད་ནུག། ད་རེས་ཁོ་ར་ཨི་ཊ་ལི་ལུ་རྩེད་འགྲན་འབད་དོ་ཡོདཔ་ཨིན་མས། The people here have shown འབྲུག་ལུ་སྡོད་པའི་སྐབས་མི་ཚུ་གིས་ང་བཅས་ལུ་དགའ་བ་དང་བརྩེ་བ་ཚུ་སྦོམ་སྦེ་ར་བསྐྱེད་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། ངེའི་འཆར་གཞི་འདི་འབྲུག་ལུ་འོང་སྟེ་ཉམས་མྱོང་དང་ཚོར་བ་ཚུ་ལེན་ནི་འདི་ཨིན། ཏེ་ཧེ་མ་ང་གིས་གོ་ར་མ་གོ་མི་ས་གོ་ཅིག་ནང་ལྷོད་ཚུགས་ཏེ་ཡོདཔ་ལས་བསམ་པ་རྫོགས་ཅི། I've never heard of before I've come. ཏེ་འབྲུག་ཨོ་ལིམ་པིག་ཚོགས་པ་གིས་འབྲུག་པའི་རྩེད་འགྲན་པ་ཚུ་ཕྱིའི་རྒྱལ་ཁབ་ཚུ་ནང་སློབ་སྟོན་གྱི་ལས་རིམ་ནང་བཏང་ནི་དང་འབྲུག་རྒྱལ་ཁབ་འདི་མཐོ་ཚད་མཐོ་ཤོས་ཀྱི་ས་གོ་ནང་སྦྱོང་བརྡར་འབད་ས་ཅིག་སྦེ་བཟོ་ནི་ཚུ་བརྩིས་ཏེ་མ་འོངས་པའི་ནང་NBA དང་གཅིག་ཁར་མཉམ་འབྲེལ་འབད་ནི་གི་གོ་སྐབས་ཚུ་གི་སྐོར་ལས་ཡང་གྲོས་བསྡུར་ཚུ་འབད་ནུག། ང་བཅས་ནཱ་འབྲུག་རྒྱལ་ཁབ་ནང་ལུ་NBA པླེ་ཡརསི་བང་དགོ་མི་གི་གནད་དོན་འདི་འབད་བ་ཅིན་ད་ང་བཅས་ར་གི་ཨ་ལུ་ཚུ་ལུ་ན་གཞོན་འདི་ཚུ་ལུ་ཌྲིམ་འབད་བཅུག་ནི་གི་ཨིན་ལགས། ནམ་ཅིག་ཚེ་ང་བཅས་ཀྱི་འབྲུག་གི་ཨ་ལུ་ཚུ་གིས་NBA ནང་ལྷོད་ཚུགསཔ་འོང་མནོ་བའི་གི་རེ་བ་སྦོམ་ཡོད་ལགས། ཏེ་ལས་རིམ་འདི་ལས་བརྟེན་ན་གཞོན་ཚུ་ལུ་སེམས་ཤུགས་དང་བློ་སྟོབས་ཚུ་སྦོམ་སྦེ་ར་ཐོབ་སྟེ་འདུག། དེ་དང་གཅིག་ཁར་མེ་སན་པླམ་ལི་དང་ཇོ་ན་ཐན་ཨའི་ཟེག་ཚུ་བརྩིས་ཏེ་NBA གི་རྩེད་འགྲན་པ་ཚུ་གིས་འབྲུག་ལུ་ལྟ་སྐོར་གྱི་ལས་རིམ་འདི་ཡང་རིག་ཤེས་ནང་འགྱོ་སྟེ་མཇུག་བསྡུ་ནུག། ཏེ་འབྲུག་ཨོ་ལིམ་པིག་ཚོགས་པ་དང་འཁྲིལཝ་ད་འབྲུག་པའི་ན་གཞོན་ཚུ་ལུ་རིག་རྩལ་གོང་འཕེལ་བཏང་ནི་གི་དོན་ལས་Hoops for Happiness འདི་ལོ་ལྟར་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་དང་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་6་པའི་ཚེས་16་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་རུང་ཞག་དུས་ངན་པ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་སྒོ་གཉེར་གསརཔ་བཀོད་ནི་དང་རིག་གནས་ཡིག་རྩིས་ལྷབ་ནི་དོན་གཉེར་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ནད་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་ཞི་རྒྱས་དབང་དྲག་གི་སྦྱིན་སྲེག་ཕུལ་ནི་དེ་ལས་སེམས་ཤུགས་ཀྱི་མོ་སི་བཏང་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཟླཝ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་དང་དྲོ་པ་ཆུ་ཚོད་10་དང་སྐར་མ་49་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6་པའི་ཚེས་17་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་དང་དོན་གཉེར་སྤོ་ནི་རྟེན་འབྲེལ་བརྩི་ནི་ནད་པའི་བསྟུན་གྲོས་འབད་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཤིང་དང་མེ་ཏོག་བཙུགས་ནི་དང་གནམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་9་དང་སྐར་མ་37་ཚུན་ཚོད་ལུ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་དང་དེ་ལས་དྲོ་པ་ཆུ་ཚོད་9་དང་སྐར་མ་37་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ཁྱབ་བསྒྲགས་དང་ལས་རིམ་ཚུ་གོ་རིམ་སྦེ་ཞུ་འོང་། བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེའི་སྐུ་རིམ་དང་ལྷག་པར་གཏེར་ཆེན་པདྨ་གླིང་པའི་གདུང་རབས་ལས་ཕུལ་བའི་ཆོས་རྒྱལ་མི་དབང་བྱང་ཆུབ་སེམས་དཔའི་ཐུགས་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་སྤྱི་ལོ་2025་རང་ཟླ་10་པའི་ཚེས་19་ལས་རང་ཟླ་12་པའི་ཚེས་12་སྤྱི་ཟླ་12་པའི་སྤྱི་ཚེས་8་ལས་སྤྱི་ལོ་2026་སྤྱི་ཟླ་དང་པའི་སྤྱི་ཚེས་30་ཚུན་ཉིན་གྲངས་54་གི་རིང་ལུ་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལུ་སྦེ་བླ་མ་ནམ་མཁའ་སྙིང་པོ་རིན་པོ་ཆེ་གིས་ཨོ་རྒྱན་པདྨ་གླིང་པའི་ཆོས་སྐོར་ཡོངས་རྫོགས་གནང་ནི་གཏན་འཁེལ་སོང་ཡོདཔ་ལས་དད་ལྡན་ཆོས་ཞུ་མི་ག་ར་གོང་གི་ཚེས་གྲངས་ལུ་བྱོན་གནང་ཟེར་པད་གླིང་དབང་གི་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70་བཞེས་པའི་དུས་སྟོན་བརྩི་སྲུང་དང་སྐུ་རིམ་ལུ་དམིགས་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཐོག་ཧཱ་རྫོང་ཁག་ནང་ལུ་རང་ཟླ་6་པའི་ཚེས་25་སྤྱི་ཟླ་8་པའི་སྤྱི་ཚེས་18་ལུ་བླ་མ་དགོངས་འདུས་ཀྱི་སྒོ་ལས་རྫོང་ཁག་སྨོན་ལམ་ཆེན་མོའི་མཆོད་ཁང་གསརཔ་བཀྲ་ཤིས་རབ་གནས་གནང་ནི་དང་ཚེས་26་སྤྱི་ཚེས་19་ལུ་སངས་རྒྱས་སྨན་བླ་དང་འོད་དཔག་མེད་གུ་རུ་ཐོད་ཕྲེང་རིགས་ལྔའི་བཀའ་དབང་གནང་ནི། དེ་ལས་ཚེས་27་ལས་29་སྤྱི་ཚེས་19་ལས་22་ཚུན་ཉིན་གྲངས་གསུམ་གྱི་རིང་སྨོན་ལམ་ཆེན་མོ་དབུ་བཞུགས་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཕོ་མོ་ཚུ་བཀའ་དབང་དང་སྨོན་ལམ་གནང་སར་བྱོན་འདོད་ཡོད་མི་ཚུ་ལུ་གསོལ་ཚོགས་ཚུ་ཧཱ་སྨོན་ལམ་ཆེན་མོའི་ཁ་ཐུག་ལས་དྲང་ནི་ཨིནམ་ལས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། ལྷུན་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་དགུ་པ་དེ་རང་ཟླ་6་པའི་ཚེས་21་སྤྱི་ཟླ་8་པའི་སྤྱི་ཚེས་14་གཟའ་པ་སངས་ལུ་ཚོགས་གནང་ནི་གི་དུས་ཚོད་གཏན་འཁེལ་སོང་ཡོདཔ་ལས་ཚོགས་ཐེངས་དེ་ནང་གནད་དོན་གཙོ་བོ་ར་དངུལ་རྩིས་ལྷན་ཁག་ནང་ལས་འབྱོར་བའི་བརྡ་དོན་དང་འཆར་དངུལ་བརྡ་སྐུལ་ཁྱབ་བསྒྲགས་ཀྱི་ནང་དོན་རྫོང་ཁག་འཆར་གཞི་13་པའི་འཆར་ལོ་གསུམ་པ་རྩིས་ལོ་2025་དང་26་ལོའི་རྫོང་ཁག་དང་རྒེད་འོག་གི་འཆར་དངུལ་གྲོས་འཆར་གུ་གསུང་གྲོས་གནང་ནི་དང་དེ་བཟུམ་སྦེ་རྒེད་འོག་ཚོགས་སྡེ་བརྒྱུད་དེ་ལྷོད་པའི་གནད་དོན་གུ་ལུ་ཡང་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་འཐུས་མི་དང་ལྟ་རྟོག་པ་ཡོངས་ཀྱིས་ཚོགས་འདུ་ནང་ལུ་འབྲེལ་གཏོགས་འབད་ནི་གི་དོན་ལུ་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་གོང་འཁོད་ཚེས་གྲངས་ཁར་དྲོ་པ་ཆུ་ཚོད་8་དང་སྐར་མ་30་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། གློག་འདོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD Sea Lion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་Infinity Speaker་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཁྲི་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090་ལས་1200་གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019་སྤྱི་ཟླ་12་པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་Non Performing Loanགི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90་དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་དེ་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45་དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་དེ་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27་མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་དེ་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12་པའི་སྤྱི་ཚེས་31་ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321-161དང་323-487་དེ་ལས་ཐད་ཀར་ཨང་363་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་25ལས་ཉིན་གྲངས་25གི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77779938གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨིན་ཊར་ནེ་ཤ་ནཱལ་གློ་རི་ཊེ་ཝེལ་གྱིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ཁག་འབགཔ་ཚུ་གིས་ཆོག་ཐམ་སྤྱི་ཟླ་9པའི་གི་སྤྱི་ཚེས་1ལས་སྤྱི་ཟླ་12པའི་གི་སྤྱི་ཚེས་31གི་ནང་འཁོད་དུས་ཚོད་ཚང་མི་དང་ཡང་ན་ཧེ་མའི་ངོ་སྤྲོད་སློབ་སྦྱོང་ནང་ལུ་གོ་སྐབས་ཐོབ་མ་ཚུགས་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་25ལས་སྤྱི་ཟླ་9པའི་གི་སྤྱི་ཚེས་9ཚུན་ཉིན་གྲངས་གཉིས་ཀྱི་རིང་སྡེ་ཚན་ཁག་ལྔ་དེ་ཅིག་ལུ་ངོ་སྤྲོད་སློབ་སྦྱོང་བྱིན་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་www.bcta.gov.btགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.btནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.comནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་ད་རིས་ལས་རིམ་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་དབེན་མཁར་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ལས་རིམ་ནང་ལུ་གཙོ་བོ་ར་ཏེ་ཁོང་གི་ཁ་ཐུག་ལས་ད་རིས་ང་བཅས་ར་ཏེ་ལྡུམ་ར་རིག་པ་གི་ནང་ལུ་ཏེ་ཁོང་གིས་ཞིབ་འཚོལ་འདི་ཚུ་མཛད་དེ་གིས་སྦེ་ཏེ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ལྡུམ་ར་རིག་པ་ཟེརཝ་ད་ལུ་དེ་ནང་ལུ་ང་བཅས་ར་ཤིང་འབྲས་ཀྱི་རིགས་འདི་ཚུ་ཚོད་བསྲེ་གི་རིགས་འདི་ཚུ་ཏེ་ང་བཅས་ར་ཐོན་ཁུངས་ལུ་འབད་བ་ཅིན་མངམ་སྦེ་ཐོན་ཚུགས་མི་སྤུས་ཚད་ལས་བརྟེན་ཏེ་གིས་འབད་བ་ཅིན་ང་བཅས་ར་སྤུས་ཚད་ལེགས་ཤོམ་སྦེ་ཐོན་ཚུགས་མི་འདི་ཚུ་ཁོང་གི་ཁ་ཐུག་ལས་ཞིབ་འཚོལ་འདི་ཚུ་མཛད་དེ་གིས་སྦེ་དེ་ལས་ང་བཅས་ར་མི་སེར་སོ་ནམ་པ་འདི་ཚུ་ལུ་འདི་ཚུ་བཀྲམ་སྤེལ་འབད་དེ་གིས་སྦེ་ཏེ་ཁོང་གིས་ཕྱག་ལཱ་ངོ་མ་ཅིག་འདི་མཛད་པ་ལས་བརྟེན་ཏེ་གིས་སྦེ་ད་རིས་ནཱ་ས་གོ་ནང་འོང་ཁོང་ཞིབ་འཚོལ་པ་ཚུ་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་གིས་སྦེ་ཁོང་གི་ཁ་ཐུག་ལས་ཞིབ་འཚོལ་འདི་ཚུ་ཏེ་ག་དེ་སྦེ་མཛད་དོ་ག་འདི་ཚུ་ང་བཅས་ཀྱིས་དྲི་ལན་འདི་ཚུ་འབད་དེ་གིས་སྦེ་ཏེ་ནཱ་ལས་མར་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ཨིན་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ང་བཅས་ར་ཏེ་རྟ་མགོ་ལྕམ་གསོ་སྐྱོང་འབད་ས་གི་ཏེ་ས་ཁོངས་ནང་ཨིན་མས་ཟེར་ཞུ་ནི་ལགས། ག་ར་གིས་ད་ལྟོ་ནཱ་གཟིགས་ས་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་ཧོཊ་ཀེ་ལི་སིང་ཊེཀ་ནོ་ལོ་ཇི་ཟེར་དེ་སྦེ་ཞུཝ་ཨིན་མས་ལགས། ད་རིས་ཁོ་ར་གི་ད་འཕྲུལ་རིག་གི་འགྱུར་བ་ལས་བརྟེན་ཏེ་གིས་སྦེ་ཏེ་ནཱ་ཁོང་ཞིབ་འཚོལ་པ་འདི་ཚུ་གི་ཁ་ཐུག་ལས་འདི་ཚུ་ད་ང་བཅས་ར་འཕྲུལ་རིག་གི་ཐོག་ལས་སྦེ་འདི་ཚུ་ད་ང་བཅས་ར་གི་གཞན་དེ་ཅིག་གིས་འབད་བ་ཅིན་ད་དེ་སྦེ་ང་བཅས་ར་གི་ད་གརཱཕ་ཊིང་ཟེར་ད་ཤིང་འདི་ཚུ་འཐུ་བའི་གི་ནམ་དུས་ལུ་ད་ང་བཅས་ར་གི་འདི་ཚུ་ད་རྟ་མགོ་ཤིང་བཟུམ་ཅིག་འབད་བ་ཅིན་གནམ་མེད་ས་མེད་ལཱ་ཁག་ཨིན་མས་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་འཕྲུལ་རིག་གི་ཐོག་ལས་སྦེ་ཞིབ་འཚོལ་པ་འདི་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་ཞིབ་འཚོལ་མཛད་དེ་གིས་སྦེ་འབད་བའི་སྐབས་ལས་ད་རིས་ཏེ་རྟ་མགོ་འདི་ཚུ་ཏེ་ང་བཅས་ར་གིས་མ་བཏུབ་བཏུབ་སྦེ་གནམ་མེད་ས་མེད་ལེགས་ཤོམ་སྦེ་སྐྱེ་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་མཛད་ཡི་ག་ཏེ་ཚར་ཅིག་ནཱ་དྲི་ལན་ཅིག་འབད་གེ་ཟེར་ཞུ་ནི་ལགས། ད་ཨ་ནི་ཅིག་གསུང་གནང་མས་ལགས། ཏེ་ག་དེ་སྦེ་ཁྱེད་འདི་ཚུ་གིས་ནཱ་ཨ་ནི་ཤིང་འཐུ་ནི་འདི་ཚུ་ད་རྟ་མགོ་ཤིང་བཟུམ་ཅིག་འབད་བ་ཅིན་ཏེ་གནམ་མེད་ས་མེད་ལཱ་ཁག་ཨིན་པའི་གི་ལོ་རྒྱུས་མས་ལགས། ད་རིས་ནཱ་འོང་བལྟཝ་ད་ལུ་ག་ར་ལེགས་ཤོམ་སྦེ་ར་སྐྱེ་ནུག་པ་ལགས། འདི་ཚུ་ག་དེ་སྦེ་མཛད་ཡི་ག་ཟེར་མི་ཅིག་ལགས། ཏེ་ང་བཅས་ཀྱིས་ཨ་ནི་ཧོཊ་ཀེ་ལི་སིང་ཊེཀ་ནོ་ལོ་ཇི་ཟེར་ང་བཅས་ཀྱིས་ནཱ་ལུ་གཞི་བཙུགས་འབད་དགོ་མི་གི་རྒྱུ་མཚན་གཙོ་བོ་ར་ ཏེ་ང་བཅས་ཀྱིས་སྟར་གུ་ཤིང་བཟུམ་ཅིག་ཨིན་པ་ཅིན་ང་བཅས་ཀྱིས་ཕྱི་ཁར་སྨོ་ལགས། ཕྱི་ཁ་ལུ་ང་བཅས་ཀྱིས་གརེཕ་ཊིང་རྐྱབ་པ་ཅིན་ལགས། ཕྱི་ཁ་ལུ་གརེཕ་ཊིང་རྐྱབ་པ་ཅིན་སག་སེས་རེཊ་མ་པ་ལས་ར་མེད་ལགས། བརྒྱ་ཆ་ལས་འབད་བ་ཅིན་མཐོ་ཤོས་30་དེ་ཅིག་ཙམ་ཅིག་ཡོད་ལགས། ཏེ་ཕྱི་ཁ་ལུ་ང་བཅས་ཀྱིས་དབྱིན་ཟླ་གཉིས་པ་དང་གསུམ་པ་གི་ནང་ན་འབད་འོང་པ་ལགས་གརེཕ་ཊིང་འདི་ལགས། ཏེ་ཨ་ནེམ་ཅིག་ནང་ལུ་ང་བཅས་གརེཕ་ཊིང་རྐྱབ་ད་ལུ་མཐོ་ཤོས་ར་བརྒྱ་ཆ་30་ལས་ཀྱི་འོང་ནི་ར་མེད་ཟེར་ཞུ་ནི་སྦེ་ཨིན། དེ་ཡང་ག་ཅི་སྦེ་ཟེར་བ་ཅིན་ང་བཅས་ཀྱི་སྟར་གུ་ཤིང་དང་སོ་སོ་ཤིང་འབྲས་ཀྱི་རིགས་མི་འདྲ་ལགས། སོ་སོ་ཤིང་འབྲས་ཀྱི་རིགས་ལི་ལོ་ཨེ་པཱལ་ལོ་ཨ་ནི་ཚུ་ཨིན་པ་ཅིན་ང་བཅས་ཀྱིས་དབྱིན་ཟླ་གཉིས་པ་དང་གསུམ་པ་ཕྱི་ཁ་ལུ་གརེཕ་ཊིང་རྐྱབ་སྟེ་གི་ར་འབད་རུང་སག་སེས་རེཊ་མ་པ་ལས་ར་ཐོན་འོང་ལགས། དེ་འབདཝ་ད་ལུ་ང་བཅས་ཀྱི་སྟར་གུ་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཁོ་ལུ་ལེགས་ཤོམ་སྦེ་ཐོན་ནི་གི་དོན་ལུ་ལགས་ང་བཅས་གརེཕ་ཊིང་རྐྱབ་ད་ལུ་ཀེ་ལཱསི་སྨོ་ལགས། ཀེ་ལཱསི་ཟེར་མི་འདི་ཕོརམ་འབད་ནི་གི་དོན་ལུ་ཨ་ནི་སྟར་གུ་ལུ་འདི་འབྲས་ཤོག་གི་མཐོ་ཚད་27་དགོ་ཟེར་ཨིན་མས་པ་ལགས། ཏེ་འབྲས་ཤོག་གི་མཐོ་ཚད་27་དེ་ལས་ཧིའུ་མི་ཌི་ཊི་ཨིན་པ་ཅིན་བརྒྱ་ཆ་80་དང་90་གི་བར་ན་དགོ་ཟེར་ཨིན་མས་ལགས། ཨ་ནི་མཐུད་འབྲེལ་འབད་ནི་གི་དོན་ལུ་ལགས། ཏེ་ཨ་ནི་འདི་ང་བཅས་ཀྱི་ཕྱི་ཁ་གི་གནས་སྟངས་ནང་དབྱིན་ཟླ་གཉིས་པ་དང་གསུམ་པ་ནང་ལུ་ང་བཅས་ཀྱིས་གརེཕ་ཊིང་རྐྱབ་ད་ལུ་ང་བཅས་ཀྱིས་ཨ་ནེམ་ཅིག་གི་འབྲས་ཤོག་གི་མཐོ་ཚད་བྱིན་མི་ཚུགས་ལགས། ཏེ་ཨ་ནི་འབད་ནི་འདི་གིས་ཨ་ནི་ཊེཀ་ནོ་ལོ་ཇི་ཧོཊ་ཀེ་ལ་སིང་ཊེཀ་ནོ་ལོ་ཇི་འདི་གིས་འདི་ང་བཅས་ཀྱིས་ག་ཅི་འབདཝ་སྨོ་ཟེར་བ་ཅིན་ལགས། ཏེ་ང་བཅས་ཀྱི་ཨ་ནི་འཐུས་མི་སྨོ་ལགས་གརེཕ་ཊི་ཡུ་ནི་ཡན་གརེཕ་ཊི་ཡུ་ནི་ཡན་གྱི་ཨ་ནཱ་ལུ་ང་བཅས་ཀྱིས་ཆུ་ཚ་ཏོམ་ཨ་ནཱ་ལས་ཕར་ཨ་ནི་པཱསི་འབད་བཅུག་ལགས། ཏེ་པཱསི་འབདཝ་ད་ལུ་ཆུ་ཚ་ཏོམ་འདི་ང་བཅས་ཀྱིས་འབྲས་ཤོག་གི་མཐོ་ཚད་27་ལུ་ཨ་ནི་བཞག་སྦེ་ལགས་སེན་སར་གྱིས། ཏེ་ཨ་ནེམ་ཅིག་སྦེ་བཞག་སྦེ་ང་བཅས་ཀྱིས་ཨ་ནི་ཊེཀ་ནོ་ལོ་ཇི་གི་ནང་ན་ལུ་ལགས་ཨ་ནི་ཅེམ་བར་ཟེར་སླབ་འོང་པ་ལགས། ཅེམ་བར་གྱི་ནང་ན་ལུ་ང་བཅས་ཀྱིས་ཟླཝ་གཅིག་གི་རིང་ལུ་བཞག་འོང་ལགས། ཟླཝ་གཅིག་གི་ནང་འཁོད་ནང་ལུ་ཨ་ནི་གརེཕ་སག་སེས་ག་ར་འབྱུང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ལྟོ་ནཱ་ད་འཕྲུལ་རིག་གི་འགྱུར་བ་ཅིག་ག་ཅི་འདུག་ཟེར་བ་ཅིན་ད་ཕྱི་ཁར་འབད་བ་ཅིན་ཏེ་འདི་ཚུ་སྐྱེ་མི་བཏུབ་ཟེར། འབྲས་གཞི་འདི་ཚུ་ཡང་ཁོ་དང་གཅིག་ཁར་ལུ་མཐུན་ཏོག་ཏོ་སྦེ་བཟོ་སྟེ་གི་སྦེ་དེ་སྦེ་ཏེ་ང་བཅས་ར་སྐྱེ་བཏུབ་སྦེ་བཟོ་ཨིན་མས་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་ཨ་ནི་འཕྲུལ་རིག་གིས་ཨ་ནི་ག་དེ་སྦེ་བཟོ་ཨིན་ན་ཨ་ནི་ཅིག་གོ་རིམ་སྦེ་ཅིག་སླབ་གནང་མས། ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ཆུ་ཚ་ཏོམ་ཨ་ནཱ་ལས་པཱསི་འབད་ནི་གི་དོན་ལུ་ཆུ་ཚ་ཏོམ་གྱི་ཊེངཀ་ཅིག་དགོ་ལགས། ཏེ་ཨ་ཕི་ནང་གཟིགས་པ་ཅིན་ང་བཅས་ཆུ་ཚ་ཏོམ་གྱི་ཊེངཀ་འདི་ཕར་གཟིགས་ཚུགས། ཏེ་ཨ་ཕི་ཊེངཀ་གི་ནང་ལུ་ང་བཅས་ཀྱིས་ཨ་ནི་ཧི་ཊར་བཙུགས་སྦེ་ལགས། འབྲས་ཤོག་གི་མཐོ་ཚད་50་ནང་ལུ་ང་བཅས་ཀྱིས་ཆུ་ཚ་ཏོམ་འདི་ཨ་ནི་འབད་འོང་ལགས། བོའིལ་འབད་འོང་སྨོ་ལགས། ཏེ་ཨ་ཕི་ཆུ་ཚ་ཏོམ་བོའིལ་འབད་མི་འབྲས་ཤོག་གི་མཐོ་ཚད་50་ནང་ཡོད་མི་འདི་ཨ་ནཱ་ལས་པཱསི་འགྱོ་འོང་ལགས། པཱསི་འགྱོ་སྦེ་ང་བཅས་ཀྱིས་གརེཕ་ཊིང་རྐྱབ་ད་ལུ་གརེཕ་ཊི་ཡུ་ནི་ཡན་སྨོ་ལགས། ཨ་ནི་ཡུ་ནི་ཡན་འདི་ཨ་ནི་ཆུ་ཚ་ཏོམ་པཱསི་འབད་མི་གི་ཨ་ནཱ་ལུ་ཕོགཔ་སྦེ་བཞག་འོང་ལགས། ཨ་ནི་སྦེ། ཏེ་ཕོགཔ་སྦེ་བཞགཔ་ད་ལུ་ཏེ་ང་བཅས་ཀྱིས་ཨ་ནཱ་ཆུ་ཚ་ཏོམ་ཨ་ནཱ་ལུ་མ་འགྱོ་བའི་ཧེ་མ་ཨ་ནཱ་ལུ་སེན་སར་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སེན་སར་འདི་གིས་ཨ་ནི་གརེཕ་ཊི་ཡུ་ནི་ཡན་ནང་དགོ་མི་གི་མཐོ་ཚད་ཨ་ནི་27་འབད་མི་འདི་ཨ་ནི་གིས་འབད་སྦེ་མེན་ཊེན་འབད་སྦེ་འབྲས་ཤོག་གི་མཐོ་ཚད་27་འདི་ཨ་ནཱ་ལས་པཱསི་འགྱོ་ཅི། དེ་ལས་ཁོ་ལུ་དགོ་པའི་གི་ཨ་ནི་མཐོ་ཚད་གུ་ཕོག་ནི་འདི་གིས་ཨ་ནི་སག་སེས་འདི་ཨ་ནི་སྦེ་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། གཞན་དེ་ཅིག་ཨ་རྟག་ར་ང་བཅས་ར་གིས་ད་སོན་སྦེ་ར་བཙུགས་བཏབ་དགོ་འདི་སྨོ་ལགས། དེ་ལས་རྡོག་མ་བཏགས་བཏགས་ཀྱི་བར་ན་ལུ་ལོ་ངོ་ག་དེམ་ཅིག་འགོརཝ་ཨིན་ན། ད་རེས་ད་ནཱ་ནི་ད་ཧོཊ་ཀེ་ལ་སིང་ཊེཀ་ནོ་ལོ་ཇི་གི་ཐོག་ལས་སྦེ་འབད་མི་གིས་འབད་བ་ཅིན་ཏེ་རྡོག་མ་བཏགས་ནི་གི་ནང་ལུ་དུས་ཚོད་ཀྱི་ཁྱད་པར་ཚུ་ག་དེ་སྦེ་ཨིན་ལགས། ང་བཅས་ཀྱིས་སོན་གྱི་ཐོག་ཁ་ལས་སྦེ་བཙུགས་མི་ལྕངམ་འདི་ཨིན་པ་ཅིན་ང་བཅས་ཀྱིས་ཉུང་ཤོས་ར་ལོ་10་དང་15་དེ་ཅིག་འགོར་འོང་ལགས། རྡོག་མ་བཏགས་ནི་གི་དོན་ལུ་ལགས། ཏེ་ང་བཅས་ཀྱིས་ད་ལྟོ་གརེཕ་ཊིང་རྐྱབ་འབད་བ་ཅིན་ཁོ་གི་ཨ་ནི་ཇུ་བི་ནའིལ་སི་ཊེཇ་འདི་ང་བཅས་ཀྱིས་མི་ནི་མའིཛ་འབད་བཏངམ་མས་པ་ལགས། ཏེ་ཨ་ནི་འབདཝ་ད་ལོ་3་དང་4་གི་ནང་འཁོད་ནང་ར་རྡོག་མ་བཏགས་ནི་འགོ་བཙུགས་འོང་ཟེར་ཞུ་ནི་སྦེ་ཨིན། མཐོ་རིམ་ཤེས་ཚད་འདི་ཚུ་མཐར་འཁྱོལ་ཏེ་ད་རེས་ཨ་ནི་བཟུམ་ད་ང་བཅས་ར་སོ་ནམ་གྱི་ལཱ་ནང་ལུ་སྤྲོ་བ་བཏོན་ཏེ་གིས་སྦེ་ད་རེས་ཁོ་ཏེ་ནཱ་ཏེ་མོང་སྒར་རྫོང་ཁག་འོག་གི་ཏེ་ཝེན་མཁར་གཡུས་ཚན་ནང་ལུ་སྦེ་ཏེ་ཁོ་ར་གི་ཁ་ཐུག་ལས་ཨ་ནི་སྦེ་བཟོ་སྟེ་གིས་སྦེ་འདུག་ལགས། ཏེ་རྒྱབ་སྐྱོར་འདི་ད་རེས་ཏེ་ང་བཅས་ར་ཏེ་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་གི་ཁ་ཐུག་ལས་གནང་། ཁོ་ར་འདི་ནང་ལུ་ཏེ་བུང་བཙུགས་ཏེ་གིས་སྦེ་ཏེ་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཁོ་ར་གིས་ཏེ་ག་དེ་སྦེ་འགོ་བཙུགས་ཡི་ག་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ཁྱོད་ལུ་སྨོ་ཤིག། ད་དྲི་བ་ཟེར་རུང་དང་པ་ར་ད་རེས་ད་ཁྱོད་ར་ཨ་ནི་རྟ་མགོ་གི་ཏེ་ལྕངམ་གསོ་སྐྱོང་ཁང་ཅིག་གཞི་བཙུགས་འབད་དགོ་པས་ཟེར་མནོ། ཏེ་ག་དེ་སྦེ་མནོ་བསམ་བཏང་སྟེ་གིས་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས། ད་ཨིང་སྐད་ནང་ལས་འབད་བ་ཅིན་ནར་ས་རི་ཟེར་སླབ་མས་ལགས། ལགས། ཏེ་ཨ་ནི་གནམ་ལོ་2021་ནང་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་འབདཝ་ད་ལུ་ལོ་ངོ་4་དེ་ཅིག་ཡར་སོ་ནུག་ལགས། ཏེ་དེ་འབད་བའི་སྐབས་སུ་ལུ་ད་ཨ་ནི་ཏེ་ལཱསཊ་ཡར་ཨིན་མས་ལགས། ལཱསཊ་ཡར་དེ་ཅིག་ནང་ང་གིས་ཝཱལ་ནཊ་ཨ་ནི་རྟ་མགོ་གི་ཤིང་འདི་ད་གརེཕ་ཊིང་འབད་ནི་ང་གིས་འགོ་དང་པ་ཨ་ནཱ་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་འགོ་བཙུགསཔ་ད་ལུ་ཏེ་དང་པ་ར་ཨ་ནི་ཤིང་ཁེ་ཨ་ནི་500་དེ་ཅིག་ཤིང་ལགས། རུཊ་སི་ཊོག་500་དེ་ཅིག་ང་གིས་གརེཕ་ཊིང་འབད་ད་ཡི་ཟེར་ཞུ་ནི་ལགས། དེ་ལས་ཨ་ནི་གརེཕ་ཊིང་འབད་ལྟཝ་ད་ལུ་ཏེ་ནཱ་སག་སེསི་རེཊ་འདི་ཏེ་ཕྱི་ཁར་འབད་བ་ཅིན་30%་ཡང་འོང་མི་བཏུབ་པས་ལགས། ཏེ་500་འབད་བའི་སྒང་ལས་ཏེ་ཤིང་20་ཏེ་ཨ་ནེམ་ཅིག་ཨ་ནེམ་ཅིག་འོང་མས་ཟེར་ཞུ་ནི་ལགས། ཏེ་དེ་ནང་ལས་ཏེ་ང་གནམ་མེད་ས་མེད་ཏེ་ཨ་ནི་རྟ་མགོ་ཤིང་གི་སྤྲོ་བ་ཐེབས་ཅིག་ར་སྐྱེས་སྦེ་ཏེ་དེ་བཟུམ་འདི་ད་ཨ་ནི་དཀར་ལེབ་ད་ནཱ་ARDC རི་སརཆ་སེན་ཊར་གྱིས་སྦེ་ང་ཨ་ནི་འདུག་ཟེར་རྒྱབ་སྐྱོར་འབད་ནི་ཟེར་སླབ་སྦེ་ཏེ་ཨ་ནི་བཟུམ་འོང་པའི་སྐབས་སུ་ལུ་ང་སྤྲོ་བ་ཐེབས་སྐྱེས་ཏེ་ཏེ་ང་གིས་གཞི་བཙུགས་འབད་ནི་ཨ་ནི་བཟུམ་འགོ་བཙུགས་ནི་ཟེར་སླབ་སྦེ་ང་གིས་སྤྲོ་བ་སྐྱེས་ཏེ་ཨ་ནི་བཟུམ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ད་ད་རེས་ཁྱོད་ར་ཨ་ནི་བཟུམ་ད་སོ་ནམ་གྱི་ལཱ་འབད་དེ་ཨ་ནི་བཟུམ་སྦེ་གི་ ཏེ་ལེགས་ཤོམ་སྦེ་སྐྱེ་བཏུབ་ལེགས་ཤོམ་སྦེ་ལཱ་འདི་ཚུ་འབད་ཚུགས་པས། འབདཝ་ད་ལུ་སེམས་ཁ་ལུ་ངལ་རངས་ཅིག་ག་དེ་སྦེ་བྱུངམ་མས། ཁྱོད་ར་ད་སོ་ནམ་གྱི་ལཱ་ལུ་ལཱ་ནང་ལུ་བརྩོན་ཤུགས་བསྐྱེད་ནི་གི་དོན་ལས་ད་འདི་ཐེབས་ཅིག་ར་འོང་ནི་འདུག་ག་ལགས། ཁྱོད་ཀྱི་སྤྲོ་བ་ཅིག་ག་དེ་སྦེ་འོང་། ལགས་སོ་ལགས། ཏེ་ཨ་ནི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་འདུག་ཟེར་ཞུ་ནི་ཨིན་ལགས། ཏེ་ང་ར་འབད་རུང་ད་གརེ་ཇུ་ཨེཊ་འབད་ནི་དེ་གིས་ལགས་ཨ་ནི་ལཱ་ཧེ་མ་ཨ་ནི་བཟུམ་ཏེ་མི་སེར་སོ་ནམ་པ་གི་ལཱ་འདི་མ་འབད་ཟེར་ཞུ་ནི་ཨིན་ལགས། ཨ་ནི་འབད་འབདཝ་ད་ཨ་ཙི་སྤྲོ་བ་ཡང་ཐོན་ཟེར་ཞུ་ནི་ཨིན་ལགས། ད་ཊེཀ་ནོ་ལོ་ཇི་ཨ་ནི་བཟུམ་འོང་། ཏེ་ཊེཀ་ནོ་ལོ་ཇི་ད་སླབ་པ་ཅིན་ཏེ་མ་འདྲཝ་མ་འདྲཝ་ལེ་ཤ་འདུག་ཟེར་ཞུ་ནི་ཨིན་ལགས། ཏེ་ང་གིས་ཨ་ནི་བཟུམ་ཧོཊ་ཀེ་རོ་སིན་ཊེཀ་ནོ་ལོ་ཇི་ཟེར་སླབ་སྦེ་འགོ་བཙུགས་ཏེ་ཨིན་ལགས། ཏེ་ཨ་ནི་བཟུམ་སྦེ་ད་སྤྲོ་བ་ཐེབས་བསྐྱེད་དེ་ར་འབད་ནི་གི་སེམས་དང་ཨ་ནི་རེ་བ་ཡོད་ཟེར་ཞུ་ནི་ལགས། ད་མཇུག་ཅིག་སྨོ་ཁྱོད་ཁ་ཐུག་ལས་སྤྱིར་བཏང་ན་གཞོན་འདི་ཚུ་གི་ཁ་ཐུག་ལས་ད་ང་བཅས་ར་ཚོང་ལཱ་གསརཔ་ག་ཅི་ར་འགོ་འདི་བཙུགས་ཏེ་གི་སྦེ་འབད་ཞུ་རུང་སྨོ་ད་བསླབ་བྱ་ཅིག་འགོ་བཙུགས་པའི་གི་ནམ་དུས་ལུ་ཏེ་གདོང་ལེན་བྱུང་དོ་ཨིན་མས། ཨིན་རུང་རང་གིས་འདི་ནང་ལུ་ཏེ་རང་གིས་དགོངས་ཚུལ་ལཱ་འབད་སྨོ་ལགས། ད་ཨ་ནི་འབད་བ་ཅིན་འབད་མ་ཚུགསཔ་ཅིག་མེད་པའི་གི་ལོ་རྒྱུས་མས་པ་ལགས། གནམ་མེད་ས་མེད་ད་རིས་ནཱ་འོང་བལྟཝ་ད་ལུ་ཁྱོད་ར་གི་ལྕམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་སྐྱེས་འདུག་པ། ད་ཨ་ནི་འབདཝ་ད་ལུ་ད་ག་ཅི་ར་སླབ་ནི་ཡོད་རུང་བསླབ་བྱ་བཟུམ་ཅིག་འབད་རུང་ཁྱོད་ར་ན་གཞོན་ཆ་རོགས་འདི་ཚུ་གི་དོན་ལས་ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས། མངམ་ར་ད་ཕྱི་རྒྱལ་ཁབ་ནང་འགྱོཝ་མས་ཟེར་ཞུ་ནི་ལགས། ད་ཕྱི་རྒྱལ་ཁབ་ནང་འགྱོ་དགོཔ་ཅིག་མིན་འདུག་ཟེར་ཞུ་ནི་ལགས། ཕྱི་རྒྱལ་ཁབ་ནང་ལཱ་འབད་དོ་བཟུམ་སྦེ་ང་བཅས་ནཱ་ལཱ་འབད་བ་ཅིན་ཏེ་འབད་མ་ཚུགསཔ་ཅིག་མིན་འདུག་ཟེར་ཞུ་ནི་ལགས། མ་པ་ཏི་རུ་ཐད་ཁར་ལྷོདཔ་ད་འདི་མར་ཌོ་ལར་ཨིན་མེན་ན། ཨ་ནི་གི་ཁྱད་པར་ཅིག་བྱུངམ་མ་ཤེས། ད་ལཱ་འབད་རང་གིས་དཀའཝ་སྤྱད་འབད་བ་ཅིན་ཌོ་ལར་འདི་ནཱ་ར་འདུག་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཀརྨ་གཡང་འཛོམས་ཏེ་ང་དང་གཅིག་ཁར་ལུ་ཡོད་ཟེར་ཞུ་ནི་ལགས། ད་མོ་ར་བཟུམ་ཅིག་འབད་བ་ཅིན་ད་ད་རིས་ང་བཅས་ར་ནཱ་ཞིབ་འཚོལ་ལྟེ་བ་ནང་ལུ་ཏེ་ཚོད་བསྲེ་གི་རིགས་ནང་ལུ་ཏེ་ཞིབ་འཚོལ་པ་ཅིག་ཨིནམ་ལས་བརྟེན་ཏེ་གིས་སྦེ་ད་རིས་ཏེ་ནཱ་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་དེ་ཚུ་ད་ང་བཅས་ར་གི་ཚོད་བསྲེ་གི་ནང་ལུ་ག་ཅི་ར་ཞིབ་འཚོལ་མཛད་དོ་ག་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། དང་པ་ར་སྨོ་ལགས། ཏེ་ད་རིས་ནཱ་ཚོད་བསྲེ་གི་རིགས་དེ་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་ནཱ་ལུ་ཞིབ་འཚོལ་འབད་དེ་གིས་སྦེ་དེ་ཚུ་ག་ཅི་བཟུམ་ཅིག་ར་མཛད་དོ་ཟེར་མི་ཅིག་ལགས། ད་ནཱ་ལུ་འབད་བ་ཅིན་ང་བཅས་ཀྱི་ད་ཚོད་བསྲེ་རིགས་རྣམས་གསརཔ་དེ་ལས་ད་རུང་ཐོན་ཤུགས་འབད་བ་ཅིན་ཨ་ཙི་མངམ་ཐོན་མི་ཞིབ་འཚོལ་འདི་ག་ཅི་གུ་གཞི་བཞག་སྟེ་འབད་དོ་ཟེར་བ་ཅིན་ང་བཅས་ཀྱིས་འགོ་དང་པ་ར་ཡིལཌ་ཟེར། དཔེར་ན་འབད་བ་ཅིན་ང་བཅས་ཀྱི་ད་བྲོ་ཀོ་ལི་སྨོ་ལགས། མེ་ཏོག་ཧན་ཚོད་ཟེར་ཞུ་མི་པ་ལགས། བྲོ་ཀོ་ལི་ལུ་འབད་བ་ཅིན་ང་བཅས་ཀྱི་ད་ལྟོ་འབད་བ་ཅིན་རིགས་རྣམས་སེན་ཊོ་རོ་ཟེར་ཅིག་འདུག་པ་ལགས། ད་སེན་ཊོ་རོ་རྐྱངམ་ཅིག་གིས་མི་བཏུབ་པས། ད་རུང་ང་བཅས་ཀྱིས་རིགས་སོ་སོ་ཅིག་དགོ་པས་ཟེར་སྨོ་ལགས། ད་ཨ་ནི་གིས་འབད་འབད་ང་བཅས་ཀྱིས་རིགས་སོ་སོ་ཅིག་ཡར་ལས་བཏངམ་མས་པ་ལགས། ང་བཅས་ལུ་ཞིབ་འཚོལ་འབད་ནི་གི། ད་ཨ་ནི་བཏང་མི་འདི་ང་བཅས་ག་ཅི་གུ་གཞི་བཞག་སྟེ་བལྟ་དོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ལས་ཨིན་ལགས། གཅིག་འདི་ཐོན་ཤུགས་འབད་བ་ཅིན་ཨ་ནི་ད་སེན་ཊོ་རོ་དང་ཨ་ནི་འབདཝ་ད་ལུ་ག་འདི་ལེགས་ཤོམ་ཐོནམ་མས་ག། ཨ་ནི་བཟུམ་སྦེ་ཐོན་ཤུགས་ཡང་བལྟ། དེ་ལས་གཅིག་འབད་བ་ཅིན་གདོང་ལེན་ལགས། ནད་འབུབ་དང་ནད་གཞི་སྨོ། ག་འདི་གིས་གདོང་ལེན་ལེགས་ཤོམ་སྦེ་འབད་ཚུགས་པས་ག་བལྟ་སྦེ། དེ་ལས་ཨ་ནི་གུ་གཞི་བཞག་སྟེ་སྦེ་ང་བཅས་ཀྱིས་རི་ལིསི་ཟེར། ད་ཨ་ནི་ང་བཅས་ཀྱིས་ཞིབ་འཚོལ་འབད་མི་འདི་ང་བཅས་ཀྱིས་པི་རེ་ཛེན་ཊེ་ཤཱན་འབད་ཡར་ཝ་རའི་ཊི་རི་ལིསི་ཀོ་མི་ཊི་ཟེར་ར་ཡོད་ལགས། ང་བཅས་ཀྱི་under Department of Agriculture ཨ་ནི་ལུ་ང་བཅས་ཀྱིས་པི་རེ་ཛེན་ཊེ་ཤཱན་ཅིག་འབད། ད་ཨ་ནི་རིགས་འདི་ལེགས་ཤོམ་འདུག་ཟེར་སྨོ་ལགས། ཏེ་ཨ་ནི་རིགས་འདི་ང་བཅས་རི་ལིསི་ཟེར་འབད་འོང་ལགས། ཝ་རའི་ཊི་སྦེ་ལགས། རིགས་མ་འདྲཝ་ལེ་ཤ་སྦེ་ལགས། རིགས་མ་འདྲཝ་ལེ་ཤ་སྦེ་བཏོན་ཚུགས་པའི་སྒང་ལས་ད་ང་བཅས་མི་སེར་ང་བཅས་ད་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་འབད་དེ་འབད་རུང་ང་བཅས་ད་མ་འདྲཝ་མ་འདྲཝ་ཚོད་བསྲེ་མ་འདྲཝ་མ་འདྲཝ་ལག་ལེན་འཐབ་ནི་གི་ལོངས་སྤྱོད་འབད་ནི་གི་གོ་སྐབས་ཡང་འདུག། འདི་ཐོག། ད་ཨ་ནི་སྨོ། ད་ནཱ་བུ་གི་ཁ་ཐུག་ལས་ད་ཨ་ནི་བཟུམ་ཞིབ་འཚོལ་མཛད་སྦེ་ཏེ་ག་ཅི་ག་ཅི་བཟུམ་ཅིག་ར་བཏོན་ཚུགས་ཅི་ལགས། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ད་སོན་གྱི་རིགས་ལགས། ང་བཅས་བེང་མཁར་ནང་ལུ་འབད་བ་ཅིན་ང་བཅས་ཀྱི་སྔོན་མ་ད་heat tolerant varieties ཟེར། ད་མེ་ཏོག་ཀོ་པི་འབད་བ་ཅིན་འདི་ཨ་ནི་སྦེ་ཨིན་པས་ལགས། མེ་ཏོག་ཀོ་པི་འདི་it is a cool season crop ཟེར། མེ་ཏོག་ཀོ་པི་འབད་བ་ཅིན་ང་བཅས་ཀྱིས་ད་གནམ་དགུན་གྱི་དུས་ཚོད་ནང་རྐྱངམ་ཅིག་བཏོན་ཚུགས་པས་སྨོ་ལགས། དྲོད་གནམ་མེད་ས་མེད་པའི་གི་དུས་ཚོད་ཁར། དྲོད་གནམ་མེད་ས་མེད་པའི་གི་དུས་ཚོད་ནང་རྐྱངམ་ཅིག་བཏོན་ཚུགས་པས། ད་འདི་འདི་ང་བཅས་ཀྱིས་གནམ་བྱཱར་ལུ་ཡང་བཏོན་ཚུགས་པའི་གི་ང་བཅས་སྔོན་མ་ཨ་ནི་འདི་རི་ལིསི་འབད་ལགས། སྔོན་མ་སྤྱི་ལོ་2019ནང་ལུ་ལགས། ང་བཅས་ཀྱིས་ད་ཀོ་ལི་ཕ་ལ་ཝར་ནང་འབད་བ་ཅིན་རིགས་གཉིས་ལགས། two varieties། དེ་ལས་ཀེ་བེཇ་ནང་ལུ་two varieties ང་བཅས་ཀྱིས་རི་ལིསི་འབད་དེ་ཡོད་ལགས། ནཱ་གི་ས་གོ་འབད་བ་ཅིན་ཏེ་ང་བཅས་ར་དཔེ་སྟོན་གྱི་ཏེ་ས་ཞིང་བཟུམ་ཅིག་སྦེ་ཏེ་འདི་དང་ཕུ་ལས་ང་བཅས་ར་མངར་ཟས་ཀྱི་ཐོག་ལས་སྦེ་འདི་ནང་ལུ་ཏེ་དང་ཕུ་ང་བཅས་ར་ཕམ་འདི་ཚུ་གི་སྐབས་ལུ་ག་དེ་སྦེ་ཡོདཔ་ཨིན་ན་འདི་ཚུ་དཔེ་སྟོན་གྱི་ས་ཞིང་འདི་བཟུམ་ཅིག་སྦེ་ད་ནཱ་གི་ཁ་ཐུག་ལས་ཏེ་ད་རིས་འཛིན་སྐྱོང་འབད་དེ་ཡོདཔ་འདུག། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ན་ཨ་ནི་སྐོར་ལས་ཅིག། ལགས་སོ་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ང་བཅས་ད་ཨིང་སྐད་ནང་བཟུམ་ཅིག་པར་མ་ཀལ་ཅར་ཟེར་སླབ་མས་པ་ལགས། ད་པར་མ་ཀལ་ཅར་ཟེར་མི་འདི་ར་ཨ་ནི་འབད་བ་ཅིན་ང་བཅས་ད་ཀོན་ཛར་ཝེ་ཤཱན་ཨེག་རི་ཀལ་ཅར་ག་ཅི་སྦེ་ཟེར་བ་ཅིན་ང་བཅས་ད་རིས་ནངས་པ་ཡང་ང་བཅས་སོ་ནམ་གྱི་ལཱ་ག་ཅི་ར་འབད་དེ་འབད་རུང་ར་ང་བཅས་ཨ་ནི་ནཱ་ཨ་ནི་རང་བཞིན་དང་གཅིག་ཁར་ཕྱདཔ་ད་ལུ་ཨ་ནི་ད་ཁོང་གིས་བྱང་ཤ་ཟེར་མི་འགྱོཝ་མས་པ་ལགས། སྨན་བཏབ་ས་ལས་བཏབ། དེ་ལས་ཨ་ནི་འབད་བའི་སྒང་ལས་ང་བཅས་འདི་ནང་ཡོད་པའི་གི་འབུཔ་གྱོག་མོ་ག་ར་ཤིཝ་མས་པ་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ང་བཅས་ད་ཨ་ནི་པར་མ་ཀལ་ཅར་ཟེར་མི་འདི་ད་ནང་བཞིན་ཨ་ནི་རང་བཞིན་ལུ་གནོད་པ་མ་མ་ད་ཕན་ཐོགས་བཟུམ་ཅིག་སྦེ་ང་བཅས་ཀྱིས་ད་ག་དེ་སྦེ་ང་བཅས་ཀྱིས་རང་བཞིན་གནས་སྟངས་ལུ་གནོད་པ་མ་བཀལ་བར་སྦེ་རང་གིས་རང་ཨ་ནི་ད་བཟའ་འཐུང་ག་དེ་སྦེ་ཨ་ནི་སྐྱོང་སྟེ་ན་ཨ་ནི་ཚུ་གི་ཨིན་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ང་བཅས་ད་པར་མ་ཀལ་ཅར་ནང་འདི་ང་བཅས་ཡོད་ག་ཅི་འབདཝ་སྨོ་ཟེར་བ་ཅིན་མངམ་ར་ད་ང་བཅས་ཀྱིས་ཨ་ནི་ས་ཡོད་རིགས་ཡོད་ཚད་ག་ར་ང་བཅས་ཀྱིས་ལག་ལེན་འཐབ་འོང་ལགས། ད་ང་བཅས་ཀྱིས་ཨ་ནི་གཞན་ཁ་ལས་ཕར་འབད་བ་ཅིན་ད་ལྟོ་བལྟཝ་ད་མཐོངམ་མས་པ་སྨོ་ལགས། ང་བཅས་ཨ་ནི་བཟུམ་མའི་ས་ཅིག་ར་ང་བཅས་ཀྱིས་ཨ་ནི་སྟོངམ་བཞག་ནི་མེད་ལགས། ག་ཤེས་ས་ལོ་ཐོག་འདི་ཚུ་བཏབ། ཨ་ནི་འབདཝ་ད་ལུ་འདི་གིས་སྦེ་གནམ་གཤིས་ཆརཔ་རེ་རྐྱབ་ད་ཨ་ནི་བཟུམ་འབདཝ་ད་ལུ་ས་འདི་ད་མ་པ་ཆརཔ་གིས་འབག་བཅུག་མི་རླུང་གིས་འབགཔ་མས་པ་སྨོ་ལགས། ཨི་རོ་ཞཱན་ཟེར་ད་ཨ་ནི་བཟུམ་ཟེར་ཟེར་མི་ཐོན་ལགས་ཅིག། དེ་ལས་ཨ་ནི་བཟུམ་ཅིག་ནང་འབད་བ་ཅིན་དེ་ལས་ང་བཅས་ཅིག་འདི་ད་ཨ་ནི་ཟི་རོ་ཊི་ལེཇ་ཟེར་སླབ་པས། ད་ཨ་ནི་བཟུམ་མའི་གནམ་མེད་ས་མེད་ད་ཞིང་རྨོ་འདི་གིས་འབད་རུང་ར་ད་གནམ་མེད་ས་མེད་ཨ་ནི་ད་ལྟོ་ང་བཅས་ཀྱི་སོ་ནམ་གྱི་ལཱ་འབད་དོ་བཟུམ་སྦེ་ཞིང་རྨོ་ཡར་སོང་པ་ཅིན་འདི་ནང་ཡོད་པའི་གི་ཨ་ནི་འབུཔ་གྱོགམོ་ཚུ་ག་ར་ཡར་ད་ཕྱེ་སྒང་ལས་དེ་ལས་ཤི། ད་ཨ་ནི་ཚུ་གིས་སྦེ་ད་མའི་ཀོརོབསི་སླབ་མས་སྨོ་ལགས། ད་ཨ་ནི་གིས་ད་ས་གི་བཅུད་ལོག་བཟོ་ནི་གི་དོན་ལུ་དོ་རུང་ཨ་ནི་འབུཔ་འདི་སྐྱེ་ནི་གནམ་མེད་ས་མེད་དུས་ཚོད་འགོར་སྨོ། ཨ་ནི་ལེགས་ཤོམ་ཨིན་ན་ལགས། ང་བཅས་ཀྱིས་ད་ཞིང་འདི་ཚུ་རྨོ་བའི་གི་སྐབས་ལུ་ད་ཐོག་ཁ་ལས་ཨ་ཙི་ཅིག་ང་བཅས་ར་གིས་འབད་བ་ཅིན་རྐྱངམ་ཅིག་འདི་ཚུ་ཞིང་རྨོ་བའི་གི་སྐབས་ལུ་ལགས། ད་ག་དེ་སྦེ་མཛད་སྨོ་ཟེར་བ་ཅིན་མང་ཤོས་ད་རེས་ནངས་པ་འདི་ང་བཅས་ར་འཕྲུལ་ཆས་པ་ཝར་ཊི་ལར་འདི་ཚུ་ཏེ་ལག་ལེན་འཐབ་སྦེ་གནམ་མེད་ས་མེད་ཞིང་རྨོ་བའི་སྐབས་ལུ་སྨོ་ལགས། ང་བཅས་ད་ས་འོག་ལས་ར་ད་འདི་ཚུ་རྨོ་དེ་ལས་རྐྱངམ་ཅིག་ང་བཅས་ཀྱི་ལོ་ཐོག་ཡང་ལེགས་ཤོམ་འོང་ཟེར་མི་སེར་འདི་ཚུ་གི་གོ་བ་ལུ་དེ་སྦེ་མས་པ་ལགས། ད་ཨ་ནི་འབདཝ་ད་ལུ་ད་རེས་ཏེ་ནཱ་གིས་གསུངས་མི་འབདཝ་ད་ལུ་ད་ང་བཅས་ར་གི་ཐོག་ཁ་ལས་སྦེ་རྐྱངམ་ཅིག་ས་འདི་ཚུ་འབད་བ་ཅིན་ལེགས་ཤོམ་ཨིན་ཟེར་ད་ག་དེ་སྦེ་ཨིན་ན་ཟེར་མི་ཅིག་ལགས། ད་འདི་འདི་ཐུགས་བདེན་ལགས། ནཱ་གིས་གསུངས་དོ་བཟུམ་ར་ཨིན་ལགས། ང་བཅས་ར་ད་ཧེ་མ་ང་བཅས་ར་འབད་རུང་དེ་སྦེ་ར་མནོ་ཡི་པ་ལགས། ས་སྒམ་ཅིག་མར་བཏིང་བཏིང་ཚུགསཔ་ཅིག་རྐྱངམ་ཅིག་ལེགས་ཤོམ་འདུག་ཟེར་མནོ། ད་ཨ་ནི་བཟུམ་འབདཝ་ད་ལུ་ད་རུང་ད་རེས་ནངས་པ་ཞིབ་འཚོལ་འབད་མི་ལེ་ཤ་ར་འདུག་སྨོ་ལགས། ད་ཨ་ནི་བཟུམ་མའི་ག་ཅི་ལོ་ད་ང་བཅས་ཀྱི་ད་སོ་ནམ་གྱི་ལཱ་གི་ཐོག་ལས་སྦེ་ད་གནམ་གཤིས་འགྱུར་བ་ལུ་གནམ་གཤིས་གནས་སྟངས་དེ་ལས་ཅིག་ཏེ་ང་བཅས་རང་བཞིན་མཐའ་འཁོར་གནས་སྟངས་ལུ་ག་དེ་སྦེ་གནོདཔ་མེདཔ་འབད་ནི། ད་སྒམ་ཅིག་སྦེ་ང་བཅས་ཀྱིས་ཨ་ནི་བཟུམ་མའི་ཧེ་མ་ད་ཨ་ནི་ཞིང་རྨོཝ་ད་ལུ་20་སེན་ཊི་མི་ཊར་ཌེཔ་རྐྱབ་ད་པ་ཅིན་རྨོཝ་ད་པ་ཅིན་ད་ལྟོ་ད་ཨ་ནི་བཟུམ་པར་མ་ཀལ་ཅར་དང་ཨ་ནི་བཟུམ་ཀོན་ཛར་ཝེ་ཤཱན་ཨེག་རི་ཀལ་ཅར་ཡོད་པའི་སྒང་ལས་ང་བཅས་ཀྱིས་ད་ཨ་ནི་1་སེན་ཊི་མི་ཊར་དེ་ཅིག་སྦེ་ཨ་ནི་བཟུམ་འབད་ད་པ་ཅིན་དེ་ནང་ཡོད་པའི་གི་འབུཔ་འདི་ཚུ་ལུ་རུང་གནོད་པ་མི་འབྱུང་མས་པ་ལགས། ཏེ་གནོད་པ་མ་བྱུངམ་ད་ར་ང་བཅས་ཀྱི་ས་གི་བཅུད་འདི་ཧེ་མ་ག་བཟུམ་ཨིན་མི་ར་ང་བཅས་བཞག་ཚུགས་པས། ཏེ་ཨ་ནི་སྦེ་བཞག་ཚུགསཔ་ད་ར་ང་བཅས་ཀྱིས་ད་དེ་ནང་ལུ་སྨན་རྫས་ཨ་ནི་ཡུ་རི་ཡ་ལོ་ཨ་ནི་ཚུ་ག་ཅི་གཏོར་མ་དགོ་པས་པ་ལགས། ད་ཨ་ནི་གི་ཕན་ཐོགས་ཅིག་ཡོད་ལགས། ད་རེས་ང་བཅས་ར་ནཱ་ཏེ་སྨོ་ལགས་ས་སྒོང་འདི་ཚུ་ཏེ་བཙུགས་ཏེ་གི་སྦེ་འདུག། ད་ཧའི་ཌོ་པོ་ནིཀསི་ཟེར་ཏེ་འདི་ག་ར་ཆུ་གི་ཐོག་ལས་སྦེ་ས་མ་པ་ལས་མེདཔ་སྦེ་འབད་དེ་གི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་མཛད་ཡི་ག་ག་དེ་སྦེ་འགོ་བཙུགས་ཡི་ག་དང་པ་ར་ཨ་ནི་ཅིག་སླབ་གནང་མས། ང་བཅས་ཀྱི་ནང་ལུ་ད་འགོ་དང་པ་འདི་ནམ་བཙུགས་ཡི་ཟེར་བ་ཅིན་2018ལས་འགོ་བཙུགས་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ནཱ་འགོ་བཙུགས་མི་གི་ཧའི་ཌོ་པོ་ནིཀསི་འགོ་བཙུགས་མི་གི་ག་དེ་སྦེ་འགོ་བཙུགས་ཡི་ག་ཟེར་བ་ཅིན་ང་བཅས་ར་ཕྱི་རྒྱལ་ཁབ་ཐའི་ལེནཌ་ལུ་ང་བཅས་ཀྱིས་ཧབ་ཏ་གཅིག་གི་སྦྱོང་བརྡར་ནང་བཅའ་མར་གཏོགས་ནི་ཐོབ་སྟེ་གི་སྦེ་དེ་ལས་ང་བཅས་ཝེང་མཁར་ཞིབ་འཚོལ་ལྟེ་བ་གི་ལེགས་ཤོམ་ཅིག་ག་ཅི་ཟེར་བ་ཅིན་སྦྱོང་བརྡར་འདི་ནང་བཅའ་མར་གཏོགས་ཚར་ཞིནམ་ལས་ནཱ་འོང་ཞིནམ་ལས་ང་བཅས་ཀྱིས་པོསཊ་པོ་རོ་གརམ་ཟེར་འབད་ནི་གི་ལུགས་སྲོལ་ཡོད་ལགས་ང་བཅས་ནང་ལུ་ལགས། ཏེ་ཟེར་ལས་ཨ་ནི་འབད་ནི་འདི་གིས་ད་ང་བཅས་ཀྱི་སྦྱོང་བརྡར་ཧབ་ཏ་གཅིག་གི་སྦྱོང་བརྡར་འདི་སྦེ་བཅའ་མར་གཏོགས་ཞིནམ་ལས་པོསཊ་པོ་རོ་གརམ་སྦེ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ད་ལྟོ་ང་བཅས་ཀྱི་ས་སྒོང་འདི་ད་ང་བཅས་ཀྱི་ཞིབ་འཚོལ་ལྟེ་བ་ནང་ལུ་ཧའི་ཌོ་པོ་ནིཀ་གི་ཊེཀ་ནིཀ་བཞི་དེ་ཅིག་ཡོད་ལགས། ཏེ་ཨ་ནི་ཡོད་པའི་ནང་ལས་གསུམ་ནང་ལུ་ས་སྒོང་བཙུགས་ཏེ་ཡོད་ལགས། ད་དུས་ཅི་གི་ལོ་ནང་འབད་བ་ཅིན། ཏེ་ཨ་ནི་འབདཝ་ད་ང་བཅས་ཀྱི་ད་ཧའི་ཌོ་པོ་ནིཀ་གི་བཅུད་ག་ཅི་བཟུམ་ཅིག་ནང་ས་སྒོང་གིས་འོང་མས་ག། དེ་ལས་ཧའི་ཌོ་པོ་ནིཀ་གི་ཊེཀ་ནིཀ་གསུམ་ནང་ལས་ག་འདི་ལེགས་ཤོམ་འདུག་ག་འདི་གི་ཞིབ་འཚོལ་འབད་དོ་ཟེར་ཞུ་ནི་ལགས། དུས་ཅི་གི་ལོ་ནང་འབད་བ་ཅིན་ལགས། ད་ཨ་ནི་ས་སྒོང་ད་ང་བཅས་ར་རྡོག་མ་སྦེ་ར་སྐྱེ་དགོ་པས་སྨོ་ལགས། ད་ཧའི་ཌོ་པོ་ནིཀསི་ནང་ལུ་འབད་བ་ཅིན་ཏེ་མང་ཤོས་ཅིག་ང་བཅས་ར་འདབ་མ་གི་རིགས་འབད་བ་ཅིན་ཏེ་ལེགས་ཤོམ་སྦེ་ར་སྐྱེ་ཚུགས་པས། དེ་འབདཝ་ད་ལུ་རྡོག་མ་བཏང་ནི་གི་ནང་ལུ་འདི་གནམ་མེད་ས་མེད་ལཱ་ཁག་བཏངམ་མས་ཟེར་དེ་སྦེ་སླབ་ཨིན་མས། ཏེ་ད་རིས་འོང་ལྟཝ་ད་ལུ་ཏེ་ས་སྒོང་འདི་ཚུ་ཡང་གནམ་མེད་ས་མེད་ལེགས་ཤོམ་སྦེ་རྡོག་མ་བཏགས་ཏེ་གི་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ག་དེ་སྦེ་ང་བཅས་ར་ཨ་ནི་བཟུམ་གྱི་ལཱ་འབད་ཚུགས་ནི་མས་ག་ལགས། ག་ར་ག་དེ་སྦེ་འདུག་ལགས། ཏེ་གཙོ་བོ་ར་ང་བཅས་ཀྱི་ཧའི་ཌོ་པོ་ནིཀ་གི་འབད་དགོ་མི་གི་ཨ་ནི་འདི་གཅིག་འདི་ང་བཅས་ཀྱི་ད་ད་རིས་ནངས་པ་ཡུཐ་སྨོ་ལགས། ང་བཅས་ཀྱི་ད་ན་གཞོན་ཚུ་སོ་ནམ་གྱི་ལཱ་ནང་ལུ་བརྩོན་ཤུགས་བསྐྱེད་མི་འདི་དཀོན་དྲགས་འདུག་པ་ལགས། ཨ་ནི་འབད་ནི་འདི་གིས་གཅིག་འདི་ང་བཅས་ཀྱིས་ཨ་ནི་ལུ་ཕོ་ཀཱསི་འབད་འབདཝ་ཨིན་ཟེར་ཞུ་ནི། ཁོང་ཚུ་ལུ་མནོ་བསམ་བཏང་སྟེ་གིས་ད་ཞིབ་འཚོལ་འབད་དོ་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱིས་ད་ཞིབ་འཚོལ་འདི་འབད་དགོ་མི་འདི་ང་བཅས་ཀྱིས་ད་ས་མེད་ས་གི་ས་གོ་ནང་ལས་ཕར་ཧའི་ཌོ་པོ་ནིཀ་ཟེར་མི་ནང་འདི་ང་བཅས་ཀྱིས་ཝར་ཊི་ཀཱལ་སི་པེསི་ལག་ལེན་འཐབ་ཚུགས་པ་ལགས། ཏེ་ཝར་ཊི་ཀཱལ་སི་པེསི་ལག་ལེན་འཐབ་ཚུགས། ཡར་དང་མར་གྱི་ཨ་ནི་སི་པེསི་འདི་ལག་ལེན་འཐབ་ཚུགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ས་གོ་ཆུང་ཀུ་ཅིག་ནང་ལུ་དཔེར་ན་ལུ་ང་བཅས་ཀྱིས་ད་24་མི་ཊར་སི་ཀོ་ཝེར་ཨིན་མས་སྨོ་ལགས། ཨ་ནཱ་བར་ན་གི་NFT་ཟེར་མི་འདི་24་མི་ཊར་སི་ཀོ་ཝེར་ནང་ལུ་ང་བཅས་ཀྱིས་594་པ་ལཱནཊསི་བཙུགས་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ས་གོ་ཆུང་ཀུ་ཅིག་ནང་ལུ་ང་བཅས་ཀྱིས་ལོ་ཐོག་མངམ་བཏབ་ཚུགས་པའི་གི་ཁེ་ཕན་ཡོད་ཟེར་ཞུ་ནི། ལགས་སོ། ད་ད་ལྟོ་ང་དང་གཅིག་ཁར་ལུ་ནཱ་ཏེ་ཀུན་བཟང་འཕྲིན་ལས་ཡོད་ཟེར་ཞུ་ནི་ལགས། ཏེ་ད་རིས་ནཱ་ཞིབ་འཚོལ་ལྟེ་བ་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཨིན་ཊར་ཀོརོ་པིང་ཟེར་ད་ང་བཅས་ར་ས་ཞིང་གཅིག་ནང་ལུ་ཏེ་ལོ་ཐོག་གཉིས་གཉིས་རེ་གཅིག་ཁར་བཏབ་སྦེ་བཙུགས་མི་འདི་ཨིན་མས་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་ཨ་ནི་བཟུམ་ཅིག་ཨིན་ལགས། ད་ལྟོ་ནཱ་ཏེ་བྲོ་ཀོ་ལི་བཙུགས་ཏེ་ཨིན་མས། ད་ཨ་ནི་དང་གཅིག་ཁར་ལུ་ནཱ་གེ་ཛ་འདི་ཚུ་བཙུགསཔ་ཨིན་མས་ལགས། གཅིག་ཁར་ལུ་ས་ཞིང་གཅིག་ནང་ལུ། ད་ཨ་ནི་འབདཝ་ད་ལུ་འདི་ཚུ་ཁོང་གིས་ད་ལྟོ་ཞིབ་འཚོལ་འབད་བའི་སྒང་ཨིན་མས་ཟེར་ཞུ་ནི་ལགས། ད་རིས་ཨིན་ཊར་ཀོརོ་པིང་སྨོ་ལགས། ད་ང་བཅས་ར་ས་ཞིང་གཅིག་ནང་ལུ་ལོ་ཐོག་གཉིས་གཉིས་རེ་ཏེ་དེ་སྦེ་བཏབ་སྦེ་འབདཝ་ད་ལུ་དེ་གིས་ཏེ་མ་པ་ ཞིབ་འཚོལ་ཅིག་ད་ལྟོ་ག་དེ་སྦེ་འགོ་བཙུགས་ཡི་ག་ཟེར་མི་ཅིག་ལགས། ཨ་ནི་ཨིན་ཊར་ཀོརོབ་པིང་ཟེར་མི་འདི་ད་སྤྱིར་བཏང་ཨ་ནི་ཧེ་མ་འདི་དང་ཕུ་ལས་ར་ག་ཏེ་ལས་ཕར་ཡང་འདི་ལག་ལེན་འཐབ་སྟེ་སྡོད་ནུག་ལགས། ང་བཅས་ཤར་ཕྱོགས་ལུང་ཕྱོགས་ད་འབྲུག་རྒྱལ་ཁབ་ནང་ལུ་ཡང་གེ་ཛ་དང་གཅིག་ཁར་ལུ་ཧེ་མ་འབད་བ་ཅིན་ཏེ་ང་བཅས་ར་གི་སེམས་ཅན་མེན་པར་སོ་ཡ་བིན་བཟུམ་ཅིག་དེ་བཟུམ་ཨིན་ཊར་ཀོརོབ་འབད་འབད་སྡོད་ནུག་པ་ལགས། ཨིན་ས་ཅི་རུང་ར་ད་དེང་སང་ད་རེས་ནངས་པ་ཏེ་ང་བཅས་ར་གི་ཨིན་ཊར་ཀོརོབ་པིང་ཟེར་ད་ང་བཅས་གེ་ཛ་འདི་ཨ་རྟག་ག་ཨིནམ་སྦེ་བཞག་སྟེ་གི་སྦེ་ལགས། ཁོང་གི་པི་ལེནཊ་པོ་པུ་ལེ་ཤཱན་འདི་ག་ཨིནམ་སྦེ་བཞག་སྟེ་གི་སྦེ། སོ་ད་ཨ་ནི་ཐོག་ཁར་ལུ་ཏེ་ང་བཅས་ར་གི་ཚོད་བསྲེ་ཅིག་ནང་ན་ལུ་མཉམ་འབྲེལ་སྦེ་བཙུགས་ཏེ་གི་འབད་བ་ཅིན་འདི་ནང་ལས་ཐོན་ཤུགས་ཐོན་ཏེ་གི་སྦེ་མི་སེར་ལུ་གི་འབབ་ཁུངས་ཅིག་བཟོ་མི་ཚུགས་ག་ཟེར་མནོ་སྟེ་གི་སྦེ་འདི་ལུ་དམིགས་པ་བསྐྱེད་དེ་གི་སྦེ་ཏེ་མ་ང་བཅས་ར་གི་ཨིན་ཊར་ནེ་ཤ་ནཱལ་སེན་ཊར་ཅིག་ཡོད་པ་ལགས། ད་ International Maize and Wheat Research Centre ཟེར་སི་མིཊ་ཟེར་སླབ་མས་པ། ཨ་ནི་གི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་ང་བཅས་ར་གི་ Additive Wide Row Intercropping ཟེར་ད་ཨེ་ཌི་ཊིབ་ཟེར་ཞུ་དགོ་མི་འདི་གཙོ་བོ་ར་ཏེ་གེ་ཛ་གི་ད་པི་ལེནཊ་པོ་པུ་ལེ་ཤཱན་འདི་སྨོ་ལགས། ད་ཨེ་ཀར་གཅིག་ནང་འབད་བ་ཅིན་8,900 དེ་ཅིག་འགྱོ་འོང་ལགས། ཨ་ནི་འདི་ང་བཅས་ར་གིས་མ་དཀྲོག་པར་འབད་ཞིན་ན་དེའི་ཐོག་ཁར་ལུ་ལོ་ཐོག་གསརཔ་གཞན་བཙུགས་ཏེ་གི་སྦེ་འདི་གི་ཁེ་ཕན་མི་སེར་གྱིས་ཐོབ་ཚུགས་མི་ཅིག་ལུ་ཏེ་ཨེ་ཌི་ཊིབ་ཨིན་ཊར་ཀོརོབ་པིང་ཟེར་ཨ་ནི་སྦེ་ཨིན་ལགས། ད་དཔྱེ་འབད་བ་ཅིན་ད་དུས་ཅི་གི་ནང་ལུ་ང་བཅས་ཀྱིས་མོ་བཏབ་བཟུམ་ཅིག་ཨིན་ལགས། ག་ཅི་སྨོ་ཟེར་བ་ཅིན་ན་ཧིང་དབྱིན་ལོ་2024ལུ་རྐྱངམ་ཅིག་ང་བཅས་ཀྱིས་འདི་ཞིབ་འཚོལ་འདི་འགོ་བཙུགས་ཚུགས་ཅི། འདི་ཡང་མར་བསམ་གཏན་གླིང་གི་ཞིབ་འཚོལ་ལྟེ་བ་ནང་ལུ་སྦེ་འགོ་བཙུགས་ཅི་ལགས། དང་པ་ཨིན་ཊར་ཀོརོབ་འབདཝ་ད་ལུ་ཚོད་བསྲེ་གདམ་འཐུ་རྐྱབ་ཐངས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ཏེ་ང་བཅས་ར་གིས་ད་འབད་བ་ཅིན་ཚོད་བསྲེ་འདི་མ་པ་ཏེ་ཚོང་འབྲེལ་ལེགས་ཤོམ་ཡོད་མི་ཚོད་བསྲེ་འདི་ར་གདམ་ཁ་རྐྱབ་སྟེ་ཡོད་ཟེར་ཞུ་ནི། འདི་ནང་ལུ་ད་ནཱ་བུ་གིས་གཟིགས་ཚུགས་པས། ད་ནཱ་འབད་བ་ཅིན་མེ་ཏོག་ཧེན་ཚོད་ཨིན་མས། དེ་ལས་གཉིས་པ་ཟེརཝ་ད་ལུ་ང་བཅས་ཀྱིས་ཨེ་མ་གདམ་ཁ་རྐྱབ་སྟེ་ཡོད། དེ་ལས་གསུམ་པ་འབདཝ་ད་ལུ་ལ་ཕུག་དམརཔོ། དེ་ལས་ང་བཅས་ར་གི་ཧེན་ཚོད། དེ་དང་འདྲཝ་སྦེ་ང་བཅས་ར་གི་བེ་སིམ་ཨ་ནི་ལྔ་གདམ་ཁ་རྐྱབ་སྟེ་ཡོད་ལགས། ད་དུས་ཅི་ནང་ལུ་ང་བཅས་ཞིབ་འཚོལ་འབད་ཚར་འབད་དེ་གི་སྦེ་ཏེ་ཨ་ནཱ་ལས་ཐོན་ཤུགས་འདི་ག་མངམ་འདུག་ག། ག་འདི་གིས་མངམ་མི་སེར་ལུ་ཕན་ཐོགས་ནི་མས་ག་འདི་གདམ་ཁ་རྐྱབ་སྟེ་གི་སྦེ་དོ་རུང་དབྱིན་ཟླཝ་བརྒྱད་པ་དགུ་པ་དེ་ཅིག་ལས་ང་བཅས་དོ་རུང་ལོ་ཐོག་གསརཔ་ཏེ་ལེགས་ཤོམ་མེད་མི་འདི་ཚུ་ང་བཅས་ཀྱིས་སྦེ་བཀོ་བཞག་སྟེ་གི་སྦེ་ལེགས་ཤོམ་ཨིནམ་གདམ་ཁ་རྐྱབ། དེ་ལས་དོ་རུང་གསརཔ་ཨ་ནི་སྦེ་འབད་ནི་གི་ཨ་ནི་ཟེར་ཞུ་ནི་ལགས། ད་གདོང་ལེན་ཅིག་ཨ་ནི་མི་འབྱུང་ག་ལགས། ད་རེས་ཅིག་ལས་བརྟེན་ཏེ་གི་སྦེ་སྨོ་ལགས། དཔྱེ་འབད་བ་ཅིན་གེ་ཛ་ཨིན་མས། ད་གེ་ཛ་ལས་བརྟེན་ཏེ་གི་སྦེ་ལ་ལུ་གེ་ཛ་ནང་བཏང་མི་གི་འབུཔ་འདི་ལས་བརྟེན་ཏེ་གི་སྦེ་ད་ཚོད་བསྲེ་གུ་ད་ཉེན་ཁ་འདུག་པ་ལགས། ཡང་ཅིན་ད་ཚོད་བསྲེ་གི་ལས་བརྟེན་ཏེ་གི་སྦེ་གེ་ཛ་ལུ་ཨ་ནི་བཟུམ་མའི་གི་གདོང་ལེན་རེ་མི་འབྱུང་ག་ལགས། ཏེ་ཨ་ནི་ཐད་ཁར་ལྷོདཔ་ད་ལུ་ཏེ་མ་པ་ད་གདོང་ལེན་འདི་འབྱུང་སྲིད་ལགས། ཨིན་ས་ཅི་རུང་ར་ཏེ་ག་ཅི་སྨོ་ཟེར་བ་ཅིན་ད་གེ་ཛ་དང་ཚོད་བསྲེ་གི་ད་འདི་ཁོང་ང་བཅས་འབད་བ་ཅིན་ཕེ་མི་ལི་སླབ་མས་སྨོ་ལགས། ཇི་ནཱས་ར་སོ་སོ་འབད་ནི་དེ་གིས་ཏེ་གནམ་མེད་ས་མེད་ཕར་ཚུར་ཏེ་མི་འབོ་འོང་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ཁོང་གཉིས་ཀྱི་ད་ལོ་ཐོག་ཨིན་ས་ཅི་རུང་ར་ཏེ་ཁོང་གཉིས་ཀྱི་ཕེ་མི་ལི་ཡོད་པ་ལགས། ཨ་ནི་སི་པི་ཤིས་སོ་སོ་ཅིག་འབད་ནི་དེ་གིས་ད་གེ་ཛ་ཟ་མི་འདི་གིས་ཚུར་ཟ་མི་ཚུགས་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་ད་ལྟོ་ཨ་ནི་གི་ཐད་ཁར་ལྷོདཔ་ད་ཡང་ང་བཅས་ཀྱིས་ཞིབ་འཚོལ་འབད་དེ་ཡོད་ལགས། ད་གེ་ཛ་དང་ཚོད་བསྲེ་མཉམ་འབྲེལ་སྦེ་བཙུགས་པ་ཅིན་ཏེ་གེ་ཛ་ལུ་གནོདཔ་བཀལ་ཧིང་ག་དེ་སྦེ་འདུག་ག། ལོ་ཐོག་གི་ཨ་ནི་ད་འབུཔ་འདི་ཚུ་གིས་གནོདཔ་ག་དེ་སྦེ་བཀལཝ་མས་ག། ཨ་ནི་འདི་ཚུ་ཡང་ང་བཅས་ཞིབ་འཚོལ་འབད་ནི་སྦེ་ཨིན་ལགས། དེའི་ཐོག་ཁར་ལུ་ད་ཐོན་ཤུགས་རྐྱངམ་ཅིག་མེན་པར་འབད་ཞིན་ན་ལུ་ད་ནངས་པ་གནངས་ཚེ་ལེགས་ཤོམ་ཐོན་ཏེ་གི་སྦེ་མི་སེར་ལུ་ཏེ་ང་བཅས་ཀྱིས་ཨ་ནི་ལེགས་ཤོམ་འདུག་ཟེར་སླབ་པའི་སྒང་ལས་ད་འབུཔ་གི་ཐད་ཁར་ཡང་ནད་གཞིའི་ཐད་ཁར་ཡང་ཏེ་གོ་བ་བརྡ་སྤྲོད་འབད་དགོཔ་འདུག་པ་ལགས། ཨ་ནི་ཡང་ང་བཅས་ཞིབ་འཚོལ་གྱི་ཨ་ནི་ཡིག་ཆ་ནང་ལུ་ག་ར་ཚུད་དེ་ཡོད། ད་དོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ད་ཇིན་བེངཀ་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། སོན་མཛོད་ཁང་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སོན་མཛོད་ཁང་ཟེརཝ་ད་ལུ་འདི་ག་དེམ་ཅིག་ལུ་ང་བཅས་ཀྱིས་ད་སྤྱིར་བཏང་མི་སེར་གྱིས་ད་ཧ་གོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ཇིན་བེངཀ་ཟེརཝ་ད་ལུ་སྨོ་ལགས། ད་སོན་མཛོད་ཁང་ཟེར་སླབ་ཨིན་མས། ད་ག་ཅི་ག་ཅི་ར་འདི་ནང་ལུ་ད་ཇིན་བེངཀ་ནང་ལུ་ག་ཅི་ག་ཅི་ར་བཞགཔ་ཨིན་ན་ག་དེ་སྦེ་ཨིན་ན་ཨ་ནི་སྐོར་ལས་ཅིག་སླབ་གནང་མས། ཏེ་སོན་མཛོད་ཁང་འདི་ཏེ་གཙོ་བོ་ར་ཏེ་སོན་གྱི་རིགས་འདི་ཚུ་ཏེ་མ་འོངས་པ་ནང་ལུ་ལག་ལེན་འཐབ་ནི་གི་དོན་ལུ་ཏེ་ང་བཅས་ཀྱིས་ཨ་ནི་ཏེ་ཡུན་བརྟན་གྱི་དོན་ལུ་ཨ་ནི་ཏེ་བདག་འཛིན་འབད་དེ་བཞགཔ་ཨིན་ཟེར་ཞུ་ནི་ལགས། ལགས། ད་ཨ་ནི་ག་དེ་སྦེ་བཞག་ཚུགསཔ་སྨོ་ལགས། ད་སོན་འདི་ཚུ་དེ་ལས་རིགས་ག་ཅི་ག་ཅི་ར་ཡོད་ན་དེ་ལས་ང་བཅས་ར་གིས་ད་སོན་འདི་ཚུ་མ་ཡལ་བར་སྦེ་འདི་ནང་ལུ་བཞག་ནི་གི་དོན་ལས་ཨིན་མས་པ་ལགས། ཡུན་བརྟན་གྱི་ཐོག་ལས་སྦེ་བཞག་ནི་ཨ་ནི་འབདཝ་ད་ལུ་ཏེ་ད་རིས་ག་ར་ང་བཅས་ར་འཁྱེགས་སྒྲོམ་ནང་ལུ་བཙུགས་ཨ་ནི་སྦེ་མཐོངམ་ཨིན་མས་ང་བཅས་ཀྱིས་བལྟཝ་ད་ལུ། ཏེ་འདི་ཚུ་ག་དེ་སྦེ་བསགས་སྦེ་དེ་ལས་བཞག་ཚུགསཔ་ཨིན་ན་ཨ་ནི་ཚུ་གི་སྐོར་ལས་ཅིག་སླབ་གནང་མས་ལགས། ལགས་ལགས། ཏེ་འདི་ནང་ལུ་གཙོ་བོ་ར་ཨ་ནི་སོན་གྱི་རིགས་ལས་སྨོ་ལགས། ཏེ་འབྲུ་སྣ་གི་རིགས་དང་དེ་བཟུམ་སྦེ་ཏེ་ཚོད་བསྲེ་གི་རིགས་ཏེ་ང་བཅས་ར་ཨ་ནི་ད་ལོ་ཀཱལ་ཊེ་ཌི་ཤ་ནཱལ་ཝེ་རའི་ཊིས་སླབ་མས་སྨོ་ལགས། ཏེ་ང་བཅས་ཀྱི་རིགས་འདི་ཚུ་ཏེ་འདི་ནང་ལུ་ཏེ་བདག་འཛིན་འབད་དེ་ཡོད་ཟེར་ཞུ་ནི། ཏེ་འདི་ཚུ་ཡང་ཏེ་ང་བཅས་ཀྱི་ནང་ལུ་ཏེ་ཝེ་ཀུམ་པེཀ་སྦེ་ཏེ་སིལ་རྐྱབ་སྦེ་ཏེ་ང་བཅས་ཀྱི་ད་ཌིག་རི་སེལ་སི་ཡས་འབད་བ་ཅིན་མའི་ནཱས་21་ཌིག་རི་སེལ་སི་ཡས་ནང་ལུ་སྦེ་ཏེ་བདག་འཛིན་འཐབ་སྟེ་བཞག་དོ་ཟེར་ཞུ་ནི་ལགས། ཏེ་འདི་ཚུ་ག་ར་ཏེ་ཡུན་བརྟན་ཏེ་ལོང་ཊརམ་པི་རི་ཛར་ཝེ་ཤཱན་གྱི་དོན་ལུ་ཨིན་ཟེར་ཞུ་ནི་ལགས། ལོ་ལས་ལོ་བཅད་དེ་སྦེ་བཞག་ཚུགས་ཡོད་ལགས། འདི་ཚུ་ག་དེ་སྦེ་འབདཝ་སྨོ་ལགས། ཏེ་ད་ལྟོ་ང་བཅས་ནཱ་གི་ད་ཨ་ནི་སོན་འདི་ཚུ་ལགས་ཏེ་ང་བཅས་ནཱ་ཨ་ནི་མཛོད་ཁང་འདི་སྤྱི་ལོ་2015ལུ་སྦེ་ཏེ་གཞི་བཙུགས་ཏེ་འབད་དེ་ཡོད་ཟེར་ཞུ་ནི་ལགས། དེ་ཡང་ང་བཅས་ནཱ་NBC་སྨོ་ལགས། ཏེ་ཕ་གི་ཏེ་ང་བཅས་ཕ་གི་དོན་ལུ་ཏེ་ང་བཅས་ཀྱི་བེཀ་ཨཔ་བཟུམ་ཅིག་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ད་ལྟོ་ཚུ་2015ལས་འགོ་བཙུགས་སྦེ་ད་ལྟོ་ནཱ་ལུ་ཏེ་ང་བཅས་ཀྱིས་བདག་འཛིན་འབད་དེ་བཞགཔ་ད་ལུ་ཏེ་ད་ལྟོ་ཨིང་སྐད་ནང་འབད་བ་ཅིན་ཝའི་བི་ལི་ཊི་ཟེར་མེན་པ་ལགས། ཨ་ནི་སི་ཊིལ་ཏེ་ཝའི་བཱལ་འདུག་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་སྔོ་ཚལ་འཛུགས་སྐྱོང་གི་ཁྱིམ་ཟེར་ད་ང་བཅས་ར་ཚལ་ལུ་བཙུགས་ས་གི་ས་གོ་ནང་ལུ་ཨིན་མས་ཟེར་ཞུ་ནི་ལགས། ད་གཞན་དེ་ཅིག་གིས་འབད་བ་ཅིན་ད་ང་བཅས་ར་ཚལ་ལུ་འདི་ཚུ་ད་ཕྱི་ཁ་ལས་ཕར་ང་བཅས་ཀྱི་ས་གོ་ལས་ཕར་བཙུགསཔ་ཨིན་མས། ད་རིས་ཁོང་ནཱ་སྔོ་ཚལ་འཛུགས་སྐྱོང་གི་ཁྱིམ་ནང་ལུ་བཙུགས་སྦེ་འབདཝ་ད་ལུ་དེ་ཚུ་གི་ཁྱད་པར་ཅིག་ག་དེ་སྦེ་ཡོདཔ་ཨིན་ན། ཏེ་ད་རིས་ནཱ་ད་ཨ་ནི་བཟུམ་སྦེ་གི་ང་བཅས་ར་གི་ཚལ་ལུ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་མི་སེར་ལུ་བཀྲམ་སྤེལ་འབད་དེ་ལས་ཏེ་འབབ་ཁུངས་འདི་ཚུ་ཡང་ག་དེ་སྦེ་བཟོ་ཚུགསཔ་ཨིན་ན་འདི་ཚུ་གི་སྐོར་ལས་ང་བཅས་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ལགས། ད་ད་ལྟོ་ང་བཅས་ར་ཚལ་ལུ་འདི་ཚུ་གི་སྐོར་ལས་ཅིག་ཏེ་སླབ་གནང་མས། ག་དེ་སྦེ་ཨིན་ན། ཏེ་ད་རིས་ང་བཅས་ར་ནཱ་ད་ལྟོ་ཁྱོད་མོ་བཏབ་ཀྱི་དོན་ལས་ཨིན་ན་འདི་ཚུ་ཡང་ཅིན་ད་ཕྱི་ཁར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་འདི་ཚུ་ལུ་བཀྲམ་སྤེལ་འབད་ནི་གི་དོན་ལས་སྦེ་བཟོ་བཟོཝ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག། ལགས་ལགས། བཀའ་དྲིན་ཆེ་ལགས། ཏེ་ང་བཅས་ཀྱི་ཨ་ནི་འདི་Protected Citriculture ཟེར་སླབ་ཨིན་ལགས། ཏེ་ཨ་ནི་ནང་ལུ་ང་བཅས་ཀྱི་ད་ལྟོ་ཞིབ་འཚོལ་ངོ་མ་འདི་ར་ང་བཅས་ཀྱི་Orange Varieties སྨོ་ལགས། Orange Varieties ཟེར་སླབ་ཨིན། ད་ལྟོ་ང་བཅས་ཀྱི་སི་ཊྲཱས་ཀྱི་འོག་ལུ་ལགས་Mandarin Varieties དང་Orange Varieties ཟེར་རྣམ་པ་གཉིས་ཡོད་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ད་ལྟོ་ཨ་ནི་ཆུ་ཤུར་གྱི་ཁྱིམ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་མངམ་ར་ང་བཅས་ཀྱི་Orange Varieties འདི་ཚུ་ཡོད་ལགས། ཏེ་ཨ་ནི་ད་ལྟོ་ང་བཅས་ཞིབ་འཚོལ་འབད་བའི་སྒང་ཨིན་ལགས། ཨ་ནི་ཝེ་རའི་ཊིས་ད་ལྟོ་Orange Varieties བརྒྱད་དེ་ཅིག་ཡོད་ལགས། ཏེ་ཨ་ནི་ནང་ལས་ག་འདི་ལེགས་ཤོམ་འོང་མས་ག་ལགས། ཇུས་ཀྱི་དོན་ལུ་ཨིན་ལགས་ངོ་མ་ར། ཏེ་ད་ལྟོ་ཨ་ནི་ཞིབ་འཚོལ་འབད་བའི་སྒང་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་ཨ་ནི་ཞིབ་འཚོལ་གྱི་དོན་ལུ་ཨིན་ལགས། ཨ་ནི་Protected Citriculture འདི་ལགས། ཏེ་གཉིས་པམ་འདི་ང་བཅས་ཀྱི་ད་གནམ་གཤིས་འགྱུར་བ་དང་འཁྲིལ་སྦེ་ཨ་ནི་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ད་ཚལ་ལུ་རྐྱངམ་ཅིག་མེན་པར་ལགས་ཤིང་འབྲས་ཀྱི་རིགས་ག་ཅི་ནང་ར་ཨིན་ཏེ་གིས་ར་འབད་རུང་ང་བཅས་ཀྱི་ནད་གཞི་དང་འབུཔ་སྨོ་ལགས། ཨ་ནི་གི་གནམ་མེད་ས་མེད་ཨ་ནི་འདུག་ལགས། ཅེ་ལེན་ཇེས་སྨོ། གདོང་ལེན་གནམ་མེད་ས་མེད་གདོང་ལེན་སྦོམ་འདུག་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ནཱ་ལུ་Protected Citriculture ཟེར་ཨ་ནི་ཆུ་ཤུར་གྱི་ཁྱིམ་ནང་ལུ་བཙུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ནད་གཞི་ལས་ཡང་བཀག་ཐབས་འབད་ཚུགས་པས་ལགས་དང་པ། གཉིས་པ་འདི་འབུཔ་སྨོ་ལགས། ཕུརུཊ་ཕ་ལའི་ཟེར་ད་ལྟོ་ཨ་ནི་ཚལ་ལུ་ནང་ལུ་ཨ་ནི་འབུཔ་ཨ་ནི་གནམ་མེད་ས་མེད་ཨ་ནི་གནོད་པ་རྐྱབ་མི་འདི་ཨ་ནི་ཕུརུཊ་ཕ་ལའི་སླབ་མི་ཅིག་ཡོད་ལགས། ཨ་ནི་ཕུརུཊ་ཕ་ལའི་འདི་གིས་ང་བཅས་ཀྱི་ཚལ་ལུ་ཚུ་ག་ར་ས་ཁར་འབུད་འགྱོ་འོང་ལགས་གདོང་མ། ཏེ་ཨ་ནི་གི་དོན་ལུ་སྦེ་ང་བཅས་ཀྱིས་ཨ་ནི་ནང་ལུ་ཞིབ་འཚོལ་འབད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པམ་འདི་ང་བཅས་ཀྱི་ད་ལྟོ་ཨ་ནི་གིརིན་ཧའུསི་འདི་60 by 5 meter ཨིན་ལགས། ཏེ་ཨ་ནི་ཨིན་པ་ཅིན་300 meter square ཨིན་མས་སྨོ་ལགས། ཏེ་ཨ་ནེམ་ཅིག་ས་གོ་ཆུང་ཀུ་ཅིག་ནང་ལུ་ང་བཅས་ཀྱི་ཤིང་ད་ལྟོ་ཨ་ནི་ནང་ཨིན་པ་ཅིན་ཤིང་64ཡོད་ལགས། ཏེ་ཧའི་ཌེན་སི་ཊི་པི་ལེན་ཊིང་སྨོ་ལགས། ཨ་ནི་ཤིང་གཉིས་གཉིས་ཀྱི་བར་ན་ལུ་ས་གོ་ཡང་ཨ་ཙི་ཆུང་ཀུ་སྦེ་བཞག་སྦེ་ཏེ་ས་གོ་ཆུང་ཀུ་ཅིག་ནང་ལུ་ཤིང་མངམ་སྦེ་ལཱ་འབདཝ་ད་ཡང་བདེ་ཏོག་ཏོ་འཇམ་ཏོག་ཏོ་ཏེ་ཨ་ནི་ཨ་ནེམ་ཅིག་ཨ་ནི་ག་ཅི་ལོ་མེ་ནེཇ་མེནཊ་གི་ཐད་ཁར་ལས་འབད་རུང་ག་ཅི་གི་ཐད་ཁར་ལས་འབད་རུང་ཨ་ཙི་འཇམ་ཏོག་ཏོ་འོང་ནི་གི་དོན་ལུ་ཏེ་གཙོ་མི་གཙོ་ར་ང་བཅས་ཀྱི་ན་གཞོན་འདི་ཚུ་ཨ་ནི་སོ་ནམ་གྱི་ལཱ་ལུ་སྤྲོ་བ་བསྐྱེད་ཚུགས་ནི་གི་དོན་ལུ་སྦེ་ཨ་ནི་གི་དམིགས་པ་བསྐྱེད་དེ་གིས་སྦེ་ང་བཅས་ཀྱིས་གཞི་བཙུགས་འབད་འབདཝ་ཨིན་ཟེར་ཞུ་ནི་སྦེ། ད་ཚལ་ལུ་གི་རིགས་ད་བརྒྱད་དེ་ཅིག་ཟེར་སླབ། ད་ད་རིས་ང་བཅས་ར་སྤྱིར་བཏང་ད་གཡུས་ཁ་ནང་ལས་ཕར་ཡང་ང་བཅས་ཀྱིས་ཚལ་ལུ་འདི་ཚུ་ཐོབ་ཨིན་པས་ལགས། འདི་ཚུ་ང་བཅས་ཕོ་ཁོ་ཤུབས་སྦེ་ཟ་མི་འདི་ད་མེན་ཌ་རིན་ཟེར་སྨོ་ལགས། ད་རིས་ནཱ་ཏེ་ད་ཅི་ནཱ་མེ་ཌམ་གྱིས་གསུངས་མི་ནང་ལུ་ད་ཇུ་སི་ཟེར་གནམ་མེད་ས་མེད་ང་བཅས་ར་ཁུ་བ་ཡོད་པའི་ཁུ་བ་ཐོན་སྦེ་ད་ང་བཅས་ར་གི་ཁུ་བ་འདི་ཚུ་བཟོ་བའི་གི་ནམ་དུས་ལུ་ཏེ་མངམ་སྦེ་ཐོན་ནི་མས་པ། ད་ཨ་ནི་འབདཝ་ད་ལུ་འདི་ཚུ་གི་རིགས་ག་དེ་སྦེ་ནཱ་ལུ་འདི་ཚུ་བཙུགས་ཏེ་ཡོད་ག། འདི་ཚུ་ད་ལྟོ་ག་དེ་སྦེ་ཡོད་ལགས། ཨ་ནི་ཚུ་གི་སྐོར་ལས་ཅིག། ད་ལྟོ་ང་བཅས་ཀྱི་ཨ་ནི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ཝེང་མཁར་ནང་ཨིན་པ་ཅིན་ང་བཅས་ཀྱི་ད་ལྟོ་རིགས་བརྒྱད་དེ་ཅིག་ཡོད་ལགས། ཨ་ནི་ཨོ་རེནཇ་ཝེ་རའི་ཊིས་ལགས། ཏེ་ཨ་ནི་ཚུ་ག་ར་ཧེ་མ་ཨོསི་ཊྲེ་ལི་ཡ་ལས་འབག་འབགཔ་ཨིན་མས་ལགས། 2016ནང་། ཏེ་ཨ་ནཱ་ལས་ང་བཅས་ཀྱིས་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད་ལགས། ང་བཅས་གཅིག་འདི་ང་བཅས་ཞིབ་འཚོལ་ང་བཅས་ནཱ་ཝེང་མཁར་ནང་ང་བཅས་ཞིབ་འཚོལ་ལྟེ་བ་ནང་ལུ་ར་འབད་ནི་ཨིན། ཏེ་གཉིས་པམ་འདི་ང་བཅས་ཀྱི་ས་མཐོ་ཚད་སོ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 ་ནང་ཏེ་ས་མཐོ་ཚད་600་600འབད་མི་མི་ཊར་600འབད་མི་གི་ས་གོ་ཨ་ནི་སོ་ནམ་པ་གི་ཨ་ནཱ་ཡང་འབད་དེ་ཡོད་ཟེར་ཞུ་ནི་སྦེ། གཅིག་འདི་ང་བཅས་ཀྱི་མར་ལྗང་གདོང་སྨོ་ལགས། ལྗང་གདོང་ནང་གཅིག་འབད་དེ་ཡོད། དེ་ལས་གཅིག་འདི་སྐྱེངས་མཁར་ནང་གཅིག་འདི་ཁྲི་དང་སྦེ་ནཱ་སྦེ་མཐོ་ཚད་ཨ་ནི་སོ་སོ་སོ་ཡོད་མི་གི་ས་གོ་ནང་ག་དེ་སྦེ་འོངམ་མས་ག། ཨ་ནི་ཚུ་བལྟ་ནི་གི་དོན་ལུ་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད་ཟེར། ད་ཕྱི་ཁ་དང་ནང་ན་གི་ཁྱད་པར་ད་ནང་ན་ཟེརཝ་ད་ལུ་ད་རིས་ད་ང་བཅས་ར་ཆུ་ཤོག་གིས་བཟོ་སྟེ་གིས་སྨོ་ལགས། ད་ཨ་ནི་གི་ནང་ན་འབད་བ་ཅིན་ཏེ་གདོང་མ་ང་བཅས་ཀྱིས་ག་དེམ་ཅིག་བཏང་མི་འདི་ཅིག་འོང་ག། ཏེ་ཕྱི་ཁ་འབད་བ་ཅིན་འབུཔ་རེ་ད་ཏེ་དེ་ལས་སྨོ་ཤིག་ལགས། ཨ་ནི་བཟུམ་མའི་གི་གདོང་ལེན་ལེ་ཤ་བྱུང་མི་མས། ཨ་ནི་ཚུ་གི་ཁྱད་པར་ཅིག་ག་དེ་སྦེ་ཡོདཔ་ཨིན་ན་ཟེར་མི་ཅིག། ལགས་ལགས། ཕྱི་ཁ་གི་ཨིན་པ་ཅིན་ང་བཅས་ཀྱི་ཚལ་ལུ་ཤིང་འདི་ཚུ་མང་ཤོས་ར་གདོང་མ་ག་ར་ཨ་ནི་ཕུརུཊ་ཕ་ལའི་ལས་བརྟེན་ཏེ་གིས་སྦེ་ག་ར་འབུད་འགྱོ་སྟེ་གིས་སྦེ་ལགས། ཏེ་མཐོ་ཤོས་ར་ང་བཅས་ཀྱིས་བརྒྱ་ཆ་20 30དེ་ཅིག་ཙམ་ཅིག་ཧར་བེསཊ་འབད་ཚུགས་པས་ལགས། ག་ར་འབུད་འགྱོ་བས་ལགས། ཏེ་ཨ་ནི་ནང་ན་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ང་བཅས་བརྒྱ་ཆ་ལས་བརྒྱ་ཆ་ག་ར་ང་བཅས་ཀྱིས་ཨ་ནི་ཧར་བེསཊ་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ནཱ་ཏེ་མོང་སྒར་རྫོང་ཁག་འོག་གི་ཏེ་ཝེང་མཁར་ཏེ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་ནང་ལུ་ ཏེ་འོང་སྦེ་འདི་ནང་ལུ་ཁོང་ཞིབ་འཚོལ་པ་ཚུ་དང་གཅིག་ཁར་ལུ་ཏེ་ད་རིས་ཞིབ་འཚོལ་འདི་ཚུ་ཏེ་ག་དེ་སྦེ་ར་མཛད་དོ་ག། གཅིག་ཁོང་ད་རིས་ནཱ་ཏེ་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་གི་ཁ་ཐུག་ལས་འགན་ཁུར་ཅིག་ག་ཅི་བསྣམས་ཏེ་གིས་སྦེ་ཏེ་ཞིབ་འཚོལ་འདི་ཚུ་མཛདཔ་སྨོ་ཟེར་བ་ཅིན་ཏེ་ང་བཅས་ར་ཀི་ནི་ཝ་ལགས། ད་ཨ་ཞེ་ཧེ་ཅུམ་ཟེར་སླབ་ཨིན་མས། དེ་ལས་ཤིང་འབྲས་ཀྱི་རིགས་འདི་ཚུ་དེ་ལས་གེ་ཛ་གུ་ཏེ་ཤུགས་བཏོན་ཏེ་གིས་སྦེ་འདི་ཚུ་ཞིབ་འཚོལ་མཛད་དེ་གིས་སྦེ་ད་གཙོ་བོ་ང་བཅས་ར་མི་སེར་གྱི་ཏེ་འཚོ་བ་སོ་ནམ་འདི་ཚུ་ཏེ་འདི་ནང་ལུ་ང་བཅས་ར་གིས་ཡར་རྒྱས་གཏང་དགོ་པ་ཅིན་འདི་ནང་ལུ་ཏེ་ང་བཅས་ར་གི་ལོ་ཐོག་འདི་ཚུ་ཏེ་ཐོན་ཁུངས་འདི་ཚུ་ཏེ་འབོར་ཆེ་ཏོག་ཏོ་སྦེ་ཐོན་ཚུགས་པའི་གི་སྤུས་ཚད་དང་ལྡན་ཏོག་ཏོ་སྦེ་ཏེ་ཐོན་ཚུགས་པའི་གི་ད་ང་བཅས་ར་གི་ཤིང་འབྲས་ཀྱི་རིགས་འབད་རུང་འདྲ་གེ་ཛ་འབད་རུང་འདྲ་འདི་ཚུ་ཨིན་པ་ལས་བརྟེན་ཏེ་གིས་སྦེ་ད་རིས་ཁོང་གིས་ཞིབ་འཚོལ་མཛད། འདི་ཚུ་ད་ང་བཅས་ར་སྤུས་ཚད་དང་ལྡན་པའི་ཐོན་ཤུགས་སྦོམ་སྦེ་ཐོན་མི་གི་ཏེ་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་གུ་ཞིབ་འཚོལ་མཛད་དེ་གིས་སྦེ་འདི་ཚུ་དེ་སྦེ་མཛདཔ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ལྷུན་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་དགུ་པ་དེ་རང་ཟླ་དྲུག་པའི་ཚེས་21་སྤྱི་ཟླ་བརྒྱད་པའི་སྤྱི་ཚེས་14་གཟའ་པ་སངས་ལུ་ཚོགས་གནང་ནི་གི་དུས་ཚོད་གཏན་འཁེལ་སོང་ཡོདཔ་ལས་ཚོགས་ཐེངས་དེ་ནང་གནད་དོན་གཙོ་བོ་ར་དངུལ་རྩིས་ལྷན་ཁག་ནང་ལས་འབྱོར་བའི་བརྡ་དོན་དང་འཆར་དངུལ་བརྡ་སྐུལ་ཁྱབ་བསྒྲགས་ཀྱི་ནང་དོན་རྫོང་ཁག་འཆར་གཞི་13པའི་འཆར་ལོ་གསུམ་པ་རྩིས་ལོ་2025དང་26ལོའི་རྫོང་ཁག་དང་རྒེད་འོག་གི་འཆར་དངུལ་གྲོས་འཆར་གུ་གསུང་གྲོས་གནང་ནི་དང་དེ་བཟུམ་སྦེ་རྒེད་འོག་ཚོགས་སྡེ་བརྒྱུད་དེ་ལྷོད་པའི་གནད་དོན་གུ་ལུ་ཡང་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་འཐུས་མི་དང་ལྟ་རྟོག་པ་ཡོངས་ཀྱིས་ཚོགས་འདུ་ནང་ལུ་འབྲེལ་གཏོགས་འབད་ནི་གི་དོན་ལུ་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་གོང་འཁོད་ཚེས་གྲངས་ཁར་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། གློག་ལྡན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD Sea Lion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཚན་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། སྤྱིར་འཛམ་གླིང་ཞི་བདེའི་སྐུ་རིམ་དང་ལྷག་པར་གཏེར་ཆེན་པདྨ་གླིང་པའི་གདུང་རབས་ལས་འཕོས་པའི་ཆོས་རྒྱལ་མི་དབང་བྱང་ཆུབ་སེམས་དཔའི་ཐུགས་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་སྤྱི་ལོ་2025རང་ཟླ་10པའི་ཚེས་19ལས་རང་ཟླ་12པའི་ཚེས་12་སྤྱི་ཟླ་12པའི་སྤྱི་ཚེས་8ལས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་30ཚུན་ཉིན་གྲངས་54གི་རིང་ལུ་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལུ་སྦེ་བླ་མ་ནམ་མཁའ་སྙིང་པོ་རིན་པོ་ཆེ་གིས་ཨོ་རྒྱན་པདྨ་གླིང་པའི་ཆོས་སྐོར་ཡོངས་རྫོགས་གནང་ནི་གཏན་འཁེལ་སོང་ཡོདཔ་ལས་དད་ལྡན་ཆོས་ཞུ་མི་ག་ར་གོང་གི་ཚེས་གྲངས་ལུ་བྱོན་གནང་ཟེར་པད་གླིང་དབང་གི་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་དུས་སྟོན་བརྩི་སྲུང་དང་སྐུ་རིམ་ལུ་དམིགས་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཐོག་ཧཱ་རྫོང་ཁག་ནང་ལུ་རང་ཟླ་དྲུག་པའི་ཚེས་25་སྤྱི་ཟླ་བརྒྱད་པའི་སྤྱི་ཚེས་18ལུ་བླ་མ་དགོངས་འདུས་ཀྱི་སྒོ་ལས་རྫོང་ཁག་སྨོན་ལམ་ཆེན་མོའི་མཆོད་ཁང་གསརཔ་བཀྲ་ཤིས་རབ་གནས་གནང་ནི་དང་ཚེས་26་སྤྱི་ཚེས་19ལུ་སངས་རྒྱས་སྨན་བླ་དང་འོད་དཔག་མེད་གུ་རུ་ཐོད་ཕྲེང་རིགས་ལྔའི་བཀའ་དབང་གནང་ནི། དེ་ལས་ཚེས་27ལས་29་སྤྱི་ཚེས་19ལས་22ཚུན་ཉིན་གྲངས་གསུམ་གྱི་རིང་སྨོན་ལམ་ཆེན་མོ་དབུ་བཞུགས་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཕོ་མོ་ཚུ་བཀའ་དབང་དང་སྨོན་ལམ་གནང་སར་བྱོན་འདོད་ཡོད་མི་ཚུ་ལུ་གསོལ་ཚོགས་ཚུ་ཧཱ་སྨོན་ལམ་ཆེན་མོའི་ཁ་ཐུག་ལས་དྲང་ནི་ཨིནམ་ལས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་དེ་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་དེ་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་དེ་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321-161དང་323-487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་སྤོ་འཛིན་སྐྱོང་ཞབས་ཏོག་གི་དོན་ལུ་ རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་25ལས་ཉིན་གྲངས་25གི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77779938གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ཁག་འབག་ཚུ་གི་ཆོག་ཐམ་སྤྱི་ཟླ་9པའི་གི་སྤྱི་ཚེས་1ལས་སྤྱི་ཟླ་12པའི་གི་སྤྱི་ཚེས་31གི་ནང་འཁོད་དུས་ཚོད་ཚང་མི་དང་ཡང་ན་ཧེ་མའི་ངོ་སྤྲོད་སློབ་སྦྱོང་ནང་ལུ་གོ་སྐབས་ཐོབ་མ་ཚུགས་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་25ལས་སྤྱི་ཟླ་9པའི་གི་སྤྱི་ཚེས་9ཚུན་ཉིན་གྲངས་གཉིས་ཀྱི་རིང་སྡེ་ཚན་ཁག་ལྔ་དེ་ཅིག་ལུ་ངོ་སྤྲོད་སློབ་སྦྱོང་བྱིན་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་www.bcta.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཝའེ་ག་དེ་སྦེ་ཁྱོད། མཐོང་ནི་མེད་པའི་སེམས་ཀྱིས་སྒུག་མི་འགྱོ་མི་རྫོགས་ནི་མེད་པའི་མནོ་བསམ་བཏང་འགྱོ་མི། རོགས་ངོ་རིས་ལེགས་པ་ལུ་གཟུགས་གཞི་ག་ནི་བ་འཇའ་བ་ལུ་གོ་ལ་ག་ཅི་གྱོན་རུང་མིག་ཁ་ལུ་གསལ་ཏོག་ཏོ་སྦེ་མཐོངམ་མས། ཨ་ནཱ་བལྟ་མས། ང་ནི་ཤིང་ཅིག་གུ་ར་དུ་བཀལ་བཞག་བཞགཔ་བཟུམ་སྦེ། བཟའ་ན་བཟའ་བའི་བཞེས་སྒོ་བྲོ་མ་ཚོར། ཉལ་ཉལ་བའི་གཉིད་མེད། འགྱོ་འགྱོ་བའི་ལམ་འཚོལ་མ་ཐོབ། ལུས་སྟོབས་ཤུགས་སྦོམ་རུང་སེམས་འཁྲུལ་བའི་ན་ཟུག་འདི་རྩ་ལས་ར་འབག་མི་ཐེག་པས་ང་། བདག་གཞན་གཉིས་ལུ་ཕན་པའི་ལཱ་འབད་ནི་འདི་ཕར་ར་བཞག། སེམས་རྩེ་གཅིག་ལུ་གནས་མ་ཚུགས་པར་གདོང་ཁར་ཡོད་པའི་ལཱ་ཡང་མཐར་འཁྱོལ་མི་ཚུགས་པས། ང་འདི་མི་ལྕོགས་མི་ལྕོགས་པ་ཨིན། གནམ་ཧོནམ་གི་འོག་ལུ་རང་སྤྱོད་རིག་མེད་པའི་སྡུག་བསྔལ་གྱིས་སེམས་དགའ་བའི་བདེ་བ་མ་ཚོར། གནམ་ཉི་ནུབ་དབྱེ་བ་ཕྱེ་མ་ཚུགས། ས་ས་སྦོམ་རུང་ཧིང་ཚུགས་མེད། བློ་གཏད་པའི་ཕམ་དང་ཆ་རོགས་ཚུ་ཡོད་རུང་སེམས་སྟོང་ཧང་ཧ་འབདཝ་མས། འཕྲོད་བསྟེན་དོན་དག་ག་ནི་མེད་པར་སེམས་སྐྱོ་ནི། འཕྲོད་བསྟེན་ལྷ་ཡུལ་ནང་ལྷོད་ལྷོདཔ་བཟུམ་སྦེ་སེམས་དགའ་བའི་ཚོར་སྣང་མ་འདྲཝ་སྦེ་ར་ཚོར་ནི་འདུག། སེམས་ཆ་ལ་ཆེ་ལུ་འགྱུར་ཏེ་འཕྲོད་བསྟེན་རང་སྲོག་རང་གིས་བཅད་ནི་མནོ་བསམ་ཡང་བཏང་འོང་མས། དེ་གི་སྐོར་ལས་གཞན་ལུ་སླབ་པ་ཅིན་ཁོང་གིས་ཧ་གོ་འོང་ག་སྨོ། མཛའ་བོ་ཨ་ནི་བཟུམ་གྱི་ཚོར་སྣང་འདི་ག་ཅི་ཟེར་མི་འདི་ཨིན་ན། ང་སེམས་ཁམས་ཀྱི་ནད་གཞི་ཐོབ་ཅི། མི་སླབ། ང་ཁོ་ལུ་མི་སླབ། ང་ལེགས་ཤོམ་སྦེ་ར་ཡོད་ཝའི། ཁྱོད་ག་དེ་སྦེ་ཡོད། སེམས་ནད་ཐོབ་པའི་སྒང་ལས་ལཱ་ཁག་འདུག། དེ་བཟུམ་གྱི་ནད་གཞི་ཐོབ་མི་འདི་བུམོ་ང་ར་རྐྱངམ་ཅིག་ཨིན་ན་སྨོ། ཡང་འདི་ལུ་སྨན་བཅོས་ཡང་ཡོད་ག། ཁྱོད་རྐྱངམ་ཅིག་མེན། ང་བཅས་རའི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་དཀའ་ངལ་ཐོབ་མི་ལེ་ཤ་ར་ཡོདཔ་ཨིན། ཨིན་རུང་དཀའ་ངལ་འདི་ཚུ་བཀག་ཐབས་འབད་ཚུགས་པའི་ཁར་སྨན་བཅོས་ཡང་ཡོདཔ་ཨིན། ཏེ་ཁྱོད་ར་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་པ་ཅིན་དུས་ཚོད་ཁར་སྨན་བཅོས་དང་ཞབས་ཏོག་ཚུ་ཡང་ལེན་དགོཔ་འདི་ག་ནི་བ་ཁག་ཆེ། ཏེ་དེ་བ་ཡང་ལྷག་སྦེ་རང་གི་སེམས་ཁར་ཡོད་པའི་དཀའ་ངལ་དང་ཚ་གྱང་ཚུ་རང་གི་བློ་གཏད་ཚུགས་པའི་མི་ཚུ་ལུ་བཤད་པ་ཅིན་རང་གི་སེམས་ཁམས་དང་འབྲེལ་བའི་ནད་གཞི་ཚུ་བཀག་ཚུགས། ཏེ་ང་བཅས་ར་ག་ར་ཨིན་རུང་སེམས་ཁམས་དང་འབྲེལ་བའི་དཀའ་ངལ་ཡོད་མི་ཚུ་ལུ་ཉེ་རིང་ཕྱེ་ནི་དང་རྣམ་རྟོག་སྐྱེ་ནི་ལས་འཛེམ་སྟེ་གིས་སྦེ་མི་ཚུ་ལུ་སེམས་ཁམས་ནད་གཞི་གི་སྐོར་ལས་ཧ་གོ་བཅུག་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་ནི། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བཟོ་སྐྲུན་གོང་འཕེལ་གྱི་འཆར་གཞི་ཡར་འོངམ་གིས་ལཱ་གཡོག་གི་གོ་སྐབས་བཟོ་ནི་དང་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་ཡར་སེང་འབད་ནིའི་ཐད་ལས་ཕྱིའི་མ་རྩ་གཞི་བཙུགས་ཚུ་ཡར་སེང་འབད་ནིའི་འཆར་གཞི་འདུག། བསམ་གྲུབ་ལྗོངས་མཁར་གྱི་རིན་བསྡུར་ཁང་ནང་ཀེ་བ་གི་གོང་ཚད་མར་ཕབ་སོང་སྟེ་ཡོདཔ་ལས་ཤར་ཕྱོགས་རྫོང་ཁག་གི་སོ་ནམ་པ་ཚུ་འོང་འབབ་བཟོ་ནི་ལཱ་ཁག་བཏང་དོ་ཡོདཔ་ཨིན་མས། འབྲུག་མི་སེར་ཨོ་ལིམ་པིག་གི་དབང་པོ་སྐྱོན་ཅན་གྱི་སློབ་ཕྲུག་ཚུ་གི་དོན་ལུ་རྩལ་རྐྱབ་ནི་གི་རྨོ་བཏབ་ལས་རིམ་ཅིག་འགོ་བཙུགས་ཏེ་འདུག། ད་གནས་ཚུལ་ཁ་གསལ། བཟོ་གྲྭ་གོང་འཕེལ་གྱི་འཆར་གཞིའམ་2025ཅན་མ་འདི་ཁ་ཙ་སྒོ་འབྱེད་འབད་དེ་ཡོདཔ་ད་དེ་ནང་ལུ་བཟོ་གྲྭ་གི་ཐོན་སྐྱེད་ཡར་དྲག་བཏང་ནི་དང་ལཱ་གཡོག་གི་གོ་སྐབས་དེ་ལས་ལོངས་སྤྱོད་གོང་འཕེལ་ཚུ་འདྲ་མཉམ་སྦེ་བཏང་ནི་ཚུ་ཚུད་དེ་འདུག། ཏེ་འཆར་གཞིའམ་འདི་གིས་སྤྱི་ལོ་2030ལས་བཟོ་གྲྭ་དང་འབྲེལ་བའི་གི་ལཱ་གཡོག་གི་གོ་སྐབས་65,000ལྷགཔ་ཅིག་བཟོ་ནི་དང་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་60ལྷན་ཐབས་འབད་ནི་དེ་ལས་སྒེར་སྡེ་དང་ཕྱིའི་མ་རྩ་གཞི་བཙུགས་ཚུ་ལས་དངུལ་ཀྲམ་ཐེར་འབུམ་300ཐོབ་ནི་དམིགས་གཏད་བསྐྱེདཔ་ཨིན་མས། ད་རུང་ཐབས་ཇུས་དེ་གིས་རྒྱལ་ཁབ་ཀྱི་ཡུན་བརྟན་དཔལ་འབྱོར་དེ་གཞི་འགྱུར་འབད་ནི་གི་དོན་ལུ་བཟོ་གྲྭ་ལས་སྡེ་གི་གནས་སྟངས་དེ་ཡུན་བརྟན་དང་ཉེན་ཐུབ་ཅན་སྦེ་བཟོ་ནི་ཨིན་མས། དེ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ང་བཅས་གནས་ཚུལ་བསྡུ་ལེན་འབད་མི་བདེ་སྐྱིད་ལྷ་འཛོམས་ཀྱིས་བཟོ་གྲྭ་ཚོང་ལས་དང་ལག་གཡོག་བློན་པོ་དང་གཅིག་ཁར་དྲི་ལན་འབད་དེ་ཡོད་མི་དེ་ཕུལ་གེ། ད་བཟོ་གྲྭ་དང་འབྲེལ་བའི་ཡར་རྒྱས་ཀྱི་ལཱ་ཚུ་འབད་བའི་སྐབས་བཟོ་གྲྭ་གོང་འཕེལ་གྱི་ཐབས་ལམ་གྱི་རང་བཞིན་གནས་སྟངས་དང་ལམ་སྲོལ་དང་གཅིག་ཁར་བརྩི་མཐོང་དང་ལམ་ལུགས་ཚུ་དང་གཅིག་ཁར་ག་དེ་སྦེ་མཐུན་འགྲིག་འབད་ཚུགས་ག་ཅིག་གསུང་གནང་། སྤྱིར་བཏང་གི་ང་བཅས་ར་ནཱ་ལུ་ག་ཅི་ར་འབད་རུང་ང་བཅས་ར་གི་རྒྱལ་ཁབ་གོང་འཕེལ་གྱི་ཏེ་ལྟ་བ་འདི་ནང་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་འདི་ཨིན། ད་ཨ་ནི་ང་བཅས་ཀྱི་ད་རེས་ཀྱི་བཟོ་གྲྭ་གོང་འཕེལ་གྱི་ཐབས་ལམ་ཟེར་རུང་མདུན་ལམ་ཟེར་རུང་ཨ་ནི་གི་གཙོ་བོ་གཞི་བཞག་ས་འདི་ར་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་གུ་ལུ་ཨིན་ཟེར་ཞུ་ནི། ད་ཨ་ནི་གུ་གཞི་བཞག་པའི་ངང་ལས་ང་བཅས་ར་གི་བཟོ་གྲྭ་གོང་འཕེལ་འདི་བཏངམ་ད་ལུ་ཏེ་ད་ད་རེས་ནངས་པ་རང་བཞིན་གནས་སྟངས་ལུ་བཙོག་རླུང་མ་ཕོགཔ་འབད་ཚུགས་མི་གི་དེ་ལས་རང་བཞིན་གནས་སྟངས་ལུ་ཏེ་ད་གནོད་པ་མེནམ་ཞིནམ་ལས་ཕན་རླབས་འབད་ཚུགས་པའི་གི་དེ་ལས་ང་བཅས་ར་བཟོ་གྲྭ་འདི་གི་ལས་སྦེ་ང་བཅས་ར་གི་མི་སེར་རང་བཞིན་གནས་སྟངས་རྒྱལ་ཁབ་ནང་ལུ་ར་ག་ར་ལུ་ཏེ་ད་ཁེ་ཕན་ཡོད་ཚུགསཔ་སྦེ་ཏེ་ད་བཟོ་ཚུགསཔ་འདི་ང་བཅས་ར་གི་ཕར་གཞི་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་ད་གོང་འཕེལ་གྱི་ལྟ་བ་གུ་ལུ་ཞབས་ལས་བཏོན་ཏེ་གིས་ཏེ་ད་འདི་ནང་ལུ་མཐུན་འགྲིག་འབད་ར་འབད་ཚུགས་ཟེར་ཞུ་ནི་ལགས། ད་ཐབས་ལམ་འདི་གིས་གློག་མེ་ལས་འགུལ་དང་ཕྱི་ལས་ནང་འདྲེན་ལས་བརྟེན་ནི་འདི་ག་དེ་སྦེ་མར་ཕབ་འབད་ཚུགས་ག་ཅིག་གསུང་གནང་། ང་བཅས་ར་གི་ཨ་ནི་ནང་ལུ་ཏེ་ད་བཟོ་གྲྭ་གི་དབྱེ་ཁག་10དེ་ཅིག་གཙོ་རིམ་སྒྲིགཔ་ད་ལུ་ཨ་ནི་ཚུ་ག་ར་གློག་མེ་མེན་པའི་གི་ཨིན་ལགས། གློག་མེ་མེན་པའི་གི་ཨིན། ཨ་ནི་ཚུ་ནང་ལུ་ད་ང་བཅས་ཀྱིས་ཁྱད་ཚད་ཡར་དྲག་དང་ཕྱིའི་མ་རྩ་གི་ཏེ་ད་གཞི་བཙུགས་འདི་ཚུ་གི་ནང་ལུ་འདི་ནང་ལུ་བཙུགས་འབད་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལས་ཏེ་ད་ཞབས་ཏོག་བཟོ་སྐྲུན་ག་ཅི་གི་ཐད་ལས་འབད་རུང་ཕྱི་ཁར་བཏང་ཚུགསཔ་སྦེ་ཐོན། དེ་ལས་ད་ལྟོ་ནང་འདྲེན་སྦོམ་སྦེ་འབད་དེ་ཡོད་མི་ཚུ་ནང་ལུ་དེ་གིས་ཏེ་ད་ཚབ་མ་སྦེ་ཏེ་ད་ཚབ་བཙུགས་ཚུགསཔ། ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་ནཱ་ལས་ཕར་གློག་མེ་མེན་པའི་གི་ཏེ་ད་བཟོ་གྲྭ་གི་དབྱེ་ཁག་ནང་ལུ་ད་རེས་ཀྱི་ཨ་ནི་ཐབས་ལམ་འདི་གིས་འདི་ཏེ་ལེགས་ཤོམ་སྦེ་ར་ཏེ་ད་ཕན་ཐོགས་ཚུགས་ཟེར་ཞུ་ནི་ལགས། ད་ལྟོ་འབད་བ་ཅིན་བཟོ་གྲྭ་ལས་སྡེ་ནང་ལུ་གདོང་ལེན་སྦོམ་ར་ག་ཅི་བྱུང་དོ་ཡོདཔ་ཨིན་ན་དང་ད་ཐབས་ལམ་འདི་གིས་དཀའ་ངལ་ཚུ་སེལ་ནི་གི་ལག་ཁུར་ཚུ་ག་དེ་སྦེ་སྒྲིག་སྟེ་ཡོད་ག་ཅིག་གསུང་ནི། བཟོ་གྲྭ་འཕྲུལ་ཁང་ག་ཅི་ར་འབད་རུང་ཐིམ་ཕུག་ཆུ་ཁ་རྫོང་ཁག་ཚུ་ནང་ལས་ཕར་མར་ལྷོ་མཚམས་བདའ་སྟེ་ད་པ་ཅིག་ཡོད། དེ་ལས་གཞན་ཁ་ལས་ཕར་མིན་ནུག། ད་གཞན་ཁ་གི་ས་གོ་ཚུ་ནང་ལས་ཕར་ལུ་ཁོ་ར་གི་འོས་འབབ་དང་འཁྲིལ་ཏེ་གིས་ད་རེས་ང་བཅས་ཀྱིས་གདམ་འཐུ་འབད་བའི་གི་ཏེ་ད་བཟོ་གྲྭ་གི་དབྱེ་ཁག་10འདི་གིས་ཏེ་ད་མ་བཏུབ་བཏུབ་པའི་གི་ཐབས་ལམ་སྟོན་ཞིནམ་ལས་ཡུདཔ་ཅིག་ལོ་ངོ་10དེ་ཅིག་གི་རྒྱབ་ལས་ང་བཅས་ཀྱི་བཟོ་གྲྭ་གི་ཏེ་ད་རྩིས་ཁྲ་ཕབ་བལྟ་བ་ཅིན་ཡུདཔ་ཅིག་བརྒྱ་ཆ་ལས་50དེ་ཅིག་འདི་ཏེ་ད་རྫོང་ཁག་ཐིམ་ཕུག་དང་ཆུ་ཁ་མེན་མི་གི་རྫོང་ཁག་ཚུ་ནང་ལུ་ཏེ་ད་དེ་བཟུམ་སྦེ་དགོཔ་སྦེ་ཡོད། ད་བཟོ་གྲྭ་གོང་འཕེལ་གྱི་ཐབས་ལམ་འདི་གིས་ལོ་ངོ་བཅུ་ཕྲག་གཅིག་གི་ཤུལ་ལས་དམིགས་བསལ་གྱི་ནང་འཁོད་ཐོན་སྐྱེད་ཡོང་འབབ་ལུ་རྒྱབ་སྐྱོར་འབད་ནི་དང་ལཱ་གཡོག་གི་གོ་སྐབས་བཟོ་ནི་གི་དམིགས་གཏད་ཚུ་ག་དེ་སྦེ་འགྲུབ་ཚུགས་པའི་རེ་བ་ཡོད་ག་ཅིག་གསུང་གནང་། དེ་ནང་ལུ་དམིགས་གཏད་འདི་གནམ་མེད་ས་མེད་མཐོ་དྲགས་སྦེ་ཡོད་ལགས། མ་པ་དམིགས་གཏད་མཐོ་དྲགས་ཡོད་རུང་ཏེ་དེ་ཚུ་ག་ར་འགྲུབ་ཚུགས་པའི་གི་ཏེ་ད་དམིགས་གཏད་ཙང་ཙང་ཨིན་ཟེར། རྒྱལ་ཡོངས་ཀྱི་བཟོ་གྲྭ་གོང་འཕེལ་ནང་ལུ་ཕན་ཐོགས་པའི་གི་ཙང་ཙང་ཨིན། ད་དཔལ་འབྱོར་གྱི་ཐད་ཁར་ལྷོདཔ་ད་ལུ་ཐད་ཀར་དུ་མདུན་ལམ་འདི་ལས་བརྟེན་ཏེ་གིས་དེ་ནང་ཡོད་པའི་གི་ཐབས་ཤེས་ལས་བརྟེན་ཏེ་གིས་ང་བཅས་ཀྱིས་ད་ལྟོ་བཟོ་སྐྲུན་གྱི་ཏེ་ད་ང་བཅས་ཀྱི་ནང་འཁོད་ཐོན་སྐྱེད་ཡོང་འབབ་ལུ་ད་ལྟོ་བཟུམ་ཅིག་འབད་བརྒྱ་ཆ་ལས་རྩིས་ཕབ་པ་ཅིན་8དེ་ཅིག་རྐྱངམ་ཅིག་ཨིན་མས། ད་དེ་ཡང་12ལས་ལྷག་སྟེ་གིས་ཏེ་ཕན་རླབས་འབད་ཚུགསཔ་སྦེ་དམིགས་གཏད་འདི་ཐད་ཀར་དུ་དེ་སྦེ་ཡོད་ཟེར་ལགས། དེ་བཟུམ་སྦེ་ད་ང་བཅས་ར་གི་བཟོ་གྲྭ་གི་སྤྱིར་བཏང་གི་བཟོ་གྲྭ་གི་དབྱེ་ཁག་ནང་ལུ་ར་ད་ད་ལྟོ་བཟུམ་ཅིག་འབད་བརྒྱ་ཆ་ལས་ཡུདཔ་ཅིག་53དེ་ཅིག་ཨིན་མས། ད་ཨ་ནི་འདི་ད་བརྒྱ་ཆ་60ལས་ལྷགཔ་འདི་ཏེ་ད་བཀལ་ནི་ཨིན། ད་ཨ་ནི་ཚུ་དེ་བཟུམ་མའི་གི་རྩིས་ཁྲ་ཞུཝ་ད་ལུ་གཙོ་བོ་ར་བཅུད་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་ནང་ལས་བཟོ་སྐྲུན་ལས་བཏོན་མི་གི་ཏེ་དེ་ནང་ལས་ག་ཅི་ར་འབད་རུང་ང་བཅས་ར་གི་ནང་ལས་ཁྱད་ཚད་ཐོན་ཏེ་ད་བཟོ་སྐྲུན་གྱི་ཅ་ཆས་འབད་རུང་འདྲ་ཕྱི་ལས་ནང་འདྲེན་འབད་མ་དགོ་པར་ཧེང་སྐལ་ར་ཕྱིར་ཚོང་འབད་ཚུགསཔ་སྦེ་འབད་ནི་ལས་རྒྱལ་ཁབ་ཀྱི་འོང་འབབ་ཡར་དྲག་བཏང་ནི་ཨིན་མས། ཏེ་ད་བཅུད་འདི་ཨ་ནི་ཟེར་ཞུ་ནི་ལགས། ད་ལཱ་གཡོག་གི་ཐད་ཁར་བལྟ་སྟེ་འབད་རུང་དེ་ནང་ལུ་དམིགས་གཏད་ཏེ་ཧིང་སངས་ས་སྦེ་ར་ཡོད་ཟེར་ཞུ་ནི་ལགས། ད་ང་བཅས་ར་གི་མདུན་ལམ་འདི་ལས་བརྟེན་ཏེ་གིས་ང་བཅས་ར་གི་བཟོ་གྲྭ་གི་ཏེ་ད་ལཱ་གཡོག་གི་ཡུདཔ་ཅིག་གོ་སྐབས་65000དེ་ཅིག་ལོ་ངོ་10དེ་ཅིག་གི་ནང་ལུ་ར་ཏེ་ད་བཟོ་དགོཔ་སྦེ་ཨིན། ཏེ་ད་ལཱ་གཡོག་65000ཟེརཝ་ད་ལུ་ཏེ་ད་41གི་འདི་ནི་ང་བཅས་ར་ཐད་ཀར་དུ་ན་གཞོན་དེ་བཟུམ་སྦེ་ཨམ་སྲུ་ཨིན་མས། ཏེ་དེ་བཟུམ་སྦེ་ང་བཅས་ར་གི་ནང་ལུ་གྲོང་གསེབ་ནང་ལས་ཕར་སྡོད་མི་ཚུ་ལུ་ཏེ་ད་ཁོང་ལུ་ཏེ་ད་ལཱ་གཡོག་ལས་བརྟེན་པའི་གི་ཏེ་གོ་སྐབས་དེ་ཚུ་བཟོ་དགོཔ་སྦེ་ཨིན། དེ་བཟུམ་སྦེ་ད་ང་བཅས་ར་གི་ནང་ལུ་རིག་རྩལ་ད་ལཱ་གཡོག་དགོ་པ་ཅིན་རིག་རྩལ་དགོ་པས། ཨ་ནི་སྦེ་འབད་ནི་དེ་ང་བཅས་ར་གི་ཤེས་རིག་གི་ཐད་ལས་འབད་རུང་ང་བཅས་ར་གི་ད་ལག་བཟོ་དང་སྦྱོང་བརྡར་སྤེལ་ཁང་ག་ཅི་ར་འབད་རུང་ཁོང་ར་གི་ཕར་ལས་བྱིན་མི་གི་རིག་རྩལ་དེ་ཚུ་བཟོ་གྲྭ་གི་གནས་ཚད་ཁར་ལུ་དགོ་པའི་གི་རིག་རྩལ་ཨིནམ་སྦེ་ཏེ་ད་དེ་ནང་ལུ་100%ཏེ་ད་མཐུན་སྒྲིལ་འབད་དགོ་པས། ཏེ་དེ་ཚུ་གི་དམིགས་གཏད་དེ་ཏེ་ག་ར་ཧིང་སངས་ས་སྦེ་ཡོད་ཟེར་ཞུ་ནི་ལགས། ཐིམ་ཕུག་བདེ་ཆེན་ཆོས་གླིང་འབྲིང་རིམ་སློབ་གྲྭ་གོང་མ་གིས་ཀུན་རྩ་ཤེས་ཡོན་སྤྲོད་ནི་གི་དོན་ལུ་བྷུ་ཊཱན་བེ་ཀུ་ལོ་རི་ཡེཊ་ཟེར་མི་གི་རྩ་གཞུང་གི་ཆ་ཤས་ཅིག་སྦེ་དྷརྨ་ཟེར་མི་ལས་རིམ་གསརཔ་ཅིག་འགོ་འབྱེད་འབད་ནུག། ཏེ་ལས་རིམ་འདི་གིས་ལྷབ་སྦྱང་གི་ལས་རིམ་ཚུ་དོན་སྨིན་ཅན་སྦེ་བཟོ་ནི་གི་དོན་ལུ་ཤེས་རིག་ཡོན་ཏན་དང་གཅིག་ཁར་སྒྱུ་རྩལ་དང་གསར་གཏོད་དེ་ལས་མི་སྡེ་འབྲེལ་གཏོགས་ཚུ་མཉམ་སྡེབ་འབདཝ་ཨིན་མས། སློབ་དཔོན་དང་སློབ་ཕྲུག་ཚུ་གིས་འགོ་ཁྲིད་འབད་དེ་ལས་རིམ་འདི་གིས་སློབ་དེབ་ཚུ་རྐྱངམ་ཅིག་མེན་པར་ཟས་བཅད་རིག་པ་དང་མི་སྡེ་འབྲེལ་གཏོགས་ཚུ་ལུ་ཡང་གཙོ་རིམ་བཟུང་དོ་ཡོདཔ་ཨིན་མས། ཏེ་ཟས་བཅད་རིག་པ་ཟེར་མི་འདི་སྒྱུ་རྩལ་དང་མཚོན་བཏང་ནི་དེ་ལས་སྙན་ཆ་དང་ལེའུ་བསྒྱུར་ནི་ཚུ་བརྒྱུད་དེ་སློབ་ཕྲུག་ཚུ་ལུ་བློ་སྟོབས་དང་གསར་གཏོད་ཡར་དྲག་བཏང་ནི་ནང་རྒྱབ་སྐྱོར་འབད་མི་ལུ་གོཝ་ཨིན་མས། ང་བཅས་ཀྱི་སློབ་གྲྭ་ནང་ལུ་རྩ་གཞུང་ནང་ལུ་ད་ཨིང་སྐད་ནང་སབ་ཇེཀཊ་ཟེར་ཞུ་ནི་སྨོ་ལགས། ཆོས་ཚན་གཉིས་གསརཔ་ཡོད་ལགས། ད་ཨ་ནཱ་ལུ་རྩེད་རིགས་དང་དེ་ལས་ཟས་བཅད་རིག་པ་ཟེར། ཏེ་ད་ད་རེས་ཀྱི་ཨ་ནི་པྲོ་ཇེཀཊ་དྷརྨ་ཟེར་མི་འདི་གིས་སྦེ་ད་ཨ་ནི་ཟས་བཅད་རིག་པ་གི་ཆོས་ཚན་འདི་ད་ཨ་ནཱ་ལུ་གྲོགས་རམ་སྦོམ་ཕན་ཐོགས་ནི་མས་ཟེར་མནོ་ཡི་ལགས། སློབ་དཔོན་དང་སློབ་ཕྲུག་ག་ར་ལུ། སྤྲུལ་སྐུ་ངག་དབང་འཕྲིན་ལས་ལྷུན་གྲུབ་ཀྱིས་ལམ་སྟོན་གནང་མི་དང་བསྟུན་ལས་འགུལ་འདི་གིས་ཆོས་ཀྱི་ལྟ་བ་དང་དེང་སང་གི་ལྷབ་སྦྱང་ཚུ་མཉམ་སྡེབ་འབདཝ་ཨིན་མས། ཏེ་ཐབས་ལམ་འདི་གིས་ལས་རིམ་མ་འདྲཝ་ཚུ་བརྒྱུད་དེ་སློབ་ཕྲུག་ཚུ་གིས་ཁོང་རའི་དཀའ་ངལ་དང་སྟབས་མ་བདེཝ་ཚུ་སྦ་གསང་ག་ནི་ཡང་མེད་པར་སླབ་ནི་གི་གོ་སྐབས་ཚུ་བྱིན་ཏེ་རྒྱལ་ཡོངས་ཤེས་རིག་གི་དམིགས་ཡུལ་ཚུ་དང་གཅིག་ཁར་འབྲེལ་བ་ཡོདཔ་བཟོ་ནི་ཨིན་མས། ག་ར་ལུ་ལྕོགས་གྲུབ་ཡོད་པ་ལགས། ལྕོགས་གྲུབ་འདི་མི་རེ་རེ་བཞིན་དུ་ལུ་ལྕོགས་གྲུབ་མ་འདྲཝ་མ་འདྲཝ་ཡོད། ཨ་ནི་ལྕོགས་གྲུབ་ཚུ་ག་ར་གདོང་ཁར་ལེགས་ཤོམ་སྦེ་སྟོན་ཏེ་གི་སྦེ་ཕན་ཐོགས་སྦེ་ཁོང་ར་ཨ་ལུ་ཚུ་ག་ར་སེམས་དགའ་ཚུགས་པའི་གི་གནས་སྟངས་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ནི་མས། ཨ་ནི་འབད་ནི་འདི་གིས་ང་བཅས་ད་རེས་ལས་རིམ་དྷརྨ་ཟེར་མི་འདི་བརྩམ་དགོ་པའི་གནད་དོན་འདི་ར་ཨ་ནི་ལགས། ཏེ་འགོ་འདྲེན་པ་ཚུ་གིས་སླབ་མིའི་ནང་ལས་རིམ་འདི་སློབ་གྲྭའི་ལས་འགུལ་རྐྱངམ་ཅིག་མེན་པར་གཞན་མི་སློབ་གྲྭ་ཚུ་གིས་ཡང་དཔེ་སྟོན་བལྟ་སྟེ་ལག་ལེན་འཐབ་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་དུས་ཅི་ཀེ་བ་གི་གོང་ཚད་མར་ཕབ་སོང་སྟེ་ཡོདཔ་ལས་ཤར་ཕྱོགས་རྫོང་ཁག་གི་སོ་ནམ་པ་ཚུ་ལཱ་ཚ་གྱང་འབད་མི་གི་གྲུབ་འབྲས་འདི་ཁོང་ར་གིས་མནོ་དོ་བཟུམ་ཅིག་ཐོབ་མི་ཚུགས་ནི་མས་ཟེར་བློ་ཕམ་སྟེ་འདུག། ཏེ་ཤར་ཕྱོགས་རྫོང་ཁག་དྲུག་ནང་ཀེ་བ་གི་ལཱ་འབད་མི་ཚུ་གིས་ཀེ་བ་བཙོང་པར་བསམ་གྲུབ་ལྗོངས་མཁར་གྱི་རིན་བསྡུར་ཁང་ནང་འབག་འགྱོ་དོ་ཡོདཔ་ཨིན་མས། ད་རེས་བསམ་གྲུབ་ལྗོངས་མཁར་རིན་བསྡུར་ཁང་ནང་ཀེ་བ་ཕུད་རྡོག་སྦོམ་ཚུ་ཀེ་ཇི་གང་ལུ་གོང་ཚད་དངུལ་ཀྲམ་22དང་23གྱི་བར་ན་ཐོབ་དོ་ཡོདཔ་ཨིན་མས། ཏེ་ན་ཧིང་དུས་ཚོད་ཨ་ནེམ་ཅིག་ཁར་འབད་བ་ཅིན་ཀེ་བ་ཀེ་ཇི་གང་ལུ་དངུལ་ཀྲམ་30རེ་ཐོབ་ཡོདཔ་སྦེ་བཤད་ཅི། ཀེ་བ་གི་གོང་མར་བུད་ཡོདཔ་ལས་སོ་ནམ་པ་ཚུ་བློ་ཕམ་སྟེ་ཡོདཔ་ད་ལ་ལུ་ཅིག་གིས་སླབ་མིའི་ནང་ཀེ་བ་ལས་ཐོབ་མི་འོང་འབབ་འདི་གིས་སྐྱེལ་འདྲེན་དང་ལཱ་འབད་བའི་གླ་ཆ་ར་འདང་མི་བཟུམ་སྦེ་ཟེར་ཨིན་མས། འཇོག་སྟངས་དུ་རུ་གོང་གདོང་དང་མར་བབས་འདི་རིགས་སྐྱེལ་ལ་ནི། གོང་མར་བུད་པའི་སྒང་ལས་ང་བཅས་འབད་ཐབས་ག་ནི་ཡང་མིན་འདུག། ཏེ་ཨ་ལུ་ཚུ་གི་ཟད་འགྲོ་བཏང་ནི་དང་ཁྱིམ་ནང་དགོས་མཁོ་ཆེ་བའི་ལཱ་ཚུ་འབད་ནིའི་དོན་ལས་ཀེ་བ་ལས་ཐོབ་མི་འོང་འབབ་ལུ་བརྟེན་དགོ། ཨ་བི་ད་མེ་མེ་ཐུ་རུ་ར་གི་ནི་བུ་ཨུ་ཉོ་འཇོག་སྟངས་ལས་ཤོ་ནི་ཏེ་ནི་ནི་ཁར་ཚབ་ལི་གི་ནང་ལགས། ནི་ད་རིས་ག་ཐེ་དོ་ཤེག་པ་ཀམ་ནི་ལགས་ཏིག་ཏང་དུར་སེམས་ཕམ་བྱུང་མ་ཞུ་ལི་ལགས། ན་ཧིང་དང་ཕྱདཔ་ད་ཀེ་བ་གི་གོང་མར་བུད་ཡོདཔ་ལས་བློ་ཕམ་བྱུང་ཡི། འོང་འབབ་ཀྱི་གཞི་གཙོ་བོ་ར་ཀེ་བ་འདི་ཨིནམ་ལས་ཀེ་བ་བཙུགས་པའི་ཉིནམ་ལས་མ་བཀོ་ཚུན་ལཱ་རྩ་འགེངས་ཏེ་ར་འབད་ཡི། ཨིན་རུང་ན་ཐེ་ར་ཀེ་བ་བཙོང་ནི་གི་དུས་ཚོད་ཁར་ལྷོདཔ་ད་གོང་མར་བུད་སོངམ་ལས་སོ་ནམ་གྱི་ལཱ་འབད་ནི་ལུ་ཡང་སྤྲོ་བ་ཞནམ་མས། ནི་ཧིང་ཙབ་ཐུར་ཕིན་གོ་ནི་ལགས། ནི་ཁྱད་པར་ཤ་མ་ཤོར་ན་ནི་ཞུ་ལི་ལགས། ཨའོ་གོང་གདོང་ད་གདོང་ད་འདི་ན་ཨོམ། ཀེ་བ་གི་གོང་མར་བུད་དེ་ར་སྡོདཔ་ལས་ལཱ་འབད་ནི་ལུ་ཡང་སྤྲོ་བ་ཞནམ་མས། ཏེ་འབྲུག་ས་སྤྱོད་ལས་འཛིན་གྱིས་ང་བཅས་ལུ་ཆ་རོགས་འབད་ཡོད་རུང་ཀེ་བ་གི་གོང་འདི་དམའ་ར་དམའ་བས། དེ་འབདཝ་ལས་གཞུང་དང་སོ་ནམ་བློན་པོ་གིས་ཀེ་བ་བཙོང་ནི་གི་དོན་ལས་ཐབས་ལམ་གཞན་ཅིག་སྟོན་ཚུགས་པ་ཅིན་དྲག་ནི་མས། བསམ་གྲུབ་ལྗོངས་མཁར་གྱི་འབྲུག་ས་སྤྱོད་ལས་འཛིན་ཡིག་ཚང་ལས་འགོ་དཔོན་ཅིག་དང་འཁྲིལཝ་ད་ཀེ་བ་གི་གོང་འདི་ཡང་རྒྱ་གར་རྒྱལ་ཁབ་ཀྱི་ཚོང་ལམ་དང་ཀེ་བ་གི་ལེན་ཧིང་དང་འཁྲིལ་ཏེ་ཡར་དང་མར་འགྱོ་འོང་ཟེར་ཨིན་མས། མར་ལུ་རྒྱ་གར་གཞུང་གི་ནང་ལུ་རོགས་ཁོང་ར་གིས་ཀེ་བ་འདི་ལོ་ཐོག་ལེན་ནུག་ཟེར་ཞུ་ནི་ལགས། དུས་ཅི་གི་ནང་ལུ། དེ་དང་གཅིག་ཁར་ལུ་ད་ང་བཅས་སེལ་ཟེར་ཁང་གི་ཀེ་བ་འདི་ཡང་འཐོན་ཆི་ནུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་བ་ཅིན་ད་མར་གྱི་རོགས་ཁོང་ར་གི་ད་གོང་ཚད་བཟུམ་ཅིག་འབད་བ་ཅིན་ཏི་རུ་7ལས་ཏི་རུ་9འདུག་ཟེར་ཞུ་ནི་ལགས་ཀེ་ཇི་ལུ། ད་ཨ་ནི་འབདཝ་ད་ལུ་མར་གྱི་གོང་འདི་ཉུངམ་ཡོདཔ་ད་ལུ་ཏེ་ང་བཅས་འབྲུག་གི་ཀེ་བ་ཡང་ཏེ་གོང་ཨ་ཙི་ཙི་མར་ཉུངམ་སྦེ་འགྱོཝ་མས་ཟེར་ཞུ་ནི་ཨིན་ལགས། ད་མར་གྱི་ཀེ་བ་གི་གོང་ཚད་15་16ནང་ལས་ཕར་ཡོད་པ་ཅིན་ཏེ་ང་བཅས་ཀེ་བ་གོང་ཚད་ཡང་28་30དང་ཅིག་ནང་ལུ་ལྷོདཔ་ཨིན་ཟེར་ཞུ་ནི་ཨིན་ལགས། ད་གཙོ་བོ་འདི་ང་བཅས་ཀྱི་ཀེ་བ་འདི་གོང་ལེགས་དགོ་པ་ཅིན་ད་མར་ལུ་རྒྱ་གར་གཞུང་གི་ཀེ་བ་ཡང་ཁོང་གི་གོང་ལེགས་དགོ་ཟེར་ཞུ་ནི་ཨིན་ལགས། ད་རུང་ཁོ་གིས་སླབ་མིའི་ནང་ཀེ་བ་ཀེ་ཇི་གང་ལུ་དངུལ་ཀྲམ་20ལས་ལྷགཔ་སྦེ་ཐོབ་པ་ཅིན་ཁེབ་ས་ཡོད་ཟེར་ཨིན་མས། ཏེ་དང་ཞག་སྤྱི་ཟླ་5པ་ལས་ད་ལྟོ་ཚུན་ཚོད་བསམ་གྲུབ་ལྗོངས་མཁར་རིན་བསྡུར་ཁང་བརྒྱུད་དེ་ཀེ་བ་སྣུམ་འཁོར་གྲངས་64ལྷགཔ་ཅིག་གི་རྩིས་རྒྱ་གར་ལུ་ཕྱིར་ཚོང་འཐབ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་རྫོང་ཁག་བདག་སྐྱོང་གིས་དན་སྐྱིད་ཁྲོམ་ཁར་སློབ་རིམ་གསུམ་པ་ཚུན་གྱི་རྒྱ་སྐྱེད་སློབ་གྲྭ་ཅིག་རྐྱབ་དོ་ཡོད་མི་དང་བསྟུན་ཏེ་སང་ཕོད་ཀྱི་སློབ་དུས་ལས་སློབ་ཕྲུག་ཚུ་གི་ཤེས་ཡོན་ཚུ་སྟབས་བདེ་ཏོག་ཏོ་སྦེ་ལྷབ་ཚུགས་ནི་ཨིན་མས། ཏེ་རྫོང་ཁག་བདག་སྐྱོང་འདི་འཕྲལ་ཁམས་ཅིག་ཁར་དན་སྐྱིད་ལུ་སྤོ་མི་དང་བསྟུན་ཧེ་མ་གི་རྫོང་ཁག་ཚོགས་འདུ་ནང་ལུ་སློབ་གྲྭ་ཅིག་དགོཔ་འདི་ཁག་ཆེཝ་སྦེ་ར་ཡོད་པའི་སྐོར་ལས་གསུང་གྲོས་ཚུ་གནང་ནུག། ད་རེས་དན་སྐྱིད་ཁྲོམ་གྱི་སྦུག་ལུ་རྒྱ་སྐྱེད་སློབ་གྲྭ་རྐྱབ་ནི་གི་ལཱ་ཚུ་དབུ་འབྱེད་ལང་པའི་སྒང་ར་ཡོདཔ་ལས་ཁྲོམ་འདི་ནང་སྡོད་མི་དང་ཉེ་འདབས་ཀྱི་གཡུས་ཚན་ཚུ་གི་མི་སེར་ཚུ་སེམས་དགའ་སྟེ་འདུག། ཏེ་སློབ་གྲྭ་འདི་ནང་སློབ་ཁང་བཞི་དང་ཆབ་གསང་གི་མཐུན་རྐྱེན་ཚུ་འོང་ནི་ཨིན་མས། ས་གནས་ཀྱི་མི་སེར་ཚུ་དང་འཁྲིལཝ་ད་ད་ལས་ཕར་ཁོང་རའི་ཨ་ལུ་ཚུ་ཤེས་ཡོན་སྦྱང་ནི་གི་དོན་ལས་ཐག་རིང་ས་གི་སློབ་གྲྭ་ཚུ་ནང་བཏང་དགོཔ་མི་ཐོན་ནི་མས་ཟེར་བཤད་ཅི། སློབ་རིམ་ལས་སློབ་རིམ་གསུམ་པ་ཚུན་ཚོད་ཀྱི་ཨ་ལུ་འདི་ནཱ་ཡར་སོང་པ་ཅིན་ཏེ་ཆུང་ཀུ་དུས་ཚོད་ཨིན་མས་ལགས། ཏེ་ད་ཡར་འགྱོཝ་ད་ལུ་ལམ་ཐག་རིངམོ་ནང་ལུ་འབདཝ་ད་ལུ་ཚལ་མ་བདའ་སྟེ་འགྱོ་དགོ་པས། ལོག་འོངམ་ད་ག་རི་ཚུ་གླ་ཆ་སྤྲོད་དེ་འོང་དགོ་པས། ཨ་ནི་འབདཝ་ད་ལུ་ཏེ་ནཱ་ཨིན་པ་ཅིན་ཏེ་ཧ་རི་ཀོ་ཆ་འབད་བའི་སྒང་ལས་ཏེ་སྐད་རང་གི་མིག་ཏོ་གདོང་ཁར་འབདཝ་ད་གནམ་མེད་ས་མེད་སྟབས་བདེ་ཟེར་ཞུ་ནི་ཨིན་ལགས། ཏེ་ལེན་རུང་ལེན་ཆོག་པས། ཏེ་བཀལ་རུང་བཀལཝ་ད་སྟབས་བདེ་བས། ཨ་ནི་འབདཝ་ད་ཏེ་ཨ་ལུ་གི་ཤེས་ཚད་ལུ་ཡང་ཏེ་ཚོད་ལྟ་ནི་གི་ཡང་གོ་སྐབས་ལེགས་ཤོམ་ཐོབ་ནི་ཨིན་པས། ཏེ་ཡར་མཁར་འབདཝ་ད་ཏེ་ཨ་ཙི་ཙི་ལམ་ཐག་རིང་སྟེ་གིས་ནམ་དགུན་འབདཝ་ད་ཏེ་མ་པ་རང་ཏེ་ཨ་ལུ་འདི་ཚུ་ཕྱི་རུ་ཏེ་ཨ་ལུ་འདི་ཚུ་གི་ཧོམ་ཝརཀ་ཡང་འདི་ཚུ་སྒྲུབ་མ་ཚུགས་པར་གནམ་མེད་ས་མེད་ལཱ་ཁག་བཏང་པས་ཟེར་ཞུ་ནི་ལགས། དེ་བཟུམ་སྦེ་ལས་བྱེདཔ་ཚུ་གི་དོན་ལས་སྡོད་ཁྱིམ་རྐྱབ་ནི་གི་ལཱ་ཚུ་ཡང་མགྱོགས་པ་ར་འགོ་བཙུགས་ནི་ཨིན་མས། ཏེ་སློབ་གྲྭ་འདི་དུས་ཅི་སྤྱི་ཟླ་11པའི་ནང་ལས་རྐྱབ་ཚར་བའི་རེ་བ་ཡོདཔ་ད་དེ་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་ལྔ་དང་འབུམ་བརྒྱད་ལྷགཔ་ཅིག་གནས་ནི་ཨིནམ་སྦེ་ཚོད་རྩིས་བཏོན་ཏེ་འདུག། ད་རེས་དན་སྐྱིད་ཀྱི་སློབ་ཕྲུག་60མ་ལངམ་ཅིག་ཤེས་ཡོན་ཚུ་སྦྱང་པར་ཡར་ལངས་སློབ་གྲྭ་ཆུང་བ་དང་མཁར་འབྲིང་རིམ་སློབ་གྲྭ་བར་མའི་ནང་འགྱོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྩེད་རྐྱབ་པ་ཅིན་གཟུགས་ཁམས་ལུ་ཕན་པ་ཡོདཔ་ལས་ཐིམ་ཕུག་ཤེས་རབ་དགའ་ཚལ་སློབ་གྲྭ་ཆུང་བའི་སློབ་ཕྲུག་དབང་པོ་སྐྱོན་ཅན་ཚུ་གི་དོན་ལུ་རྩེད་རྐྱབ་ནི་གི་མོ་བཏབ་ཀྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་པའི་སྒང་ར་འདུག། ཏེ་སློབ་ཕྲུག་ཚུ་ལུ་རིག་རྩལ་ཐོབ་ནི་གིས་མ་དོ་བར་གཟུགས་ཁམས་ཡང་སྒྲིང་སྒྲི་སྦེ་བཞག་ནིའི་དོན་ལུ་འབྲུག་མི་སེར་ཨོ་ལིམ་པིག་གིས་སློབ་གྲྭ་འདི་ནང་ལུ་རྩེད་རྐྱབ་ནི་གི་ཚོགས་ཐེངས་ལས་རིམ་ཅིག་འགོ་བཙུགས་ཡོདཔ་ཨིན་མས། དམིགས་བསལ་གྱི་རྩེད་རྐྱབ་ནི་སྦྱོང་བརྡར་ལས་རིམ་འདི་ནང་ཤེས་རབ་དགའ་ཚལ་སློབ་གྲྭ་ཆུང་བ་ལས་སློབ་ཕྲུག་དབང་པོ་སྐྱོན་ཅན་20གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཁོང་ཆ་ཁྱབ་ཀྱི་གྲས་ལས་གཅིག་སྐྱེས་ལོ་9ལང་མི་ཚེ་རིང་ཀུན་ལེགས་མཐར་ཕྱིན་ཨིནམ་ད་ཁོ་ར་ད་རེས་སློབ་རིམ་གཉིས་པའི་ནང་ལྷབ་དོ་ཡོདཔ་སྦེ་བཤད་ཅི། མཐར་ཕྱིན་ཁོ་ར་རྩེད་རྐྱབ་ནི་སྦྱོང་བརྡར་འབདཝ་དང་འབྲེལ་སེམས་དགའ་སྟེ་སྡོད་ས་མཐོངམ་ཨིནམ་ད་ཁོ་གི་ཨའི་གིས་འབད་རུང་མོ་གི་བུ་འདི་དེ་སྦེ་རྩེདམོ་གི་ལས་རིམ་ནང་གྲལ་ཁར་གཏོགས་ས་མཐོང་མི་འདི་གྲུབ་འབྲས་སྦོམ་ཤོས་ཅིག་ཨིན་ཟེར་བཤད་ཅི། མངམ་གིས་ར་ཕམ་འདི་ཚུ་གིས་ད་ཨ་ལུ་འདི་ཕྱི་ཁར་འཐོན་མ་ཚུགས་པར་ལུས། ཏེ་ཁྲེ་ཁྲེ་ང་བཅས་ཀྱིས་ད་ཕྱི་ཁར་འཐོན་གེ་ཟེར་རུང་ར་ང་བཅས་ཀྱི་ཨ་ལུ་གི་ཅེ་ལེན་ཇིང་བི་ཧེ་བི་ཡར་དང་ཅེ་ལེན་ཇེས་འདི་ལུ་ད་སོ་སའི་ཊལ་ཅེ་ལེན་ཇེས་འབད་རུང་ག་ཅི་གི་ཅེ་ལེན་ཇི་འབད་རུང་ད་ཨ་ནི་འདི་ཐད་ཁར་འབད་སྦེ་ང་བཅས་ཀྱི་ཨ་ལུ་མང་ཤོས་ཅིག་ར་ད་ནང་ན་ར་ལུས་དོ་ལགས། ད་most of the time ང་བཅས་ཀྱི་ནང་ན་ར་ད་we feel secure ད་ནང་ན་ལུ་ཨ་ནི་བཞགཔ་ད་ལུ་ང་བཅས་ཀྱིས་སེཕ་ཕིལ་འབད་དོ་བཟུམ་སྦེ་ཚོར་ཏེ་གིས་སྦེ། ད་རེས་སློབ་གྲྭ་འདི་ནང་སློབ་ཕྲུག་དབང་པོ་སྐྱོན་ཅན་35ལྷགཔ་ཅིག་ཡོདཔ་ཨིན་མས། ཏེ་སློབ་གྲྭའི་དབུ་འཛིན་གྱིས་སློབ་ཕྲུག་ཚུ་ལུ་དེ་བཟུམ་མའི་གོ་སྐབས་བྱིན་མི་ལུ་དགའ་ཚོར་ཡོདཔ་སྦེ་བཤད་ཅི། ད་རུང་ཁོ་གིས་སླབ་མིའི་ནང་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་གིས་གཟུགས་ཁམས་དང་སེམས་ཁམས་ཀྱི་དོན་ལུ་སློབ་ཁང་ནང་ལྷབ་མི་ཡོན་ཏན་རྐྱངམ་ཅིག་མེན་པར་རྩེདམོ་གི་ལས་རིམ་ཚུ་ཡང་ཁག་ཆེ་བས་ཟེར་ཨིན་མས། རྩེད་རིགས་ཀྱིས་སྦེ་ག་དེ་སྦེ་ཨ་ལུ་ཚུ་ལུ་ང་བཅས་འབྲེལ་བཙུགས་ཤེས་ཡོན་གྱིས་ཨ་ལུ་ཚུ་ལུ་ག་དེ་སྦེ་ཕན་ཐོགས་ནི་སྨོ་ཟེར་བ་ཅིན་དང་པ་ར་ཁོང་ར་གི་གཟུགས་སྟོབས་ཡར་རྒྱས་འགྱོ་ནི་ལུ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་ཨིན་ལགས། གཉིས་པ་འདི་མི་སྡེ་དང་གཅིག་ཁར་ལུ་འབྲེལ་བ་ལགས་ག་དེ་སྦེ་འཐབ་ནི་ཨིན་ན། ནཱ་འོང་པའི་སྒང་ལས་ཆ་རོགས་མངམ་ཅིག་འོང་ལགས། ལྟ་རྒྱ་མཐོང་རྒྱ་མངམ་ཅིག་འོང་ལགས། ཏེ་ཨ་ནི་གི་འབྲེལ་བ་ཡོད། ཏེ་རིག་པ་ལུ་འཕེལ་ནི་གི་གོང་འཕེལ་གྱི་ཨ་ནི་ནང་ལུ་གནམ་མེད་ས་མེད་ཁོང་ལུ་གོ་སྐབས་ཡོད་ཟེར་ཞུ་ནི་སྦེ་ཨིན་ལགས། འབྲུག་དམིགས་བསལ་ཨོ་ལིམ་པིག་གིས་འབད་རུང་རྩེད་རྐྱབ་པ་ཅིན་ཕན་པ་ལེ་ཤ་ར་ཡོདཔ་ལས་སྦྱོང་བརྡར་ལས་རིམ་སྦེ་རྩེདམོ་འདི་གདམ་ཁ་རྐྱབ་ཅི་ཟེར་ཨིན་མས། སུ་ཝིམ་མིང་གི་ཐོག་ལས་སྦེ་ཁོ་ཚུ་ལུ་ཐེ་ར་པི་ད་ཐེ་ར་པི་ནང་དོ་ལས་ར་ཁོ་ཚུ་གི་དེ་ལས་ཀོ་ཨོར་ཌི་ནེ་ཤཱན་དེ་ལས་ཕོ་ཀཱས་དེ་ལས་དཔེ་ཆ་འདི་ཚུ་ལྟཝ་ད་ལུ་ཨ་ནི་གི་དེ་ལས་ཕན་པ་ལེ་ཤ་ཡོད་ཟེར་ཨིན་མས་ལགས། འགོ་དཔོན་ཚུ་དང་འཁྲིལཝ་ད་ཤེས་རབ་དགའ་ཚལ་སློབ་གྲྭ་ཆུང་བའི་སློབ་ཕྲུག་ཚུ་གིས་སྤྱི་ཟླ་11པ་མཇུག་མ་བསྡུ་ཚུན་བདུན་ཕྲག་རེ་ནང་ཚར་རེ་མོ་བཏབ་ཀྱི་སྦྱོང་བརྡར་ལས་རིམ་འདི་ནང་གྲལ་ཁར་གཏོགས་འོང་ཟེར་བཤད་ཅི། ཏེ་སྦྱོང་བརྡར་ལས་རིམ་འདི་མཐར་འཁྱོལ་ཅན་སྦེ་འགྱོ་བ་ཅིན་དབང་པོ་སྐྱོན་ཅན་ཚུ་ཡོད་མི་སློབ་གྲྭ་གཞན་ཚུ་ནང་ཡང་འགོ་འདྲེན་འཐབ་ནིའི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ད་རིས་འགོ་དང་པ་ཡུ་ཨེསི་ལུ་ཡོད་པའི་NBA་གི་རྩེད་འགྲན་པ་ཚུ་འོང་སྟེ་འབྲུག་པའི་ན་གཞོན་དང་སློབ་སྟོན་པ་ཚུ་ལུ་ཁོང་རའི་གི་རིག་རྩལ་དང་ཉམས་མྱོང་ཚུ་བཤད་དེ་ཡོདཔ་ཨིན་མས། ཏེ་སྤྱི་ལོ་1949་ལུ་གཞི་བཙུགས་འབད་མི་NBA་འདི་འཛམ་གླིང་ནང་ལུ་ཁྱད་རིག་དང་ལྡན་པའི་བཱསི་ཀེཊ་བོལ་གྱི་འགྲན་བསྡུར་མཐོ་ཤོས་ཅིག་ཨིན་མས། Hoops for Happiness ཟེར་མི་ལས་རིམ་གྱི་ཆ་ཤས་ཅིག་སྦེ་NBA་གི་རྩེད་འགྲན་པ་བཞི་འབྲུག་ལུ་འོང་མི་དང་བསྟུན་འབྲུག་པའི་བཱསི་ཀེཊ་བོལ་གྱི་རྩེད་རིགས་ནང་ཧེ་མ་ལས་མེད་པའི་རིག་རྩལ་དང་ཉམས་མྱོང་ཚུ་ཐོབ་ནུག། ཏེ་ཁོང་ཆ་ཁྱབ་ཀྱིས་འབྲུག་པའི་ན་གཞོན་ཚུ་དང་འབྲེལ་བ་འཐབ་སྟེ་རྩེདམོ་འདི་གི་རིག་རྩལ་ཚུ་སྟོན་བྱིན་ཡོདཔ་ཨིན་མས། དེའི་སྒང་ན་གཞོན་150་ལྷགཔ་ཅིག་གིས་ཐིམ་ཕུག་འབྱུང་བཞི་ནང་ལུ་ཡོད་པའི་རྩེད་རིགས་ཁང་ནང་སྦེ་རིག་རྩལ་གྱི་ལས་རིམ་ནང་གྲལ་ཁར་གཏོགས་ནུག། ཏེ་རྩེད་འགྲན་པ་ཚུ་གི་གྲས་ལས་གཅིག་སྐྱེས་ལོ་26་ལང་མི་ཨེ་ཇེ་གི་རིན་ཨིནམ་ད་ཁོ་གིས་NBA་ནང་སྤྱི་ལོ་2022་ལུ་གཟིགས་མི་དང་བསྟུན་འཕྲལ་ཁམས་ཅིག་ཁར་རྩེད་འགྲན་ཚུ་ཡང་འབད་ནུག། But as soon as we got off the plane, ང་བཅས་ཆ་ཁྱབ་གནམ་གྲུ་ནང་ལས་ཐོནམ་ཅིག་སློབ་གྲྭ་ཅིག་ནང་འགྱོ་བའི་སྐབས་བསུ་བ་མ་བཏུབ་བཏུབ་སྦེ་འབད་མི་ལུ་བལྟ་སྟེ་སེམས་གནམ་མེད་ས་མེད་དགའ་ཡི། ང་གིས་དེ་བཟུམ་སྦེ་རེ་བ་བསྐྱེད་ར་མ་བསྐྱེད། ཏེ་མགྲོན་སྐྱོང་གི་ཞབས་ཏོག་དང་མི་ཚུ་དགའ་ཏོག་ཏོ་ཡོདཔ་ལས་འབྲུག་ལུ་འོང་མི་གི་ཚོར་སྣང་འདི་སེམས་ལས་བརྗེད་ར་མི་བརྗེད། འབྲུག་གི་ས་ཆ་འདི་མཛེས་ཏོག་ཏོ་དང་དགའ་ཏོག་ཏོ་ཡོདཔ་ལས་མ་འོངས་པའི་ནང་ལོག་འོང་ནི་གི་འཆར་གཞི་ཡོད། I might have to come back as well. ཏེ་ཁོང་རྩེད་འགྲན་པ་ཚུ་མིང་གཏམ་ཅན་དང་གཟུགས་རིངམ་སྦེ་ཡོད་རུང་ཉམ་ཆུང་ཏོག་ཏོ་སྦེ་སྡོད་མི་ལུ་བལྟ་སྟེ་ན་གཞོན་ཚུ་ཡིད་ཆེས་དང་ངལ་རངས་བསྐྱེད་དགོཔ་ཐོན་ཏེ་འདུག། My message to all the youth players here is just འབྲུག་པའི་ན་གཞོན་ཚུ་ལུ་ང་གིས་སླབ་ནི་ཟེར་རུང་རྩེད་རིགས་འདི་ལུ་སེམས་ཤུགས་དང་སྤྲོ་བ་བསྐྱེད་དེ་ར་སྡོད་ཟེར་སླབ་ནི་ཨིན། ཏེ་སེམས་ཤུགས་ར་ཡོད་པ་ཅིན་ང་བཅས་ཆ་ཁྱབ་བཟུམ་སྦེ་NBA་ནང་རྩེད་མ་ཚུགསཔ་ག་ནི་ཡང་མེད། Believe in yourself and anything can happen. ལས་རིམ་འདི་ནང་སྤྲོ་བ་ཆེ་ཤོས་ཅིག་འདི་འབྱུང་བཞི་ནང་གི་རྩེད་རིགས་ཁང་ནང་མི་དབང་རྒྱལ་སྲས་རྣམ་གཉིས་དང་སྐུ་འཁོར་ཚུ་གི་སྐུ་མདུན་ལུ་འབྲུག་པའི་རྒྱལ་ཡོངས་ཀྱི་བཱསི་ཀེཊ་བོལ་རྩེད་འགྲན་པ་དང་NBA་གི་རྩེད་འགྲན་པ་ཚུ་གི་བར་ན་འགྲེམས་སྟོན་གྱི་རྩེད་འགྲན་འབད་མི་འདི་ཨིན་མས། ཏེ་སྤྱི་ལོ་2015་ལུ་གོལ་ཌེན་སི་ཊེཊ་ཝོ་རི་ཡརསི་ཟེར་མི་སྡེ་ཚན་གྱི་ཧོངས་ལས་རྩེད་འགྲན་འབད་དེ་NBA་གི་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་ཇསི་ཊིན་ཧོ་ལི་ཌེ་གིས་ཡང་བསམ་འཆར་ཚུ་བཤད་ནུག། ད་རེས་ཁོ་ར་ཨི་ཊ་ལི་ལུ་རྩེད་འགྲན་འབད་དོ་ཡོདཔ་ཨིན་མས། The people here have shown འབྲུག་ལུ་སྡོད་པའི་སྐབས་མི་ཚུ་གིས་ང་བཅས་ལུ་དགའ་བ་དང་བརྩེ་བ་ཚུ་སྦོམ་སྦེ་ར་བསྐྱེད་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། ངེའི་འཆར་གཞི་འདི་འབྲུག་ལུ་འོང་སྟེ་ཉམས་མྱོང་དང་ཚོར་བ་ཚུ་ལེན་ནི་འདི་ཨིན། ཏེ་ཧེ་མ་ང་གིས་གོ་ར་མ་གོ་མི་ས་གོ་ཅིག་ནང་ལྷོད་ཚུགས་ཏེ་ཡོདཔ་ལས་བསམ་པ་རྫོགས་ཅི། I've never heard of before I've come. ཏེ་འབྲུག་ཨོ་ལིམ་པིག་ཚོགས་པ་གིས་འབྲུག་པའི་རྩེད་འགྲན་པ་ཚུ་ཕྱིའི་རྒྱལ་ཁབ་ཚུ་ནང་སློབ་སྟོན་གྱི་ལས་རིམ་ནང་བཏང་ནི་དང་འབྲུག་རྒྱལ་ཁབ་འདི་མཐོ་ཚད་མཐོ་ཤོས་ཀྱི་ས་གོ་ནང་སྦྱོང་བརྡར་འབད་ས་ཅིག་སྦེ་བཟོ་ནི་ཚུ་བརྩིས་ཏེ་མ་འོངས་པའི་ནང་NBA་དང་གཅིག་ཁར་མཉམ་འབྲེལ་འབད་ནི་གི་གོ་སྐབས་ཚུ་གི་སྐོར་ལས་ཡང་གྲོས་བསྡུར་ཚུ་འབད་ནུག། ང་བཅས་ནཱ་འབྲུག་རྒྱལ་ཁབ་ནང་ལུ་NBA་པི་ལེ་ཡརསི་མང་དགོ་མི་གི་གནད་དོན་འདི་འབད་བ་ཅིན་ད་ང་བཅས་ར་གི་ཨ་ལུ་ཚུ་ལུ་ན་གཞོན་འདི་ཚུ་ལུ་ཌིམ་འབད་བཅུག་ནི་གི་ཨིན་ལགས། ནམ་ཅིག་ཚེ་ང་བཅས་ཀྱི་འབྲུག་གི་ཨ་ལུ་ཚུ་གིས་NBA་ནང་ལྷོད་ཚུགསཔ་འོང་མནོ་བའི་གི་རེ་བ་སྦོམ་ཡོད་ལགས། ཏེ་ལས་རིམ་འདི་ལས་བརྟེན་ན་གཞོན་ཚུ་ལུ་སེམས་ཤུགས་དང་བློ་སྟོབས་ཚུ་སྦོམ་སྦེ་ར་ཐོབ་སྟེ་འདུག། དེ་དང་གཅིག་ཁར་མེ་སན་པ་ལམ་ལི་དང་ཇོ་ན་ཐན་ཨའི་ཟེག་ཚུ་བརྩིས་ཏེ་NBA་གི་རྩེད་འགྲན་པ་ཚུ་གིས་འབྲུག་ལུ་ལྟ་སྐོར་གྱི་ལས་རིམ་འདི་ཡང་རིག་ཤེས་ནང་འགྱོ་སྟེ་མཇུག་བསྡུ་ནུག། ཏེ་འབྲུག་ཨོ་ལིམ་པིག་ཚོགས་པ་དང་འཁྲིལཝ་ད་འབྲུག་པའི་ན་གཞོན་ཚུ་ལུ་རིག་རྩལ་གོང་འཕེལ་བཏང་ནི་གི་དོན་ལས་Hoops for Happiness འདི་ལོ་ལྟར་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། གཙོ་དོན་ཚུ་ལོག་སྟེ་ར་ཞུ་གེ། བཟོ་གྲྭ་གོང་འཕེལ་གྱི་འཆར་གཞི་ཨམ་གྱིས་ལཱ་གཡོག་གི་གོ་སྐབས་བཟོ་ནི་དང་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་ཡར་སེང་འབད་ནི་དེ་ལས་ཕྱིའི་མ་རྩ་གཞི་བཙུགས་ཚུ་ཡར་སེང་འབད་ནིའི་འཆར་གཞི་འདུག། བསམ་གྲུབ་ལྗོངས་མཁར་གྱི་འགྲན་བསྡུར་ཁག་ནང་ཀེ་བ་གི་གོང་ཚད་མར་ཕབ་སོང་སྟེ་ཡོདཔ་ལས་ཤར་ཕྱོགས་རྫོང་ཁག་གི་སོ་ནམ་པ་ཚུ་འོང་འབབ་བཟོ་ནི་ལཱ་ཁག་བཏང་དོ་ཡོདཔ་ཨིན་མས། འབྲུག་མི་སེར་ཨོ་ལིམ་པིག་གིས་དབང་པོ་སྐྱོན་ཅན་གྱི་སློབ་ཕྲུག་ཚུ་གི་དོན་ལུ་རྩེད་འཆམ་ནི་གི་རྨོ་བཏབ་ལས་རིམ་ཅིག་འགོ་བཙུགས་ཏེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འོང་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་6་པའི་ཚེས་16་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་རུང་ཞག་དུས་ངན་པ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་ཞི་རྒྱས་དབང་དྲག་གི་སྦྱིན་སྲེག་ཕུལ་ནི་དེ་ལས་སོན་ཤིང་གི་མོ་རྩིས་བཏང་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཟླཝ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་དང་དྲོ་པ་ཆུ་ཚོད་10དང་སྐར་མ་49ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་ཚེས་17གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་ཚེས་བཅུ་ཕུལ་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་འབྲི་ཉལ་ཡིག་རྩིས་ལྷབ་ནི་དུད་གཉེར་སྤོ་ནི་རྟེན་འབྲེལ་རྩིས་ནི་ལེགས་པའི་བསྟུན་གྲོས་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཤིང་དང་མེ་ཏོག་བཙུགས་ནི་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་9དང་སྐར་མ་37ཚུན་ཚོད་ལུ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། དེ་ལས་དྲོ་པ་ཆུ་ཚོད་9དང་སྐར་མ་37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ཁྱབ་བསྒྲགས་དང་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེའི་སྐུ་རིམ་དང་ལྷག་པར་གཏེར་ཆེན་པདྨ་གླིང་པའི་གདུང་རབས་ལས་ཕུལ་བའི་ཆོས་རྒྱལ་མི་དབང་བྱང་ཆུབ་སེམས་དཔའི་ཐུགས་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་སྤྱི་ལོ་2025རང་ཟླ་10པའི་ཚེས་19ལས་རང་ཟླ་12པའི་ཚེས་12སྤྱི་ཟླ་12པའི་སྤྱི་ཚེས་8ལས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་30ཚུན་ཉིན་གྲངས་54གི་རིང་ལུ་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལུ་སྦེ་བླ་མ་ནམ་མཁའ་སྙིང་པོ་རིན་པོ་ཆེ་གིས་ཨོ་རྒྱན་པདྨ་གླིང་པའི་ཆོས་སྐོར་ཡོངས་རྫོགས་གནང་ནི་གཏན་འཁེལ་སོང་ཡོདཔ་ལས་དད་ལྡན་ཆོས་ཞུ་མི་ག་ར་གོང་གི་ཚེས་གྲངས་ལུ་བྱོན་གནང་ཟེར་པད་གླིང་དབང་གི་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་དུས་སྟོན་བརྩི་སྲུང་དང་སྐུ་རིམ་ལུ་དམིགས་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཐོག་ཧཱ་རྫོང་ཁག་ནང་ལུ་རང་ཟླ་6པའི་ཚེས་25སྤྱི་ཟླ་8པའི་སྤྱི་ཚེས་18ལུ་བླ་མ་དགོངས་འདུས་ཀྱི་སྒོ་ལས་རྫོང་ཁག་སྨོན་ལམ་ཆེན་མོའི་མཆོད་ཁང་གསརཔ་བཀྲ་ཤིས་རབ་གནས་གནང་ནི་དང་ཚེས་26སྤྱི་ཚེས་19ལུ་སངས་རྒྱས་སྨན་བླ་དང་འོད་དཔག་མེད་གུ་རུ་ཐོད་ཕྲེང་རིགས་ལྔའི་བཀའ་དབང་གནང་ནི། དེ་ལས་ཚེས་27ལས་29སྤྱི་ཚེས་19ལས་22ཚུན་ཉིན་གྲངས་གསུམ་གྱི་རིང་སྨོན་ལམ་ཆེན་མོ་དབུ་བཞུགས་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཕོ་མོ་ཚུ་བཀའ་དབང་དང་སྨོན་ལམ་གནང་ས་བྱོན་འདོད་ཡོད་མི་ཚུ་ལུ་གསོལ་ཚོགས་ཚུ་ཧཱ་སྨོན་ལམ་ཆེན་མོའི་ཁ་ཐུག་ལས་དྲང་ནི་ཨིནམ་ལས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། ལྷུན་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་དགུ་པ་དེ་རང་ཟླ་6པའི་ཚེས་21སྤྱི་ཟླ་8པའི་སྤྱི་ཚེས་14གཟའ་པ་སངས་ལུ་ཚོགས་གནང་ནི་གི་དུས་ཚོད་གཏན་འཁེལ་སོང་ཡོདཔ་ལས་ཚོགས་ཐེངས་དེ་ནང་གནད་དོན་གཙོ་བོ་ར་དངུལ་རྩིས་ལྷན་ཁག་ནང་ལས་འབྱོར་བའི་བརྡ་དོན་དང་འཆར་དངུལ་བརྡ་སྐུལ་ཁྱབ་བསྒྲགས་ཀྱི་ནང་དོན་རྫོང་ཁག་འཆར་གཞི་13པའི་འཆར་ལོ་གསུམ་པ་རྩིས་ལོ་2025དང་26ལོའི་རྫོང་ཁག་དང་རྒེད་འོག་གི་འཆར་དངུལ་གྲོས་འཆར་གུ་གསུང་གྲོས་གནང་ནི་དང་དེ་བཟུམ་སྦེ་རྒེད་འོག་ཚོགས་སྡེ་བརྒྱུད་དེ་ལྷོད་པའི་གནད་དོན་གུ་ལུ་ཡང་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་འཐུས་མི་དང་ལྟ་རྟོག་པ་ཡོངས་ཀྱིས་ཚོགས་འདུ་ནང་ལུ་འབྲེལ་གཏོགས་འབད་ནི་གི་དོན་ལུ་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་གོང་འཁོད་ཚེས་གྲངས་ཁར་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ནོར་སྟོད་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD་Sea Lion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཁྲི་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་190ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90་དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45་དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27་མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161དང་323487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་25ལས་ཉིན་གྲངས་25གི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77779938གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡར་དང་ཊིའུབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ཁག་འབག་ཚུ་གི་ཆོག་ཐམ་སྤྱི་ཟླ་9པའི་གི་སྤྱི་ཚེས་1ལས་སྤྱི་ཟླ་12པའི་གི་སྤྱི་ཚེས་31གི་ནང་འཁོད་དུས་ཚོད་ཚང་མི་དང་ཡང་ན་ཧེ་མའི་ངོ་སྤྲོད་སློབ་སྦྱོང་ནང་ལུ་གོ་སྐབས་ཐོབ་མ་ཚུགས་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་25ལས་སྤྱི་ཟླ་9པའི་གི་སྤྱི་ཚེས་9ཚུན་ཉིན་གྲངས་གཉིས་ཀྱི་རིང་སྡེ་ཚན་ཁག་ལྔ་དེ་ཅིག་ལུ་ངོ་སྤྲོད་སློབ་སྦྱོང་བྱིན་ནི་ཨིན་ཟེར་མས། ཁ་གསལ་གྱི་དོན་ལུ་www.bcta.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་ཏེ་ཆ་ལི་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ལས་རིམ་ནང་ལུ་གཙོ་བོ་ར་ཏེ་ད་རིས་རྒེད་འོག་ནང་ལུ་ཏེ་རྒེད་འོག་གི་གནས་སྟངས་ནང་ལུ་ཏེ་ང་བཅས་ར་གཞུང་ལས་གནང་མི་གི་ད་འཆར་དངུལ་གུ་ཏེ་རྒེད་འོག་གི་ཁ་ཐུག་ལས་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འབྲེལ་བའི་གི་ཏེ་དཀའ་ངལ་འདི་ཚུ་ཏེ་ག་ཅི་ར་བྱུང་དོ་ག། དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་ད་རིས་དྲི་ལན་ཚུ་འབད་དེ་གིས་སྦེ་ཏེ་ལས་རིམ་འདི་ཚུ་ཕུལ་བའི་སྒང་ར་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་ནཱ་ཆ་ལི་རྒེད་འོག་གི་རྒཔོ་ཏེ་བཀྲ་ཤིས་དོན་གྲུབ་ནཱ་ལུ་ཡོད་ཟེར་ཞུ་ནི་ལགས། ད་ནཱ་ལུ་ད་རྒཔོ་ལུ་དང་པ་ར་དྲི་བ་ཟེར་བ་འདི་ཞུ་དགོ་པས་ལགས། ཏེ་ད་རིས་ནཱ་ཆ་ལི་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་རྒེད་འོག་གི་གནས་ཚད་ནང་ལུ་རྒེད་འོག་གི་གནས་སྟངས་ཅིག་ལགས། ད་རྒེད་འོག་གི་གནས་སྟངས་ཟེར་ད་ལུ་དེ་ནང་ལུ་ད་རྒེད་འོག་ནང་ལུ་ང་བཅས་ར་མཐུན་རྐྱེན་འདི་ཚུ་ད་གསོ་བ་དང་ཤེས་རིག་དེ་ལས་ལམ་འཐུང་ཆུ་གློག་མེ་འདི་ཚུ་ད་འདི་ཚུ་གི་མཐུན་རྐྱེན་ཚུ་ཏེ་ནཱ་རྒེད་འོག་གི་གནས་སྟངས་ནང་ལུ་ག་དེ་སྦེ་ཡོད་ག་ཟེར་མི་ཅིག་ལགས། དང་པ་ར་ད་ནཱ་གི་འགོ་འདྲེན་ཐོག་ལས་སྦེ་ད་འབྲུག་རྒྱང་བསྒྲགས་ལས་འཛིན་གྱིས་ད་རིས་ང་བཅས་ནཱ་ལུ་བྱོན་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གིས་གསུང་མི་འདི་གུ་ཞུ་བ་ཅིན་ད་ང་བཅས་ཆ་ལི་རྒེད་འོག་འདི་ནང་ལུ་འབད་བ་ཅིན་ད་ཧ་ལམ་ཁྱིམ་གུང་པ་འབད་བ་ཅིན་272དེ་ཅིག། ཏེ་འདི་ནང་དོན་ཉིད་ལས་དོ་རུང་གུང་པ་གུང་སྟོང་རྩིས་རྐྱབ་སྟེ་འབད་བ་ཅིན་ད་ཧ་ལམ་312དེ་ཅིག་འདུག་ཟེར་ཞུ་ནི་ཨིན་ལགས། འདི་ནང་ལུ་ད་མི་རློབས་ཀྱི་རྩིས་ལས་འབད་བ་ཅིན་ད་མི་རློབས་མི་རྩིས་ཐོ་ཡིག་དང་འཁྲིལ་ཏེ་གིས་འབད་བ་ཅིན་ད་2400ལྷགཔ་ཅིག་འདུག་ཟེར། ཨིན་རུང་ད་ང་བཅས་ན་ཧིང་གི་ལོ་ནང་ལུ་ད་ང་བཅས་ནཱ་གཡུས་ཁ་ངོ་མ་སྡོད་མི་ག་དེམ་ཅིག་འདུག་ག་རྩིས་རྐྱབ་བལྟཝ་ད་ལུ་ཧ་ལམ་ཅིག་སྟོང་ཕྲག་ལངམ་མ་ལངམ་ཅིག་ར་ཨིན་པས་ཟེར་ཞུ་ནི་ཨིན་ལགས། ད་འདི་ཐོག་ཁ་ལུ་ང་བཅས་ཆ་ལི་རྒེད་འོག་འདི་ད་མོང་སྒར་རྫོང་ཁག་ལས་ཐག་ཉེ་ཤོས་ཅིག་སྦེ་འབདཝ་ད་ལུ་ད་མཐུན་རྐྱེན་གྱི་ཐད་ལས་འབད་རུང་ད་གཞན་མི་རྒེད་འོག་ལས་མ་ལྕོགས་ཅིག་ག་ར་ཆ་ཚང་སྦེ་ར་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་བཟུམ་སྦེ་ད་སློབ་གྲྭ་ཡང་ད་ཡོད་རུང་མེད་རུང་ང་བཅས་སློབ་གྲྭ་གཅིག་ལས་བརྒལ་མེད། འདི་ཡང་ད་སློབ་རིམ་ཆུང་བ་སློབ་རིམ་ཆུང་བའི་གི་ནང་ལུ་སློབ་ཕྲུག་འབད་བ་ཅིན་161དེ་ཅིག། ཏེ་སློབ་དཔོན་ད་འདི་ཚུ་ག་ར་ད་ལྷམ་ཚངམ་སྦེ་ར་ཡོད་ཟེར། དེ་ལས་ཅིག་ད་ང་བཅས་གསོ་བའི་གི་ཐད་ལས་འབད་དེ་ར་འབད་རུང་ད་གསོ་བའི་གི་མཐུན་རྐྱེན་འདི་ཚུ་ཡང་མ་བཏུབ་བཏུབ་སྦེ་ར་ཡོད། དེ་གུ་ལས་བྱེདཔ་འདི་ཚུ་ཡང་ཆ་ཚང་སྦེ་ར་ཡོད། དེ་ནི་ནང་ལུ་ད་རུང་རང་བཞིན་ལས་བྱུང་ཐོན་སྐྱེད་ཀྱི་ད་འགོ་དཔོན་དང་འདི་ཚུ་ད་ག་ར་ཆ་ཚང་། ཏེ་ཨ་ནི་འབད་ནི་འདི་ང་བཅས་རྒེད་འོག་ནང་ལུ་ལཱ་འབད་རུང་སྟབས་བདེ་ཏོག་ཏོ་ཅིག་སྦེ་ད་ཡོད་ཟེར་ཞུ་ནི་ཨིན་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་རྒཔོ་གི་ཁ་ཐུག་ལས་སྦེ་ཏེ་ད་རིས་ནཱ་ཆ་ལི་རྒེད་འོག་གི་ད་གནས་སྟངས་ཅིག་འདི་ནང་ལུ་མཐུན་རྐྱེན་འདི་ཚུ་ག་ཅི་ར་ཚང་པ་ཚངམ་འདི་ཚུ་ག་ཅི་སྦེ་ན་འདི་ཚུ་མ་བཏུབ་བཏུབ་སྦེ་ར་གསུངས་གནང་ཡི་ཟེར་ཞུ་ནི་ལགས། ད་དྲི་བ་འཕྲོ་མཐུད་ནང་ལུ་ཅིག་ཨ་ནི་ཞུ་དགོ་པས་ལགས། ཏེ་མདང་ཞག་ཏེ་ང་བཅས་ར་མོང་སྒར་རྫོང་ཁག་གི་ཏེ་རྫོང་ཁག་ཚོགས་འདུ་ཚོགས་པའི་གི་ནམ་དུས་ལུ་འདི་ནང་ལུ་གྲོས་གཞི་ཅིག་ག་ཅི་ཐོན་ཏེ་གི་སྦེ་འདུག་ཟེར་བ་ཅིན་ད་རྒེད་འོག་གསར་སྒྲུབ་མ་དངུལ་འདི་ཏེ་འདི་ནང་ལུ་ག་དེམ་ཅིག་ཏེ་རང་རང་སོ་སོ་རྒེད་འོག་གིས་ཏེ་ག་དེམ་ཅིག་ལག་ལེན་འཐབ་ནི་ག་འདི་ཚུ་ཁྱད་དེ་གི་སྦེ་འདུག་ཟེར་ཞུ་ནི་ལགས། ད་དེ་བ་ང་བཅས་ར་རྩིས་ལོ་2024དང་25གི་ཏེ་འཆར་དངུལ་འདི་ཨིན་མས་ཟེར་ཞུ་ནི་ལགས། ད་འདི་ནང་ལུ་ད་རིས་ཆ་ལི་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་བརྒྱ་ཆ་47དེ་ཅིག་ཏེ་ལག་ལེན་འཐབ་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་བརྒྱ་ཆ་53དེ་ཅིག་ལག་ལེན་འཐབ་མ་ཚུགས་པར་ད་འདི་ནང་ལུ་དེ་སྦེ་འཁོད་དེ་གི་སྦེ་འདུག། ད་ཨ་ནི་འབདཝ་ད་ལུ་འདི་ཚུ་ག་ཅི་ལས་བརྟེན་ཏེ་གི་སྦེ་ད་ལག་ལེན་འཐབ་མ་ཚུགསཔ་ཨིན་ན། ཨ་ནི་གི་གནད་དོན་འདི་ད་རྫོང་ཁག་ཚོགས་འདུ་ཚོགས་པའི་གི་ནམ་དུས་ལུ་རྫོང་ཁག་ཚོགས་འདུ་གི་རྫོང་ཁག་བདག་སྐྱོང་གིས་སྦེ་རྫོང་ཁག་ཚོགས་འདུ་ལུ་ད་འཆར་དངུལ་གྱི་ད་སྙན་ཞུ་འདི་ཚུ་ཕུལ་བའི་སྐབས་ཀྱི་གྲུབ་འབྲས་ཨིན་པས་ཟེར་ཞུ་ནི་ཨིན་ལགས། ད་རྫོང་ཁག་ཚོགས་འདུ་ལུ་རྫོང་ཁག་བདག་སྐྱོང་གིས་སྦེ་དེ་སྦེ་ཕུལ་སོ་ཡི་ཟེར་ཞུ་ནི་ཨིན། ད་དེ་ཨིན་ད་དང་ཞག་ཨིན་ད་གསུམ་པ་སྐོར་ཆ་ཅིག་ཁར་ཨིན་པས་ཟེར། གསུམ་པ་ཏ་རིག་བརྒྱད་དང་དགུ་དེ་ཅིག་ཁར་གྱི་རྩིས་ཨིན་པས་ཟེར་ཞུ་ནི་ཨིན་ལགས། ཨ་ནི་གི་ནང་ལུ་འབད་བ་ཅིན་ཏེ་ང་བཅས་རྒེད་འོག་17གྱི་གྲས་ལས་ད་མ་དངུལ་ཟད་འགྲོ་བཏང་མི་གི་ད་མཐོ་ཤོས་ཨང་གསུམ་པ་ཆ་ལི་རྒེད་འོག་ཅིག་ཨིནམ་བཟུམ་ཅིག་ཨིན་ཟེར་ཞུ་ནི་ཨིན་ལགས། ད་ཨང་གསུམ་པ་ཨིན་དེ་ར་འབད་རུང་བརྒྱ་ཆ་གི་ཐད་ལས་འབད་བ་ཅིན་47ལས་མིན་འདུག་ཟེར། 53དེ་ཅིག་ཏེ་ལག་ལེན་མ་འཐབ་པར་དེ་སྦེ་ལུས་སོཔ་ཨིན་ན་ཟེར་བ་ཅིན་ད་ང་བཅས་ལཱ་འདི་ཚུ་འདི་ད་དེ་སྦེ་ངོ་མ་སྦེ་འབད་ན་བལྟ་བ་ཅིན་འདི་ལཱ་ག་ར་མཇུག་བསྡུ་ད་ཡི་ཟེར་ཞུ་ནི་ཨིན་ལགས། ད་ཧ་ལམ་ཨིན་ཟླ་བཞི་པ་ལྔ་པ་དྲུག་པ་ད་ཧ་ལམ་གོང་འཕེལ་གྱི་ལཱ་འཆར་དངུལ་དང་འབྲེལ་བའི་གི་ལཱ་འདི་ཚུ་འདི་ཧ་ལམ་ཅིག་རྫོགས་ར་རྫོགས་སོ་ཡི་ཟེར་ཞུ་ནི། ད་སྐྱིད་ཏོག་ཏོ་ཙམ་ཅིག་སྦེ་ཨིན་ཟེར། ཏེ་ཨིན་རུང་དེ་ཚེ་སྐབས་ཅིག་ཁར་དེ་སྦེ་ད་གནས་དུས་དེ་སྦེ་ཐོན་དགོ་མི་འདི་ང་བཅས་སོ་ནམ་ཞིང་ལམ་དང་འདི་ཚུ་ལཱ་འདི་ཚུ་འབད་བའི་སྒང་ཡོད། ཏེ་ཁག་འབགཔ་ཚུ་གིས་ཏེ་ཁོང་ར་ལཱ་མཇུག་བསྡུ་སོང་རུང་ཏེ་མ་དངུལ་འདི་ཚུ་ཁོང་གིས་བིལ་རྩིས་འདི་ཚུ་ཁོང་རྐྱབ་ནི་མེད་པ་ལས་བརྟེན་ཏེ་གིས་སྦེ་ཏེ་ལུས་སོཔ་ཅིག་ལུས་སོཔ་མ་གཏོགས་ཏེ་ཨིན་ཟླ་གསུམ་པ་མཇུག་བསྡུ་ཁམས་ཅིག་ལུ་ཏེ་ང་བཅས་མ་དངུལ་ཡོད་ཚད་ཅིག་ག་ར་རྫོགས་སྦེ་སྦེ་ད་ཧ་ལམ་ལཱ་ཡོད་ལཱ་མེདཔ་བཟུམ་ཅིག་ར་ཐལ་སོ་ཡི་ཟེར་ཞུ། ལགས་སོ་ལགས་སོ། ད་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་རྒེད་འོག་གི་གནས་ཚད་ནང་ལུ་གཙོ་རིམ་འདི་ཚུ་ཏེ་བཟོ་བའི་གི་ནམ་དུས་ལུ་ད་ང་བཅས་ར་གོང་འཕེལ་གྱི་ཕྱག་ལཱ་འདི་ཚུ་ག་ཅི་ར་མཛད་དེ་གིས་སྦེ་དེ་སྦེ་ཞུ་རུང་ད་རྒེད་འོག་ནང་ལུ་ཕྱག་ལཱ་མཛད་ནི་ཨིནམ་ལས་བརྟེན་ཏེ་གིས་སྦེ་སྤྱིར་བཏང་མི་སེར་འདི་ཚུ་ལས་སྦེ་འོང་དགོ་པས་ལགས། གཙོ་རིམ་འདི་ཚུ་གི་དེ་ལས་ད་ཨ་ནི་འབདཝ་ད་ལུ་མི་སེར་ཚུ་དང་གཅིག་ཁར་ལུ་གྲོས་བསྟུན་རེ་ད་གཙོ་རིམ་སྒྲིག་ནི་གི་ནང་ལུ་ཕྱག་ལཱ་ག་དེ་སྦེ་ར་མཛད་དོ་ག་ཟེར་མི་ཅིག་ལགས། ལགས། ད་ང་བཅས་ས་གནས་གཞུང་གི་ བཅའ་ཁྲིམས་དང་འཁྲིལ་ཏེ་གིས་སྦེ་ད་རྒེད་འོག་ནང་ལུ་ད་ཐག་བཅད་ས་གི་འདུས་ཚོགས་མཐོ་ཤོས་ཅིག་ད་རྒེད་འོག་ཚོགས་སྡེ་ཨིན་ཟེར་ཨིན་པས་ཟེར་ཞུ་ནི་ཨིན་ལགས། ད་རྒེད་འོག་ཚོགས་སྡེ་ཨིན་ཏེ་ར་འབད་རུང་རྒེད་འོག་ཚོགས་སྡེ་ཚོགས་ནི་གི་རིམ་པ་ལས་འབད་བ་ཅིན་ད་ང་བཅས་དང་པ་ར་སྤྱི་འོག་གི་ཚོགས་པ་གིས་འགོ་འདྲེན་འཐབ་སྟེ་གིས་སྦེ་མི་སེར་དང་གཅིག་ཁར་ཏེ་གྲོས་བསྟུན་འབད་ར་འབད་དགོ་ཟེར་ཞུ་ནི་ཨིན་ལགས། གནད་དོན་ག་ཅི་གི་ཐད་ལས་ར་འབད་དགོ་པའི་ཁར་ལུ་ལྷག་པར་དུ་འཆར་གཞི་གི་ལས་སྣ་འདི་ཚུ་གི་ཐོག་ལུ་འདི་ངེས་པར་དུ་ར་ད་སྤྱི་འོག་དང་གཅིག་ཁར་གྲོས་བསྟུན་འབད་དགོ་ཟེར་ཞུ་ནི་ཨིན་ལགས། ད་སྤྱི་འོག་ནང་ལུ་གྲོས་བསྟུན་འབད་ཞིནམ་ད་ལས་རྐྱངམ་ཅིག་རྒེད་འོག་ཚོགས་སྡེ་གིས་སྦེ་ད་ཐག་བཅད་པས་ཟེར་ཞུ་ནི་ཨིན། ད་དེ་རུང་སྤྱི་འོག་ལས་ག་ལྷོད་ཚད་ཅིག་འདི་རྒེད་འོག་ཚོགས་སྡེ་ནང་ལུ་ད་མི་སེར་གྱི་དགོས་མཁོ་ཨིན་པས་མི་སེར་གྱིས་ཞུ་བ་འབད་མི་ཨིན་པས་ཟེར་མི་ཅིག་འདི་ཡོད་ག་ར་ཆ་འཇོག་འདི་ད་འབད་ཚུགས་པར་ལཱ་ཁག་ཡོད་ཟེར། ག་ཅི་སྨོ་ཟེར་བ་ཅིན་དང་པ་ཅིག་ལུ་མ་དངུལ་འདི་ཚུ་ལས་རག་ལས་དགོ་པས། གཞུང་གི་སྲིད་བྱུས་དང་འདི་ཚུ་ལས་རག་ལས་དགོ་པས་ཟེར་ཞུ་ནི་ཨིན། ཨ་ནི་འབད་ནི་འདི་གིས་ད་ཡོད་ཚད་ཅིག་འདི་ཐག་བཅད་པ་ལུ་ལཱ་ཁག་འདུག་ཟེར། ཨིན་རུང་ཡང་ད་ན་ཧིང་གི་རྩིས་ལོ་ལས་འགོ་བཙུགས་ཏེ་གིས་སྦེ་ང་བཅས་ཆ་ལི་རྒེད་འོག་ནང་ལུ་མ་འདྲཝ་ཅིག་ག་ཅི་སྦེ་ག་དེ་སྦེ་འབད་དགོ་ཟེར་བ་ཅིན་ད་རྒེད་འོག་གི་གནང་སྦྱིན་འདི་བགོ་བཤའ་རྐྱབ་ད་ལུ་ད་སྔོན་མ་གི་འདི་ཚུ་གིས་ག་དེ་སྦེ་ཡར་སོང་ཡི་ག་ང་གིས་ཞུ་ནི་མིན་འདུག། ད་སྔོན་མ་ང་ར་གིས་འབད་དེ་ར་འབད་རུང་ཁྲལ་ཁྲལ་འདི་ད་ཧ་ལམ་འདྲ་མཉམ་ཡར་སོངམ་བཟུམ་ཅིག་མཐོངམ་མས་ལགས། ལགས། དེ་འབདཝ་ད་ལུ་ད་ནཱ་ཏེ་སྦེ་ར་མནོ་བསམ་བཏང་པ་ཅིན་ད་རུང་འདྲ་མཉམ་ཅིག་མ་འགྱོཝ་བཟུམ་ཅིག་དྲང་བདེན་ཅིག་མ་འགྱོཝ་བཟུམ་ཅིག་སྦེ་མཇལཝ་མས། དེ་ག་ཅི་སྨོ་ཟེར་བ་ཅིན་རྒེད་འོག་ཚོགས་སྡེ་གིས་ཐག་བཅད་སྦེ་འབདཝ་ད་ལུ་ཁྲལ་ཁྲལ་འདི་མི་སེར་སྤྱི་འོག་གི་མང་ཉུང་དང་འཁྲིལ་ཏེ་གིས་སྦེ་མ་དངུལ་འདི་ཚུ་ཐོབ་ཚད་འདི་ར་ཨ་ཙི་ཅིག་མ་འགྱོཝ་བཟུམ་སྦེ་མཇལཝ་མས་ཟེར། ད་ན་ཧིང་ལས་འགོ་བཙུགས་ཏེ་གིས་སྦེ་ག་དེ་སྦེ་འབད་དགོ་ཟེར་བ་ཅིན་སྤྱི་འོག་ཆུང་ཀུ་ལུ་མ་དངུལ་ཆུང་ཀུ། ད་སྤྱི་འོག་སྦོམ་ལུ་མ་དངུལ་སྦོམ་སྦེ་ད་ང་བཅས་བརྒྱ་ཆ་ལས་ཕབ་སྟེ་གིས་སྦེ་ཨ་ནི་སྦེ་ཅིག་བགོ་བཀྲམ་འབད་ཡི་ཟེར། དེ་ཡང་ག་ཅི་ལས་བརྟེན་ཏེ་གིས་སྦེ་འབད་དགོཔ་སྨོ་ཟེར་བ་ཅིན་ད་ང་བཅས་མནོ་བསམ་ཅིག་དེ་སྦེ་བཏང་ད་ལུ་དཀའ་ངལ་འབད་རུང་སྤྱི་འོག་སྦོམ་ཤོས་ད་ནང་ར་དཀའ་ངལ་སྦོམ་ཐོནམ་མས་ཟེར། གཞི་རྟེན་མཁོ་ཆས་སྒྲུབ་དགོཔ་ཡོད་རུང་སྤྱི་འོག་སྦོམ་ནང་ལུ་མངམ་སྦེ་ར་སྒྲུབ་དགོཔ་ཐོནམ་མས་ཟེར། ཏེ་དབུལ་ཕོངས་ཀྱི་དཀའ་ངལ་ར་འབད་དེ་ར་འབད་རུང་སྤྱི་འོག་སྦོམ་ནང་ལུ་དཀའ་ངལ་སྦོམ་ར་འོངམ་མས་ཟེར། ཨ་ནི་འབད་ནི་འདི་གིས་ད་སྤྱི་འོག་ནང་ལས་བགོ་བཤའ་རྐྱབ་སྟེ་གིས་སྦེ་གཅིག་འདི་ད་མ་དངུལ་གྱི་དབང་ཚད་འདི་ཐད་ཀར་དུ་མི་སེར་ལུ་སྤྲོད་ནི་གི་གོ་སྐབས་ཅིག་ཡང་ཨིན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་ན་ཁྲལ་ཁྲལ་འདི་མི་སེར་འཛོམས་འདུ་བཀུག་ཅི་ར་འཆར་གཞི་གི་དོན་ལས་འཛོམས་འདུ་བཀུག་ཅི་ར་དེ་འབདཝ་ད་ལུ་ཁོང་གིས་མནོ་བསམ་བཏང་ཚད་ཅིག་རྒེད་འོག་ཚོགས་སྡེ་ནང་ལུ་ལྷོད་སྦེ་འབདཝ་ད་ལུ་ད་ཁྲལ་ཁྲལ་ཆ་འཇོག་མ་གྲུབ་པར་སྦེ་ཐོན་སོཔ་མས། ཨ་ནི་འབདཝ་ད་ལུ་གཅིག་ལས་བརྟེན་ད་གོང་འཕེལ་གྱི་འཆར་གཞི་གོང་འཕེལ་གྱི་མ་དངུལ་འདི་ཚུ་འདི་ཁོང་གི་ཨིན་ཟེར་མི་གི་ད་ཚོར་སྣང་ཅིག་འབྱུང་ནི་གི་འབྱུང་བཅུག་ནི་གི་དོན་ལས་ད་གཞུང་གི་ལམ་ལུགས་དང་འཁྲིལ་ཏེ་གིས་སྦེ་ར་དེ་འབདཝ་ད་ལུ་ཨ་ནི་སྦེ་ཅིག་བགོ་བཀྲམ་འབད་དེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་རྒེད་འོག་གོང་འཕེལ་གནང་སྦྱིན་གྱི་སྐོར་ལས་ཅིག་ཞུ་དགོ་པས་ལགས། ཏེ་ང་བཅས་ར་འཕྲལ་ཁམས་ཅིག་ཁར་ལུ་གནས་ཚུལ་ནང་ལས་ཕར་ཅིག་ག་ཅི་ཐོན་ཏེ་ཡོད་ཟེར་བ་ཅིན་ད་ང་བཅས་ར་རྒྱལ་གཞུང་རྩིས་ཞིབ་དབང་འཛིན་གྱི་ལོ་ལྟར་སྙན་ཞུ་ནང་ལུ་ཅིག་ག་ཅི་ཐོན་ཏེ་འདུག་ཟེར་བ་ཅིན་ཏེ་ས་གནས་གཞུང་གི་གནས་སྟངས་ནང་ལུ་ད་ང་བཅས་ར་གི་མ་དངུལ་འདི་ཚུ་སྤྱོད་པའི་གི་ནམ་དུས་ལུ་མང་ཤོས་ཅིག་ང་བཅས་ར་ཏེ་ཆོས་དང་ལམ་སྲོལ་གུ་དེ་ལས་སོ་ནམ་ཞིང་ལམ་གུ་བཏང་སྟེ་གིས་སྦེ་འདུག་ཟེར། ཏེ་སྒྲིག་གཞི་དང་ལམ་ལུགས་ལས་ཏེ་འགལ་བ་ཨིན་ཟེར་ཏེ་མ་གནས་པར་འབད་ཞིནམ་ལས་ཏེ་ཕྱག་ལཱ་མཛད་ནུག་ཟེརཝ་ད་ལུ་ནཱ་བུ་གི་ཁ་ཐུག་ལས་ག་དེ་སྦེ་མཛད་ཡི་ག་ཟེར་མི་ཅིག་ལགས། ལགས་ལགས། ད་འདི་མ་པ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི་ཨིན་ལགས། ད་འདི་ང་བཅས་ག་ར་གིས་མར་ས་གནས་གཞུང་ནང་ལུ་ཕྱག་ལཱ་གནང་མི་ཚུ་གིས་ཏེ་མཁྱེན་ར་མཁྱེན་དགོ་ལགས། ཏེ་འདི་ནང་དོན་ཉིད་ལས་གཞུང་གིས་མཁྱེན་ར་མཁྱེན་དགོ། ད་འདི་དཀའ་ངལ་ངོ་མ་འདི་ག་ཏེ་ལས་ཐོནམ་སྨོ་ཟེར་བ་ཅིན་ད་ད་ཅི་ཞུ་དོ་བཟུམ་སྦེ་ཨིན། ད་ཁྲལ་ཁྲལ་ད་ང་བཅས་ཀྱིས་མི་སེར་དང་གཅིག་ཁར་གྲོས་བསྟུན་འབད་དགོ་ཟེར་ར་གསུངམ་མས། ད་མི་སེར་ལུ་གྲོས་བསྟུན་འབདཝ་ད་ད་མི་སེར་ལུ་གྲོས་བསྟུན་འབདཝ་ད་ཁོང་མི་སེར་གྱིས་ད་གནམ་མེད་ས་མེད་གཞུང་གིས་མཛད་ཐུགས་བསམ་བཞེས་དོ་བཟུམ་སྦེ་ད་གནམ་མེད་ས་མེད་རྒྱ་ཆེ་ཏོག་ཏོ་སྦེ་ད་མནོ་བསམ་བཏང་ཚུགས་ནི་འདི་ཨ་ཙི་ཅིག་ལཱ་ཁག་འདུག་ཟེར། ད་ལྷ་ཁང་དང་སོ་ནམ་ཞིང་ལམ་གྱི་ནང་ལུ་ད་ང་བཅས་ཀྱིས་བལྟ་སྟེ་ར་འབད་རུང་དེ་སྦེ་བཏང་སྟེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་རྒེད་འོག་ནང་ལུ་འབད་རུང་དེ་སྦེ་ར་བཏང་སྟེ་ཡོད་ཟེར། གཞན་མི་རྒེད་འོག་ཐེམ་ཐེ་ཁ་ལས་ཕར་ར་ད་མང་ཤོས་ཅིག་དེ་སྦེ་ར་འདུག་ཟེར། ད་དེ་སྦེ་བཏང་དགོ་མི་འདི་ད་ད་ཅི་ཞུ་དོ་བཟུམ་སྦེ་ཨིན། ད་ལྷ་ཁང་དང་ལམ་ལྷ་ཁང་དང་འདི་ཚུ་ལུ་བཏང་ནུག་མང་ཤོས་ཅིག་བཏང་ནུག་ཟེར་བ་ཅིན་འདི་བདེན་ཟེར་ཞུ་ནི་སྦེ་ཨིན་ལགས། བཏང་དགོཔ་ཐོན་ཏེ་གི་སྦེ་ཡོད། དེ་འབདཝ་ད་ལུ་ཆོས་དང་ལམ་སྲོལ་གྱི་ནང་ལུ་མང་ཤོས་ཅིག་བཏང་ནུག་ཟེར་བ་ཅིན་འདི་མི་བདེན་ཟེར་ཞུ་ནི་སྦེ་ཨིན་ལགས། ད་ཆོས་དང་ལམ་སྲོལ་ཟེརཝ་ད་ལུ་ལྷ་ཁང་རྐྱངམ་ཅིག་བཞེངས་ནི་ལྷ་ཁང་ཉམས་བཅོས་རྐྱངམ་ཅིག་རྐྱབ་ནི་མེན་པས་ཟེར་ཞུ་ནི་སྦེ་ཨིན་ལགས། ད་དངོས་ཅན་དང་དངོས་མེད་ཀྱི་ལམ་སྲོལ་ཡོད་པའི་གི་ནང་ལས་ད་ལྷ་ཁང་བཞེངས་ནི་དང་ཉམས་བཅོས་འབད་ནི་དང་འདི་ཚུ་དངོས་ཅན་གྱི་ནང་ལུ་ཚུདཔ་མས། ད་དེ་འབདཝ་ད་ལུ་མི་འདི་ཚུ་གིས་མཐོང་མི་འདི་དངོས་ཅན་གྱི་རྐྱངམ་ཅིག་མཐོངམ་ཨིན་པས་ཟེར། འདི་ནང་ལུ་མ་དངུལ་འདི་ཚུ་ཡང་དེ་སྦེ་བཏང་སྟེ་འདུག་ཟེར་མི་ཅིག་མཁྱེན་ཚུགས་པས་ལགས། དེ་འབདཝ་ད་ལུ་ང་བཅས་ཀྱི་དངོས་ཅན་གྱི་ལམ་སྲོལ་འདི་བདག་འཛིན་འབད་ཡོད་ཟེརཝ་ད་ལུ་དངོས་མེད་ཀྱི་ལམ་སྲོལ་འདི་ཚུ་འདི་ང་བཅས་མ་དངུལ་བཏང་ར་མ་ཚུགས་པར་ཡོད་ཟེར་ཞུ་ནི་ཨིན་ལགས། ནུས་ཤུགས་ལས་བཏང་དཔ་འདྲཝ་འབད་བ་ཅིན་འདི་ཧེང་སྐལ་སྦེ་ར་མངམ་ཐོན་ནི་ཨིན་པས་ཟེར། ཨ་ནི་འབད་ནི་འདི་གིས་ད་ང་བཅས་ཀྱི་ལྷ་ཁང་འདི་ལམ་སྲོལ་དང་བདག་འཛིན་འབད་ནི་ཟེརཝ་ད་ལུ་ལྷ་ཁང་རྐྱངམ་ཅིག་རྐྱབ་བཞགཔ་ད་འབད་གི་མི་བཏུབ་པས་ལགས། ལྷ་ཁང་གི་ཕྱི་ཁ་གི་ལྷ་ཁང་རྐྱངམ་ཅིག་རྐྱབ་བཞག། འདི་དང་བསྟུན་པའི་གི་ད་ནང་ན་ལུ་ཡང་དགོ་པས། འདི་དང་བསྟུན་པའི་གི་ད་རུང་གཞན་མི་མཐུན་རྐྱེན་འདི་ཚུ་ཡང་དགོ་པས། ད་ཨ་ནི་ནང་ལུ་འདི་ད་ལང་ཡང་མ་ལང་པར་ཡོད་པའི་ཁར་ལུ་ད་འདི་མང་ཤོས་ཅིག་དེ་སྦེ་བཏང་ནུག་ཟེརཝ་ད་ལུ་ཡང་ད་གཅིག་ལས་བལྟ་བ་ཅིན་སྒྲིག་གཞི་ནང་ལུ་འདི་ད་ལྟོ་ད་རེས་ནངས་པ་གི་སྒྲིག་གཞི་ནང་ལུ་འབད་བ་ཅིན་ད་བརྒྱ་ཆ་10ལས་ལྷག་སྟེ་གི་སྦེ་བཏང་ད་མ་ཆོགཔ་སྦེ་ཅིག་ཡོད་ལགས། ཨ་ནི་ལགས་ངོ་མ་ང་ཞུ་དགོ་མི་འདི་ལགས་ད་སྒྲིག་གཞི་ལམ་ལུགས་ལས་ཏེ་འགལ་ཏེ་གི་སྦེ་སྒྲིག་གཞི་ལམ་ལུགས་མ་འཁྲིལ་བར་སྦེ་ནཱ་བུ་གི་ཁ་ཐུག་ལས་ཕྱག་ལཱ་དེ་སྦེ་མཛད་ནི་འོང་ཟེརཝ་ད་ལུ་ཏེ་ག་དེ་སྦེ་མཛད་ཅི་ག་ཟེར་མི་ཅིག་ཨིན་ལགས། ད་ད་རེས་ནངས་པ་གི་སྒྲིག་གཞི་ནང་ལུ་རྐྱངམ་ཅིག་བརྒྱ་ཆ་10བཏང་མ་ཆོགཔ་སྦེ་ཡོད་ཟེར་ཞུ་ནི་སྦེ་ལགས། ད་དེ་སྦེ་གི་ཨ་ནི་སྒྲིག་གཞི་འདི་ཚུ་ནང་ལུ་ཕར་འདི་ང་གིས་འདི་ཐད་རི་བ་རི་བརྒྱ་ཆ་10ལས་ལྷག་སྟེ་གི་སྦེ་བཏང་ད་མ་ཆོགཔ་ཟེར་མི་འདི་ད་གསལ་རི་རི་ཅིག་མེད་ཟེར་ཞུ་ནི་སྦེ་ཨིན་ལགས། ད་མེད་ཟེར་ཞུ་དགོ་མི་འདི་ད་མ་གཞི་ལམ་སྲོལ་དང་སྲོལ་འཛིན་གྱི་ནང་ལུ་ད་དེ་སྦེ་ད་མངམ་བཏང་ནི་མི་འོང་ཟེར་མི་ཅིག་ཡོད། བརྒྱ་ཆ་ལས་ཨ་ནེམ་ཅིག་ལྷག་སྟེ་གི་སྦེ་བཏང་ནི་མི་འོང་ཟེར་མི་ཅིག་གསལ་རི་རི་ཅིག་མེད། འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། སྐབས་ལུ་ད་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གི་སྦེ་འབད་བ་ཅིན་ད་རྒེད་འོག་གི་གནས་སྟངས་ནང་ལུ་གཙོ་རིམ་འདི་ཕྱག་ལཱ་མཛད་ནི་གོང་འཕེལ་གྱི་ཕྱག་ལཱ་འདི་ཚུ་མཛད་ནི་གི་ནང་ལུ་དབང་ཚད་འདི་ཧྲིལ་བུ་སྦེ་ཏེ་ས་གནས་གཞུང་གིས་ཏེ་ང་བཅས་ར་སྐབས་འདི་ཚུ་ལུ་ཏེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་སྒྲིག་གཞི་ལམ་ལུགས་ལས་བརྟེན་ཏེ་གི་སྦེ་ད་འདི་ནང་ལུ་དོ་རུང་ང་བཅས་ར་གི་སྒྲིག་གཞི་ལམ་ལུགས་སོ་སོ་ཅིག་བརྟེན་འབདཝ་ད་ལུ་དེ་ལས་བརྟེན་ཏེ་གི་སྦེ་ཏེ་ཕྱག་ལཱ་མཛད་ནི་ལུ་ཡང་ཆུད་ནི་འདུག་ག་ལགས། ག་དེ་སྦེ་འདུག་ལགས། དེ་ལས་ནཱ་བུ་གི་ཁ་ཐུག་ལས་ད་རེས་ས་གནས་གཞུང་གི་རྒཔོ་འདི་ཚུ་གི་ཁ་ཐུག་ལས་ཏེ་བཅའ་ཁྲིམས་དང་འཁྲིལ་ཏེ་གི་ཡོད་མི་གི་དབང་ཚད་འདི་ཚུ་ཡང་ཏེ་ག་དེ་སྦེ་ཧ་གོ་དོ་ག་ཟེར་མི་ཅིག་ལགས། ལགས། ད་ས་གནས་གཞུང་གི་བཅའ་ཁྲིམས་ནང་ལུ་འབད་རུང་ད་ཆོས་དང་ལམ་སྲོལ་ང་བཅས་ར་གི་རྒེད་འོག་ནང་ལུ་ད་བདག་འཛིན་འཐབ་དགོཔ་དང་འདི་ཚུ་ཉམས་སྲུང་འབད་དགོཔ་འདི་བཅའ་ཁྲིམས་ཀྱིས་སྦེ་དབང་ཆ་བྱིན་མི་ཟེར་ཞུ་ནི་སྦེ། ཨིན་རུང་ད་ཅི་ཞུ་དོ་བཟུམ་སྦེ་ད་དང་པ་ཅིག་ལུ་དམངས་གཙོའི་རིང་ལུགས་དང་འཁྲིལ་སྦེ་འབདཝ་ད་ལུ་མི་སེར་གྱི་བསམ་འཆར་འདི་ཚུ་ཡང་བསྡུ་ལེན་འབད་དགོ། དེ་འབདཝ་ད་ལུ་མི་སེར་གྱི་བསམ་འཆར་ཅིག་བསྡུ་ལེན་འབད། ཏེ་ས་གནས་གཞུང་གི་བཅའ་ཁྲིམས་ནང་ལུ་ཡོད་མི་ཅིག་ལག་ལེན་འཐབ་སྦེ་འབདཝ་ད་ལུ་ཏེ་ཧ་ལམ་ཅིག་ལས་ད་གཞུང་གི་ཁོངས་གཏོགས་ལས་ཏེ་རྩིས་ཞིབ་ཀྱི་ཧོངས་ལས་འབད་རུང་འདི་ད་འདི་དངུལ་རྩིས་ཀྱི་བཅའ་ཁྲིམས་དང་འགལ་བ་ལོ། དེ་ལས་འདི་སྒྲིག་གཞི་ཨ་ནི་བཟུམ་དང་འགལ་བ་ལོ། སྒྲིག་གཞི་དང་འདི་ཚུ་འབད་བ་ཅིན་ང་གིས་འབད་བ་ཅིན་བཅའ་ཁྲིམས་འདི་ལུ་ཏེ་ངོས་ལེན་མངམ་མཛད་དགོ་ནི་བཟུམ་ཅིག་ཨིན་ཟེར་ཞུ་ནི་ཨིན་ལགས། ད་ད་རེས་ནངས་པ་མང་ཤོས་ཅིག་སྒྲིག་གཞི་གི་ཐོག་ཁ་ལས་ད་སྲིད་བྱུས་འཛིན་སྒྲིག་ཐོག་ཁ་ལས་སྦེ་ལག་ལེན་འཐབ་སྟེ་གི་སྦེ་འགྱོ་སྦེ་འབདཝ་ད་ལུ་ད་བཅའ་ཁྲིམས་དང་འདི་ཚུ་འདི་ལག་ལེན་འཐབ་ནི་གི་ནང་ལུ་ཧ་ལམ་ཅིག་ད་མགུ་འཐོམ་སི་སི་ཅིག་འགྱོཝ་མས་ཟེར། ཡང་བཅའ་ཁྲིམས་འདི་ར་ལྗིད་ཆེ་སུ་ཅིག་ཨིན་ན་ཡང་སྒྲིག་གཞི་འདི་ར་ད་ཁག་ཆེ་ཏོག་ཏོ་ཡོད་ག། ཨ་ནི་འདི་ཚུ་ཡང་མགུ་འཐོམ་སི་སི་ཅིག་འགྱོཝ་མས། ལགས་སོ་ལགས་སོ་ལགས་སོ། ད་འཕྲོ་མཐུད་དེ་ཨ་ནི་ཞུ་དགོ་པས། ཏེ་ད་རིས་འབྲི་ལྷག་ཤེས་ཡོན་གྱི་སྐོར་ལས་ཅིག་ཞུ་གེ་ཞུ་ནི་ལགས། ཏེ་ང་བཅས་ར་ས་གནས་གཞུང་གི་བཙག་འཐུ་ནང་ལུ་བཅའ་མར་གཏོགས་ནི་གི་དོན་ལས་ཏེ་ད་ལྟོ་གི་གནས་སྟངས་ནང་འབད་བ་ཅིན་འབྲི་ལྷག་ཤེས་ཡོན་ཡོད་པ་ཅིན་བཏུབ་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་ང་བཅས་ར་དུས་རབས་21པའི་གི་ནང་ལུ་ད་འཕྲུལ་རིག་གི་འགྱུར་བ་འདི་ཚུ་འོང་མི་འབདཝ་ད་ལུ་ཏེ་ཕྱག་ལཱ་འདི་ཚུ་མང་ཤོས་ཅིག་ད་རིས་ད་ང་བཅས་ར་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་མཛད་དགོཔ་འདི་ཚུ་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ ནཱ་གི་ཁ་ཐུག་ལས་འབད་བ་ཅིན་བསམ་འཆར་ཅིག་ད་རེས་འབྲི་ལྷག་ཤེས་ཡོན་ཡོད་མི་ཅིག་གིས་བཏུབ་པས་ག་ཡང་ཤེས་ཚད་ཅིག་ར་དགོ་པས་ག་ཟེར་མི་ཅིག་ལགས། ཨ་ནི་གི་གནད་དོན་གྱི་ཐོག་ཁར་ལུ་ལྷོདཔ་ད་ལུ་ད་ག་ར་གིས་གྲོས་བསྡུར་འབད་བའི་སྒང་ར་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་བཟུམ་སྦེ་ར་ད་བཙུགས་ཏེ་གཞན་མི་ཚུ་གིས་ད་ཕྱག་ལཱ་གནང་མི་ག་ར་ཨིནམ་བཟུམ་སྦེ་མཇལ་ཡི་ཟེར་ཞུ་ནི། ད་ཨིན་རུང་ང་ར་གིས་ག་མནོ་བསམ་བཏང་མི་ཅིག་ཞུ་བ་ཅིན་ད་ང་ར་འདི་སློབ་རིམ་12་ཀྱི་ཤེས་ཚད་ལས་བརྒལ་མེད་ཟེར་ཞུ་ནི་ཨིན། ད་ས་གནས་གཞུང་གཉིས་པ་ལས་འགོ་བཙུགས་ཏེ་གི་སྦེ་ད་གསུམ་པ་ཚུན་ཚོད་ཕྱག་ཞུ་སྦེ་འབདཝ་ད་ལུ་ད་ང་ར་ལུ་དཀའ་ངལ་ང་ར་ལུ་ད་ཚོར་སྣང་བྱུང་མི་ཅིག་ཞུ་གེ་ཟེར་ཞུ་ནི་ཨིན་ལགས། དང་པ་ཅིག་ལུ་ང་བཅས་ཀྱི་འབྲི་ལྷག་ཤེས་ཡོན་གྱི་སྤུས་ཚད་འདི་ག་དེ་སྦེ་འདུག་ག་ཟེར་བ་ཅིན་ད་ཧ་ལམ་སློབ་རིམ་བཞི་པ་དང་ལྔ་པ་གི་སྤུས་ཚད་ལས་བརྒལ་མ་མཐོང་ཟེར་ཞུ་ནི་ཨིན། དེ་ཡང་རྫོང་ཁ་རྐྱངམ་ཅིག་ཨིན་པས་ལགས། ད་དེང་སང་གི་དུས་ཀྱི་འགྱུར་བ་དང་བསྟུནམ་ད་ལུ་ད་རྫོང་ཁ་རྐྱངམ་ཅིག་གིས་བཏུབ་པས་ག་ཟེར་བ་ཅིན་ད་མི་བཏུབ་པས་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ཨིང་སྐད་འདི་གནམ་མེད་ས་མེད་ཤུགས་བཏོན་དགོ་ག་ཟེར་བ་ཅིན་འདི་མི་བདེན་ཟེར་ལགས། ཏེ་ཟུང་འབྲེལ་སྦེ་འགྱོ་དགོ་པ་ཅིན་འབྲི་ལྷག་ཤེས་ཡོན་གྱི་གནས་ཚད་སྤུས་ཚད་འདི་ར་ཨ་ཙི་ཅིག་ཡར་སེང་ཅིག་རྐྱབ་དགོ་པས། དེ་མ་ཡིན་པ་ཅིན་ད་སྤྱིར་བཏང་གི་ས་གནས་གཞུང་གི་ནང་ལུ་འདི་སྤྱིར་བཏང་གི་འབད་བ་ཅིན་ཤེས་ཚད་འདི་ཁག་ཆེཝ་སྦེ་ར་འགྱོཝ་མས་ཟེར། ཨིན་རུང་ད་ས་གནས་གཞུང་གི་ནང་ལུ་ཕྱག་ཞུ་མི་རྒཔོ་དམངས་མི་ཚོགས་པ་ཟེར་འདུག། ད་ཚོགས་པ་གི་ཤེས་ཚད་ར་འབད་རུང་ད་དགོ་པས་ཟེར་ཞུ་ནི་ཨིན་ལགས། ཁག་ཆེ་ཟེར་ལགས། དེ་ནང་དོན་ཉིད་ལས་རྒཔོ་དང་དམངས་མི་གི་འདི་ཤེས་ཚད་སྦོམ་སྦེ་ར་ཁག་ཆེ་ནི་བཟུམ་སྦེ་འགྱོཝ་མས་ལགས། དེ་ག་ཅི་སྨོ་ཟེར་བ་ཅིན་ང་ར་གི་ཉམས་མྱོང་ཨིན་ལགས། དཔྱེ་འབད་བ་ཅིན་ད་ས་གནས་གཞུང་གི་བཅའ་ཁྲིམས་དང་འཁྲིལ་བ་ཅིན་འདི་ཡིག་ཚང་གི་དུས་རྒྱུན་གྱི་ཡིག་ཚང་གི་ལཱ་འདི་ད་ཉིནམ་དག་པ་ཅིག་སྦྱོང་བརྡར་ཅིག་རྐྱབ་སྦེ་འབད་རུང་ད་ཐོབ་ཚུགས་པས་ཟེར་ཤེས་ཚུགས་པས་ལགས། དེ་ལག་ལེན་འཐབ་ཚུགས་པས། ད་དེ་འབདཝ་ད་སྲིད་བྱུས་དང་འཁྲིལ་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གི་སྦེ་འགན་འཁྲི་དཔྱེ་འབད་བ་ཅིན་རྫོང་ཁག་ཚོགས་འདུ་དང་འབྲེལ་བའི་གི་འགན་འཁྲི་རེ་འབག་དགོ་འགན་ཁུར་རེ་འབག་དགོ་པ་ཅིན་འདི་ང་བཅས་ད་ད་ལྟོ་གི་ཤེས་ཚད་འདི་ཚུ་གིས་ང་ལུ་འབད་བ་ཅིན་མ་པ་ལས་མི་བཏུབ་པས་ཟེར། ད་ང་ར་ཤེས་ཡོན་འཕྲོ་མཐུད་སྦེ་སྦྱང་སྦེ་སྦེ་ད་ལོགས་སུ་སྦེ་ར་ད་ཤེས་ཚད་ཅིག་སྦོམ་སྦེ་ར་དགོ་པས་ཟེར་ཞུ་ནི་ལགས། ལགས་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་རྒེད་འོག་ནང་ལས་ཕར་འོང་སྦེ་བལྟ་སྦེ་འབདཝ་ད་ལུ་ད་མ་བཏུབ་བཏུབ་སྦེ་གཞུང་གི་ཁ་ཐུག་ལས་ད་ང་བཅས་ར་ཏེ་མཐུན་རྐྱེན་འདི་ཚུ་ད་ང་བཅས་ར་དང་པ་སྣུམ་འཁོར་ལམ་ཨིན་མས་ལགས། སྣུམ་འཁོར་ལམ་འདི་ད་བཙུགས་ནང་བཏང་སྟེ་གི་སྦེ་ར་རྒེད་འོག་གི་གདོང་ཁར་ར་བཀལ་ཏེ་གི་སྦེ་འདུག་ལགས། དེ་ལས་ཞིང་ཆུ་སློབ་གྲྭ་གསོ་བའི་གི་སྨན་ཁང་གློག་མེ་འདི་ཚུ་མ་བཏུབ་བཏུབ་སྦེ་ད་རྒེད་འོག་ག་ཏེ་འགྱོ་རུང་ར་ཏེ་དེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་གཞུང་གི་ཁ་ཐུག་ལས་འབད་ནི་མི་འདི་ཚུ་འདི་རྒྱབ་སྐྱོར་འདི་ཚུ་འདི་མ་བཏུབ་བཏུབ་སྦེ་ར་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ང་བཅས་ཀྱིས་ལེགས་ཤོམ་སྦེ་ར་མཐོང་པས་ལགས། ཨིནམ་ད་ལུ་ད་ང་བཅས་ར་མི་སེར་ཚུ་གི་ཁ་ཐུག་ལས་འབད་རུང་ད་རྒེད་འོག་རེ་རེ་ནང་ལུ་རང་གི་ཁ་ཐུག་ལས་ད་སོ་ནམ་གྱི་ལཱ་འབད་རུང་འབབ་ཁུངས་བཟོ་ཚུགས་པའི་གི་ད་ལཱ་འབད་རུང་ག་ཅི་འབད་རུང་འབད་ནི་གི་དུས་ཚོད་འདི་རན་ཆི་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་རྒེད་འོག་གི་གནས་སྟངས་ནང་ལུ་ད་གུང་སྟོང་ཐོན་མི་གི་ལོ་རྒྱུས་འདྲཝ་ཡང་ཅིན་ད་ང་བཅས་ར་ན་གཞོན་འདི་ཚུ་ཏེ་ད་ལྟོ་ཚུན་ཚོད་གྲོང་གསེབ་གཡུས་ཚུ་ནང་ལས་ཏེ་ཁྲོམ་ཁ་ལུ་འགྱོ་བའི་གི་གནས་སྟངས་ནང་ཨིན་མས། ད་རིས་འབད་བའི་སྒང་ལས་དེ་བཟུམ་སྦེ་ད་ང་བཅས་ར་ཏེ་ལོག་སྟེ་ར་ཏེ་ན་གཞོན་འདི་ཚུ་ཡང་གཡུས་སྒོ་ནང་ལུ་སྡོད་མི་རེ་རེ་གཉིས་གཉིས་རེ་ག་ཐོན་དོ་ག། དེ་ཚུ་གནས་སྟངས་ག་དེ་སྦེ་ཅིག་འདུག་ལགས། ལགས། མ་གཞི་ད་གཞུང་གི་ཧོངས་ལས་འདི་ད་མ་བཏུབ་བཏུབ་སྦེ་ར་མཛད་དེ་གི་སྦེ་ར་ཡོད་ཟེར་ཞུ་ནི་ཨིན། དེ་ནང་དོན་ཉིད་ལས་ང་བཅས་ཆ་ལི་རྒེད་འོག་ནང་ལུ་འབད་བ་ཅིན་ད་སོ་ནམ་ཞིང་ལམ་གྱི་ཁྱབ་ཚད་ར་འབད་དེ་ར་འབད་རུང་ད་སྐར་མ་10་ལས་མཐོ་སྦེ་ལམ་འགྱོ་དགོ་པའི་གི་ས་གོ་ཅིག་གུང་པ་ཅིག་ཡང་མེདཔ་བཟུམ་ཅིག་མཐོངམ་མས་ཟེར། དེ་བཟུམ་སྦེ་ར་འཐུང་ཆུ་དང་ཞིང་ཆུ་གསོ་བ་ཤེས་རིག་གི་མཐུན་རྐྱེན་ག་ཅི་ཡང་ཚངམ་སྦེ་ཡོད་ཟེར། དེ་བཟུམ་སྦེ་ར་ད་ཚོང་འབྲེལ་གྱི་ཐད་ལས་འབད་རུང་ད་ས་གནས་གང་གོ་ལ་ལུ་ད་མོང་སྒར་རྒྱལ་པོ་ཤིང་ཐ་ན་ད་རུང་ཐིམ་ཕུག་དང་བུམ་ཐང་ལས་ཡང་ཚོང་འབྲེལ་སོ་ནམ་གྱི་ཚོང་འབྲེལ་འདི་ཚུ་ཡང་དེ་སྦེ་ར་འཐབ་སྟེ་གི་སྦེ་འདུག་ལགས། ད་ཨིན་རུང་འདི་ཚུ་ད་ང་བཅས་ཀྱི་རྒེད་འོག་ནང་ལུ་བལྟ་སྟེ་གི་སྦེ་འབད་རུང་འདི་ཚུ་མཐུན་རྐྱེན་འདི་ལག་ལེན་འཐབ་སྟེ་གི་སྦེ་ད་གནམ་མེད་ས་མེད་མི་སེར་གྱི་གོང་འཕེལ་བཏང་མས་ག་ཟེར་བ་ཅིན་ འདི་འཕྲལ་འཕྲལ་ཅིག་འདི་ད་མནོ་བསམ་བཏང་དགོཔ་འདུག་ཟེར་ཐོནམ་མས་ཟེར། ད་ཅི་ག་ཅི་ནང་གི་འདི་ག་ཅི་གི་དཀའ་ངལ་ལས་བརྟེན་ཏེ་གིས་སྦེ་ཨིན་ན་ཟེར་ད་མནོ་བསམ་རེ་འཕྲལ་འཕྲལ་བཏངམ་ད་ལུ་ཏེ་གཞུང་གི་ཧོངས་ལས་དེ་ཅིག་ར་འབད་རུང་ད་མི་སེར་གྱི་ཧོངས་ལས་དེ་སྦེ་འགྱོ་མི་འདི་ད་གཅིག་འདི་ད་རྒེད་འོག་གི་ནང་ལུ་ང་བཅས་རྒེད་འོག་ནང་ལུ་འབད་བ་ཅིན་ད་རི་དྭགས་སེམས་ཅན་གྱི་དཀའ་ངལ་གནམ་མེད་ས་མེད་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན། དེ་ནང་དོན་ཉིད་ལས་ད་གཞན་མི་གློག་མེ་ར་ལྕགས་ཀྱི་དྲ་མིག་ག་བཟུམ་ཅིག་དགོ་ད་རུང་འབད་མ་ཚུགས་མི་ཅིག་ད་སོ་ནམ་གྱི་ནང་ལུ་གནོད་པ་བཀལ་མི་འབད་བ་ཅིན་རི་དྭགས་སེམས་ཅན་སྤྱ་འདི་ཨིན་པས་ཟེར་ཞུ་ནི། ཨ་ནི་ལུ་འབད་བ་ཅིན་ད་ག་དེ་སྦེ་ད་ཐབས་ཤེས་ཅིག་བཏོན་ཏེ་ར་འབད་རུང་འདི་ཐབས་ཤེས་བཏོན་མ་ཚུགས་པར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ལས་བརྟེན་ཏེ་གིས་སྦེ་འཕྲལ་གུང་པ་རེམ་ཉིནམ་ཅིག་འདི་ད་ལོ་འདས་པའི་གི་ལོ་དག་ཅིག་གི་ནང་ལུ་ད་རོགས་སོ་ནམ་གྱི་ལཱ་བཀོ་བཞག་སྦེ་ཏེ་དེ་སྦེ་འབད་མི་ཡང་ཐོན་ཅི་ཟེར་ཞུ་ནི། གཅིག་འདི་ད་དཀའ་ངལ་སྦོམ་ཤོས་འདི་ད་ང་བཅས་ནཱ་གཡུས་སྒོ་ནང་ལུ་འབད་བ་ཅིན་མི་རློབས་ཀྱི་དཀའ་ངལ་འདུག་ཟེར་ཞུ་ནི་སྦེ་ཨིན་ལགས། ང་གིས་ན་ཧིང་གི་རྩིས་དང་འཁྲིལ་ཏེ་གིས་སྦེ་འབད་བ་ཅིན་ད་ཧ་ལམ་ང་བཅས་ཀྱི་མི་རྩིས་ནང་ལུ་2400ལྷགཔ་ཅིག་འདུག་ལགས། དེ་འབདཝ་ད་ལུ་གཡུས་ཁར་སྡོད་མི་900ལྷགཔ་ཅིག་ཨིན་པས་ལགས། 900ལྷགཔ་ཅིག་གི་གྲས་ལས་ད་སོ་ནམ་གྱི་ལཱ་ལུ་བརྩོན་ཤུགས་སྦོམ་སྦེ་བསྐྱེད་མི་འདི་500 600ཅིག་ལས་བརྒལ་མིན་ནུག། དེ་ནང་900གི་ནང་ལུ་རྒན་རྒན་ཤོས་ལ་ལུ་ཅིག་ད་སློབ་གྲྭ་ནང་འགྱོ་མི་སྦེ་འབདཝ་ད་ལུ་ད་མི་གིས་མ་ལང་མི་དཀའ་ངལ་འདི་ཚུ་ཡང་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་ལས་བརྟེན་ཏེ་འཕྲལ་འཕྲལ་གུང་སྟོང་ཨ་ནི་རྒན་རྒས་ཤོས་དང་འདི་ཚུ་མང་སུ་མང་སུ་ཐོནམ་ད་ལུ་ར་དེ་ལས་གུང་སྟོང་མངམ་ཐོནམ་ཨིན་པས་ཟེར། ད་ཁོང་ཨ་ལུ་འདི་ཚུ་གི་དོན་ལས་ཨ་ལུ་འདི་ཚུ་གི་ད་གཅིག་ཁར་ལུ་ད་རོགས་ཁོང་ཕམ་རྐྱངམ་ཅིག་ནཱ་དཀའཝ་སྤྱད་པས་ཟེར་མནོ། ད་གཞན་ཁ་ལས་འཁྱིད་འབག་དེ་ལས་ནཱ་གུང་སྟོང་འདི་མ་ལུས་པར་ཐབས་ར་མིན་ནུག་ཟེར། ཏེ་གུང་སྟོང་གི་དབྱེ་བ་ཡང་ལེ་ཤ་ཅིག་ར་འདུག་ལགས། ང་བཅས་ཀྱིས་ཨ་ནི་སྦེ་མནོ་བསམ་བཏང་སྦེ་ད་དབྱེ་བ་དཔྱད་སྦེ་ད་རུང་གུང་སྟོང་ནང་ལུ་ཡང་དབྱེ་བ་ད་ཧ་ལམ་གསུམ་བཞི་དེ་ཅིག་ར་འདུག་ཟེར། མཇུག་ཅིག་ཞུ་དགོ་པས་ལགས། ཏེ་ད་རིས་ནཱ་ཆ་ལི་རྒེད་འོག་བཟུམ་ཅིག་ནང་ལས་འབད་བ་ཅིན་ད་རྒེད་འོག་རེ་རེ་ནང་ལས་ང་བཅས་ར་གི་ཐོན་ཁུངས་རེ་རེ་གི་ད་སྲིད་བྱུས་འདི་ཚུ་ཡང་འདུག་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་ནཱ་ཆ་ལི་རྒེད་འོག་བཟུམ་ཅིག་ནང་ལས་འབད་བ་ཅིན་ག་ཅི་ཟེར་མི་ཅིག་ད་ཐོན་ཁུངས་ག་ཅི་འདྲཝ་ར་ད་འདི་ནང་ལུ་གཙོ་བོ་བཏོན་དོ་ག་ཟེར་མི་ཅིག་ལགས། ད་ང་བཅས་མ་གཞི་ཆ་ལི་རྒེད་འོག་ནང་ལུ་འབད་བ་ཅིན་འབྲུ་སྣ་དགུ་ག་ར་འཚོ་སའི་གི་ས་གོ་ཅིག་ཨིན་ཟེར་ཞུ་ནི་ཨིན་ལགས། འབྲུ་སྣ་དགུ་འཚོ་མི་འདི་ད་དང་པ་ཅིག་ལུ་ས་གོ་ས་གནས་ས་གོ་གི་ཏེ་གནམ་གཤིས་ཀྱིས་འབདཝ་ད་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་འདུག་ཟེར། དེ་ནང་དོན་ཉིད་ལས་ད་རུང་ད་འཚོ་བ་རྐྱངམ་ཅིག་གིས་མི་བཏུབ་པས། ད་རུང་ཡང་དེ་དང་བསྟུན་པའི་གི་ཚོང་འབྲེལ་དང་འདི་ཚུ་ཡང་དགོ་པས་ཟེར། ད་ཨ་ནི་ཚོང་ལམ་འདི་ཚུ་ཡང་ད་ཅི་ཞུ་དོ་བཟུམ་སྦེ་ད་གཞན་མི་དང་ཕྱདཔ་ད་ལུ་ལེ་ཤ་གིས་དྲག་ཟེར་ཞུ་ནི་ཨིན་ལགས། ད་ཅི་ཨ་ནི་རྒེད་འོག་རེ་ལས་ཐོན་ཁུངས་རེ་ཟེརཝ་ད་ལུ་ད་ཅི་ལས་བལྟ་བ་ཅིན་ང་བཅས་རྒེད་འོག་ལས་འདི་ཐོན་ཁུངས་མངམ་ཐོན་སའི་གི་ས་གོ་ཅིག་འབདཝ་ད་ལུ་ད་ག་ཅི་ལུ་གཙོ་བོ་བཏོནམ་དྲག་ག་ཟེར་ཅིག་མགུ་འཐོམ་སུ་ཡར་སོ་ཡི་ལགས། ཨིན་རུང་ང་བཅས་ཀྱིས་ཞིབ་དཔྱད་རེ་འབད་ད་གྲོས་བསྟུན་རེ་འབད་འབདཝ་ད་ལུ་ད་མང་ཤོས་ཅིག་ར་ང་བཅས་ཤར་ཕྱོགས་རྫོང་ཁག་ཚུ་ནང་ལུ་འདི་གེ་ཛ་གུ་ཤུགས་བཏོནམ་ཨིན་པས་ལགས། ཨ་ནི་བཟུམ་སྦེ་ང་བཅས་རྒེད་འོག་ནང་ལུ་འབད་རུང་གེ་ཛ་ཚར་གཉིས་གཉིས་དེ་རེ་བཏབ། ཏེ་ས་ཁ་དམའ་ས་ཚུ་གི་འདི་རུ་ཀོ་ཟེར་ཡི་ར་རྐྱབ་སྦེ་འབདཝ་ད་ལུ་ཚར་གསུམ་རེ་བསྡུ་ཚུགས་པས། ད་ཨ་ནི་འབདཝ་ད་ལུ་གེ་ཛ་གི་ད་ཐོན་སྐྱེད་ཐོན་ཁུངས་གཞན་མི་གནམ་མེད་ས་མེད་ཅིག་ད་ལྟོ་ཡར་དྲག་འགྱོ་མ་ཚུགས་ལགས། ཨིན་རུང་དང་ཕུ་གི་ལུགས་སྲོལ་བཟུམ་སྦེ་ར་གེ་ཛ་སིབ་འདི་གེ་ཛ་སིབ་འདི་གི་འབབ་ཁུངས་སྦོམ་སྦེ་ར་བཟོ་ཚུགས་པས་ཟེར། ཨ་ནི་འབདཝ་ད་ལུ་ང་བཅས་དུས་ཅི་གི་སང་ཕོད་ཀྱི་རྩིས་ལོ་ནང་ལུ་འབད་རུང་ད་གེ་ཛ་སིབ་འདི་ང་བཅས་ཆ་ལི་གི་ཐོན་ཁུངས་ཨིན་ཟེར་མི་ཅིག་ངོ་རྟགས་ཅིག་སྟོན་ཚུགསཔ་སྦེ་པེ་ཀ་ཅིག་པུ་རེ་ཅིག་རྐྱབ་སྟེ་འབད་རུང་ད་ལེ་བེ་ལིང་ཅིག་རྐྱབ་སྟེ་འབད་རུང་ངོ་རྟགས་ཅིག་སང་ཕོད་ང་བཅས་ཀྱི་རྩིས་ལོ་ནང་ལུ་བཞག་སྟེ་སྦེ་ཡོད། ཨ་ནི་གིས་སྦེ་ད་ངོ་རྟགས་ཅིག་སྟོན་ཚུགས་ཟེར། ད་ལྟོ་ར་འབད་རུང་གེ་ཛ་སིབ་འདི་ད་ང་བཅས་རྒེད་འོག་གི་ཐོན་ཁུངས་ཅིག་སྦེ་བརྩི་དོ་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ། བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་རྒེད་འོག་གི་གནས་སྟངས་ནང་ལུ་ད་རྒེད་འོག་གི་ནང་ལུ་ད་གོང་འཕེལ་གྱི་ཕྱག་ལཱ་འདི་ཚུ་ག་ཅི་ར་མཛད་དོ་ག། དེ་དང་བསྟུན་པའི་གི་ད་ཕྱག་ལཱ་མཛད་པའི་གི་ནམ་དུས་ལུ་ ད་ང་བཅས་ར་རྒེད་འོག་གི་ནང་ལུ་ཏེ་དཀའ་ངལ་འདི་ཚུ་ཡང་གདོང་ལེན་འདི་ཚུ་ཡང་ག་དེ་སྦེ་བྱུང་དོ་ག་དོན་ཚན་འདི་གུ་ད་རིས་ང་བཅས་ནཱ་ལས་མར་ད་དྲི་ལན་གྱི་ལས་རིམ་ནང་ལུ་ཏེ་ནཱ་ཆ་ལི་རྒེད་འོག་གི་རྒཔོ་ཏེ་བཀྲ་ཤིས་དོན་གྲུབ་དང་གཅིག་ཁར་ལུ་དྲི་ལན་འདི་དེ་ཅིག་སྦེ་འབད་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ལྷུན་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་དགུ་པ་དེ་རང་ཟླ་དྲུག་པའི་ཚེས་21་སྤྱི་ཟླ་བརྒྱད་པའི་སྤྱི་ཚེས་14་གཟའ་པ་སངས་ལུ་ཚོགས་གནང་ནི་གི་དུས་ཚོད་གཏན་འཁེལ་སོང་ཡོདཔ་ལས་ཚོགས་ཐེངས་དེ་ནང་གནད་དོན་གཙོ་བོ་ར་དངུལ་རྩིས་ལྷན་ཁག་ནང་ལས་འབྱོར་བའི་བརྡ་དོན་དང་འཆར་དངུལ་བརྡ་སྐུལ་ཁྱབ་བསྒྲགས་ཀྱི་ནང་དོན་རྫོང་ཁག་འཆར་གཞི་13པའི་འཆར་ལོ་གསུམ་པ་རྩིས་ལོ་2025དང་26ལོའི་རྫོང་ཁག་དང་རྒེད་འོག་གི་འཆར་དངུལ་གྲོས་འཆར་གུ་གསུང་གྲོས་གནང་ནི་དང་དེ་བཟུམ་སྦེ་རྒེད་འོག་ཚོགས་སྡེ་བརྒྱུད་དེ་ལྷོད་པའི་གནད་དོན་གུ་ལུ་ཡང་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་འཐུས་མི་དང་ལྟ་རྟོག་པ་ཡོངས་ཀྱིས་ཚོགས་འདུ་ནང་ལུ་འབྲེལ་གཏོགས་འབད་ནི་གི་དོན་ལུ་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་གོང་འཁོད་ཚེས་གྲངས་ཁར་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། གློག་ལྡན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD་Sea Lion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཚན་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། སྤྱིར་འཛམ་གླིང་ཞི་བདེའི་སྐུ་རིམ་དང་ལྷག་པར་གཏེར་ཆེན་པདྨ་གླིང་པའི་གདུང་རབས་ལས་ཕུལ་བའི་ཆོས་རྒྱལ་མི་དབང་བྱང་ཆུབ་སེམས་དཔའི་ཐུགས་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་སྤྱི་ལོ་2025རང་ཟླ་10པའི་ཚེས་19ལས་རང་ཟླ་12པའི་ཚེས་12་སྤྱི་ཟླ་12པའི་སྤྱི་ཚེས་8ལས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་30ཚུན་ཉིན་གྲངས་54གི་རིང་ལུ་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལུ་སྦེ་བླ་མ་ནམ་མཁའ་སྙིང་པོ་རིན་པོ་ཆེ་གིས་ཨོ་རྒྱན་པདྨ་གླིང་པའི་ཆོས་སྐོར་ཡོངས་རྫོགས་གནང་ནི་གཏན་འཁེལ་སོང་ཡོདཔ་ལས་དད་ལྡན་ཆོས་ཞུ་མི་ག་ར་གོང་གི་ཚེས་གྲངས་ལུ་བྱོན་གནང་ཟེར་པད་གླིང་དབང་གི་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་དུས་སྟོན་བརྩི་སྲུང་དང་སྐུ་རིམ་ལུ་དམིགས་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཐོག་ཧཱ་རྫོང་ཁག་ནང་ལུ་རང་ཟླ་དྲུག་པའི་ཚེས་25་སྤྱི་ཟླ་བརྒྱད་པའི་སྤྱི་ཚེས་18ལུ་བླ་མ་དགོངས་འདུས་ཀྱི་སྒོ་ལས་རྫོང་ཁག་སྨོན་ལམ་ཆེན་མོའི་མཆོད་ཁང་གསརཔ་བཀྲ་ཤིས་རབ་གནས་གནང་ནི་དང་ཚེས་26་སྤྱི་ཚེས་19ལུ་སངས་རྒྱས་སྨན་བླ་དང་འོད་དཔག་མེད་གུ་རུ་ཐོད་ཕྲེང་རིགས་ལྔའི་བཀའ་དབང་གནང་ནི། དེ་ལས་ཚེས་27ལས་29་སྤྱི་ཚེས་19ལས་22ཚུན་ཉིན་གྲངས་གསུམ་གྱི་རིང་སྨོན་ལམ་ཆེན་མོ་དབུ་བཞུགས་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཕོ་མོ་ཚུ་བཀའ་དབང་དང་སྨོན་ལམ་གནང་སར་བྱོན་འདོད་ཡོད་མི་ཚུ་ལུ་གསོལ་ཚོགས་ཚུ་ཧཱ་སྨོན་ལམ་ཆེན་མོའི་ཁ་ཐུག་ལས་དྲང་ནི་ཨིནམ་ལས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་Non-performing loanགི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་དེ་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་དེ་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་དེ་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321-161དང་323-487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བཟོ་སྐྲུན་གོང་འཕེལ་གྱི་འཆར་གཞི་ཨམ་གྱིས་ལཱ་གཡོག་གི་གོ་སྐབས་བཟོ་ནི་དང་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་ཡར་སེང་འབད་ནི་དེ་ལས་ཕྱིའི་མ་རྩ་གཞི་བཙུགས་ཚུ་ཡར་སེང་འབད་ནི་འཆར་གཞི་འདུག། བསམ་གྲུབ་ལྗོངས་མཁར་གྱི་རིན་བསྡུར་ཁང་ནང་ཀེ་བ་གི་གོང་ཚད་མར་ཕབ་སོང་སྟེ་ཡོདཔ་ལས་ཤར་ཕྱོགས་རྫོང་ཁག་གི་སོ་ནམ་པ་ཚུ་འོང་འབབ་བཟོ་ནི་ལཱ་ཁག་བཏང་དོ་ཡོདཔ་ཨིན་མས། འབྲུག་མི་སེར་ཨོ་ལིམ་པིག་གི་དབང་པོ་སྐྱོན་ཅན་གྱི་སློབ་ཕྲུག་ཚུ་གི་དོན་ལུ་རྩལ་རྐྱབ་ནི་གི་རྨོ་བཏབ་ལས་རིམ་ཅིག་འགོ་བཙུགས་ཏེ་འདུག། ད་གནས་ཚུལ་ཁ་གསལ། བཟོ་གྲྭ་གོང་འཕེལ་གྱི་འཆར་གཞིའམ་2025ཅན་མ་འདི་ཁ་ཙ་སྒོ་འབྱེད་འབད་དེ་ཡོདཔ་ད་དེ་ནང་ལུ་བཟོ་གྲྭ་གི་ཐོན་སྐྱེད་ཡར་དྲག་བཏང་ནི་དང་ལཱ་གཡོག་གི་གོ་སྐབས་དེ་ལས་ལུང་ཕྱོགས་གོང་འཕེལ་ཚུ་འདྲ་མཉམ་སྦེ་བཏང་ནི་ཚུ་ཚུད་དེ་འདུག། ཏེ་འཆར་གཞིའམ་འདི་གིས་སྤྱི་ལོ་2030ལས་བཟོ་གྲྭ་དང་འབྲེལ་བའི་གི་ལཱ་གཡོག་གི་གོ་སྐབས་65000ལྷགཔ་ཅིག་བཟོ་ནི་དང་ནང་འཁོད་ཐོན་སྐྱེད་ཡོངས་འབོར་ལུ་60%ལྷན་ཐབས་འབད་ནི་དེ་ལས་སྒེར་སྡེ་དང་ཕྱིའི་མ་རྩ་གཞི་བཙུགས་ཚུ་ལས་དངུལ་ཀྲམ་ཐེར་འབུམ་300ཐོབ་ནི་དམིགས་གཏད་བསྐྱེདཔ་ཨིན་མས། ད་རུང་ཐབས་བྱུས་འདི་གིས་རྒྱལ་ཁབ་ཀྱི་ཡུན་བརྟན་དཔལ་འབྱོར་འདི་གཞི་འགྱུར་འབད་ནི་གི་དོན་ལུ་བཟོ་གྲྭ་ལས་སྡེ་གི་གནས་སྟངས་འདི་ཡུན་བརྟན་དང་ཉེན་ཐུབ་ཅན་སྦེ་བཟོ་ནི་ཨིན་མས། དེ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ང་བཅས་གནས་ཚུལ་བསྡུ་ལེན་འབད་མི་བདེ་སྐྱིད་ལྷ་འཛོམས་ཀྱིས་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་དང་གཅིག་ཁར་དྲི་ལན་འབད་དེ་ཡོད་མི་འདི་ཕུལ་གེ། ད་བཟོ་གྲྭ་དང་འབྲེལ་བའི་ཡར་རྒྱས་ཀྱི་ལཱ་ཚུ་འབད་བའི་སྐབས་བཟོ་གྲྭ་གོང་འཕེལ་གྱི་ཐབས་ལམ་གྱི་རང་བཞིན་གནས་སྟངས་དང་ལམ་སྲོལ་དང་གཅིག་ཁར་བརྩི་མཐོང་དང་ལམ་ལུགས་ཚུ་དང་གཅིག་ཁར་ག་དེ་སྦེ་མཐུན་འགྲིག་འབད་ཚུགས་ག་ཅིག་གསུང་གནང་། སྤྱིར་བཏང་གི་ང་བཅས་ར་ནཱ་ལུ་ག་ཅི་ར་འབད་རུང་ང་བཅས་ར་གི་རྒྱལ་ཁབ་གོང་འཕེལ་གྱི་ཏེ་ལྟ་བ་འདི་ནང་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་འདི་ཨིན། ད་ཨ་ནི་ང་བཅས་ཀྱི་ད་རེས་ཀྱི་བཟོ་གྲྭ་གོང་འཕེལ་གྱི་ཐབས་ལམ་ཟེར་རུང་མདུན་ལམ་ཟེར་རུང་ཨ་ནི་གི་གཙོ་བོ་གཞི་བཞག་ས་འདི་ར་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་གུ་ལུ་ཨིན་ཟེར་ཞུ་ནི། ད་ཨ་ནི་གུ་གཞི་བཞག་པའི་ངང་ལས་ང་བཅས་ར་གི་བཟོ་གྲྭ་གོང་འཕེལ་འདི་བཏངམ་ད་ལུ་ཏེ་ད་ད་རེས་ནངས་པ་རང་བཞིན་གནས་སྟངས་ལུ་བཙོག་རླུང་མ་ཕོགཔ་འབད་ཚུགས་མི་གི་དེ་ལས་རང་བཞིན་གནས་སྟངས་ལུ་ཏེ་ད་གནོད་པ་མེནམ་ཞིནམ་ལས་ཕན་རླབས་འབད་ཚུགས་པའི་གི་དེ་ལས་ང་བཅས་ར་བཟོ་གྲྭ་འདི་གི་ལས་སྦེ་ང་བཅས་ར་གི་མི་སེར་རང་བཞིན་གནས་སྟངས་རྒྱལ་ཁབ་ནང་ལུ་ར་ག་ར་ལུ་ཏེ་ད་ཁེ་ཕན་ཡོད་ཚུགསཔ་སྦེ་ཏེ་ད་བཟོ་ཚུགསཔ་འདི་ང་བཅས་ར་གི་ཕར་གཞི་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་ད་གོང་འཕེལ་གྱི་ལྟ་བ་གུ་ལུ་ཞབས་ལས་བཏོན་ཏེ་གིས་ཏེ་ད་དེ་ནང་ལུ་མཐུན་འགྲིག་འབད་ར་འབད་ཚུགས་ཟེར་ཞུ་ནི་ལགས། ད་ཐབས་ལམ་འདི་གི་གློག་མེ་ལས་འགུལ་དང་ཕྱི་ལས་ནང་འདྲེན་ལས་བརྟེན་ནི་འདི་ག་དེ་སྦེ་མར་ཕབ་འབད་ཚུགས་ག་ཅིག་གསུང་གནང་། ང་བཅས་ར་གི་ཨ་ནི་ནང་ལུ་ཏེ་ད་བཟོ་གྲྭ་གི་དབྱེ་ཁག་10དེ་ཅིག་གཙོ་རིམ་སྒྲིགཔ་ད་ལུ་ཨ་ནི་ཚུ་ག་ར་གློག་མེ་མེན་པའི་གི་ཨིན་ལགས། གློག་མེ་མེན་པའི་གི་ཨིན། ཨ་ནི་ཚུ་ནང་ལུ་ད་ང་བཅས་ཀྱིས་ཁྱད་ཚད་ཡར་དྲག་བཏང་ཕྱིའི་མ་རྩ་གི་ཏེ་ད་གཞི་བཙུགས་འདི་ཚུ་གི་ནང་ལུ་དེ་ནང་ལུ་བཙུགས་འབད་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལས་ཏེ་ད་ཞབས་ཏོག་བཟོ་སྐྲུན་ག་ཅི་གི་ཐད་ལས་འབད་རུང་ཕྱི་ཁར་བཏང་ཚུགསཔ་སྦེ་ཐོན། དེ་ལས་ད་ལྟོ་ནང་འདྲེན་སྦོམ་སྦེ་འབད་དེ་ཡོད་མི་ཚུ་ནང་ལུ་དེ་གི་ཏེ་ད་ཚབ་མ་སྦེ་ཏེ་ད་ཚབ་བཙུགས་ཚུགསཔ། ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་ནཱ་ལས་ཕར་གློག་མེ་མེན་པའི་གི་ཏེ་ད་བཟོ་གྲྭ་གི་དབྱེ་ཁག་ནང་ལུ་དེ་རེ་གི་ཨ་ནི་ཐབས་ལམ་འདི་གིས་འདི་ཏེ་ལེགས་ཤོམ་སྦེ་ར་ཏེ་ད་ཕན་ཐོགས་ཚུགས་ཟེར་ཞུ་ནི་ལགས། ད་ལྟོ་འབད་བ་ཅིན་བཟོ་གྲྭ་ལས་སྡེ་ནང་ལུ་གདོང་ལེན་སྦོམ་ར་ག་ཅི་བྱུང་དོ་ཡོདཔ་ཨིན་ན་དང་ད་ཐབས་ལམ་འདི་གིས་དཀའ་ངལ་ཚུ་སེལ་ནི་གི་ལག་ཁུར་ཚུ་ག་དེ་སྦེ་སྒྲིག་སྟེ་ཡོད་ག་ཅིག་གསུང་ནི། བཟོ་གྲྭ་འཕྲུལ་ཁང་ག་ཅི་ར་འབད་རུང་ཐིམ་ཕུག་ཆུ་ཁ་རྫོང་ཁག་ཚུ་ནང་ལས་ཕར་མར་ལྷོ་མཚམས་བདའ་སྟེ་ད་པ་ཅིག་ཡོད། དེ་ལས་གཞན་ཁ་ལས་ཕར་མིན་ནུག། ད་གཞན་ཁ་གི་ས་གོ་ཚུ་ནང་ལས་ཕར་ལུ་ཁོ་ར་གི་འོས་འབབ་དང་འཁྲིལ་ཏེ་གིས་དེ་རེ་ང་བཅས་ཀྱིས་གདམ་འཐུ་འབད་བའི་གི་ཏེ་ད་བཟོ་གྲྭ་གི་དབྱེ་ཁག་10འདི་གིས་ཏེ་ད་མ་བཏུབ་བཏུབ་པའི་གི་ཐབས་ལམ་སྟོན་ཞིནམ་ལས་ཡོདཔ་ཅིག་ལོ་ངོ་10དེ་ཅིག་གི་རྒྱབ་ལས་ང་བཅས་ཀྱི་བཟོ་གྲྭ་གི་ཏེ་ད་རྩིས་ཁྲ་ཕབ་བལྟ་བ་ཅིན་ཡོདཔ་ཅིག་བརྒྱ་ཆ་ལས་50དེ་ཅིག་འདི་ཏེ་ད་རྫོང་ཁག་ཐིམ་ཕུག་དང་ཆུ་ཁ་མེན་མི་གི་རྫོང་ཁག་ཚུ་ནང་ལུ་ཏེ་ད་དེ་བཟུམ་སྦེ་དགོཔ་སྦེ་ཡོད། ད་བཟོ་གྲྭ་གོང་འཕེལ་གྱི་ཐབས་ལམ་འདི་གིས་ལོ་ངོ་བཅུ་ཕྲག་གཅིག་གི་ཤུལ་ལས་དམིགས་བསལ་གྱི་ནང་འཁོད་ཐོན་སྐྱེད་ཡོངས་འབོར་ལུ་རྒྱབ་སྐྱོར་འབད་ནི་དང་ལཱ་གཡོག་གི་གོ་སྐབས་བཟོ་ནི་གི་དམིགས་གཏད་ཚུ་ག་དེ་སྦེ་འགྲུབ་ཚུགས་པའི་རེ་བ་ཡོད་ག་ཅིག་གསུང་གནང་། དེ་ནང་ལུ་དམིགས་གཏད་འདི་གནམ་མེད་ས་མེད་མཐོ་དྲགས་སྦེ་ཡོད་ལགས། མ་པ་དམིགས་གཏད་མཐོ་དྲགས་ཡོད་རུང་ཏེ་དེ་ཚུ་ག་ར་འགྲུབ་ཚུགས་པའི་གི་ཏེ་ད་དམིགས་གཏད་ཙང་ཙང་ཨིན་ཟེར། རྒྱལ་ཡོངས་ཀྱི་བཟོ་གྲྭ་གོང་འཕེལ་ནང་ལུ་ཕན་ཐོགས་པའི་གི་ཙང་ཙང་ཨིན། ད་དཔལ་འབྱོར་གྱི་ཐད་ཁར་ལྷོདཔ་ད་ལུ་ཐད་ཀར་དུ་མདུན་ལམ་འདི་ལས་བརྟེན་ཏེ་གིས་དེ་ནང་ཡོད་པའི་གི་ཐབས་ཤེས་ལས་བརྟེན་ཏེ་གིས་ང་བཅས་ཀྱི་ད་ལྟོ་བཟོ་སྐྲུན་གྱི་ཏེ་ད་ང་བཅས་ཀྱི་ནང་འཁོད་ཐོན་སྐྱེད་ཡོངས་འབོར་ལུ་ད་ལྟོ་བཟུམ་ཅིག་འབད་བརྒྱ་ཆ་ལས་རྩིས་ཕབ་པ་ཅིན་8དེ་ཅིག་རྐྱངམ་ཅིག་ཨིན་མས། ད་དེ་ཡང་12ལས་ལྷག་སྟེ་གིས་ཏེ་ཕན་རླབས་འབད་ཚུགསཔ་སྦེ་དམིགས་གཏད་འདི་ཐད་ཀར་དུ་དེ་སྦེ་ཡོད་ཟེར་ལགས། དེ་བཟུམ་སྦེ་ད་ང་བཅས་ར་གི་བཟོ་གྲྭ་གི་སྤྱིར་བཏང་གི་བཟོ་གྲྭ་གི་དབྱེ་ཁག་ནང་ལུ་ར་ད་ད་ལྟོ་བཟུམ་ཅིག་འབད་བརྒྱ་ཆ་ལས་ཡོདཔ་ཅིག་53དེ་ཅིག་ཨིན་མས། ད་ཨ་ནི་འདི་ད་བརྒྱ་ཆ་60ལས་ལྷགཔ་འདི་ཏེ་ད་བསྐྱེད་ནི་ཨིན། ད་ཨ་ནི་ཚུ་དེ་བཟུམ་མའི་གི་རྩིས་ཁྲ་ཞུཝ་ད་ལུ་གཙོ་བོ་ར་བཅུད་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་ནང་ལས་བཟོ་སྐྲུན་ལས་བཏོན་མི་གི་ཏེ་དེ་ནང་ལས་ག་ཅི་ར་འབད་རུང་ང་བཅས་ར་གི་ནང་ལས་ཁྱད་ཚད་ཐོན་ཏེ་ད་བཟོ་སྐྲུན་གྱི་ཅ་ཆས་འབད་རུང་འདྲ་ཕྱི་ལས་ནང་འདྲེན་འབད་མ་དགོ་པར་ཧེང་སྐལ་ར་ཕྱིར་ཚོང་འབད་ཚུགསཔ་སྦེ་འབད་ནི་ལས་རྒྱལ་ཁབ་ཀྱི་འོང་འབབ་ཡར་དྲག་བཏང་ནི་ཨིན་མས། ཏེ་ད་བཅུད་འདི་ཨ་ནི་ཟེར་ཞུ་ནི་ལགས། ད་ལཱ་གཡོག་གི་ཐད་ཁར་བལྟ་སྟེ་འབད་རུང་དེ་ནང་ལུ་དམིགས་གཏད་ཏེ་ཧིང་སངས་ས་སྦེ་ར་ཡོད་ཟེར་ཞུ་ནི་ལགས། ད་ང་བཅས་ར་གི་མདུན་ལམ་འདི་ལས་བརྟེན་ཏེ་གིས་ང་བཅས་ར་གི་བཟོ་གྲྭ་གི་ ཏེ་ད་ལཱ་གཡོག་གི་ཡོདཔ་ཅིག་གོ་སྐབས་65000དེ་ཅིག་ལོ་ངོ་10དེ་ཅིག་གི་ནང་ལུ་ར་ཏེ་ད་བཟོ་དགོཔ་སྦེ་ཨིན། ཏེ་ད་ལཱ་གཡོག་65000ཟེརཝ་ད་ལུ་ཏེ་ད་40ལྷགཔ་ཅིག་གིས་འདི་ང་བཅས་ར་ཐད་ཀར་དུ་ན་གཞོན་དེ་བཟུམ་སྦེ་ཨམ་སྲུ་ཨིན་མས། ཏེ་དེ་བཟུམ་སྦེ་ང་བཅས་ར་གི་ནང་ལུ་གྲོང་གསེབ་ནང་ལས་ཕར་སྡོད་མི་ཚུ་ལུ་ཏེ་ད་ཁོང་ལུ་ཏེ་ད་ལཱ་གཡོག་ལས་བརྟེན་པའི་གི་ཏེ་གོ་སྐབས་དེ་ཚུ་བཟོ་དགོཔ་སྦེ་ཨིན། དེ་བཟུམ་སྦེ་ད་ང་བཅས་ར་གི་ནང་ལུ་རིག་རྩལ་ད་ལཱ་གཡོག་དགོ་པ་ཅིན་རིག་རྩལ་དགོ་པས། ཨ་ནི་སྦེ་འབད་ནི་དེ་ང་བཅས་ར་གི་ཤེས་རིག་གི་ཐད་ལས་འབད་རུང་ང་བཅས་ར་གི་ད་ལཱ་བཟོ་དང་སྦྱོང་བརྡར་སྤེལ་ཁང་ག་ཅི་ར་འབད་རུང་ཁོང་ར་གིས་ཕར་ལས་བྱིན་མི་གི་རིག་རྩལ་དེ་ཚུ་བཟོ་གྲྭ་གི་གནས་ཚད་ཁར་ལུ་དགོ་པའི་གི་རིག་རྩལ་ཨིནམ་སྦེ་ཏེ་ད་དེ་ནང་ལུ་བརྒྱ་ཆ་ལས་བརྒྱ་ཏེ་ད་མཐུན་སྒྲིལ་འབད་དགོཔ་སྦེ་ཏེ་དེ་ཚུ་གི་དམིགས་གཏད་དེ་ཏེ་ག་ར་ཨིན་ས་ས་སྦེ་ཡོད་ཟེར་ཞུ་ནི་ལགས། ཐིམ་ཕུག་བདེ་ཆེན་ཆོས་གླིང་འབྲིང་རིམ་སློབ་གྲྭ་གོང་མ་གིས་སྐྱིན་ཚབ་ཤེས་ཡོན་སྤྲོད་ནི་གི་དོན་ལུ་བྷུ་ཊཱན་བེ་ཀུ་ལོ་རི་ཡེཊ་ཟེར་མི་གི་རྩ་གཞུང་གི་ཆ་ཤས་ཅིག་སྦེ་དྷརྨ་ཟེར་མི་ལས་རིམ་གསརཔ་ཅིག་སྒོ་འབྱེད་འབད་ནུག། ཏེ་ལས་རིམ་འདི་གིས་ལྷབ་སྦྱང་གི་ལས་རིམ་ཚུ་དོན་སྨིན་ཅན་སྦེ་བཟོ་ནི་གི་དོན་ལུ་ཤེས་རིག་ཡོན་ཏན་དང་གཅིག་ཁར་སྒྱུ་རྩལ་དང་གསར་གཏོད་དེ་ལས་མི་སྡེ་འབྲེལ་གཏོགས་ཚུ་མཉམ་སྡེབ་འབདཝ་ཨིན་མས། སློབ་དཔོན་དང་སློབ་ཕྲུག་ཚུ་གིས་འགོ་ཁྲིད་འབད་དེ་ལས་རིམ་འདི་གིས་སློབ་དེབ་ཚུ་རྐྱངམ་ཅིག་མེན་པར་རྩེད་ཆས་རིག་པ་དང་མི་སྡེ་འབྲེལ་གཏོགས་ཚུ་ལུ་ཡང་གཙོ་རིམ་བཟུང་དོ་ཡོདཔ་ཨིན་མས། ཏེ་རྩེད་ཆས་རིག་པ་ཟེར་མི་འདི་སྒྱུ་རྩལ་དང་ཚོན་བཏང་ནི་དེ་ལས་སྙན་ཆ་དང་ལེའུ་བསྒྱུར་ནི་ཚུ་བརྒྱུད་དེ་སློབ་ཕྲུག་ཚུ་ལུ་བློ་སྟོབས་དང་གསར་གཏོད་ཡར་དྲག་བཏང་ནི་ནང་རྒྱབ་སྐྱོར་འབད་མི་ལུ་གོཝ་ཨིན་མས། ང་བཅས་ཀྱི་སློབ་གྲྭ་ནང་ལུ་རྩ་གཞུང་ནང་ལུ་ད་ཨིང་སྐད་ནང་སབ་ཇེཀཊ་ཟེར་ཞུ་ནི་སྨོ་ལགས། ཆོས་ཚན་གཉིས་གསརཔ་ཡོད་ལགས། ད་ཨ་ནཱ་ལུ་རྩེད་རིགས་དང་དེ་ལས་རྩེད་ཆས་རིག་པ་ཟེར། ཏེ་ད་ད་རེས་ཀྱི་ཨ་ནི་པྲོ་ཇེཀཊ་དྷརྨ་ཟེར་མི་འདི་གིས་སྦེ་ད་ཨ་ནི་རྩེད་ཆས་རིག་པ་གི་ཆོས་ཚན་འདི་ད་ཨ་ནཱ་ལུ་གྲོགས་རམ་སྦོམ་ཕན་ཐོགས་ནི་མས་ཟེར་མནོ་ཡི་ལགས། སློབ་དཔོན་དང་སློབ་ཕྲུག་ག་ར་ལུ། སྤྲུལ་སྐུ་ངག་དབང་འཕྲིན་ལས་ལྷུན་གྲུབ་ཀྱིས་ལམ་སྟོན་གནང་མི་དང་བསྟུན་ལས་འགུལ་འདི་གིས་ཆོས་ཀྱི་ལྟ་བ་དང་དེང་སང་གི་ལྷབ་སྦྱང་ཚུ་མཉམ་སྡེབ་འབདཝ་ཨིན་མས། ཏེ་ཐབས་ལམ་འདི་གིས་ལས་རིམ་མ་འདྲཝ་ཚུ་བརྒྱུད་དེ་སློབ་ཕྲུག་ཚུ་གིས་ཁོང་རའི་དཀའ་ངལ་དང་སྟབས་མ་བདེཝ་ཚུ་སྦ་གསང་ག་ནི་ཡང་མེད་པར་སླབ་ནི་གི་གོ་སྐབས་ཚུ་བྱིན་ཏེ་རྒྱལ་ཡོངས་ཤེས་རིག་གི་དམིགས་ཡུལ་ཚུ་དང་གཅིག་ཁར་འབྲེལ་བ་ཡོདཔ་བཟོ་ནི་ཨིན་མས། ག་ར་ལུ་ལྕོགས་གྲུབ་ཡོད་པ་ལགས། ལྕོགས་གྲུབ་འདི་མི་རེ་རེ་བཞིན་དུ་ལུ་ལྕོགས་གྲུབ་མ་འདྲཝ་མ་འདྲཝ་ཡོད། ཨ་ནི་ལྕོགས་གྲུབ་ཚུ་ག་ར་གདོང་ཁར་ལེགས་ཤོམ་སྦེ་སྟོན་ཏེ་གི་སྦེ་ཕན་ཐོགས་སྦེ་ཁོང་ར་ཨ་ལུ་ཚུ་ག་ར་སེམས་དགའ་ཚུགས་པའི་གི་གནས་སྟངས་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ནི་མས། ཨ་ནི་འབད་ནི་འདི་གིས་ང་བཅས་ད་རེས་ལས་རིམ་དྷརྨ་ཟེར་མི་འདི་བརྩམ་དགོ་པའི་གནད་དོན་འདི་ར་ཨ་ནི་ལགས། ཏེ་འགོ་འདྲེན་པ་ཚུ་གིས་སླབ་མིའི་ནང་ལས་རིམ་འདི་སློབ་གྲྭའི་ལས་འགུལ་རྐྱངམ་ཅིག་མེན་པར་གཞན་མི་སློབ་གྲྭ་ཚུ་གིས་ཡང་དཔེ་སྟོན་བལྟ་སྟེ་ལག་ལེན་འཐབ་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་དུས་ཅི་ཀེ་བ་གི་གོང་ཚད་མར་ཕབ་སོང་སྟེ་ཡོདཔ་ལས་ཤར་ཕྱོགས་རྫོང་ཁག་གི་སོ་ནམ་པ་ཚུ་ལཱ་ཚ་གྱང་འབད་མི་གི་གྲུབ་འབྲས་འདི་ཁོང་ར་གིས་མནོ་དོ་བཟུམ་ཅིག་ཐོབ་མི་ཚུགས་ནི་མས་ཟེར་བློ་ཕམ་སྟེ་འདུག། ཏེ་ཤར་ཕྱོགས་རྫོང་ཁག་དྲུག་ནང་ཀེ་བ་གི་ལཱ་འབད་མི་ཚུ་གིས་ཀེ་བ་བཙོང་པར་བསམ་གྲུབ་ལྗོངས་མཁར་གྱི་རིན་བསྡུར་ཁང་ནང་འབག་འགྱོ་དོ་ཡོདཔ་ཨིན་མས། ད་རེས་བསམ་གྲུབ་ལྗོངས་མཁར་རིན་བསྡུར་ཁང་ནང་ཀེ་བ་ཕུད་རྡོག་སྦོམ་ཚུ་ཀེ་ཇི་གང་ལུ་གོང་ཚད་དངུལ་ཀྲམ་22དང་23གྱི་བར་ན་ཐོབ་དོ་ཡོདཔ་ཨིན་མས། ཏེ་ན་ཧིང་དུས་ཚོད་ཨ་ནེམ་ཅིག་ཁར་འབད་བ་ཅིན་ཀེ་བ་ཀེ་ཇི་གང་ལུ་དངུལ་ཀྲམ་30རེ་ཐོབ་ཡོདཔ་སྦེ་བཤད་ཅི། ཀེ་བ་གི་གོང་མར་བུད་ཡོདཔ་ལས་སོ་ནམ་པ་ཚུ་བློ་ཕམ་སྟེ་ཡོདཔ་ད་ལ་ལུ་ཅིག་གིས་སླབ་མིའི་ནང་ཀེ་བ་ལས་ཐོབ་མི་འོང་འབབ་འདི་གིས་སྐྱེལ་འདྲེན་དང་ལཱ་འབད་བའི་གླ་ཆ་ར་དང་མི་བཟུམ་སྦེ་ཟེར་ཨིན་མས། འཇོག་སྟངས་དུ་རུ་གོང་གདོང་དང་མར་བབས་འདི་རིགས་སྐྱེལ་ལ་ནི། གོང་མར་བུད་པའི་སྒང་ལས་ང་བཅས་འབད་ཐབས་ག་ནི་ཡང་མིན་འདུག། ཏེ་ཨ་ལུ་ཚུ་གི་ཟད་འགྲོ་བཏང་ནི་དང་ཁྱིམ་ནང་དགོས་མཁོ་ཆེ་བའི་ལཱ་ཚུ་འབད་ནིའི་དོན་ལས་ཀེ་བ་ལས་ཐོབ་མི་འོང་འབབ་ལུ་བརྟེན་དགོ། ཨ་བི་ད་མེ་མེ་ཐུ་རུ་ར་གི་ནི་བུ་ཨུ་ཉོ་འཇོག་སྟངས་ལས་ཤོ་ནི་ཏེ་ནི་ནི་ཁར་ཚབ་ལི་གི་ནང་ལ། ནི་ད་རིས་ག་ཐེ་དོ་ཤེག་པ་ཀམ་ནི་ལ་ཏིག་ཏང་དུར་སེམས་ཕམ་བྱུང་མ་ཞུ་ལི་ལ། ན་ཧིང་དང་ཕྱདཔ་ད་ཀེ་བ་གི་གོང་མར་བུད་ཡོདཔ་ལས་བློ་ཕམ་བྱུང་ཡི། འོང་འབབ་ཀྱི་གཞི་གཙོ་བོ་ར་ཀེ་བ་འདི་ཨིནམ་ལས་ཀེ་བ་བཙུགས་པའི་ཉིནམ་ལས་མ་བཀོ་ཚུན་ལཱ་རྩ་འགེངས་ཏེ་ར་འབད་ཡི། ཨིན་རུང་ན་ཐེ་ར་ཀེ་བ་བཙོང་ནི་གི་དུས་ཚོད་ཁར་ལྷོདཔ་ད་གོང་མར་བུད་སོངམ་ལས་སོ་ནམ་གྱི་ལཱ་འབད་ནི་ལུ་ཡང་སྤྲོ་བ་ཞནམ་མས། ནི་ཧིང་ཙབ་ཐུར་ཕིན་གོ་ནི་ལ་ནི་ཁྱད་པར་ཤ་མ་ཤོ་ན་ནི་ཞུ་ལི་ལ། ཨའོ་གོང་གདོང་ད་གདོང་ད་འདི་ན་ཨོམ་ཨའི། ཀེ་བ་གི་གོང་མར་བུད་དེ་ར་སྡོདཔ་ལས་ལཱ་འབད་ནི་ལུ་ཡང་སྤྲོ་བ་ཞནམ་མས། ཏེ་འབྲུག་ས་སྤྱོད་ལས་འཛིན་གྱིས་ང་བཅས་ལུ་ཆ་རོགས་འབད་ཡོད་རུང་ཀེ་བ་གི་གོང་འདི་དམའ་ར་དམའ་བས། དེ་འབདཝ་ལས་གཞུང་དང་སོ་ནམ་བློན་པོ་གིས་ཀེ་བ་བཙོང་ནི་གི་དོན་ལས་ཐབས་ལམ་གཞན་ཅིག་སྟོན་ཚུགས་པ་ཅིན་དྲག་ནི་མས། བསམ་གྲུབ་ལྗོངས་མཁར་གྱི་འབྲུག་ས་སྤྱོད་ལས་འཛིན་ཡིག་ཚང་ལས་འགོ་དཔོན་ཅིག་དང་འཁྲིལཝ་ད་ཀེ་བ་གི་གོང་འདི་ཡང་རྒྱ་གར་རྒྱལ་ཁབ་ཀྱི་ཚོང་ལམ་དང་ཀེ་བ་གི་ལེ་ཧི་དང་འཁྲིལ་ཏེ་ཡར་དང་མར་འགྱོ་འོང་ཟེར་ཨིན་མས། མར་ལུ་རྒྱ་གར་གཞུང་གི་ནང་ལུ་རོགས་ཁོང་ར་གི་ཀེ་བ་འདི་ལོ་ཐོག་ལེན་ནུག་ཟེར་ཞུ་ནི་ལགས། དུས་ཅི་གི་ནང་ལུ། དེ་དང་གཅིག་ཁར་ལུ་ད་ང་བཅས་སེལ་ཟེར་ཁང་གི་ཀེ་བ་འདི་ཡང་ཐོན་ཅི་ནུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་བ་ཅིན་ད་མར་གྱི་རོགས་ཁོང་ར་གི་ད་གོང་ཚད་བཟུམ་ཅིག་འབད་བ་ཅིན་ཏི་རུ་བདུན་ལས་ཏི་རུ་དགུ་འདུག་ཟེར་ཞུ་ནི་ལགས་ཀེ་ཇི་ལུ། ད་ཨ་ནི་འབདཝ་ད་ལུ་མར་གྱི་གོང་འདི་ཉུངམ་ཡོདཔ་ད་ལུ་ཏེ་ང་བཅས་འབྲུག་གི་ཀེ་བ་ཡང་ཏེ་གོང་ཨ་ཙི་ཙི་མར་ཉུངམ་སྦེ་འགྱོཝ་མས་ཟེར་ཞུ་ནི་ཨིན་ལགས། ད་མར་གྱི་ཀེ་བ་གི་གོང་ཚད་ 15 16 ནང་ལས་ཕར་ཡོད་པ་ཅིན་ཏེ་ང་བཅས་ཀེ་བ་གོང་ཚད་ཡང་ཁལ་གཅིག་བརྒྱད་ 30 དེ་ཅིག་ནང་ལུ་ལྷོདཔ་ཨིན་ཟེར་ཞུ་ནི་ཨིན་ལགས། ད་གཙོ་བོ་འདི་ང་བཅས་ཀྱི་ཀེ་བ་འདི་གོང་ལེགས་དགོ་པ་ཅིན་ད་མར་ལུ་རྒྱ་གར་གཞུང་གི་ཀེ་བ་ཡང་ཁོང་གི་གོང་ལེགས་དགོ་ཟེར་ཞུ་ནི་ཨིན་ལགས། ད་རུང་ཁོ་གིས་སླབ་མི་ནང་ཀེ་བ་ཀེ་ཇི་གང་ལུ་དངུལ་ཀྲམ་ 20 ལས་ལྷགཔ་སྦེ་ཐོབ་པ་ཅིན་ཁེ་སང་ཡོད་ཟེར་ཨིན་མས། ཏེ་དང་ཞག་སྤྱི་ཟླ་ལྔ་པ་ལས་ད་ལྟོ་ཚུན་ཚོད་བསམ་གྲུབ་ལྗོངས་མཁར་རིན་བསྡུར་ཁང་བརྒྱུད་དེ་ཀེ་བ་སྣུམ་འཁོར་ཊཱག་ 64 ལྷགཔ་ཅིག་གི་རྩིས་རྒྱ་གར་ལུ་ཕྱིར་ཚོང་འཐབ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་རྫོང་ཁག་བདག་སྐྱོང་གིས་དོན་ཅི་ཁྲོམ་ཁར་སློབ་རིམ་གསུམ་པ་ཚུན་གྱི་རྒྱ་སྐྱེད་སློབ་གྲྭ་ཅིག་རྐྱབ་དོ་ཡོད་མི་དང་བསྟུན་ཏེ་སང་ཕོད་ཀྱི་སློབ་དུས་ལས་སློབ་ཕྲུག་ཚུ་གི་ཤེས་ཡོན་ཚུ་སྟབས་བདེ་ཏོག་ཏོ་སྦེ་ལྷབ་ཚུགས་ནི་ཨིན་མས། ཏེ་རྫོང་ཁག་བདག་སྐྱོང་འདི་འཕྲལ་ཁམས་ཅིག་ཁར་དོན་ཅི་ལུ་སྤོ་མི་དང་བསྟུན་ཧེ་མ་གི་རྫོང་ཁག་ཚོགས་འདུ་ནང་ལུ་སློབ་གྲྭ་ཅིག་དགོཔ་འདི་ཁག་ཆེཝ་སྦེ་ར་ཡོད་པའི་སྐོར་ལས་གསུང་གྲོས་ཚུ་གནང་ནུག། ད་རེས་དོན་ཅི་ཁྲོམ་གྱི་སྦུག་ལུ་རྒྱ་སྐྱེད་སློབ་གྲྭ་རྐྱབ་ནི་གི་ལཱ་ཚུ་དབུ་འབྱེད་ལངམ་སྦེ་གང་ར་ཡོདཔ་ལས་ཁྲོམ་འདི་ནང་སྡོད་མི་དང་ཉེ་འདབས་ཀྱི་གཡུས་ཚན་ཚུ་གི་མི་སེར་ཚུ་སེམས་དགའ་སྟེ་འདུག། ཏེ་སློབ་གྲྭ་འདི་ནང་སློབ་ཁང་བཞི་དང་ཆབ་གསང་གི་མཐུན་རྐྱེན་ཚུ་འོང་ནི་ཨིན་མས། ས་གནས་ཀྱི་མི་སེར་ཚུ་དང་འཁྲིལཝ་ད་ད་ལས་ཕར་ཁོང་རའི་ཨ་ལུ་ཚུ་ཤེས་ཡོན་སྦྱང་ནི་གི་དོན་ལས་ཐག་རིང་ས་གི་སློབ་གྲྭ་ཚུ་ནང་གཏང་དགོཔ་མི་ཐོན་ནི་མས་ཟེར་བཤད་ཅི། སློབ་རིམ་ལས་སློབ་རིམ་གསུམ་པ་ཚུན་ཚོད་ཀྱི་ཨ་ལུ་དེ་ནཱ་ཡར་སོང་པ་ཅིན་ཏེ་ཆུང་ཀུ་ཡང་དུས་ཚོད་མེད་ལགས། ཏེ་ད་ཡར་འགྱོཝ་ད་ལུ་ལམ་ཐག་རིངམ་ནང་ལུ་འབདཝ་ད་ལུ་ཚལ་མ་བདའ་སྟེ་འགྱོ་དགོ་པས། ལོག་འོངམ་ད་ག་རི་ཚུ་གླ་ཆ་སྤྲོད་དེ་འོང་དགོ་པས། ཨ་ནི་འབདཝ་ད་ལུ་ཏེ་ནཱ་ཨིན་པ་ཅིན་ཏེ་ཧ་རི་ཀོ་ཆ་འགྱོ་བའི་སྒང་ལས་ཏེ་སྐད་རང་གིས་མི་ཐོབ་གཏོང་ཁ་འབདཝ་ད་གནམ་མེད་ས་མེད་སྟབས་བདེ་ཟེར་ཞུ་ནི་ལགས། འདི་ལེན་རུང་ལེན་ཆོག་པས། ཏེ་བཀལ་རུང་བཀལཝ་ད་སྟབས་བདེ་སྦེ། ཨ་ནི་འབདཝ་ད་ཏེ་ཨ་ལུ་གི་ཤེས་ཚད་ལུ་ཡང་ཏེ་ཆོས་ལྟ་ནི་གི་ཡང་གོ་སྐབས་ལེགས་ཤོམ་ཐོབ་ནི་ཨིན་པས། ཏེ་ཡར་མཁར་འབདཝ་ད་ཏེ་ཨ་ཙི་ཙི་ལམ་ཐག་རིང་འདི་གིས་ནམ་དགུན་འབདཝ་ད་ཏེ་མ་པ་ར་ཏེ་ཨ་ལུ་འདི་ཚུ་ཕྱི་རུ་ཏེ་ཨ་ལུ་འདི་ཚུ་གི་ཧོམ་ཝརཀ་ཡང་འདི་ཚུ་སྒྲུབ་མ་ཚུགས་པར་གནམ་མེད་ས་མེད་ལཱ་ཁག་བཏང་པས་ཟེར་ཞུ་ནི་ལགས། དེ་བཟུམ་སྦེ་ལས་བྱེདཔ་ཚུ་གི་དོན་ལས་སྡོད་ཁྱིམ་རྐྱབ་ནི་གི་ལཱ་ཚུ་ཡང་མགྱོགས་པ་ར་འགོ་བཙུགས་ནི་ཨིན་མས། ཏེ་སློབ་གྲྭ་འདི་དུས་ཅི་སྤྱི་ཟླ་11པའི་ནང་ལས་རྐྱབ་ཚར་བའི་རེ་བ་ཡོདཔ་ད་དེ་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་ལྔ་དང་འབུམ་བརྒྱད་ལྷགཔ་ཅིག་གནས་ནི་ཨིནམ་སྦེ་ཚོད་རྩིས་བཏོན་ཏེ་འདུག། ད་རེས་དོན་ཅི་གི་སློབ་ཕྲུག་60མ་ལངམ་ཅིག་ཤེས་ཡོན་ཚུ་སྦྱང་པར་ཡར་ལང་སློབ་གྲྭ་ཆུང་བ་དང་མཁར་འབྲིང་རིམ་སློབ་གྲྭ་བར་མའི་ནང་འགྱོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྩེད་རྐྱབ་པ་ཅིན་གཟུགས་ཁམས་ལུ་ཕན་པ་ཡོདཔ་ལས་ཐིམ་ཕུག་ཤེས་རབ་དགའ་ཚལ་སློབ་གྲྭ་ཆུང་བའི་སློབ་ཕྲུག་དབང་པོ་སྐྱོན་ཅན་ཚུ་གི་དོན་ལུ་རྩེད་རྐྱབ་ནི་གི་མོ་བཏབ་ཀྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ར་འདུག། ཏེ་སློབ་ཕྲུག་ཚུ་ལུ་རིག་རྩལ་ཐོབ་ནི་གིས་མ་དོ་བར་གཟུགས་ཁམས་ཡང་སྒྲིང་སྒྲི་སྦེ་བཞག་ནིའི་དོན་ལུ་འབྲུག་མི་སེར་ཨོ་ལིམ་པིག་གིས་སློབ་གྲྭ་འདི་ནང་ལུ་རྩེད་རྐྱབ་ནི་གི་ཚོགས་ཐེངས་ལས་རིམ་ཅིག་འགོ་བཙུགས་ཡོདཔ་ཨིན་མས། དམིགས་བསལ་གྱི་རྩེད་རྐྱབ་ནི་སྦྱོང་བརྡར་ལས་རིམ་འདི་ནང་ཤེས་རབ་དགའ་ཚལ་སློབ་གྲྭ་ཆུང་བ་ལས་སློབ་ཕྲུག་དབང་པོ་སྐྱོན་ཅན་20གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཁོང་ཆ་ཁྱབ་ཀྱི་གྲས་ལས་གཅིག་སྐྱེས་ལོ་དགུ་ལང་མི་ཚེ་རིང་ཀུན་ལེགས་མཐར་ཕྱིན་ཨིནམ་ད་ཁོ་ར་ད་རེས་སློབ་རིམ་གཉིས་པའི་ནང་ལྷབ་དོ་ཡོདཔ་སྦེ་བཤད་ཅི། མཐར་ཕྱིན་ཁོ་ར་རྩེད་རྐྱབ་ནི་སྦྱོང་བརྡར་འབདཝ་དང་འབྲེལ་སེམས་དགའ་སྟེ་སྡོད་ས་མཐོངམ་ཨིནམ་ད་ཁོ་གི་ཨའི་གིས་འབད་རུང་མོ་གི་བུ་འདི་དེ་སྦེ་རྩེདམོ་གི་ལས་རིམ་ནང་གྲལ་ཁར་གཏོགས་ས་མཐོང་མི་འདི་གྲུབ་འབྲས་སྦོམ་ཤོས་ཅིག་ཨིན་ཟེར་བཤད་ཅི། མངམ་གིས་ར་ཕམ་འདི་ཚུ་གིས་ད་ཨ་ལུ་འདི་ཕྱི་ཁར་འཐོན་མ་ཚུགས་པར་ལུས་ཏེ་ཁྲེ་ཁྲེ་ང་བཅས་ཀྱིས་ད་ཕྱི་ཁར་འཐོན་གེ་ཟེར་རུང་ར་ང་བཅས་ཀྱི་ཨ་ལུ་གི་ཅེ་ལེན་ཇིང་བི་ཧེ་བི་ཡར་དང་ཅེ་ལེན་ཇེས་འདི་ལུ་ད་སོ་སའི་ཊལ་ཅེ་ལེན་ཇེས་འབད་རུང་ག་ཅི་གི་ཅེ་ལེནཇ་འབད་རུང་ད་ཨ་ནི་འདི་ཐད་ཁར་འབད་སྦེ་ང་བཅས་ཀྱི་ཨ་ལུ་མང་ཤོས་ཅིག་ར་ད་ནང་ན་ར་ལུས་དོ་ལགས། ད་most of the time ང་བཅས་ཀྱི་ནང་ན་ར་ད་we feel secure ད་ནང་ན་ལུ་ཨ་ནི་བཞགཔ་ད་ལུ་ང་བཅས་ཀྱིས་སེཕ་ཕིལ་འབད་དོ་བཟུམ་སྦེ་ཚོར་ཏེ་གིས་སྦེ། ད་རེས་སློབ་གྲྭ་འདི་ནང་སློབ་ཕྲུག་དབང་པོ་སྐྱོན་ཅན་35ལྷགཔ་ཅིག་ཡོདཔ་ཨིན་མས། ཏེ་སློབ་གྲྭའི་དབུ་འཛིན་གྱིས་སློབ་ཕྲུག་ཚུ་ལུ་དེ་བཟུམ་མའི་གོ་སྐབས་བྱིན་མི་ལུ་དགའ་ཚོར་ཡོདཔ་སྦེ་བཤད་ཅི། ད་རུང་ཁོ་གིས་སླབ་མི་ནང་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་གིས་གཟུགས་ཁམས་དང་སེམས་ཁམས་ཀྱི་དོན་ལུ་སློབ་ཁང་ནང་ལྷབ་མི་ཡོན་ཏན་རྐྱངམ་ཅིག་མེན་པར་རྩེདམོ་གི་ལས་རིམ་ཚུ་ཡང་ཁག་ཆེ་བས་ཟེར་ཨིན་མས། རྩེད་རིགས་ཀྱིས་སྦེ་ག་དེ་སྦེ་ཨ་ལུ་ཚུ་ལུ་ང་བཅས་འབྲེལ་བཙུགས་ཤེས་ཡོན་གྱིས་ཨ་ལུ་ཚུ་ལུ་ག་དེ་སྦེ་ཕན་ཐོགས་ནི་སྨོ་ཟེར་བ་ཅིན་དང་པ་ར་ཁོང་ར་གི་གཟུགས་སྟོབས་ཡར་རྒྱས་འགྱོ་ནི་ལུ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་ཨིན་ལགས། གཉིས་པ་འདི་མི་སྡེ་དང་གཅིག་ཁར་ལུ་འབྲེལ་བ་ལགས་ག་དེ་སྦེ་འཐབ་ནི་ཨིན་ན། ནཱ་འོང་པའི་སྒང་ལས་ཆ་རོགས་མངམ་ཅིག་འོང་ལགས། ལྟ་རྒྱ་མཐོང་རྒྱ་མངམ་འགྱོ་འོང་ལགས། ཏེ་ཨ་ནི་གི་འབྲེལ་བ་ཡོད། ཏེ་རིག་པ་ལུ་འཕེལ་ནི་གི་གོང་འཕེལ་གྱི་ཨ་ནི་ནང་ལུ་གནམ་མེད་ས་མེད་ཁོང་ལུ་གོ་སྐབས་ཡོད་ཟེར་ཞུ་ནི་སྦེ་ཨིན་ལགས། འབྲུག་དམིགས་བསལ་ཨོ་ལིམ་པིག་གི་འབད་རུང་རྩེད་རྐྱབ་པ་ཅིན་ཕན་པ་ལེ་ཤ་ར་ཡོདཔ་ལས་སྦྱོང་བརྡར་ལས་རིམ་སྦེ་རྩེདམོ་འདི་གདམ་ཁ་རྐྱབ་ཅི་ཟེར་ཨིན་མས། སུ་མིང་གི་ཐོག་ལས་སྦེ་ཁོ་ཚུ་ལུ་ཐེ་ར་པི་དང་ཐེ་ར་པི་གནང་དོ་ལས་ར་ཁོ་ཚུ་གི་དེ་ལས་ཀོ་ཨོར་ཌི་ནེ་ཤཱན་དེ་ལས་ཕོ་ཀཱས་དེ་ལས་དཔེ་ཆ་འདི་ཚུ་ལྟཝ་ད་ལུ་ཨ་ནི་གི་དེ་ལས་ཕན་པ་ལེ་ཤ་ཡོད་ཟེར་ཨིན་མས་ལགས། འགོ་དཔོན་ཚུ་དང་འཁྲིལཝ་ད་ཤེས་རབ་དགའ་ཚལ་སློབ་གྲྭ་ཆུང་བའི་སློབ་ཕྲུག་ཚུ་གིས་སྤྱི་ཟླ་11པ་མཇུག་མ་བསྡུ་ཚུན་བདུན་ཕྲག་རེ་ནང་ཚར་རེ་མོ་བཏབ་ཀྱི་སྦྱོང་བརྡར་ལས་རིམ་འདི་ནང་གྲལ་ཁར་གཏོགས་འོང་ཟེར་བཤད་ཅི། ཏེ་སྦྱོང་བརྡར་ལས་རིམ་འདི་མཐར་འཁྱོལ་ཅན་སྦེ་འགྱོ་བ་ཅིན་དབང་པོ་སྐྱོན་ཅན་ཚུ་ཡོད་མི་སློབ་གྲྭ་གཞན་ཚུ་ནང་ཡང་འགོ་འདྲེན་འཐབ་ནིའི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ད་རིས་འགོ་དང་པ་ཡུ་ཨེསི་ལུ་ཡོད་པའི་NBA གི་རྩེད་འགྲན་པ་ཚུ་འོང་སྟེ་འབྲུག་པའི་ན་གཞོན་དང་སློབ་སྟོན་པ་ཚུ་ལུ་ཁོང་རའི་གི་རིག་རྩལ་དང་ཉམས་མྱོང་ཚུ་བཤད་དེ་ཡོདཔ་ཨིན་མས། ཏེ་སྤྱི་ལོ་1949ལུ་གཞི་བཙུགས་འབད་མི་NBA འདི་འཛམ་གླིང་ནང་ལུ་ཁྱད་རིག་དང་ལྡན་པའི་བཱསི་ཀེཊ་བོལ་གྱི་འགྲན་བསྡུར་མཐོ་ཤོས་ཅིག་ཨིན་མས། Hoops for Happiness ཟེར་མི་ལས་རིམ་གྱི་ཆ་ཤས་ཅིག་སྦེ་NBA གི་རྩེད་འགྲན་པ་བཞི་འབྲུག་ལུ་འོང་མི་དང་བསྟུན་འབྲུག་པའི་བཱསི་ཀེཊ་བོལ་གྱི་རྩེད་རིགས་ནང་ཧེ་མ་ལས་མེད་པའི་རིག་རྩལ་དང་ཉམས་མྱོང་ཚུ་ཐོབ་ནུག། ཏེ་ཁོང་ཆ་ཁྱབ་ཀྱིས་འབྲུག་པའི་ན་གཞོན་ཚུ་དང་འབྲེལ་བ་འཐབ་སྟེ་རྩེདམོ་འདི་གི་རིག་རྩལ་ཚུ་སྟོན་བྱིན་ཡོདཔ་ཨིན་མས། དེའི་སྒང་ན་གཞོན་150ལྷགཔ་ཅིག་གིས་ཐིམ་ཕུག་འབྱུང་བཞི་ནང་ལུ་ཡོད་པའི་རྩེད་རིགས་ཁང་ནང་སྦེ་རིག་རྩལ་གྱི་ལས་རིམ་ནང་གྲལ་ཁར་གཏོགས་ནུག། ཏེ་རྩེད་འགྲན་པ་ཚུ་གི་གྲས་ལས་གཅིག་སྐྱེས་ལོ་26ལང་མི་ཨེ་ཇེ་གི་རིན་ཨིནམ་ད་ཁོ་གིས་NBA ནང་སྤྱི་ལོ་2022ལུ་གཟིགས་མི་དང་བསྟུན་འཕྲལ་ཁམས་ཅིག་ཁར་རྩེད་འགྲན་ཚུ་ཡང་འབད་ནུག། ང་བཅས་ཆ་ཁྱབ་གནམ་གྲུ་ནང་ལས་ཐོནམ་ཅིག་སློབ་གྲྭ་ཅིག་ནང་འགྱོ་བའི་སྐབས་བསུ་བ་མ་བཏུབ་བཏུབ་སྦེ་འབད་མི་ལུ་བལྟ་སྟེ་སེམས་གནམ་མེད་ས་མེད་དགའ་ཡི། ང་གིས་དེ་བཟུམ་སྦེ་རེ་བ་བསྐྱེད་ར་མ་བསྐྱེད། ཏེ་མགྲོན་སྐྱོང་གི་ཞབས་ཏོག་དང་མི་ཚུ་དགའ་ཏོག་ཏོ་ཡོདཔ་ལས་འབྲུག་ལུ་འོང་མི་གི་ཚོར་སྣང་འདི་སེམས་ལས་བརྗེད་ར་མི་བརྗེད། འབྲུག་གི་ས་ཆ་འདི་མཛེས་ཏོག་ཏོ་དང་དགའ་ཏོག་ཏོ་ཡོདཔ་ལས་མ་འོངས་པའི་ནང་ལོག་འོང་ནི་གི་འཆར་གཞི་ཡོད། I might have to come back as well. ཏེ་ཁོང་རྩེད་འགྲན་པ་ཚུ་མིང་གཏམ་ཅན་དང་གཟུགས་རིངམ་སྦེ་ཡོད་རུང་ཉམ་ཆུང་ཏོག་ཏོ་སྦེ་སྡོད་མི་ལུ་བལྟ་སྟེ་ན་གཞོན་ཚུ་ཡིད་ཆེས་དང་ངལ་རངས་བསྐྱེད་དགོཔ་ཐོན་ཏེ་འདུག། My message to all the youth players here is འབྲུག་པའི་ན་གཞོན་ཚུ་ལུ་ང་གིས་སླབ་ནི་ཟེར་རུང་རྩེད་རིགས་འདི་ལུ་སེམས་ཤུགས་དང་སྤྲོ་བ་བསྐྱེད་དེ་ར་སྡོད་ཟེར་སླབ་ནི་ཨིན། ཏེ་སེམས་ཤུགས་ར་ཡོད་པ་ཅིན་ང་བཅས་ཆ་ཁྱབ་བཟུམ་སྦེ་NBA ནང་རྩེད་མ་ཚུགསཔ་ག་ནི་ཡང་མེད། Believe in yourself and anything can happen. ལས་རིམ་འདི་ནང་སྤྲོ་བ་ཆེ་ཤོས་ཅིག་འདི་འབྱུང་བཞི་ནང་གི་རྩེད་རིགས་ཁང་ནང་མི་དབང་རྒྱལ་སྲས་རྣམ་གཉིས་དང་སྐུ་འཁོར་ཚུ་གི་སྐུ་མདུན་ལུ་འབྲུག་པའི་རྒྱལ་ཡོངས་ཀྱི་བཱསི་ཀེཊ་བོལ་རྩེད་འགྲན་པ་དང་NBA གི་རྩེད་འགྲན་པ་ཚུ་གི་བར་ན་འགྲེམས་སྟོན་གྱི་རྩེད་འགྲན་འབད་མི་འདི་ཨིན་མས། ཏེ་སྤྱི་ལོ་2015ལུ་གོལ་ཌེན་སི་ཊེཊ་ཝོ་རི་ཡརསི་ཟེར་མི་སྡེ་ཚན་གྱི་ཧོངས་ལས་རྩེད་འགྲན་འབད་དེ་NBA གི་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་ཇསི་ཊིན་ཧོ་ལི་ཌེ་གིས་ཡང་བསམ་འཆར་ཚུ་བཤད་ནུག། ད་རེས་ཁོ་ར་ཨི་ཊ་ལི་ལུ་རྩེད་འགྲན་འབད་དོ་ཡོདཔ་ཨིན་མས། The people here have shown འབྲུག་ལུ་སྡོད་པའི་སྐབས་མི་ཚུ་གིས་ང་བཅས་ལུ་དགའ་བ་དང་བརྩེ་བ་ཚུ་སྦོམ་སྦེ་ར་བསྐྱེད་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། ངེའི་འཆར་གཞི་འདི་འབྲུག་ལུ་འོང་སྟེ་ཉམས་མྱོང་དང་ཚོར་བ་ཚུ་ལེན་ནི་འདི་ཨིན། ཏེ་ཧེ་མ་ང་གིས་གོ་ར་མ་གོ་མི་ས་གོ་ཅིག་ནང་ལྷོད་ཚུགས་ཏེ་ཡོདཔ་ལས་བསམ་པ་རྫོགས་ཅི། I've never heard of before I've come. ཏེ་འབྲུག་ཨོ་ལིམ་པིག་ཚོགས་པ་གིས་འབྲུག་པའི་རྩེད་འགྲན་པ་ཚུ་ཕྱིའི་རྒྱལ་ཁབ་ཚུ་ནང་སློབ་སྟོན་གྱི་ལས་རིམ་ནང་བཏང་ནི་དང་འབྲུག་རྒྱལ་ཁབ་འདི་མཐོ་ཚད་མཐོ་ཤོས་ཀྱི་ས་གོ་ནང་སྦྱོང་བརྡར་འབད་ས་ཅིག་སྦེ་བཟོ་ནི་ཚུ་བརྩིས་ཏེ་མ་འོངས་པའི་ནང་NBA དང་གཅིག་ཁར་མཉམ་འབྲེལ་འབད་ནི་གི་གོ་སྐབས་ཚུ་གི་སྐོར་ལས་ཡང་གྲོས་བསྡུར་ཚུ་འབད་ནུག། ང་བཅས་ནཱ་འབྲུག་རྒྱལ་ཁབ་ནང་ལུ་NBA པླེ་ཡརསི་མང་དགོ་མི་གི་གནད་དོན་འདི་འབད་བ་ཅིན་ལགས། ང་བཅས་ར་གི་ཨ་ལུ་ཚུ་ལུ་ན་གཞོན་འདི་ཚུ་ལུ་ཌྲིམ་འབད་བཅུག་ནི་གི་ཨིན་ལགས། ནམ་ཅིག་ཚེ་ང་བཅས་ཀྱི་འབྲུག་གི་ཨ་ལུ་ཚུ་གིས་NBA ནང་ལྷོད་ཚུགསཔ་འོང་མནོ་བའི་གི་རེ་བ་སྦོམ་ཡོད་ལགས། ཏེ་ལས་རིམ་འདི་ལས་བརྟེན་ན་གཞོན་ཚུ་ལུ་སེམས་ཤུགས་དང་བློ་སྟོབས་ཚུ་སྦོམ་སྦེ་ར་ཐོབ་སྟེ་འདུག། དེ་དང་གཅིག་ཁར་མེ་སན་པ་ལམ་ལི་དང་ཇོ་ན་ཐན་ཨའི་ཟེག་ཚུ་བརྩིས་ཏེ་NBA གི་རྩེད་འགྲན་པ་ཚུ་གིས་འབྲུག་ལུ་ལྟ་སྐོར་གྱི་ལས་རིམ་དེ་ཡང་རིག་ཤེས་ནང་འགྱོ་སྟེ་མཇུག་བསྡུ་ནུག། ཏེ་འབྲུག་ཨོ་ལིམ་པིག་ཚོགས་པ་དང་འཁྲིལཝ་ད་འབྲུག་པའི་ན་གཞོན་ཚུ་ལུ་རིག་རྩལ་གོང་འཕེལ་བཏང་ནི་གི་དོན་ལས་Hoops for Happiness དེ་ལོ་ལྟར་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། གཙོ་དོན་ཚུ་ལོག་སྟེ་ར་ཞུ་གེ། བཟོ་གྲྭ་གོང་འཕེལ་གྱི་འཆར་གཞི་ཨམ་གྱིས་ལཱ་གཡོག་གི་གོ་སྐབས་བཟོ་ནི་དང་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་ཡར་སེང་འབད་ནི་དེ་ལས་ཕྱིའི་མ་རྩ་གཞི་བཙུགས་ཚུ་ཡར་སེང་འབད་ནིའི་འཆར་གཞི་འདུག། བསམ་གྲུབ་ལྗོངས་མཁར་གྱི་འགྲན་བསྡུར་ཁང་ནང་ཀེ་བ་གི་གོང་ཚད་མར་ཕབ་སོང་སྟེ་ཡོདཔ་ལས་ཤར་ཕྱོགས་རྫོང་ཁག་གི་སོ་ནམ་པ་ཚུ་འོང་འབབ་བཟོ་ནི་ལཱ་ཁག་བཏང་དོ་ཡོདཔ་ཨིན་མས། འབྲུག་མི་སེར་ཨོ་ལིམ་པིག་གིས་དབང་པོ་སྐྱོན་ཅན་གྱི་སློབ་ཕྲུག་ཚུ་གི་དོན་ལུ་རྩེད་འཇམ་ནི་གི་རྨོ་བཏབ་ལས་རིམ་ཅིག་འགོ་བཙུགས་ཏེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འོང་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་དྲུག་པའི་ཚེས་16་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་རུང་ཞག་དུས་ངན་པ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་བྱེད་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་ཞི་རྒྱས་དབང་དྲག་གི་སྦྱིན་སྲེག་ཕུལ་ནི་དེ་ལས་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཟླཝ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་དང་དྲོ་པ་ཆུ་ཚོད་10དང་སྐར་མ་49ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་17གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་རྟེན་འབྲེལ་བརྩི་ནི་ལས་བྱེད་བསྟུན་གྲོས་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཤིང་དང་མེ་ཏོག་བཙུགས་ནི་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་9དང་སྐར་མ་37ཚུན་ཚོད་ལུ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། དེ་ལས་དྲོ་པ་ཆུ་ཚོད་9དང་སྐར་མ་37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ཁྱབ་བསྒྲགས་དང་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། ལྷུན་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་དགུ་པ་དེ་རང་ཟླ་དྲུག་པའི་ཚེས་21་སྤྱི་ཟླ་8པའི་སྤྱི་ཚེས་14་གཟའ་པ་སངས་ལུ་ཚོགས་གནང་ནི་གི་དུས་ཚོད་གཏན་འཁེལ་སོང་ཡོདཔ་ལས་ཚོགས་ཐེངས་དེ་ནང་གནད་དོན་གཙོ་བོ་ར་དངུལ་རྩིས་ལྷན་ཁག་ནང་ལས་འབྱོར་བའི་བརྡ་དོན་དང་འཆར་དངུལ་བརྡ་སྐུལ་ཁྱབ་བསྒྲགས་ཀྱི་ནང་དོན་རྫོང་ཁག་འཆར་གཞི་13པའི་འཆར་ལོ་གསུམ་པ་རྩིས་ལོ་2025དང་26ལོའི་རྫོང་ཁག་དང་རྒེད་འོག་གི་འཆར་དངུལ་གྲོས་འཆར་གུ་གསུང་གྲོས་གནང་ནི་དང་དེ་བཟུམ་སྦེ་རྒེད་འོག་ཚོགས་སྡེ་བརྒྱུད་དེ་ལྷོད་པའི་གནད་དོན་གུ་ལུ་ཡང་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་འཐུས་མི་དང་ལྟ་རྟོག་པ་ཡོངས་ཀྱིས་ཚོགས་འདུ་ནང་ལུ་འབྲེལ་གཏོགས་འབད་ནི་གི་དོན་ལུ་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་གོང་འཁོད་ཚེས་གྲངས་ཁར་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། གློག་ཐོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD Sea Lion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཚན་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། སྤྱིར་འཛམ་གླིང་ཞི་བདེའི་སྐུ་རིམ་དང་ལྷག་པར་གཏེར་ཆེན་པདྨ་གླིང་པའི་གདུང་རབས་ལས་འཕོས་པའི་ཆོས་རྒྱལ་མི་དབང་བྱང་ཆུབ་སེམས་དཔའི་ཐུགས་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་སྤྱི་ལོ་2025རང་ཟླ་10པའི་ཚེས་19ལས་རང་ཟླ་12པའི་ཚེས་12་སྤྱི་ཟླ་12པའི་སྤྱི་ཚེས་8ལས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་30ཚུན་ཉིན་གྲངས་54གི་རིང་ལུ་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལུ་སྦེ་བླ་མ་ནམ་མཁའ་སྙིང་པོ་རིན་པོ་ཆེ་གིས་ཨོ་རྒྱན་པདྨ་གླིང་པའི་ཆོས་སྐོར་ཡོངས་རྫོགས་གནང་ནི་གཏན་འཁེལ་སོང་ཡོདཔ་ལས་དད་ལྡན་ཆོས་ཞུ་མི་ག་ར་གོང་གི་ཚེས་གྲངས་ལུ་བྱོན་གནང་ཟེར་པད་གླིང་དབང་གི་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་དུས་སྟོན་བརྩི་སྲུང་དང་སྐུ་རིམ་ལུ་དམིགས་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཐོག་ཧཱ་རྫོང་ཁག་ནང་ལུ་རང་ཟླ་6པའི་ཚེས་25སྤྱི་ཟླ་8པའི་སྤྱི་ཚེས་18ལུ་བླ་མ་དགོངས་འདུས་ཀྱི་སྒོ་ལས་རྫོང་ཁག་སྨོན་ལམ་ཆེན་མོའི་མཆོད་ཁང་གསརཔ་བཀྲ་ཤིས་རབ་གནས་གནང་ནི་དང་ཚེས་26སྤྱི་ཚེས་19ལུ་སངས་རྒྱས་སྨན་བླ་དང་འོད་དཔག་མེད་གུ་རུ་ཐོད་ཕྲེང་རིགས་ལྔའི་བཀའ་དབང་གནང་ནི། དེ་ལས་ཚེས་27ལས་29སྤྱི་ཚེས་19ལས་22ཚུན་ཉིན་གྲངས་གསུམ་གྱི་རིང་སྨོན་ལམ་ཆེན་མོ་དབུ་བཞུགས་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཕོ་མོ་ཚུ་བཀའ་དབང་དང་སྨོན་ལམ་གནང་སར་བྱོན་འདོད་ཡོད་མི་ཚུ་ལུ་གསོལ་ཚོགས་ཚུ་ཧཱ་སྨོན་ལམ་ཆེན་མོའི་ཁ་ཐུག་ལས་དྲང་ནི་ཨིནམ་ལས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161དང་323487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་སྤོ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་25ལས་ཉིན་གྲངས་25གི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་77779938གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ཁག་འབགཔ་ཚུ་གིས་ཆོག་ཐམ་སྤྱི་ཟླ་9པའི་གི་སྤྱི་ཚེས་1ལས་སྤྱི་ཟླ་12པའི་གི་སྤྱི་ཚེས་31གི་ནང་འཁོད་དུས་ཚོད་ཚང་མི་དང་ཡང་ན་ཧེ་མའི་ངོ་སྤྲོད་སློབ་སྦྱོང་ནང་ལུ་གོ་སྐབས་ཐོབ་མ་ཚུགས་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་25ལས་སྤྱི་ཟླ་9པའི་གི་སྤྱི་ཚེས་9ཚུན་ཉིན་གྲངས་གཉིས་ཀྱི་རིང་སྡེ་ཚན་ཁག་ལྔ་དེ་ཅིག་ལུ་ངོ་སྤྲོད་སློབ་སྦྱོང་བྱིན་ནི་ཨིན་ཟེར་མས། ཁ་གསལ་གྱི་དོན་ལུ་www.bcta.gov.btགི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.btནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.comནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་བསོད་ནམས་ཆོས་སྒྲོན་ང་བཅས་གཉིས་ཀྱིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་རྒྱལ་སྲས་མཆོག་གིས་ཐིམ་ཕུག་འབྱུང་བཞི་ནང་ལུ་ཡོད་པའི་རྩེད་རིགས་ཁང་ནང་NBA་གི་རྩེད་འགྲན་པ་དང་འབྲུག་རྒྱལ་ཡོངས་ཀྱི་བཱསི་ཀེཊ་བོལ་རྩེད་འགྲན་པ་ཚུ་གི་བར་ན་འགྲེམས་སྟོན་གྱི་རྩེད་འགྲན་ཅིག་འགོ་འདྲེན་འཐབ་ནི་ནང་དབུ་བཞུགས་མཛད་གནང་ཡོདཔ་ཨིན། འབྲུག་གི་དཔལ་འབྱོར་འདི་གཞེས་ཧིང་དང་ཕྱདཔ་ད་ན་ཧིང་ཡར་དྲག་སོང་སྟེ་ཡོདཔ་ཨིན་མས། དེ་ཡང་སྤྱི་ལོ་2023ལུ་ཚོང་འབྲེལ་གྱི་རྩིས་ཆད་འདི་དངུལ་ཀྲམ་ཐེར་འབུམ་62འབད་ས་ལས་ན་ཧིང་དངུལ་ཀྲམ་ཐེར་འབུམ་45ལྷགཔ་ཅིག་ལུ་མར་ཕབ་སོང་སྟེ་འདུག། བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་ཊིཀ་ཊོཀ་ནང་མི་ངོམ་23གྱིས་ཚོང་འབྲེལ་དང་འབྲེལ་བའི་ཁྲིམས་ལུགས་དང་མ་མཐུན་པའི་བྱ་ངན་ནང་གྲལ་ཁར་གཏོགས་དོ་ཡོདཔ་ལས་ཁོང་ཆ་ཁྱབ་ལུ་ཉེན་བརྡ་འབད་ཡོདཔ་ཨིན་མས། མི་དབང་རྒྱལ་སྲས་མཆོག་གིས་ཐིམ་ཕུག་འབྱུང་བཞི་ནང་ལུ་ཡོད་པའི་རྩེད་རིགས་ཁང་ནང་NBA་གི་རྩེད་འགྲན་པ་དང་འབྲུག་རྒྱལ་ཡོངས་ཀྱི་བཱསི་ཀེཊ་བོལ་རྩེད་འགྲན་པ་ཚུ་གི་བར་ན་འགྲེམས་སྟོན་གྱི་རྩེད་འགྲན་ཅིག་འགོ་འདྲེན་འཐབ་མི་ནང་དབུ་བཞུགས་མཛད་གནང་ཡོདཔ་ཨིན། འགྲེམས་སྟོན་གྱི་རྩེད་འགྲན་འདི་ཡང་འབྲུག་ཨོ་ལིམ་པིག་ཚོགས་པ་དང་འབྲུག་བཱསི་ཀེཊ་བོལ་ཚོགས་པ་གིས་US་ལུ་ཡོད་པའི་NBA་དང་མཉམ་འབྲེལ་འབད་དེ་འགོ་འདྲེན་འཐབ་མི་Hoops for Happiness་ཟེར་མི་དམིགས་བསལ་ལས་རིམ་གྱི་ཆ་ཤས་ཅིག་ཨིན་མས། ཏེ་NBA་གི་འགོ་དཔོན་དང་རྩེད་འགྲན་པ་ཚུ་གིས་ལས་རིམ་གྱི་ཆ་ཤས་ཅིག་སྦེ་འབྲུག་ལུ་ན་གཞོན་ཚུ་གྲལ་གཏོགས་འབད་ནི་དང་སློབ་སྟོན་གྱི་ལས་རིམ་ཚུ་བརྒྱུད་དེ་རྩེད་རིགས་ཡར་དྲག་བཏང་དོ་ཡོདཔ་ཨིན་མས། ད་རུང་འགྲེམས་སྟོན་གྱི་རྩེད་འགྲན་དང་འབྲེལ་ན་གཞོན་ཚུ་གི་དོན་ལས་བཱསི་ཀེཊ་བོལ་གྱི་འགྲན་བསྡུར་ལས་རིམ་ཅིག་ཡང་སྒོ་འབྱེད་འབད་ནུག། ཏེ་NBA་ལས་འོང་མི་སྡེ་ཚན་འདི་གིས་ཐིམ་ཕུག་དང་སྤ་རོ་ལུ་འབྲུག་པའི་ན་གཞོན་བཱསི་ཀེཊ་བོལ་ལུ་སྤྲོ་བ་ཡོད་མི་ཚུ་དང་ཕྱད་དེ་སློབ་སྟོན་གྱི་ལས་རིམ་ཚུ་ཡང་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་སྤྱི་ལོ་2025ལོའི་རྒྱལ་ཁབ་ཀྱི་དཔལ་འབྱོར་སྙན་ཞུ་གསར་བཏོན་འབད་མི་དང་འཁྲིལ་བ་ཅིན་སྤྱི་ལོ་2024ལུ་དཔལ་འབྱོར་ཡར་དྲག་སོང་སྟེ་ཡོདཔ་ཨིན་མས། དེ་ཡང་སྤྱི་ལོ་2023ལུ་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་3མ་ལངམ་ཅིག་འབད་ས་ལས་ན་ཧིང་བརྒྱ་ཆ་8.ལུ་ཡར་སེང་སོང་སྟེ་ཡོདཔ་སྦེ་བཀོད་ནུག། རྒྱལ་ཁབ་ཀྱི་དཔལ་འབྱོར་ལུ་ཧན་ཐབས་སྦོམ་ཤོས་ར་དངུལ་འབྲེལ་བཙུགས་སྡེ་དང་ཉེན་བཅོལ་ལས་སྡེ་སིལ་ཚོང་དང་བརྒྱུད་འབྲེལ་དེ་ལས་ཟ་ཁང་ལས་སྡེ་ཚུ་གིས་བརྒྱ་ཆ་54ལྷགཔ་ཅིག་འབད་མི་འདི་ཨིན་མས། དེ་སྦེ་ཞབས་ཏོག་ལས་སྡེ་ཆེ་བ་ནང་ལས་དཔལ་འབྱོར་ལུ་ཧན་ཐབས་ཡར་སེང་འགྱོ་མི་འདི་སྤྱིར་བཏང་གི་ཞབས་ཏོག་ལས་སྡེ་ནང་ཚོང་འབྲེལ་མང་སུ་འཐབ་དོ་ཡོད་པའི་བརྡ་མཚོན་སྟོནམ་ཨིན་མས། དེ་ལས་ཞབས་ཏོག་ལས་སྡེ་བར་མ་བཟོ་གྲྭ་དང་བཟོ་སྐྲུན་ལས་སྡེ་ཚུ་གིས་དཔལ་འབྱོར་ལུ་ཧན་ཐབས་བརྒྱ་ཆ་31ལྷགཔ་ཅིག་གི་རྩིས་དང་ལས་སྡེ་ཆུང་བ་སོ་ནམ་དང་ནགས་ཚལ་དེ་ལས་སྒོ་ནོར་ཚུ་གིས་བརྒྱ་ཆ་14ལྷགཔ་ཅིག་ལྷན་ཐབས་འབད་ནུག། ལུང་ཕྱོགས་དང་རྒྱལ་སྤྱི་གི་ཡར་འཕེལ་འདི་གཟིགས་པ་ཅིན་ད་ང་བཅས་དབྱིན་ལོ་2004ནང་འབྲུག་རྒྱལ་ཁབ་འདི་ལེགས་ཤོམ་སྦེ་ར་ཡར་འཕེལ་འགྱོ་ནུག་ཟེར་ཞུ་ནི་ལགས། ད་རྒྱལ་ཁབ་ང་བཅས་ར་ལུང་ཕྱོགས་ལྷོ་ཨེ་ཤི་ཡ་ནང་གཟིགས་ཏེ་འབད་རུང་ར་བརྒྱ་ཆ་ལས་7.5འདི་མཐོ་ཤོས་ཅིག་སྦེ་བྱུང་ནུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ལུང་ཕྱོགས་ནང་འབད་རུང་སྦེ་རྒྱལ་སྤྱི་ནང་འབད་རུང་སྦེ་དབྱིན་ལོ་2004གི་ལོ་གི་ང་བཅས་ཀྱི་དཔལ་འབྱོར་གྱི་ཡར་འཕེལ་འདི་རྒྱལ་ཁབ་གཞན་དང་ཕྱདཔ་ད་ང་བཅས་ཀྱི་ལེགས་ཤོམ་སྦེ་ར་བྱུང་ནུག་ཟེར་ཞུ་ནི་ལགས། ང་བཅས་འབྲུག་པའི་མི་སེར་རེ་རེ་བཞིན་དུ་གིས་ག་ཅི་སླབ་སྨོ་ཟེར་བ་ཅིན་ཨ་ནི་འདི་གིས་ང་བཅས་པྲོ་ཌག་ཊི་བི་ཊི་ཡར་སེང་འགྱོ། ཨ་ནི་འབདཝ་ད་ལུ་འོང་འབབ་ད་མི་རེ་རེ་བཞིན་དུ་གི་འོང་འབབ་ཡར་འགྱོ་དོ་ག་ཟེར་བ་ཅིན་དེ་སྦེ་འགྱོ་མི་བཏུབ། དེ་འབདཝ་ད་སྤྱིར་བཏང་གི་ང་བཅས་ག་ར་བསྡོམས་ཏེ་ང་བཅས་ཀྱི་འོང་འབབ་ཀྱི་ཚད་གཞི་འདི་ཡར་འགྱོ་དོ་ཟེར། ད་ང་བཅས་དཔལ་འབྱོར་གྱི་ཚད་གཞི་འདི་བརྒྱ་ཆ་7.5ཡར་འགྱོཝ་ད་ལུ་ད་GDP per capita ཟེརཝ་མས། ཨ་ནི་གི་ཧོ་མ་ལས་འབད་བ་ཅིན་ཏེ་བརྒྱ་ཆ་11དེ་ཅིག་གིས་ཡར་འགྱོཝ་མས་ཟེར། དེ་དང་གཅིག་ཁར་དངུལ་རྩིས་ལྷན་ཁག་གིས་སྤྱི་ལོ་2025འི་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་9མ་ལངམ་ཅིག་གིས་ཡར་སེང་འགྱོ་ནི་ཨིནམ་སྦེ་བཀོད་ནུག། ཏེ་དངུལ་རྩིས་ལྷན་ཁག་ནང་ལས་འགོ་དཔོན་ཚུ་གིས་སླབ་མི་ནང་སྤྱི་ལོ་2024ལུ་ཡང་ནང་འཁོད་ཐོན་སྐྱེད་ཡོངས་འབོར་ཡར་སེང་འགྱོ་མི་ལུ་བལྟ་བ་ཅིན་དཔལ་འབྱོར་འདི་བརྟན་ཏོག་ཏོ་སྦེ་ཡར་སེང་འགྱོ་དེས་ཟེར་ཨིན་མས། གནམ་ལོ་2025གི་ལྷོདཔ་ད་ལུ་ཡང་བརྒྱ་ཆ་ང་བཅས་ཀྱི་དཔལ་འབྱོར་གྱི་གོང་འཕེལ་གྱི་ཨ་ནི་ཚད་གཞི་འདི་དཔག་ཚད་འདི་བརྒྱ་ཆ་8.9དེ་ཅིག་སྤར་མི་འདི་རྒྱུ་མཚན་འདི་ཨ་ནི་ང་བཅས་སྤུ་ན་གཙང་ཆུ་གཉིས་པ་འདི་ཀོ་མི་ཤཱན་འབདཝ་ལས་བརྟེན་དེ་ལས་འདི་གུ་ད་ནཱ་གཞུང་གི་ཧོ་མ་ལས་ལྟ་བཤལ་གྱི་ཡར་དྲག་འབད་ནི་གི་ཏེ་ཐབས་རིག་ལེ་ཤ་བཏོན་དོ། ཏེ་སྤྱི་ལོ་2024ལུ་དཔལ་འབྱོར་གྱི་ཚད་གཞི་དངུལ་ཀྲམ་ཐེར་འབུམ་280ལྷགཔ་ཅིག་བཏོན་ཡོད་མི་འདི་ཧེ་མའི་ལོ་དང་ཕྱདཔ་ད་དངུལ་ཀྲམ་ཐེར་འབུམ་31ལྷགཔ་ཅིག་ཡར་སེང་སོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁྲོམ་གོང་འཕེལ་གྱི་ལས་འགུལ་འགོ་དང་པ་འདི་སྒྲིང་ཁྱིམ་ཅིག་ཉམས་བཅོས་འབད་དེ་འགོ་བཙུགས་མི་དང་བསྟུན་མགྱོགས་པ་ར་ཡིག་ཚང་ཚུ་ཡང་སྒོ་ཕྱེ་ནི་ཨིན་མས། ཏེ་སྒྲིང་ཁྱིམ་འདི་ཡང་སྐུ་མགྲོན་ཚུ་གི་དོན་ལས་འགྲེམས་སྟོན་གྱི་ས་གོ་དང་ཡིག་ཚང་ཟ་ཁང་དང་ཁྱོམ་བཙོང་སའི་མཐུན་རྐྱེན་དེ་ལས་ལཱ་འབད་སའི་ས་གོ་ཚུ་གི་དོན་ལས་ལག་ལེན་འཐབ་ནི་ཨིན་མས། ཧེ་མའི་འབྲུག་འགྲེམས་ཀྱི་སྒྲིང་ཁྱིམ་ཉམས་བཅོས་ཀྱི་ལཱ་འདི་གཞུང་འབྲེལ་དུ་ཁ་ཙ་ལས་འགོ་བཙུགས་ནུག། ཏེ་སྒྲིང་ཁྱིམ་འདི་ཉམས་བཅོས་འབད་ཚར་བའི་ཤུལ་མ་ཨ་ནི་བཟུམ་ཅིག་ལུ་འགྱུར་ནི་ཨིན་མས། སྒྲིང་ཁྱིམ་འདི་ཡང་འབྲུག་པའི་རང་ལུགས་ཀྱི་བཟོ་བཀོད་དང་དེང་སང་གི་འཕྲུལ་རིག་ཚུ་ལག་ལེན་འཐབ་སྟེ་ལོག་བཟོ་བཀོད་འབད་ནི་ཨིནམ་མ་ཚད་གློག་མེ་དང་ཆུ་དུང་གི་ལམ་ལུགས་ཚུ་ཡང་གནས་ཚད་དང་ལྡནམ་སྦེ་འོང་ནི་ཨིན་མས། ཏེ་ལས་འགུལ་འདི་ཡང་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་དབང་འཛིན་ཡིག་ཚང་གི་ལམ་སྟོན་འོག་ལུ་དབང་འཛིན་སྡེ་གི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་འགོ་ཁྲིད་འབད་དེ་ལཱ་ཚུ་ཐའི་ལེནཌ་ལས་MQDC ཟེར་མི་ལས་འཛིན་གྱིས་འཛིན་སྐྱོང་འཐབ་དོ་ཡོདཔ་ཨིན་མས། ལས་འགུལ་འདི་ཡང་རིན་བསྡུར་ལམ་ལུགས་བརྒྱུད་དེ་འབྲུག་པའི་ལས་སྡེ་ཅིག་ལུ་བྱིན་ནུག། ཏེ་བཟོ་བཀོད་ཀྱི་ལཱ་ཚུ་ཐིམ་ཕུག་ལུ་ཡོད་པའི་རེཌ་བཟོ་བཀོད་དང་གན་དྷ་ར་བཟོ་བཀོད་གཉིས་ཀྱིས་འབད་དོ་ཡོདཔ་ད་བཟོ་སྐྲུན་གྱི་ལཱ་ཚུ་ཕུན་སུམ་བཟོ་སྐྲུན་གྱིས་འགོ་འདྲེན་འཐབ་དོ་ཡོདཔ་ཨིན་མས། སྤྱི་ཁྱབ་ཡིག་ཚང་དང་འཁྲིལཝ་ད་འོག་ཐོག་ལུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་འཆར་སྣང་དང་ཁྱོམ་བཙོང་སའི་ས་ཁོངས་དེ་ལས་ཞལ་འཛོམས་ཁང་དང་བསུ་ལེན་འབད་སའི་ཁང་མིག་དེ་བཟུམ་སྦེ་ཟ་ཁང་ཚུ་འོང་ནི་ཨིན་མས། དེ་ལས་ཐོག་དང་པ་དང་གཉིས་པ་འདི་ལས་སྡེ་དང་ཚོང་སྡེ་ཚུ་ལུ་ཡིག་ཚང་སྦེ་ལག་ལེན་འཐབ་ནི་གི་དོན་ལུ་གླ་ཁར་བྱིན་ནི་སྦེ་ཨིན་མས། ཏེ་ཐོག་བཞི་པའི་ནང་འབད་བ་ཅིན་མི་160་དེ་ཅིག་ཤོང་པའི་ཡིག་ཚང་ཅིག་འོང་ནི་ཨིནམ་མ་ཚད་ཞལ་འཛོམས་ཁང་དང་ངལ་འཚོ་སའི་ས་གོ་དེ་ལས་ཇ་འཐུང་སའི་ས་གོ་ཚུ་ཡང་སྟབས་བདེ་ཏོག་ཏོ་སྦེ་འོང་ནི་ཨིན་མས། དེ་ལས་སྒྲིང་ཁྱིམ་གྱི་འོག་ལུ་ཨིན་པ་ཅིན་སྣུམ་འཁོར་བཞག་ས་སྦེ་ལག་ལེན་འཐབ་ནི་ཨིན་མས། ཏེ་ལས་འགུལ་འདི་གི་དོན་ལུ་འགྲོ་སོང་ཌོ་ལར་ས་ཡ་2་གནས་ནི་ཨིནམ་སྦེ་རྩིས་བཏོན་ཏེ་ཡོདཔ་ད་འདི་ནང་བརྡ་དོན་འཕྲུལ་རིག་གི་གཞི་རྟེན་མཐུན་རྐྱེན་དང་མེ་གསད་ནི་གི་ལམ་ལུགས་དེ་ལས་སུད་འབྲེལ་གྱི་འཕྲུལ་རིག་ལམ་ལུགས་ཚུ་ཉེན་སྲུང་དང་སྟབས་བདེ་ཧིང་གི་དོན་ལས་གཞན་མི་དེང་སང་གི་མཐུན་རྐྱེན་བཙུགས་ནི་ཚུ་ཚུད་དེ་ཡོདཔ་ཨིན་མས། ཏེ་ལས་འགུལ་འདི་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་མཇུག་བསྡུ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་གི་དཔལ་འབྱོར་འདི་གཞེས་ཧིང་དང་ཕྱདཔ་ད་ན་ཧིང་ཡར་དྲག་སོང་སྟེ་ཡོདཔ་ཨིན་མས། དེ་ཡང་སྤྱི་ལོ་2023ལུ་ཚོང་འབྲེལ་གྱི་རྩིས་ཆད་འདི་དངུལ་ཀྲམ་ཐེར་འབུམ་62འབད་ས་ལས་ན་ཧིང་དངུལ་ཀྲམ་ཐེར་འབུམ་45ལྷགཔ་ཅིག་ལུ་མར་ཕབ་སོང་སྟེ་འདུག། ཚོང་འབྲེལ་གྱི་རྩིས་ཆད་ཡར་དྲག་འགྱོ་མི་དེ་ཡང་ཅ་ཆས་དང་ཞབས་ཏོག་གི་ཕྱིར་ཚོང་དེ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། དེ་ཡང་གློག་མེ་དང་ས་གཏེར་དེ་ལས་སོ་ནམ་གྱི་ཐོན་སྐྱེད་ཚུ་བརྩིས་ཏེ་ཕྱིར་ཚོང་གི་གནས་ཚད་དེ་བརྒྱ་ཆ་19ལྷགཔ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། དེ་བཟུམ་སྦེ་ལྟ་བཤལ་དང་སྐྱེལ་འདྲེན་དེ་ལས་བརྡ་དོན་ཚུ་བརྩིས་ཏེ་ཞབས་ཏོག་ལས་སྡེ་གིས་ཡང་འབྲུག་པའི་ཕྱིར་ཚོང་གི་འོང་འབབ་ལུ་བརྒྱ་ཆ་30ལྷགཔ་ཅིག་ལྷན་ཐབས་འབད་དེ་འདུག། ཏེ་ན་ཧིང་ཅ་ཆས་དང་ཞབས་ཏོག་ཕྱིར་ཚོང་ལས་བརྟེན་འོང་འབབ་དངུལ་ཀྲམ་ཐེར་འབུམ་88ལྷགཔ་ཅིག་བཟོ་ནུག། དེ་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་30ལྷགཔ་ཅིག་ལྷན་ཐབས་འབད་ཡོདཔ་ད་དེ་ཡང་ཧེ་མའི་ལོ་དང་ཕྱདཔ་ད་ན་ཧིང་དུམ་གྲ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། ཨིན་རུང་དཔལ་འབྱོར་མཁས་མཆོག་གིས་འབད་བ་ཅིན་ཚོང་འབྲེལ་རྩིས་ཆད་ཡར་དྲག་འགྱོ་མི་གི་གནས་སྟངས་དེ་དུས་ཐུང་གི་དོན་ལས་ཨིན་ན་དང་ཡུན་རིང་གི་དོན་ལས་ཨིན་ན་དེ་ལེགས་ཤོམ་སྦེ་བལྟ་དགོཔ་འོང་ཟེར་བཤད་ཅི། I think we'll have to wait for a few more years at least. མ་གཞི་ཕྱིར་ཚོང་ཡར་སེང་འགྱོ་མི་འདི་ལེགས་ཤོམ་ཅིག་ཨིན་རུང་གནད་དོན་འདི་དུས་ཐུང་གི་དོན་ལུ་ཨིན་ན་དང་ཡུན་རིང་གི་དོན་ལུ་ཨིན་ན་འདི་ཧ་གོ་དགོཔ་ཁག་ཆེ། དེ་གིས་སྦེ་གནས་སྟངས་འདི་ཧ་གོ་ནི་གི་དོན་ལས་ཉུང་ཤོས་ར་ལོ་གཉིས་དང་གསུམ་དེ་ཅིག་སྒུག་དགོཔ་འོང་ཟེར་མནོཝ་མས། ཏེ་ཕྱིར་ཚོང་ཡར་སེང་འགྱོ་མི་འདི་འབྲུག་གི་ཕྱི་དངུལ་གསོག་འཇོག་ལུ་ཕན་སྦོམ་སྦེ་ཐོགས་ནི་ཨིནམ་ལས་གསར་སྒྲུབ་ཀྱི་ཐོན་ཁུངས་ལུ་ཁེ་ཕན་སྦོམ་སྦེ་ར་འབྱུང་། Definitely would be an advantage in terms of Bhutan would have more resources to spend on capital goods now. ཨིན་རུང་འབྲུག་ལུ་ནང་འདྲེན་གྱི་གནས་ཚད་འདི་མཐོ་སུ་སྦེ་ར་ཡོདཔ་ཨིན་མས། དེ་ཡང་ན་ཧིང་འབྲུག་རྒྱལ་ཁབ་ཀྱིས་དངུལ་ཀྲམ་ཐེར་འབུམ་134ལྷགཔ་ཅིག་གནས་པའི་ཅ་ཆས་དང་ཞབས་ཏོག་ཚུ་ནང་འདྲེན་འབད་མི་འདི་ཧེ་མའི་ལོ་དང་ཕྱདཔ་ད་དུམ་གྲ་ཅིག་གིས་ཡར་སེང་སོང་སྟེ་འདུག། མ་གཞི་ཤེས་རིག་དང་མཁས་རིག་གྲོས་སྟོན་བཟུམ་གྱི་ཞབས་ཏོག་ནང་འདྲེན་འདི་ཧ་ལམ་ཅིག་གིས་ར་མར་ཕབ་སོང་སྟེ་ཡོད་རུང་ཅ་ཆས་ནང་འདྲེན་འདི་མཐོ་སུ་ཅིག་ཡོདཔ་ཨིན་མས། ཏེ་སྤྱི་ལོ་2024ལོའི་འབྲུག་གི་ཚོང་འབྲེལ་གནས་སྡུད་དང་འཁྲིལཝ་ད་ནང་འདྲེན་འབད་མི་ཚུ་གི་གྲས་ལས་མཐོ་ཤོས་ར་ས་སྣུམ་དང་ཆུམ་མངར་ཆུ་ཀོཀ་དང་འབྲུ་ཊིན་ཚུ་ཨིནམ་སྦེ་བཀོད་ནུག། དེ་དང་གཅིག་ཁར་ཕྱིར་ཚོང་འཐབ་མི་ཚུ་གི་གྲས་ལས་མཐོ་ཤོས་ར་སི་ལི་ཀོན་དང་རྡོ་དེ་ལས་ཕེ་རོ་སི་ལི་ཀོན་དང་དེ་ལས་འགྲེམས་རྟགས་དང་འབྲེལ་བའི་ཐོན་སྐྱེད་ཚུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ཀྱི་སློབ་གྲྭ་ལ་ལུ་ཅིག་ནང་གཞི་རྟེན་མཐུན་རྐྱེན་ཚུ་ལངམ་སྦེ་མེད་པའི་གདོང་ལེན་བྱུང་དོ་ཡོདཔ་ཨིན་མས། དེ་ཡང་ལྟོ་བཟའ་སའི་ཁང་མིག་དང་ཚན་རིག་བརྟག་དཔྱད་ཁང་དེ་ལས་ཁག་ཆེ་བའི་གཞི་རྟེན་མཐུན་རྐྱེན་ཚུ་ཚངམ་སྦེ་མེད་མི་ལུ་བརྟེན་སློབ་ཕྲུག་ཚུ་ལྷབ་སྦྱང་ཚུ་འབད་ནི་ནང་དཀའ་ངལ་སྦོམ་སྦེ་ར་ཐོན་དོ་ཡོདཔ་ཨིན་མས། ཏེ་མོང་སྒར་གླིང་མི་ཐང་འབྲིང་རིམ་སློབ་གྲྭ་བར་མའི་ནང་ཡང་གཞི་རྟེན་མཐུན་རྐྱེན་ཚུ་མེད་པའི་དཀའ་ངལ་ཐོན་ཏེ་འདུག། ཨ་ནི་འདི་གླིང་མི་ཐང་འབྲིང་རིམ་སློབ་གྲྭ་བར་མའི་སློབ་ཕྲུག་ཚུ་རྐང་རྩེད་ཐང་ནང་གནས་སྐབས་ཅིག་གི་དོན་ལས་རྐྱབ་སྟེ་ཡོད་མི་ཐབ་ཚང་ནང་ཉི་མའི་ལྟོ་བཟའ་བར་འགྱོ་བའི་མཐོང་སྣང་ཨིན། ཏེ་ཁོང་སློབ་ཕྲུག་ཚུ་ལྟོ་བཟའ་ས་ལྷོད་ལྷོད་སློབ་ཁང་ནང་ལས་དུས་ཡུན་སྐར་མ་5་དེ་ཅིག་འགྱོ་དགོ་དོ་ཡོདཔ་ཨིན་མས། དེ་མ་ཚད་ས་གནས་འདི་ནང་དྲོད་ཤུགས་ཀྱི་ཚད་གཞི་འདི་ཌིག་རི་སེལ་ཤི་ཡས་37ལྷགཔ་ཅིག་ཡོད་རུང་ཁོང་སློབ་ཕྲུག་ཚུ་ཉིནམ་ནང་གྱལ་བཅད་དེ་སྡོད་དགོཔ་ཐོན་ཏེ་འདུག། ཧའི་ཆུ་རུ་ཕི་ནི། ཏེ་སློབ་གྲྭ་འདི་ནང་ལྟོ་བཟའ་སའི་ཁང་མིག་དང་ཐབ་ཚང་ཅིག་མེད་མི་ལུ་བརྟེན་སློབ་ཕྲུག་ཚུ་ཐབས་ར་མེད་པར་བཞེས་སྒོ་ཚུ་བཟའ་ནི་གི་དོན་ལས་གྱིབ་མ་ག་ཏེ་ཡོད་སར་འགྱོཝ་ཨིན་མས། མ་གཞི་གནས་སྐབས་ཀྱི་འགོ་ཚུ་སྤུབས་ཏེ་ཡོད་རུང་སློབ་ཕྲུག་ཚུ་གིས་འབད་བ་ཅིན་འདི་ནང་དྲོད་ཀྱིས་འབད་མི་ཚུགས་པས་ཟེར་བཤད་ཅི། དང་པ་ཉིམ་ཤར་བའི་སྐབས་སུ་ལུ་སློབ་ཕྲུག་ཚུ་ནཱ་བཟའ་ས་གི་ཁྱིམ་ཅིག་མེད་པའི་སྒང་ལས་ཕྱི་ཁར་བཟའ་དགོ་པས་ལགས། ཕྱི་ཁར་ཉིམ་གི་ཚདཔ་གི་ནང་ན་བཟའ་དོ་ལགས་ང་བཅས་སློབ་ཕྲུག་ཚུ། གཉིས་པ་ཆརཔ་རྐྱབ་པའི་དུས་ལུ་ལགས། ཆརཔ་རྐྱབ་པའི་དུས་ལུ་འདི་འབད་བ་ཅིན་ཉིན་གདུགས་ཀྱི་འོག་ལུ་ལགས། ཐང་ནང་སྡོད་ཉིན་གདུགས་ཀྱི་འོག་ལུ་ཆརཔ་གི་ནང་ན་བཟའ་དོ་ལགས། དེ་ལས་ང་བཅས་ནཱ་གུར་ཆུང་ཀུ་ཅིག་སྤུབས་ཏེ་དེ་འབད་རུང་ལགས། ཚདཔ་ཚ་བའི་དུས་ལུ་ཨ་ནི་གུར་ནང་འདི་ཧེང་སྐལ་ར་ཚདཔ་ཚ་སྦེ་ང་བཅས་ལུ་དཀའ་ངལ་སྦོམ་ཤོས་འདི་ར་འདི་ཨིན། ལྟོ་འདི་ཞིམ་ཏོང་ཏོ་ར་འདུག་ལགས། དེ་འབདཝ་ད་ཨ་ནི་ཧིཊ་གིས་སྦེ་ལྟོ་འདི་ཚུ་བཅུད་འདི་ཚུ་མི་འོང་མས་ལགས། དེ་ལས་ཚདཔ་ཚ་ནི་ལྟོ་འདི་ཚུ་ཡང་བཟའ་མི་ཚུགས། ཌའི་ནིང་ཧོལ་ཅིག་ཡོད་པ་ཅིན་ང་བཅས་ད་ཨ་ནི་ལྟོ་བཟའ་སྦེ་ལྟོ་བཟའ་ད་སྨོ་ལགས། ས་སྦེ་ཉིམ་གྱིབ་མ་ཅིག་ཐོབ་སྦེ་ཨ་ནི་ལྟོ་བཟའ་ད་སྟབས་བདེ་ནི་མས་ཟེར། ཏེ་ཌའི་ནིང་ཧོལ་ཅིག་མེད་པས་ད་ཉིམ་ནང་ཚདཔ་ནང་བཟའ་དགོཔ་ཐོན་མས་ཟེར། ཚདཔ་ཐོན་ཏེ་ད་ཨ་ནི་ལྟོ་བཟའ་ཏེ་ཀ་ལཱས་ནང་ཡོད་པའི་དུས་ར་ཨ་ནི་དཔེ་ཆ་ལྷབ་ནི་གི་ཨ་ཙི་ཨ་ནི་མུཌ་མི་འོང་པས་ལགས། ཚདཔ་ཚ། ཏེ་སློབ་གྲྭ་འདི་ནང་ཉི་མའི་ལྟོ་འདི་སྤྱི་ལོ་2021ལས་བྱིན་ནི་འགོ་བཙུགས་ཡོདཔ་ད་ད་རེས་བློ་གསར་སློབ་རིམ་ལས་སློབ་རིམ་10པ་ཚུན་སློབ་ཕྲུག་360ལྷགཔ་ཅིག་ཡོདཔ་ཨིན་མས། ད་རུང་སློབ་གྲྭ་འདི་ནང་སྤྱི་དོན་ཁང་དང་ཚན་རིག་བརྟག་དཔྱད་ཁང་དཔེ་མཛོད་ཁང་དང་སློབ་དཔོན་ཚུ་གི་སྡོད་ཁྱིམ་དེ་ལས་འབྲིང་རིམ་སློབ་གྲྭ་བར་མའི་གནས་ཚད་ཁར་དགོ་པའི་རྩེད་རིགས་ཀྱི་མཐུན་རྐྱེན་ཚུ་ཡང་མེདཔ་ཨིན་མས། དེ་འབདཝ་ལས་ས་གླིང་རྒེད་འོག་བདག་སྐྱོང་གིས་སློབ་གྲྭ་འདི་ནང་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་དགོ་པའི་སྐོར་ལས་འབྲེལ་ཡོད་ལས་སྡེ་ཚུ་ལུ་ཞུ་བ་འབད་དེ་འདུག། སློབ་གྲྭ་ནང་མ་པ་ན་ཧིང་ལས་ར་ང་གིས་ནཱ་ལྷོདཔ་ཅིག་ང་གིས་ཡར་ལྷན་ཁག་ནང་ལུ་ཏེ་ང་བཅས་ཀྱི་ཡི་གུ་འདི་ཚུ་ཡང་བཙུགས་ཡི་ཟེར་ད་གནས་སྟངས་ཨ་ནི་སྦེ་འདུག། ཏེ་ང་བཅས་ར་གི་ད་དགོཔ་ལེ་ཤ་འདུག། ཏེ་ཨིན་དེ་འབད་རུང་ད་ངེས་ཏིག་དགོཔ་ག་ཅི་འདུག་ག་ཕུལ་ཡི་ཟེར་ཞུ་ནི། ཏེ་འདི་དང་ཅོག་ར་འཐདཔ་སྦེ་ཏེ་ཡར་ལས་ལན་ཚྭ་འདི་ཡང་ཏེ་ད་མ་དངུལ་འདི་གནམ་མེད་ས་མེད་མེད་པའི་གི་དཀའ་ངལ་ཅིག། ད་མ་དངུལ་འདི་ཚུ་ག་ར་ད་ང་བཅས་ར་གི་སློབ་གྲྭ་ལྟེ་བ་ནང་ལས་ཕར་བགོ་བཀྲམ་འབད་ཚར་ཡི་ཟེར་དེ་སྦེ་གསུངས་ཏེ། ཏེ་ཨིན་དེ་འབད་རུང་ད་མ་དངུལ་ལྷག་འཕྲོ་ལུས་པ་ཅིན་ང་བཅས་ལུ་ཏེ་གོ་སྐབས་ཕུལ་གེ་ཟེར་དེ་སྦེ་གསུངས་ཏེ་ལགས། ས་གླིང་རྒེད་འོག་ནང་ལུ་ད་ལུང་ཕྱོགས་ཁག་གི་ཡིག་ཚང་ཁག་ལེ་ཤ་ཡོད་ལགས། དེ་ནང་དོན་ཉིད་ལས་ཡང་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་འཁྲུངས་པའི་གི་ད་རྒྱལ་འཚོང་གི་ལས་འགུལ་དང་དེ་དང་ཆ་འདྲཝ་སྦེ་ད་ང་བཅས་ར་དུས་ཅི་ལས་ད་ཡར་རྡོ་རྗེ་ལུང་ད་གློག་མེ་འཕྲུལ་ཁང་འདི་ཡང་ད་འགོ་བཙུགས་ནི་ཨིན་པ་ལས་བརྟེན་ད་མི་རློབས་འདི་ད་ལོ་གཅིག་ལོ་གཅིག་ཡར་སེང་འགྱོ་བ་ལས་ཡང་མ་ཚད་པར་ས་ཐག་རིང་སར་ཡོད་པའི་གི་སྤྱི་འོག་ད་དཔེ་འབད་བ་ཅིན་འབྲོག་གསར་སེང་གོར་ད་ཀ་ལ་སྤང་རེ་ས་མང་གླིང་ད་སྤྱི་འོག་གི་ཨ་ལུ་ཚུ་ད་ང་བཅས་ར་ནཱ་གི་བོར་ཌིང་ཅིག་ཡོད་པ་ཅིན་ད་སྟབས་གནམ་མེད་ས་མེད་ཀྱི་བདེ་ནི་མས་ཟེར་ཞུ་ནི་ལགས། ཏེ་འཕྲལ་ཁམས་ཅིག་ཁར་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་སློབ་གྲྭའི་ཤེས་ཡོན་ལས་ཁུངས་ཀྱི་མདོ་ཆེན་གྱིས་ད་རེས་ཀྱི་རྩིས་ལོ་ནང་ར་སློབ་གྲྭ་འདི་ནང་ལྟོ་བཟའ་སའི་ཁང་མིག་དང་ཐབ་ཚང་རྐྱབ་ནི་གི་དོན་ལས་དངུལ་ཀྲམ་ས་ཡ་ཕྱེད་དང་བདུན་བགོ་བཀྲམ་འབད་དེ་ཡོད་ཟེར་བཤད་ཅི། ཨིན་རུང་སློབ་གྲྭ་འདི་ཞར་སློབ་གྲྭ་ནང་སྡོད་ནི་གི་མཐུན་རྐྱེན་ལུ་རྒྱ་སྐྱེད་འབད་ནི་གི་ཐད་ཁར་འཆར་གཞི་ག་ནི་ཡང་མེད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། དངུལ་རྩིས་ལྷན་ཁག་གིས་དུས་ཅི་སྤྱི་ཟླ་2པའི་ནང་བཀོད་རྒྱ་ཅིག་བཏང་བའི་ཤུལ་མ་གཞུང་གི་ལས་སྡེ་17གྱིས་སྣུམ་འཁོར་ཐོབ་ལམ་མེད་མི་འགོ་དཔོན་ཚུ་ལས་གཞུང་འཁོར་ཚུ་ལོག་ལེན་ཡོདཔ་ཨིན་མས། དེ་ཡང་བཀོད་རྒྱ་དང་འཁྲིལ་བ་ཅིན་ཁྱད་རིག་གི་གནས་རིམ་P1ནང་འབད་མི་འགོ་དཔོན་ཚུ་དང་ཁྱད་ཆོས་ཚུ་ལུ་གཞུང་འཁོར་གྱི་ཐོབ་ལམ་མེདཔ་སྦེ་ཨིན་མས། ཏེ་གཞུང་གི་ཧོངས་ལས་དེ་བཟུམ་གྱི་ཐབས་ལམ་བཏོན་མི་དེ་ཡང་གཞུང་འཁོར་ལག་ལེན་ཚུ་དམ་དམ་བཟོ་ནི་དང་འགན་འཁྲི་ཡར་དྲག་གཏང་ནི་གི་དོན་ལུ་ཨིན་མས། ལྷན་ཁག་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དེ་ལས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ཚུ་ཨིན་མས། དེ་བཟུམ་སྦེ་ཆུ་ཁ་དང་ཧཱ་ཐིམ་ཕུག་དང་པདྨ་དགའ་ཚལ་དེ་ལས་གཞལམ་སྒང་རྫོང་ཁག་བདག་སྐྱོང་ཚུ་དང་ངན་ལས་བཀག་སྡོམ་ལྷན་ཚོགས་དང་མངོན་མཐོ་ཁྲིམས་ཀྱི་འདུན་ས་དེ་ལས་རྒྱལ་ཡོངས་ཚོགས་སྡེ་ཚུ་བརྩིས་ཏེ་རྩ་ཁྲིམས་ཅན་གྱི་གཙུག་སྡེ་དང་རང་སྐྱོང་གཙུག་སྡེ་ཚུ་གིས་ཡང་ལམ་ལུགས་དེ་ལུ་གནས་ཏེ་ཡོདཔ་ཨིན་མས། ཏེ་གཞུང་འཁོར་ཚུ་ལོག་ལེན་འདི་སྤྱིར་བཏང་གི་སྒྲིག་འོག་ཚུ་གི་དོན་ལས་ལག་ལེན་འཐབ་དོ་ཡོདཔ་ཨིན་མས། འབྲུག་གི་དངུལ་ཕོགས་སྒྲིག་བཀོད་གཞི་བསྒྱུར་གྱི་དཔྱད་ཡིག་2022ཅན་མ་དང་འཁྲིལཝ་ད་གཞུང་གིས་བསྐྱར་ཞིབ་མ་འབདཝ་ཚུན་ཚོད་སྣུམ་འཁོར་ཐོབ་ལམ་འདི་ད་རེས་ཡོད་པའི་ལམ་ལུགས་དང་འཁྲིལ་ཏེ་གནས་རིམ་EX3ལས་ཡན་ཆད་ལུ་བཞག་དགོཔ་སྦེ་ཨིན་མས། ང་བཅས་ཀྱི་བ་ཇེ་ཊིང་ཨེ་ཇེན་སི་འདི་ཚུ་གིས་ཡང་ཏེ་ཁོ་ཨེཀ་ཤཱན་ཊེ་ཀཱན་རི་པོརཊ་ཏེ་ང་བཅས་ཀྱིས་གསལ་ཞུ་བཀོད་དེ་ཡོད་ཞུ་ནི་ལགས། ཨ་ནི་འདི་ཚུ་ག་ར་གིས་ཏེ་ཁོང་གིས་ད་ལྟོ་ཏེ་སྔོན་མ་ཡོད་མི་འདི་ཚུ་ལ་ལུ་ཅིག་གིས་ཁོང་P1དང་སི་པེ་ཤ་ལིསཊ་མ་ཐོབ་མི་འདི་ཚུ་ལགས་ཡོད་མི་འདི་ཚུ་ཡང་ད་ཨ་ནི་འདི་ཚུ་ག་ར་ད་ཏེ་ང་བཅས་ར་གིས་མར་པུལ་བེ་ཧི་ཀཱལ་དང་བཙུགས་ཏེ་གིས་སྦེ་ཇེ་ནེ་རལ་པུལ་བེ་ཧི་ཀཱལ་བཙུགས་ཏེ་གིས་སྦེ་དེ་ལས་གཞུང་གི་ཕྱག་ལཱ་འདི་ཚུ་གནང་བའི་སྐབས་ལུ་ཨ་ནི་སྤྱོད་པའི་ཟེར་ག་ར་གིས་ད་ལྟོ་ང་བཅས་ངོས་ལེན་འབད་དེ་གིས་སྦེ་ཨེཀ་ཤཱན་ཊེ་ཀཱན་རི་པོརཊ་འདི་ཚུ་ཨ་ནི་སྦེ་ཡོད་ཞུ་ནི་ལགས། དངུལ་རྩིས་ལྷན་ཁག་གིས་བཀོད་མི་ནང་མ་གཞི་གཞུང་འཁོར་ཚུ་ལོག་སྤྱོད་འབད་དོ་ཡོད་པའི་སྐོར་ལས་གཞུང་འབྲེལ་དུ་ཁོང་འབད་ས་ཉོགས་བཤད་ཚུ་མ་ལྷོད་རུང་མི་མང་གིས་ཚ་གྱང་འདི་བཤད་དེ་ར་ཡོད་ཟེར་ཨིན་མས། དེ་ཡང་མི་ཚུ་གིས་དམིགས་བསལ་གྱིས་ར་ཡིག་ཚང་གི་དུས་ཚོད་རྫོགས་པའི་ཤུལ་མ་དང་བདུན་ཕྲག་ངལ་གསོའི་སྐབས་ལུ་གཞུང་འཁོར་ཚུ་ལོག་སྤྱོད་འབད་དོ་ཡོད་པའི་སྐོར་ལས་ཚ་གྱང་བཤད་དོ་ཡོདཔ་ཨིན་མས། ཞི་གཡོགཔ་ཚུ་གིས་གཞུང་འཁོར་ཐོབ་ལམ་མེད་རུང་སྒེར་གྱི་དོན་ལས་ལག་ལེན་འཐབ་མི་དེ་གིས་གཞུང་གི་བང་མཛོད་ལུ་ཐོ་སྦོམ་སྦེ་ར་ཕོགཔ་མས། དེ་གིས་སྦེ་དངུལ་རྩིས་ལྷན་ཁག་གིས་བཀོད་རྒྱ་ཅིག་བཏང་མི་དེ་ཡང་གནད་དོན་འདི་ལུ་བརྟེན་ཏེ་འོང་ཟེར་མནོཝ་མས། ང་བཅས་ཀྱིས་འཕྲལ་འཕྲལ་ར་འགོ་དཔོན་ཚུ་གིས་གཞུང་འཁོར་ཚུ་ཁོང་རའི་ནང་མི་བཟའ་ཚང་ཚུ་ཕར་ཚུར་སྐྱེལ་ནི་གི་དོན་ལས་ལག་ལེན་འཐབ་ས་མཐོངམ་མས། གཞུང་འཁོར་ཚུ་ངོས་འཛིན་འབད་དེ་ཡོད་པའི་དེད་གཡོགཔ་ཅིག་གིས་བཏང་དགོཔ་འདུག་ཟེར་མནོཝ་མས། ཨིན་རུང་དེད་གཡོགཔ་ཅིག་ཡོད་རུང་སྣང་དག་ར་མེད་པར་མི་ག་ར་གིས་བཏང་ས་མཐོང་དོ་ཡོདཔ་ལས་ཚ་གྱང་ལང་དགོཔ་འདུག། ད་ཨ་ནི་ང་གིས་འབད་བ་ཅིན་ཏེ་རུང་ད་ལྟོ་གཞུང་གིས་སླབ་དོ་བཟུམ་སྦེ་ར་འབད་དེ་འབད་བ་ཅིན་ང་བཅས་མི་སེར་ལུ་ཕན་ཐོགས་ནི་མས་པ་ལགས། ག་ཅི་སྨོ་ཟེར་བ་ཅིན་ཏེ་མིས་ཡུས་འབད་སྦེ་འདི་ནང་གི་མེན་ཊེ་ནེནསི་ལོ་དེ་ལས་མར་ཁུ་གི་འདི་ཚུ་གི་འཐུས་འདི་ཚུ་གིས་སྦེ་ཏེ་ང་བཅས་ར་མི་སེར་ལུ་ཕན་ཐོགས་ནི་མས་པ་ལགས། ཡར་རྒྱས་ཀྱི་འདི་ནང་ལུ་ཕན་ཐོགས་ནི་མས་ཟེར་ཞུ་དོ་ལགས། ད་ང་རའི་ཁ་ཐུག་ལས་འབད་བ་ཅིན་ད་ཨ་ནི་བཀག་ནི་གི་དོན་ལས་འདི་ང་བཅས་ར་མི་སེར་ཚུ་གིས་འགན་ཁུར་འབག་དགོ་པས་ཟེར་ཞུ་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་མི་སེར་འདི་ཚུ་གིས་འབད་ས་ཅིག་རུང་གཞུང་གི་ག་རི་ཨ་ནི་བཟུམ་སྦེ་བདའ་འོང་སྟེ་གིས་འབད་བ་ཅིན་ཏེ་ང་བཅས་ར་ཁ་ཐུག་ལས་འབད་ས་ཅིག་རུང་ད་རེས་ནངས་པ་རུང་མོ་བཱའིལ་འདུག་སྨོ་ལགས། ཏེ་སོ་ཤལ་མི་ཌི་ཡ་ནང་ཕར་རེ་པར་རེ་བཏབ་སྦེ་བཏང་ཚུགསཔ་འདྲཝ་ཅིག་འབད་བ་ཅིན་ཨ་ནི་འདི་བཀག་ཚུགས་ནི་མས་ཟེར་མནོཝ་མས་ལགས། ང་རའི་ཁ་ཐུག་ལས་འབད་བ་ཅིན། དེ་བཟུམ་གྱི་ཚ་གྱང་ཚུ་མི་སྡེ་བརྡ་བརྒྱུད་ཚུ་ནང་ལས་ཕར་བཀོད་དེ་ཡོདཔ་ཨིན་མས། ཏེ་དངུལ་རྩིས་བློན་པོ་གིས་གསུངས་མི་ནང་ལོག་སྤྱོད་ཀྱི་གནད་དོན་ཚུ་བཀག་ནི་གི་དོན་ལས་ལས་སྡེ་ཚུ་གིས་བཀག་ཐབས་ཀྱི་ཐབས་ལམ་བཏོན་ཏེ་ཡོད་ཟེར་ཨིན་མས། དེ་ཡང་གཞུང་འཁོར་ཚུ་ཡིག་ཚང་གི་དུས་ཚོད་རྫོགས་པའི་ཤུལ་མ་ཡིག་ཚང་གི་ས་གོ་ནང་ར་བཞག་ནི་དང་གཞུང་འབྲེལ་ལཱ་གི་དོན་ལས་གནང་བ་ཚུ་ལེན་ནི་དེ་ལས་སྣུམ་འཁོར་ཚུ་ལེགས་ཤོམ་སྦེ་བཞག་ནི་གི་དོན་ལས་དེད་གཡོགཔ་བཙུགས་དགོཔ་སྦེ་ཡོད་མི་ཚུ་ཨིན་མས། ཏེ་ད་རེས་ཀྱི་ལམ་ལུགས་དང་འཁྲིལཝ་ད་སྣུམ་འཁོར་ཚུ་ལྟ་རྟོག་འབད་ནི་གི་འགན་ཁུར་འདི་ལས་སྡེ་གི་འགོ་འཛིན་དང་སྐྱེལ་འདྲེན་འགོ་དཔོན་ཚུ་ལུ་ཕོག་དོ་ཡོདཔ་ཨིན་མས། མ་གཞི་དངུལ་རྩིས་ལྷན་ཁག་གིས་ལམ་ལུགས་འདི་དམ་དམ་སྦེ་ར་ལྟ་རྟོག་འབད་དོ་ཡོད་རུང་མི་ཚུ་གིས་གཞུང་འཁོར་ཚུ་ལོག་སྤྱོད་འབད་དོ་ཡོད་པའི་སྐོར་ལས་ཉོགས་བཤད་བཀོད་དེ་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་ཊིཀ་ཊོཀ་ནང་མི་ངོམ་23གྱིས་ཚོང་འབྲེལ་དང་འབྲེལ་བའི་ཁྲིམས་ལུགས་དང་མ་མཐུན་པའི་བྱ་ངན་ནང་གྲལ་ཁར་གཏོགས་དོ་ཡོདཔ་ལས་ཁོང་ཆ་ཁྱབ་ལུ་ཉེན་བརྡ་འབད་ཡོདཔ་ཨིན་མས། དེ་བཟུམ་སྦེ་བཀའ་ཁྲིམས་བཀོད་འཛིན་ལས་ཁུངས་དང་རྒྱལ་གཞུང་དངུལ་ལས་དབང་འཛིན་གྱིས་ཁྲིམས་ལུགས་དང་མ་མཐུན་པའི་བྱ་ངན་ནང་གྲལ་ཁར་གཏོགས་མི་ཚུ་གིས་དངུལ་ཁང་གི་རྩིས་ཁྲ་26ཡང་ལག་ལེན་འཐབ་མ་བཏུབ་སྦེ་བཟོ་ནུག། ཏེ་དབང་འཛིན་ཚུ་གིས་སླབ་མིའི་ནང་དམིགས་བསལ་གྱིས་ཊིཀ་ཊོཀ་ནང་ཁྲིམས་ལུགས་དང་མ་མཐུན་པའི་བྱ་ངན་ཡར་སེང་འགྱོ་དོ་ཡོད་མི་ལུ་ཚ་གྱང་ཡོདཔ་སྦེ་བཤད་ཅི། Let's go! पिर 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 पिर। अरे, ए पिर पिर पिर। མི་མང་ཤོས་ཅིག་གིས་ར་ཊིཀ་ཊོཀ་ནང་དངུལ་ཐོང་སྦེ་ཁྲིམས་ལུགས་དང་མ་མཐུན་པའི་རྩེདམོ་སྤིན་ཨེནཌ་ཝིལ་དང་རྒྱན་ཤོག་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་ལས་མི་ཚུ་གིས་རྩེདམོ་འདི་ནང་གྲལ་ཁར་གཏོགས་ནི་གི་དོན་ལུ་ཏི་རུ་སྤྲོདཔ་མས་ཟེར་ཨིན་མས། ཏེ་འགྲུལ་འཕྲིན་ནང་ལས་ལས་ཁུངས་ཀྱི་འགོ་དཔོན་ཅིག་དང་གཅིག་ཁར་འབྲེལ་བ་འཐབ་ལྟ་བའི་སྐབས་འགོ་དཔོན་འདི་གིས་ལས་རིམ་འདི་ཚུ་ནང་གསོལ་ར་ཚུ་ཅ་ལ་གི་རིགས་ཚུ་ཐོབ་དོ་ཡོད་རུང་བྱ་རིམ་འདི་ནང་འགལ་བཞག་དོ་ཡོདཔ་ལས་རྩེདམོ་འདི་ཁྲིམས་མཐུན་མེན་ཟེར་བཤད་ཅི། ད་རུང་ལས་ཁུངས་ཀྱིས་མི་སྡེ་བརྡ་བརྒྱུད་ཚུ་ནང་ལུ་རྩེད་རིགས་འགོ་འདྲེན་འཐབ་མི་དང་ལས་རིམ་འདི་ཚུ་ནང་གྲལ་ཁར་གཏོགས་མི་ཚུ་ལུ་ལས་རིམ་འདི་ཚུ་ལས་འཛེམ་དགོ་པའི་གསལ་བསྒྲགས་འབད་ནུག། དེ་བཟུམ་སྦེ་ད་ལས་ཕར་ལས་རིམ་འདི་ཚུ་འཕྲོ་མཐུད་དེ་ར་འགོ་འདྲེན་འཐབ་པ་ཅིན་ཁྲིམས་ཀྱི་དང་ལེན་འབད་འོང་ཟེར་ཨིན་མས། ཏེ་ལས་ཁུངས་ཀྱི་ཊེ་ལི་གརམ་ནང་ལུ་ཡང་དེ་བཟུམ་གྱི་ཁྲིམས་དང་མ་མཐུན་པའི་བྱ་ངན་གྱི་གནད་དོན་100ལྷགཔ་ཅིག་བདའ་ཟུན་ཡི་ཟེར་ཨིན་མས། དེ་དང་གཅིག་ཁར་འབྲུག་རྒྱང་བསྒྲགས་ཀྱིས་མི་ཚུ་དང་འབྲེལ་བ་འཐབ་པའི་སྐབས་མི་མང་ཤོས་ཅིག་གིས་ར་དེ་བཟུམ་གྱི་ལས་རིམ་ཚུ་དྲང་བདེན་དང་འོས་འབབ་ཡོད་མི་ཅིག་སྦེ་མ་མཐོང་ཟེར་བཤད་ཅི། ཐོན་ཡི་ང་གིས་ཊིཀ་ཊོཀ་གེམ་རྩེད་ས་འདི། དེ་ལས་མི་མངམ་གིས་ར་ཏི་རུ་གི་དོན་ལུ་རྩེདཔ་བཟུམ་མཐོང་ཡི་ང་གིས་འདི། དེ་ལ་ལུ་འདི་ཕཱན་གྱི་དོན་ལུ། ཏེ་མངམ་ཏི་རུ་ཨ་ནི་མངམ་བཙུགས་སྦེ་དེ་ལས་རྒྱལ་ནི་རནམ་ད་འདི་ཅིག་ཙམ་ཅིག་རྒྱལཝ་མས། དེ་ལས་ག་ཅི་གི་ཁེ་ཕན་ཡང་མ་མཐོང་ང་ཡང་ན་ཏེ། འདི་ད་ཐོབ་དོ་མནོ་བའི་རེ་བ་གིས་ལ་ལུ་གིས་ཏེ་600རེ་བཙུགས། ལ་ལུ་གིས་1000ཨ་ནེ་སྦེ་རེ་བཙུགས། ཁོང་ཨམ་ཅིག་ནང་ལུ་རུང་གཅིག་ལས་བརྒལ་མི་ཐོབ་པས་ཏེ། ཏེ་གཅིག་ཐོབ་མི་དེ་གིས་ཏེ་རུང་ཅ་ལ་འདི་འབག་ཡར་སོ་ཡི། ཏེ་ང་བཅས་མི་ག་ར་གིས་ཨ་ནི་མི་འདི་ལུ་ཅ་ལ་ནོར་བྱིན་དོ་བཟུམ་ཅིག་མས་པ་ཏེ་ལགས། ཏེ་ཨ་ནི་སྦེ་འབདཝ་ད་དེ་ལས་ལ་ལུ་གིས་ཏེ་གནམ་མེད་ས་མེད་སླབ་ལ་ལུ་གིས་ཏེ་ལོག་ཧེ་ད་ཟེར་ནི་གི་ཅཱནསི་འདུག་པ་ཏེ་ལགས། ཨ་ནི་ཁོང་ར་གི་ནཱ་ཅ་ལ་སོང་མི་ལོ་ར། ང་གིས་ཏེ་ཨ་ནི་འབད་རུང་མ་ཐོབ། ཁོ་གིས་གཅིག་འབད་མི་འདི་ཐོབ་ཅི། ག་དེ་སྨོ་གུ་དེ་སྨོ་སླབ་ད་ཏེ་ད་རེས་ནངས་པ་སོ་ཕེ་མོས་ཨིན་མས། ཨིན་ནི་འདི་དེ་འབདཝ་ད་ལུ་ད་ཨེསི་ཨ་ནི་ག་ཅི་ལོ་གེམ་བིང་བཟུམ་སྦེ་ཨིན་མས་པ། ཨིན་ནི་འདི་ནཱ་ཐོབ་ཅི་འདི་མ་མཐོང་ལགས། ང་གིས་འདི་ག་དེ་ཞུ་ཟེར་བ་ཅིན་ཨེསི་རོགས་སར་ཊི་ཕི་ཀེཊ་ཧོལཌ་འབད་མི་ཚོང་དཔོན་འདི་ཚུ་རོགས་ཨ་ནི་ཊིཀ་ཊོཀ་ནང་ལས་ཕར་པི་ལེཊ་ཕོམ་ནང་ལས་ཕར་འཐོན་མ་ཚུགས་མི་འདི་ཚུ་ལུ་བེ་ནི་ཕིཊསི་མིན་འདུག་པ་ཏེ་ལགས། ཨ་ནི་བཟུམ། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་བ་ཅིན་རྒྱན་བཞག་མི་གི་རིགས་ཚུ་མ་པ་ལས་མ་ཆོགཔ་སྦེ་ཨིན་མས། འདི་དང་གཅིག་ཁར་རྒྱལ་ཡོངས་ཚོགས་སྡེ་གིས་གནམ་དགུན་གྱི་ཚོགས་ཐེངས་ནང་ཉེས་འགེལ་ཁྲིམས་དེབ་འཕྲི་སྣོན་དཔྱད་ཡིག་ནང་རྒྱན་འགྲན་གྱི་དོན་ཚན་འདི་གུ་གསུང་གྲོས་གནང་ནི་སྦེ་འདུག། དེ་ཡང་ཁྲིམས་བཟོ་ཚོགས་ཆུང་གིས་ཁྲིམས་འགལ་འབད་མི་ཚུ་གི་བཙོན་ཁྲིམས་ཡར་སེང་འབད་དགོ་པའི་ཞུ་བ་ཕུལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེའི་སྐུ་རིམ་དང་ལྷག་པར་གཏེར་ཆེན་པདྨ་གླིང་པའི་གདུང་རབས་ལས་འཕོས་པའི་ཆོས་རྒྱལ་མི་དབང་བྱང་ཆུབ་སེམས་དཔའི་ཐུགས་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་སྤྱི་ལོ་2025རང་ཟླ་10པའི་ཚེས་19ལས་རང་ཟླ་12པའི་ཚེས་12་སྤྱི་ཟླ་12པའི་སྤྱི་ཚེས་8ལས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་30ཚུན་ཉིན་གྲངས་54གི་རིང་ལུ་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལུ་སྦེ་བླ་མ་ནམ་མཁའ་སྙིང་པོ་རིན་པོ་ཆེ་གིས་ཨོ་རྒྱན་པདྨ་གླིང་པའི་ཆོས་སྐོར་ཡོངས་རྫོགས་གནང་ནི་གཏན་འཁེལ་སོང་ཡོདཔ་ལས་དད་ལྡན་ཆོས་ཞུ་མི་ག་ར་དགོངས་ཀྱི་ཚེས་གྲངས་ལུ་བྱོན་གནང་ཟེར་པད་གླིང་དབང་གི་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་དུས་སྟོན་བརྩི་སྲུང་དང་སྐུ་རིམ་ལུ་དམིགས་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཐོག་ཧཱ་རྫོང་ཁག་ནང་ལུ་རང་ཟླ་དྲུག་པའི་ཚེས་25སྤྱི་ཟླ་8པའི་སྤྱི་ཚེས་18ལུ་བླ་མ་དགོངས་འདུས་ཀྱི་སྒོ་ལས་རྫོང་ཁག་སྨོན་ལམ་ཆེན་མོའི་མཆོད་ཁང་གསརཔ་བཀྲ་ཤིས་རབ་གནས་གནང་ནི་དང་ཚེས་26སྤྱི་ཚེས་19ལུ་སངས་རྒྱས་སྨན་བླ་དང་འོད་དཔག་མེད་གུ་རུ་ཐོད་ཕྲེང་རིགས་ལྔའི་བཀའ་དབང་གནང་ནི། དེ་ལས་ཚེས་27ལས་29སྤྱི་ཚེས་19ལས་22ཚུན་ཉིན་གྲངས་གསུམ་གྱི་རིང་སྨོན་ལམ་ཆེན་མོ་དབུ་བཞུགས་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཕོ་མོ་ཚུ་བཀའ་དབང་དང་སྨོན་ལམ་གནང་སར་བྱོན་འདོད་ཡོད་མི་ཚུ་ལུ་གསོལ་ཚོགས་ཚུ་ཧཱ་སྨོན་ལམ་ཆེན་མོའི་ཁ་ཐུག་ལས་དྲང་ནི་ཨིནམ་ལས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། ལྷུན་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་དགུ་པ་དེ་རང་ཟླ་དྲུག་པའི་ཚེས་21སྤྱི་ཟླ་8པའི་སྤྱི་ཚེས་14གཟའ་པ་སངས་ལུ་ཚོགས་གནང་ནི་གི་དུས་ཚོད་གཏན་འཁེལ་སོང་ཡོདཔ་ལས་ཚོགས་ཐེངས་དེ་ནང་གནད་དོན་གཙོ་བོ་ར་དངུལ་རྩིས་ལྷན་ཁག་ནང་ལས་འབྱོར་བའི་བརྡ་དོན་དང་འཆར་དངུལ་བརྡ་སྐུལ་ཁྱབ་བསྒྲགས་ཀྱི་ནང་དོན་རྫོང་ཁག་འཆར་གཞི་13པའི་འཆར་ལོ་གསུམ་པ་རྩིས་ལོ་2025དང་26ལོའི་རྫོང་ཁག་དང་རྒེད་འོག་གི་འཆར་དངུལ་གྲོས་འཆར་གུ་གསུང་གྲོས་གནང་ནི་དང་དེ་བཟུམ་སྦེ་རྒེད་འོག་ཚོགས་སྡེ་བརྒྱུད་དེ་ལྷོད་པའི་གནད་དོན་གུ་ལུ་ཡང་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་འཐུས་མི་དང་ལྟ་རྟོག་པ་ཡོངས་ཀྱིས་ཚོགས་འདུ་ནང་ལུ་འབྲེལ་གཏོགས་འབད་ནི་གི་དོན་ལུ་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་གོང་འཁོད་ཚེས་གྲངས་ཁར་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། གློག་འདོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD Sea Lion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཚན་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་ བརྒྱ་ཆ་90་དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45་དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27་མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161དང་323487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་སྤོ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་25ལས་ཉིན་གྲངས་25གི་རིང་ལྷ་ས་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77779938གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊའིརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ཁག་འབགཔ་ཚུ་གིས་ཆོག་ཐམ་སྤྱི་ཟླ་9པའི་གི་སྤྱི་ཚེས་1ལས་སྤྱི་ཟླ་12པའི་གི་སྤྱི་ཚེས་31གི་ནང་འཁོད་དུས་ཚོད་ཚང་མི་དང་ཡང་ན་ཧེ་མའི་ངོ་སྤྲོད་སློབ་སྦྱོང་ནང་ལུ་གོ་སྐབས་ཐོབ་མ་ཚུགས་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་25ལས་སྤྱི་ཟླ་9པའི་གི་སྤྱི་ཚེས་9ཚུན་ཉིན་གྲངས་གཉིས་ཀྱི་རིང་སྡེ་ཚན་ཁག་ལྔ་དེ་ཅིག་ལུ་ངོ་སྤྲོད་སློབ་སྦྱོང་བྱིན་ནི་ཨིན་ཟེར་མས། ཁ་གསལ་གྱི་དོན་ལུ་www.bcta.gov.btགི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.btནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.comནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Kuzuzangpo, welcome to the English news segment of the BBS. I am Pupke. Our main stories tonight. Industrial Development Roadmap 2025 outlines plans to create more jobs, increase industry contribution to GDP, and boost foreign investments. Potato growers in the East struggle with low returns as price drops at Samdrup Jongkhar auction yard. And Special Olympics Bhutan launches pilot swimming program for inclusive growth of students. The Industrial Development Roadmap 2025, launched yesterday, outlines promising plans to boost industrial productivity, generate employment, and promote balanced regional development. The roadmap aims to generate more than 65,000 new industrial jobs, increase the overall contribution of industry to 60% of GDP, and mobilize 300 billion ngultrum in private and foreign investments by 2035. The roadmap is a strategic plan to build resilient and sustainable industrial ecosystem that will drive the country's long-term economic transformation. The Industry, Commerce and Employment Minister explained how these plans will be achieved in an interview with our reporter Deki Lhazom. So how does the Industrial Development Roadmap ensure that industrial growth stays in line with Bhutan's value of environmental care and cultural preservation? In essence, the Industrial Development Roadmap is anchored in our long-cherished development philosophy of gross national happiness. So that will ensure that our industrial growth policy and the projections we make will never compromise our cultural values and environmental sustainability. Good example is our selection and the potential we saw in sectors like tourism and creative industries. Because tourism, creative industries, these two are the sector, among few others as well, that truly cherishes, celebrates, and monetizes our inherent cultural values, heritages. They monetize that and then brings a lot of value addition and then makes a lot of these products actually, you know, worthy of all the values that we cherish. So how will the roadmap help Bhutan move beyond its current dependence on hydropower and imported goods? So the IDR, like I said before, prioritizes 10 sectors. So these will promote our growth truly in a diversified manner that, you know, be it from export to import substitution to all the other manufactured goods or services, will prove that our economy becomes a truly diversified one. So what are some of the biggest challenges that the country's industrial sector is facing, and how does the Industrial Development Roadmap plan to address some of these problems? We are heavily again import driven from raw materials to other consumer goods as well. Access to finance is still a challenge. We are also intending to have an industrial development finance facility. So that will take care of the access to finance, and which will also be collateral free. The IDR also stipulates fiscal incentives and FDI attractions to stimulate investment in our industries, in private sector. Even in terms of distribution of industries, regional wise, there's a huge imbalance. Now, overall, we are trying to correct this, and then the IDR lays a concrete pathway and a framework, and then that ensures comprehensive, you know, policy and regulatory reforms. So, in the next 10 years, what are some of the main goals that the roadmap targets to achieve, especially in terms of its contribution to the GDP and creation of employment opportunities? So the IDR sets a very ambitious targets, but I should say it's a equally measurable national targets. On the economic contribution front, if you look at it, we are trying to increase the manufacturing sector's share of GDP from its current 8% take it up to 12%. Then the overall industrial contribution, currently it's somewhere around 53%. We want to increase that to 60% of the GDP. And on the jobs front, the employment, there's also a clear target. We want to create 65,000 plus jobs, industrial jobs, and we also want to ensure that about 40% of the new jobs benefit the youth, women, and rural population. And most importantly, talking about jobs and skills, we want to make sure that there is 100% alignment between the TVET training and the industrial skills requirements. So to address the regional imbalance of industrial distribution, our target is to ensure that in the next coming decade, we want to have more than 50% of industries located outside Thimphu and Chhukha. Towards a holistic development, Dechen Choling Higher Secondary School in Thimphu has launched a new school-based community aesthetic initiative as part of the Bhutan Baccalaureate curriculum. Called Project Dharma, the initiative combines education with arts, creativity, and community involvement to make learning more engaging and meaningful. Led by teachers and students, the initiative brings the Bhutan's baccalaureate's focus on aesthetics and community involvement to life, encouraging learning beyond textbooks. Aesthetics refers to using arts such as painting, music, and dance to support students' emotional and creative growth. Since our school is one of the first schools to have Bhutan Baccalaureate as our curriculum, we focus on five areas of development, and we have two new subjects. So two new subjects are sports and aesthetics, and then these two new domains are not considered as co-curricular activities. These are considered as main subject. And in aesthetics, so Dharma, through Dharma, what we aspire is to develop our own contextualized curriculum and to enrich the aesthetics learning experience. Hopefully to get rid of the stigma that education, like, that we have to become doctors or engineers to succeed in life. It is that even musicians and singing, dancing could be a career, and hopefully it can be in Bhutan. Right now we are such a small country, and we are hoping to take it to the next level with our community in together. So we are hopefully trying to build a bridge between education and artistic growth. The initiative will foster aesthetic and holistic growth through collaboration with artists, spiritual partners, and mentors. Guided by Tulku Ngawang Trinley Lhundrub, the project also integrates spiritual and contemplative learning. The initiative is expected to align with national education goals, giving students more opportunities to freely express themselves through various programs. ག་ར་ལུ་ཏེ་ལྕོགས་གྲུབ་ཡོདཔ་ལགས། ལྕོགས་གྲུབ་འདི་མི་རེ་རེ་བཞིན། Every child has unique talents beyond academics. We need to create an environment where students are happy and free to express those talents, and that is why we came up with Project Dharma. ཨ་ནི་འདི་གིས་ང་བཅས་ད་རིས་ལས་རིམ་དྷརྨ་ཟེར་མི་འདི་བརྩམ་དགོ་པའི་གནད་དོན་འདི་ར་ཨ་ནི་ལགས། Organizers said the initiative is more than a school project. It's a model other schools can adopt and inspire holistic and value-driven education across the country. Tashi Dekar, BBS News. Months of hard work and high hopes have turned into disappointment for potato farmers of eastern districts as prices have dropped compared to last season. Potato growers from the six eastern districts take their produce to sell at Samdrup Jongkhar auction yard. At the Samdrup Jongkhar auction yard, the current rates for bigger potatoes range from 22 to 23 ngultrum per kilogram. Around the same time last year, farmers fetched 30 ngultrum per kilogram. The fall in price has left many farmers discouraged, with some saying the returns barely cover their transportation and labor costs. ནི་འཇོག་དང་དུ་རུ་གོང་དོང་ཏན་མ་བབ་དི་རི་ཀེ་ལ་ནི་ཨའི་བུ་འདིག་དང་དུ་རུ། When prices drop, there is not much we can do. From children's expenses to running households, we depend on the income from potatoes. This year, we are a little disappointed because potato prices have dropped compared to last year. We depend on potato and worked so hard right from cultivation till harvest. And finally, when it is time to sell the produce, the price drops, discouraging us from doing agriculture works. We feel discouraged to work as prices keep plummeting. The Food Corporation of Bhutan has helped us, but the prices are still not good. It would be better if the government and agriculture minister could find alternatives to sell the produce. According to an FCB official in Samdrup Jongkhar, price depends on Indian market as well as the quality and grading of the potatoes. Potato in India, there has a huge production, and as well as the cold storage potatoes is currently available in the market, which the prices ranges from 7 to 9 per kg in India, Indian potatoes. So this prices has a direct effect to our Bhutanese potato. If the prices of the Indian are very low, then definitely our Bhutanese potato is going to affect la. So if the Indian potatoes prices increases, then we have a opportunity for the Bhutanese potato to have a better price this time la. He added that a price exceeding 20 ngultrum per kilogram is still profitable for the growers unless it drops to rates of potatoes stored in cold storage facilities. Since May, more than 64 truckloads or 640 metric tons of potatoes have been exported to India through the Samdrup Jongkhar auction yard. As the auction continues, farmers have a choice to wait and hope for a price improvement or sell now at current rates. For Kinley Wangchuk in Samdrup Jongkhar, Deki Lhazom for BBS News. Beginning next academic year, students in Pema Gatsel's Tengchi town will have better access to formal education. The district administration has started constructing an extended classroom facility up to class 3, bringing relief and hope to the community. With the recent relocation of the district administration and the development of a new town, the need for a school was one of the top priorities discussed in the last Dzongkhag Tshogdu session. Residents of Tengchi town and surrounding villages are filled with joy as construction of the extended classroom in the heart of the town moves ahead swiftly. The facility will have four classrooms and toilet facilities. With the steady progress, residents are confident they will no longer have to send their young children to distant schools. སློབ་རིམ་ལས་སློབ་རིམ་གསུམ་པ་ཚུན་ཚོད་ཀྱི་ཨ་ལུ་དེ་ནཱ་ཡར་སོང་པ་ཅིན་ཏེ་ཆུང་ཀུ། If students from pre-primary to class 3 can attend this school, it will be a big relief. These children are very young and they currently have to walk through forest and travel long distances. We often have to hire a car to bring them home. But now, with a school nearby, it will be much more comfortable for us. This will make it easier for us to drop and pick up our children. They will also have more time to study. When they used to attend Khar school, they had difficulty completing homework during the cold winter months. ཕྱི་རུ་ཏེ་ཨ་ལུ་འདི་ཚུ་གིས་ཧོམ་ཝརཀ་ཡང་འདི་ཚུ་འབྲི་མ་ཚུགས་པར་གནམ་མེད་ས་མེད་ལཱ་ཁག་བཏང་པས་ཟེར་ཞུ་ནི་ལགས། Additionally, the construction of a staff quarter will begin soon. The construction of the classrooms is expected to be completed by November this year. The project is estimated to cost over 5.8 million ngultrum. Currently, nearly 60 students from Tengchi are studying at Yarlung Primary School and Khar Middle Secondary School. Once complete, the new ECR facility will bring education closer to home for Tengchi's younger students, making their learning journey safer and more comfortable. For Thinley Dorji in Pemagatshel, Sonam Pem for BBS News. Recognizing the benefits of swimming in the development of physical and motor skills, a pilot swimming training initiative is being held for students with disabilities from Sherab Gatsal Primary School in Thimphu. Special Olympics Bhutan introduced swimming as a club-based activity in the school to create opportunities for students to connect, learn and grow through sports. 20 students with disabilities from Sherab Gatsal Primary School are participating in a special swimming training program. Among the excited trainees is 9-year-old Tshering Kinley Tharchin, a class 2 student who was diagnosed with autism when he was just 3. Tharchin is all smiles as he splashes the water, eager to jump into the pool. For his mother, being able to bring her child outside for such sporting activity is a milestone. མངམ་གིས་ར་ཕམ་འདི་ཚུ་གིས་ད་ཨ་ལུ་འདི། Many parents face challenges in taking their children outdoors. Even when we want to, we struggle with our children's challenging behavior and fear of social stigma. As a result, our children spend most of their time indoors. We also tend to believe that staying inside is safer. ད་ལུ་ང་བཅས་ཀྱིས་སེཕ་ཕིལ་འབད་དོ་བཟུམ་སྦེ་ཚོར་ཏེ་གིས་སྦེ། The school has over 35 students with disabilities. Acknowledging the opportunity for his students, the principal of Sherab Gatsal Primary School said that such sporting activities are important as classroom lessons alone are not enough for the development of children with disabilities. རྩེད་རིགས་ཀྱིས་སྦེ་ག་དེ་སྦེ་ཨ་ལུ་ཚུ་ལུ་ང་བཅས་འབྲེལ་ཚུགས་ཤེས་ཡོན་གྱི་ཨ་ལུ་ཚུ་ལུ་ག་དེ་སྦེ། Engaging in such sports supports students with disabilities to develop physically and intellectually, while also giving them exposure and opportunities to learn how to interact with society. ལྟ་རྒྱ་མཐོང་རྒྱ་མངམ་འགྱོ་འོང་ལགས། ཏེ་ཨ་ནི་གི་འབྲེལ་བ་ཡོད། Special Olympics Bhutan said swimming was chosen for its wide-ranging benefits. སུའིམིང་གི་ཐོག་ལས་སྦེ་ཁོ་ཚུ་ལུ། Swimming has a lot of benefits. It is therapeutic. Moreover, it also helps in muscle coordination and helps build focus, which will also help them in classroom learning. ཕན་པ་ལེ་ཤ་ཡོད་ཟེར་ཨིན་མས་ལགས། Officials said in the pilot project, students from Sherab Gatsal Primary School will attend sessions once a week until the end of November. They added that if the training proves successful, the program will be extended to other unified champion schools. Currently, there are 10 schools across the country identified as unified champion schools, engaging students with disabilities in inclusive sports activities. For Sangay Chezom, this is Deki Lhazom for BBS News. For the first time, NBA players brought with them world-class skills, towering presence and championship experience to Bhutan. And they left behind a belief that dreams can start on any court, anywhere, even on the slopes of the Himalayas. NBA, or Bhutan National Basketball Association, is the premier professional basketball league in North America. Formed in 1949, NBA is widely considered the top professional basketball league globally. As part of the Hoops for Happiness initiative, four NBA stars visited Bhutan to inspire and coach youths. The visit brought an energy never seen before in Bhutanese basketball. From high fives to heartfelt encouragement, the players connected with young athletes both on and off the court. More than 150 youths attended the skill sessions at the Jungshina Multipurpose Complex in Thimphu, where many met NBA players in person for the first time. Among them was 26-year-old AJ Green of the Milwaukee Bucks, who joined the NBA in 2022 and recently played in the NBA playoffs. But as soon as we got off the plane and went to the local school, just the welcoming that we had there, the love that they showed us, I did not expect that, and it was tremendous. And ever since then, the hospitality has been amazing. Sonam has done a great job of taking care of us as well as everybody else. And this is a trip I'm never gonna forget. Like, Bhutan is an incredible place, beautiful place, and I might have to come back as well. Despite their fame and towering heights, it was the humility of the players that made the biggest impression. My message to all the youth players here is just to dream big. to dream big. There's no reason you guys can't play in the NBA as well as one of us. And just to continue to work hard. Work hard, dream big, believe in yourself, and anything can happen. The highlight was an exhibition match where Bhutan's national and A-League players teamed up with the NBA stars, played in front of members of the royal family and hundreds of cheering fans at Jungshina Multipurpose Complex. Justin Holiday, a 2015 NBA champion with the Golden State Warriors and now playing in Italy, also shared his thoughts. The people here have shown us nothing but love and care, and that means the world to me. My plan in coming here, I wanted to experience this beautiful country, see what you guys had to offer. And the Lord Jesus Christ has done nothing but bless us with being able to come and see this place that I've never heard of before I've come. Beyond the Games, the Bhutan Olympic Committee discussed future collaborations with the NBA, from sending Bhutanese players abroad to grassroots coaching programs and even positioning Bhutan as a high-altitude training destination. The sense of bringing these players here to Bhutan is to plant the seed for a dream la, for our Bhutanese children. The Bhutanese children that get to interact with these NBA stars, get to meet the players, play basketball with them. We hope that one day Bhutanese kids will dream big and work hard, and we will also see Bhutanese kids in the NBA in the future la. For the young athletes, this was more than basketball. It was about believing in their own potential. The NBA stars, including Mason Plumlee and Jonathan Isaac, ended their visit with a mountain hike, reflecting on the bonds built and dreams sparked. The Bhutan Olympic Committee said Hoops for Happiness will now be an annual event to develop skills and give Bhutan's youth a greater opportunity. For Karma Wangdi, this is Sonam Pem for BBS News. Our main stories once again. Industrial Development Roadmap 2025 outlines plans to create more jobs, increase industry contribution to GDP and boost foreign investments. Potato growers in the East struggle with low returns as price drops at Samdrup Jongkhar auction yard. And Special Olympics Bhutan launches pilot swimming program for inclusive growth of students. In the weather forecast, mostly cloudy to cloudy weather with light to moderate rainfall is expected over the country during the next 3 days. A few places in the country are likely to experience thunderstorms with mild wind gusts during the same period. That's all we have from the newsroom. All our stories are on our website, bbs.bt, and our social media pages. Thank you for being with us. The Dzongkhag Tshogdu Secretariat in Lhuentse informs that the 9th Dzongkhag Tshogdu session of the 3rd local government will be held on 14th of August 2025, corresponding to the 21st day of the 6th month of the Bhutanese calendar. In this regard, all members of the Dzongkhag Tshogdu must be present in the Dzongkhag Tshogdu Hall on the same day at 8:30 a.m. without fail. The Bhutan Broadcasting Service would like to invite sealed quotations from eligible firms for the supply of tyres and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS and late fees. Any repayment shall be adjusted in the order of late fees, interest accrued and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit in corporate office at 02321161 or 323487 or extension number 363. The Bhutan Construction and Transport Authority will be conducting 2 days refresher course in five batches from August 25th, 2025 to September 9, 2025 for those contractors whose BCTA certificate is expiring from September 1st, 2025 to December 31st, 2025, and those who missed the earlier course may also register. For more details and registration, please visit www.bcta.gov.bt. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The Bhutan Broadcasting Service would like to invite sealed quotations from eligible firms for the annual pest management services for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. With the onset of the monsoon season, water inflow into the Punatsangchhu River is expected to increase rapidly. To maintain the required reservoir level, the radial gates of the PHEP 2 dam will be operated as necessary. In this regard, the general public is hereby advised to refrain from going near or along the river banks downstream of the PHEP 2 dam, as the operation of the radial gates may result in sudden releases of water, leading to increased flow and potential hazards. PHPA 2 shall not be held responsible for any incidents arising from non-compliance with this advisory. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. Their Royal Highnesses Gyalsey Jigme Namgyel and Gyalsey Ugyen Wangchuck grace basketball exhibition match between NBA stars and Bhutan national basketball team. Bhutan's trade deficit narrows to 45 billion ngultrum as exports grow by 19%. 23 TikTok accounts identified for involvement in online gambling, 26 other bank accounts frozen amid rising TikTok gambling trend. Their Royal Highnesses Gyalsey Jigme Namgyel and Gyalsey Ugyen Wangchuck graced a basketball exhibition match between NBA stars and the Bhutan national basketball team at the Jungzhina Multipurpose Complex on 3rd August. The exhibition match was part of Hoops for Happiness, a special program organized by the Bhutan Olympic Committee and the Bhutan Basketball Federation in collaboration with the US Professional Basketball League, the NBA. As part of the program, NBA officials and players are visiting Bhutan to engage with youth and promote the sport through clinics and mentoring sessions. A youth basketball league for younger players was also inaugurated alongside the exhibition match. The NBA delegation has been holding coaching and showcase events in Paro and Thimphu and interacting with young Bhutanese basketball fans. This is Kipchu for BBS News. Bhutan's economy showed strong signs of recovery and growth in 2024. According to the National Account Statistics 2025 launched today, the country recorded a GDP growth rate of 7.5%, a significant increase of 2.87 percentage points from 2023. Among the three broad economic sectors, the tertiary sector, which includes services such as hotels and restaurants, finance and insurance, retail and communication, continued to dominate, contributing 54% of the economy. An increase in the tertiary sector's contribution generally indicates that more economic activity is happening in the service industry. The secondary sector, including manufacturing and construction, made up 31%, while the primary sector, comprising agriculture, forestry, and livestock, contributed 14%. Globally, the GDP growth is like little more than 2%. But however, in the context of South Asians, so it is like 5%. But when it comes to our context, so it has done really good session with the 7.5%. I think it's the one of the highest within the region as well as global. I will not say globally, but compared to global average, so Bhutan's GDP has done very well. For an individual household, what it represents is that as the economy booms, there's more opportunity for investments and things like that. And 7.5 growth rate, what it translates into is increase in productivity of the individuals. The Finance Ministry had projected an 8.9% GDP growth for 2025, with the economy recording a 7.5% growth in 2024. An official from the ministry said the forecast remains on a stable growth path. We are quite confident that this growth rate will be achieved. As I said, it's mainly on account of Punatsangchhu 2 commissioning, and then you have seen the progress over the period which has been reported on a timely manner. And until now, when we have updated our forecast, it holds true, essentially. The size of the economy for 2024 was estimated at over 280 billion ngultrum, marking an increase of more than 31 billion ngultrum compared to the previous year. Samten Dolkar, BBS News. The Gelephu Mindfulness City has launched its first development project in Gelephu with renovation of a building. They will be opening their office soon. The revamped structure will serve as a multi-use hub with visitor galleries, office spaces, a restaurant, a souvenir shop, and shared workspaces. The renovation work of a former Bhutan Post building officially began yesterday. Once completed, the building will be transformed from this to this. The redesigned building will blend traditional Bhutanese architecture with modern interiors and cutting-edge mechanical, electrical, and plumbing systems. Guided by the City Development Office of the Gelephu Mindfulness City Authority, the project is spearheaded by GMCA's CEO, with MQDC from Thailand managing the overall execution. The project follows a design-build model awarded to local Bhutanese firms through a competitive bidding process. RAD Architects and Gandhara Designs of Thimphu are leading the design work, while construction is being carried out by Phensum Builders. According to the Office of the Governor, the ground floor will include galleries presenting the vision of the Gelephu Mindfulness City, a souvenir shop, an office with a meeting room, a reception lobby, and a restaurant for both locals and visitors. The first and second floors will be available for lease to firms and businesses seeking modern office spaces. The fourth floor will feature premium office spaces for up to 160 people, along with meeting rooms, quiet pods, a lounge, and a coffee pantry, creating a dynamic work environment. The basement will provide much needed parking. With a total estimated cost of $2 million, the project includes complete interior furnishing, ICT infrastructure, firefighting systems, smart boards, cooling systems, and other modern features to ensure safety, functionality, and user comfort. As the first project under GMC in the Old Town area, the renovation not only marks the beginning of Gelephu's transformation but also sets the tone for a series of upcoming urban upgrades, including the revamping of streets and public spaces. The project is slated for completion by end of this year. For Pasang Dorji in Gelephu, this is Kinzang Lhaden, BBS News. Bhutan's economy showed encouraging signs of improvement last year, with the country recording a smaller trade deficit than the previous year. This is according to the National Account Statistics 2025. The trade gap, the difference between what the country imports and exports, stood at just over 45 billion ngultrum. While still substantial, this marks a significant improvement from 2023, when the deficit was 62 billion ngultrum. This improvement was largely supported by a rise in the export of goods and services. Exports grew by over 19%, with goods making up the bulk of the total. Hydropower, minerals, and agricultural produce continued to be key contributors. The services sector, which includes tourism, transport, and information services, also contributed to export earnings, though growth slowed sharply. After an exceptional surge in 2023, services exports grew at a more modest pace last year. Even so, they accounted for over 30% of Bhutan's total export income. In total, Bhutan earned over 88 billion ngultrum from the export of goods and services last year. This represented about 31% of the country's GDP, a slight increase from the previous year, indicating growing contribution of trade to the national economy. However, economists say it remains to be seen whether this improvement signals a long-term trend or is just a short-term development. I think we'll have to wait for a few more years, at least two, three more years, and see that whether exports have really started to pick up over a longer period of time. The impact of this would be definitely on the foreign exchange reserves. Bhutan's foreign exchange reserves would actually grow because of the lower trade deficit. So it would augment foreign exchange reserves. Definitely would be an advantage in terms of Bhutan would have more resources to spend on capital goods now. Despite this progress, imports remained high. Bhutan brought in goods and services worth over 134 billion ngultrum, a slight increase from the previous year. Goods accounted for the majority of imports. However, the import of services such as education and professional consulting dropped significantly. According to the Bhutan Trade Statistics 2024, the top commodities that the country imported were diesel, petrol, rice, coke, and smartphones, among others. Meanwhile, Bhutan's top export commodities were silicon, boulders, ferrosilicon manganese, and postage stamps and related paper products, and dolomite chips, among others. Samten Dolkar, BBS News. In some schools, students continue to bear the brunt of under-resourced schools. With no dining halls, no science laboratory, and limited access to basic amenities, children are learning under difficult conditions. Lingmethang Middle Secondary School in Mongar is one such school where infrastructure gaps are affecting students' well-being. It is lunchtime at Lingmethang Middle Secondary School, but instead of heading to a dining hall, students make their way to a temporary kitchen set built on the football ground. It is roughly a 5-minute walk from their classrooms. With temperatures soaring above 37 degrees Celsius, students line up under the blistering sun. Without a proper dining hall or kitchen, they are forced to find shade to have their meals. Makeshift tents have been erected, but students say the heat inside is unbearable. Many eat their meals with sweat streaming down their faces. དང་པ་ཉིམ་ཤར་བའི་སྐབས་སུ་སློབ་ཕྲུག་ཚུ་ནཱ་ཟ་ས། We don't have a dining hall at our school. That's why we have to bear heat during sunny days, and on rainy days, we have to eat lunch under umbrella. We have a temporary tent here, but staying under the tent is even hot. ན་དེ་ཉིན་དུ་གི་འོག་ལུ་ཆབ་ཀྱི་ནང་ན་ཟ་དོ། We get delicious lunch from school, but due to heat, it is hard for us to enjoy the meal. Even though we have a very fruitful and delicious meal serving at our school place, but due to lack of our dining hall, we are suffering, and also we have to bear the sun, and also we have to eat under the scorching sun. So if we have a dining hall in our school, it will mostly benefit all of the students, and amongst all, the younger children would be benefited most. ཌའི་ནིང་ཧོལ་ཅིག་ཡོད་ཅིག་ང་བཅས་ད་ནི་ལྟོ་ཟ་བའི་ལྟོ་ཟ་ད་མོར་ས་སྤེ་ནིམ། We have to eat under the sun. It is convenient when we can find some shades. After lunch, we become lethargic due to heat. ལྟོ་ཟ་དེ་ཀ་ལཱསི་ནང་ཡོད་པའི་དུས་ར་ནི་དཔེ་ཆ་ལྷབ་ནི་གི་ཨ་ཅང་མུཌ་མེད་པར་ཚིག་ཚ། The school started the day meal program in 2021. There are more than 360 students studying from classes PP to 10. Besides dining hall, the school lacks a multipurpose hall, science lab, library, staff quarters, and sports facilities, which are required for a standard middle secondary school. The Saling Gewog administration has also appealed to relevant offices to upgrade the facilities. སློབ་གྲྭ་ནང་མ་པ་ན་ཧིང་ལས་ར་ང་གིས་ནཱ་ལྷོདཔ་ཅིག་ང་གིས་ཡར་ལྷན་ཁག་ནང་ལུ་ཏེ་ང་བཅས་ཀྱི་ཡི་གུ་འདི་ཚུ་ཡང་བཙུགས་ཡི་ཟེར་ད་གནས་སྟངས་ཨ་ནི་སྦེ་འདུག། Since last year, when I got placed here, I wrote to the ministry citing the situation at the school and stressed on what is required at the school urgently. In response, we are told that there's not much budget as it is allocated to central schools. The response said that they will look after our appeal if there's any budget left. བགོ་བཀྲམ་འབད་ཚར་ཡི་ཟེར་དེ་སྦེ་གསུངས་ཏེ་ཏེ་ཨིན་དེ་འབད་རུང་ད་མ་དངུལ་ལྷག་འཕྲོ་ལུས་པ་ཅིན་ང་བཅས་ལུ་ཏེ་གོ་སྐབས་ཕུལ་གེ་ཟེར་དེ་སྦེ་གསུངས་ཏེ་ལགས། ས་གླིང་རྒེད་འོག་ནང་ལུ་ད་ལུང་ཕྱོགས་ཁག་གི་ཡིག་ཚང་ཁག་ལེ་ཤ་ཡོད་ལགས། There are many institutions and regional offices in Lingmethang. Moreover, the Gyalsung Academy is also located here in Bongdema. Similarly, the Dorjilung hydropower project is expected to begin soon, adding enrollment pressure on the school. The population and number of students is growing every year. It will also benefit the students from far-flung chiwogs such as Broksa, Sengor, Kalapang, and Mangling if there is a boarding facility. ང་བཅས་ར་ནཱ་གི་བོར་ཌིང་ཅིག་ཡོད་པ་ཅིན་ད་སྟབས་གནམ་མེད་ས་མེད་ཀྱི་བདེ་ནི་མས་ཟེར་ཞུ་ནི་ལགས། During the recent Meet the Press session, the director of the Department of School Education said 6.5 million ngultrum has already been approved for the construction of a kitchen and dining hall for the school in the current financial year. However, he added that upgrading to a boarding school is not in the plan yet. For Namgyal Wangchuck in Mongar, this is Kipchu for BBS News. At least 17 government agencies have withdrawn pool vehicles from officials not entitled to them, following a directive from the Finance Ministry issued earlier this year. The notification issued in February this year instructed agencies to recall vehicles from P1 level officers and specialists who are not eligible for dedicated transport. The move is part of efforts to tighten vehicle use and improve accountability across the public service. Ministries such as Home Affairs, Infrastructure and Transport, Education and Skills Development, and Industry, Commerce and Employment are among those that have complied. District administrations in Chukha, Haa, Thimphu, Pema Gatshel and Zhemgang, along with several autonomous and constitutional bodies, including the Anti-Corruption Commission, the Supreme Court, and the National Council, have also reported compliance. Vehicles once used by ineligible officials have now been reassigned to the general pool vehicle within the respective agencies. The Pay Structure Reform Bill of Bhutan 2022 states that the designated duty vehicle shall be maintained at existing level to position level EX3 and above until reviewed and rationalized by the government. ང་བཅས་ཀྱི་བ་ཇེ་ཊིང་ཨེ་ཇེན་སི་འདི་ཚུ་གིས་ཡང་ཏེ་ཁོ། Budgetary agencies have submitted action taken reports on withdrawal of vehicles assigned to positions not eligible for dedicated vehicles. Consequently, vehicles previously used by P1 officers and specialists in the respective agencies have been withdrawn and reassigned to the general pool vehicle of the respective agencies and have been in use for only official works. Action taken report འདི་ཚུ་ཨ་ནི་སྦེ་ཡོད་ཞུ་ནི་ལགས། While the Finance Ministry says it has not received any formal complaints regarding misuse, public concerns persist. People continue to raise questions about vehicles being used for unofficial errands, especially after office hours and on weekends. BBS spoke to a few individuals, but they preferred to remain anonymous. We often see officials using government vehicles to drop and pick their family members. I also feel that designated drivers should handle government's vehicles strictly. However, it is concerning to see anybody driving on their wish despite having designated drivers. It doesn't look good. ད་ནི་ང་གིས་འབད་བ་ཅིན་འདི་རུང་ད་ལྟོ་གཞུང་གིས་སླབ་དོ་བཟུམ་སྦེ་ར་འབད། If we can manage the government vehicles efficiently, the money saved from the maintenance and misuse could be used for some other important public development activities. I believe the general public also has a role to play in curbing the misuse of government vehicles by unentitled employees. For instance, if we see a vehicle being misused, we can take photo and report it to the ministry concerned or post it on social media with valid information. ཨ་ནི་འདི་བཀག་ཚུགས་ནི་མས་ཟེར་མནོཝ་མས་ལགས་ང་རའི་ཁ་ཐུག་ལས་འབད་བ་ཅིན། Same views were also shared on social media. To prevent misuse, the finance minister also said that agencies have put in place control measures. These include parking vehicles within office premises after office hours, requiring prior approval for official use, and assigning designated drivers to maintain vehicle condition and responsible driving. Some agencies have also introduced carpooling to reduce fuel expenses and make more efficient use of their pool vehicle. Under the current arrangement, the responsibility for monitoring vehicle use rests entirely with agency heads and transport officers. The Finance Ministry maintains that enforcement is decentralized and that it trusts agencies are ensuring compliance. Still, continued public complaints suggest that closer oversight and greater transparency may be needed. Samten Dolker, BBS News. The Department of Law and Order has found 23 TikTok accounts involved in online shopping-based gambling this year. The account holders were notified accordingly. Similarly, the department and the Royal Monetary Authority have frozen 26 other bank accounts for being involved in gambling. Authorities say online gambling, especially on TikTok, is on the rise and has become a growing concern. On TikTok, many individuals host games such as Spin the Wheel and Lucky Draws during live sessions. People pay to take part in such games, blurring the line between business and illegal betting. In a phone interview, an official from the department confirmed that although the prizes in these activities are often in kind, the process meets the legal definition of gambling, which involves betting and games of chance. The department has also issued a public notification urging individuals to refrain from participating in various gambling activities, including those conducted through social media platforms. It further stated that if such activities continue despite the warning, legal action will be taken. The department has also uncovered more than 100 gambling-related cases on Telegram. Many people BBS spoke to said they do not consider such activities fair or appropriate. ཊིཀ་ཊོཀ་གེམ་རྩེ་ས་དེ། These days, I have noticed people playing games on TikTok, some for fun, others for money. Many participants join by paying an entry fee, but in the end, only one person wins. From what I have seen, there does not seem to be much benefit in such games. ཁེ་ཕན་ནི་མ་མཐོང་ང་ཡང་ན་ཏེ། འདི་ད་ཐོབ་དོ་མནོ་བའི་རེ་བ་གིས་ལ་ལུ་གིས་ཏེ་600་རེ་བཙུགས། ལ་ལུ་གིས་1000་ཨ་ནེམ་རེ་བཙུགས། People join these games hoping to win something. Some invest as much as 600 or even 1,000 ngultrum, but in the end, only one person walks away with the prize. Such games can also create resentment and grudges between sellers and customers. ཅ་ལ་སོང་མི་ལོ་ར། ང་གིས་ད་ཨ་ནི་འབད་རུང་མ་ཐོབ། ཁོ་གིས་ཅིག་འབད་མི་དེ་ཐོབ་ཅི་ག་དེ་མོ་གུ་དེ་མོ་སླབ་ད། དཔེ་མོ་སྲིད་མེད་ནི་དེ་དེ་འབདཝ་ད་ལུ་ད། I believe it is a form of gambling, and I don't see any real benefit in such games. In fact, these activities can negatively impact licensed businesses that are unable to use such platforms to sell their products. བེ་ནི་ཕིཊསི་མིན་འདུག་པ་ཏེ་ལགས་ཨ་ནི་བཟུམ། The Penal Code of Bhutan strictly prohibits gambling in any form. The National Council will deliberate on the Penal Code Amendment Bill, which includes a section on gambling, in the winter session. The Legislative Committee of the House proposes to increase the prison term for offenders. For Sangay Chozom, Tashi Dekar, BBS News. That's all we have for this week. Thank you for watching. The Dzongkhag Tshogdu Secretariat in Lhuentse informs that the ninth Dzongkhag Tshogdu session of the third local government will be held on 14th of August 2025, corresponding to the 21st day of the sixth month of the Bhutanese calendar. In this regard, all members of the Dzongkhag Tshogdu must be present in the Dzongkhag Tshogdu Hall on the same day at 8:30 a.m. without fail. The Bhutan Broadcasting Service would like to invite sealed quotations from eligible firms for the supply of tyres and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS, and late fees. Any repayment shall be adjusted in the order of late fees, interest accrued, and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit in corporate office at 02321161 or 323487 or extension number 363. The Bhutan Construction and Transport Authority will be conducting 2 days refresher course in five batches from August 25th, 2025 to September 9, 2025 for those contractors whose BCTA certificate is expiring from September 1st, 2025 to December 31st, 2025, and those who missed the earlier course may also register. For more details and registration, please visit www.bcta.gov.bt. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The Bhutan Broadcasting Service would like to invite sealed quotations from eligible firms for the annual best management services for the financial year 2025 to 2026. Tender documents must be submitted within 19th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. With the onset of the monsoon season, water inflow into the Punatsangchhu River is expected to increase rapidly. To maintain the required reservoir level, the radial gates of the PHEP 2 dam will be operated as necessary. In this regard, the general public is hereby advised to refrain from going near or along the river banks downstream of the PHEP 2 dam, as the operation of the radial gates may result in sudden releases of water, leading to increased flow and potential hazards. PHPA 2 shall not be held responsible for any incidents arising from non-compliance with this advisory. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Kuzuzangpo, welcome to the English news segment of the BBS. I am Pupke. Our main stories tonight. Industrial Development Roadmap 2025 outlines plans to create more jobs, increase industry contribution to GDP, and boost foreign investments. Potato growers in the East struggle with low returns as price drops at Samdrup Jongkhar auction yard. And Special Olympics Bhutan launches pilot swimming program for inclusive growth of students. The Industrial Development Roadmap 2025, launched yesterday, outlines promising plans to boost industrial productivity, generate employment, and promote balanced regional development. The roadmap aims to generate more than 65,000 new industrial jobs, increase the overall contribution of industry to 60% of GDP, and mobilize 300 billion ngultrum in private and foreign investments by 2035. The roadmap is a strategic plan to build resilient and sustainable industrial ecosystem that will drive the country's long-term economic transformation. The Industry, Commerce and Employment Minister explained how these plans will be achieved in an interview with our reporter Deki Lhazom. So how does the Industrial Development Roadmap ensure that industrial growth stays in line with Bhutan's value of environmental care and cultural preservation? In essence, the Industrial Development Roadmap is anchored in our long-cherished development philosophy of gross national happiness. So that will ensure that our industrial growth policy and the projections we make will never compromise our cultural values and environmental sustainability. Good example is our selection and the potential we saw in sectors like tourism and creative industries. Because tourism, creative industries, these two are the sector, among few others as well, that truly cherishes, celebrates, and monetizes our inherent cultural values, our heritages. They monetize that and then brings a lot of value addition and then makes a lot of these products actually, you know, worthy of all the values that we cherish. So how will the roadmap help Bhutan move beyond its current dependence on hydropower and imported goods? So the IDR, like I said before, prioritizes 10 sectors. So these will promote our growth truly in a diversified manner that, you know, be it from export to import substitution to all the other manufactured goods or services, will prove that our economy becomes a truly diversified one. So what are some of the biggest challenges that the country's industrial sector is facing, and how does the Industrial Development Roadmap plan to address some of these problems? We are heavily again import driven from raw materials to other consumer goods as well. Access to finance is still a challenge. We are also intending to have an industrial development finance facility. So that will take care of the access to finance, and which will also be collateral free. The IDR also stipulates fiscal incentives and FDI attractions to stimulate investment in our industries, in private sector. Even in terms of distribution of industries, regional wise, there's a huge imbalance. Now, overall, we are trying to correct this, and then the IDR lays a concrete pathway and a framework, and then that ensures a comprehensive, you know, policy and regulatory reforms. So, in the next 10 years, what are some of the main goals that the roadmap targets to achieve, especially in terms of its contribution to the GDP and creation of employment opportunities? So the IDR sets a very ambitious targets, but I should say it's a equally measurable national targets. On the economic contribution front, if you look at it, we are trying to increase the manufacturing sector's share of GDP from its current 8%, take it up to 12%. Then the overall industrial contribution, currently it's somewhere around 53%. We want to increase that to 60% of the GDP. And on the jobs front, the employment, there's also a clear target. We want to create 65,000 plus jobs, industrial jobs, and we also want to ensure that about 40% of the new jobs benefit the youth, women, and rural population. And most importantly, talking about jobs and skills, we want to make sure that there is 100% alignment between the TVET training and the industrial skills requirements. So to address the regional imbalance of industrial distribution, our target is to ensure that in the next coming decade, we want to have more than 50% of industries located outside Thimphu and Chukha. Towards a holistic development, Dechencholing Higher Secondary School in Thimphu has launched a new school-based community aesthetic initiative as part of the Bhutan Baccalaureate curriculum. Called Project Dharma, the initiative combines education with arts, creativity, and community involvement to make learning more engaging and meaningful. Led by teachers and students, the initiative brings the Bhutan's baccalaureate's focus on aesthetics and community involvement to life, encouraging learning beyond textbooks. Aesthetics refers to using arts such as painting, music, and dance to support students' emotional and creative growth. Since our school is one of the first schools to have Bhutan Baccalaureate as our curriculum, we focus on five areas of development, and we have two new subjects. So two new subjects are sports and aesthetics, and then these two new domains are not considered as co-curricular activities. These are considered as main subject. And in aesthetics, so Dharma, through Dharma, what we aspire is to develop our own contextualized curriculum and to enrich the aesthetics learning experience. Hopefully to get rid of the stigma that education, like, that we have to become doctors or engineers to succeed in life. It is that even musicians and singing, dancing could be a career, and hopefully it can be in Bhutan. Right now we are such a small country, and we are hoping to take it to the next level with our community in together. So we are hopefully trying to build a bridge between education and artistic growth. The initiative will foster aesthetic and holistic growth through collaboration with artists, spiritual partners, and mentors. Guided by Tulku Ngawang Trinley Lhundup, the project also integrates spiritual and contemplative learning. The initiative is expected to align with national education goals, giving students more opportunities to freely express themselves through various programs. ག་ར་ལུ་ཏེ་ལྕོགས་གྲུབ་ཡོད་པ་ལགས། ལྕོགས་གྲུབ་འདི་མི་རེ་རེ་བཞིན། Every child has unique talents beyond academics. We need to create an environment where students are happy and free to express those talents, and that is why we came up with Project Dharma. ཨ་ནི་འདི་གིས་ང་བཅས་ད་རིས་ལས་རིམ་དྷརྨ་ཟེར་མི་འདི་བརྩམ་དགོ་པའི་གནད་དོན་འདི་ར་ཨ་ནི་ལགས། Organizers said the initiative is more than a school project. It's a model other schools can adopt and inspire holistic and value-driven education across the country. Tashi Dekar, BBS News. Months of hard work and high hopes have turned into disappointment for potato farmers of eastern districts as prices have dropped compared to last season. Potato growers from the six eastern districts take their produce to sell at Samdrup Jongkhar auction yard. At the Samdrup Jongkhar auction yard, the current rates for bigger potatoes range from 22 to 23 ngultrum per kilogram. Around the same time last year, farmers fetched 30 ngultrum per kilogram. The fall in price has left many farmers discouraged, with some saying the returns barely cover their transportation and labor costs. ནི་འཇོག་དང་དོ་རུང་གོང་གོང་ད་མ་བབ་དེ་རིང་སྐྱེལ་ལ་ནི་ཨའི་བུ་འདི་དང་དོ་རུང་། When prices drop, there is not much we can do. From children's expenses to running households, we depend on the income from potatoes. This year, we are a little disappointed because potato prices have dropped compared to last year. We depend on potato and worked so hard right from cultivation till harvest. And finally, when it is time to sell the produce, the price drops, discouraging us from doing agriculture works. We feel discouraged to work as prices keep plummeting. The Food Corporation of Bhutan has helped us, but the prices are still not good. It would be better if the government and agriculture minister could find alternatives to sell the produce. According to an FCB official in Samdrup Jongkhar, price depends on Indian market as well as the quality and grading of the potatoes. Potato in India, there has a huge production, and as well as the cold storage potatoes is currently available in the market, which the prices ranges from 7 to 9 per kg in India, Indian potatoes. So this prices has a direct effect to our Bhutanese potato. If the prices of the Indian are very low, then definitely our Bhutanese potato is going to affect la. So if the Indian potatoes prices increases, then we have a opportunity for the Bhutanese potato to have a better price this time la. He added that a price exceeding 20 ngultrum per kilogram is still profitable for the growers unless it drops to rates of potatoes stored in cold storage facilities. Since May, more than 64 truckloads or 640 metric tons of potatoes have been exported to India through the Samdrup Jongkhar auction yard. As the auction continues, farmers have a choice to wait and hope for a price improvement or sell now at current rates. For Kinley Wangchuk in Samdrup Jongkhar, Deki Lhazom for BBS News. Beginning next academic year, students in Pema Gatsel's Tenchi town will have better access to formal education. The district administration has started constructing an extended classroom facility up to class 3, bringing relief and hope to the community. With the recent relocation of the district administration and the development of a new town, the need for a school was one of the top priorities discussed in the last Dzongkhag Tshogdu session. Residents of Tenchi town and surrounding villages are filled with joy as construction of the extended classroom in the heart of the town moves ahead swiftly. The facility will have four classrooms and toilet facilities. With the steady progress, residents are confident they will no longer have to send their young children to distant schools. སློབ་རིམ་ནས་སློབ་རིམ་གསུམ་པ་ཚུན་ཚོད་ཀྱི་ཨ་ལུ་དེ་ནཱ་ཡར་སོང་པ་ཅིན་ཏེ་ཆུང་ཀུ། If students from pre-primary to class 3 can attend this school, it will be a big relief. These children are very young and they currently have to walk through forest and travel long distances. We often have to hire a car to bring them home. But now, with a school nearby, it will be much more comfortable for us. ཏེ་སྐད་རང་གི་མེ་ཏོག་གདོང་ཁར་འབདཝ་ད་གནམ་མེད་ས་མེད་སྟབས་བདེ་ཟེར་ཞུ་ནི་ལགས། འདི་ལེན་རུང་ལེན་ཆོག་པས། ཏེ་སྐྱེལ་རུང་སྐྱེལཝ་ད་སྟབས་བདེ་བས། This will make it easier for us to drop and pick up our children. They will also have more time to study. When they used to attend Khar School, they had difficulty completing homework during the cold winter months. ཕྱི་རུ་ཏེ་ཨ་ལུ་འདི་ཚུ་གིས་ཧོམ་ཝརཀ་ཡང་འདི་ཚུ་འབྲི་མ་ཚུགས་པར་གནམ་མེད་ས་མེད་ལཱ་ཁག་བཏང་པས་ཟེར་ཞུ་ནི་ལགས། Additionally, the construction of a staff quarter will begin soon. The construction of the classrooms is expected to be completed by November this year. The project is estimated to cost over 5.8 million ngultrum. Currently, nearly 60 students from Denchi are studying at Yalang Primary School and Khar Middle Secondary School. Once complete, the new ECR facility will bring education closer to home for Denchi's younger students, making their learning journey safer and more comfortable. For Thinley Dorji in Pemagatshel, Sonam Pem for BBS News. Recognizing the benefits of swimming in the development of physical and motor skills, a pilot swimming training initiative is being held for students with disabilities from Sherab Gatsal Primary School in Thimphu. Special Olympics Bhutan introduced swimming as a club-based activity in the school to create opportunities for students to connect, learn and grow through sports. 20 students with disabilities from Sherab Gatsal Primary School are participating in a special swimming training program. Among the excited trainees is 9-year-old Tshering Kinley Tharchin, a class 2 student who was diagnosed with autism when he was just 3. Tharchin is all smiles as he splashes the water, eager to jump into the pool. For his mother, being able to bring her child outside for such sporting activity is a milestone. Many parents face challenges in taking their children outdoors. Even when we want to, we struggle with our children's challenging behavior and fear of social stigma. As a result, our children spend most of their time indoors. We also tend to believe that staying inside is safer. The school has over 35 students with disabilities. Acknowledging the opportunity for his students, the principal of Sherab Gatsal Primary School said that such sporting activities are important as classroom lessons alone are not enough for the development of children with disabilities. རྩེད་རིགས་ཀྱིས་སྦེ་ག་དེ་སྦེ་ཨ་ལུ་ཚུ་ལུ་ང་བཅས་འབྲེལ་བཙུགས་ཤེས་ཡོན་གྱིས་ཨ་ལུ་ཚུ་ལུ་ག་དེ་སྦེ། Engaging in such sports supports students with disabilities to develop physically and intellectually, while also giving them exposure and opportunities to learn how to interact with society. ལྟ་རྒྱ་མཐོང་རྒྱ་མངམ་འགྱོ་འོང་ལགས། ཏེ་ཨ་ནི་གི་འབྲེལ་བ་ཡོད། Special Olympics Bhutan said swimming was chosen for its wide-ranging benefits. སུ་ཝིམ་གྱི་ཐོག་ལས་སྦེ་ཁོ་ཚུ་ལུ། Swimming has a lot of benefits. It is therapeutic. Moreover, it also helps in muscle coordination and helps build focus, which will also help them in classroom learning. ཕན་པ་ལེ་ཤ་ཡོད་ཟེར་ཨིན་མས་ལགས། Officials said in the pilot project, students from Sherab Gatsal Primary School will attend sessions once a week until the end of November. They added that if the training proves successful, the program will be extended to other unified champion schools. Currently, there are 10 schools across the country identified as unified champion schools, engaging students with disabilities in inclusive sports activities. For Sangay Chezom, this is Deki Lhazom for BBS News. For the first time, NBA players brought with them world-class skills, towering presence and championship experience to Bhutan. And they left behind a belief that dreams can start on any court, anywhere, even on the slopes of the Himalayas. NBA, or Bhutan National Basketball Association, is the premier professional basketball league in North America. Formed in 1949, NBA is widely considered the top professional basketball league globally. As part of the Hoops for Happiness initiative, four NBA stars visited Bhutan to inspire and coach youths. The visit brought an energy never seen before in Bhutanese basketball. From high fives to heartfelt encouragement, the players connected with young athletes both on and off the court. More than 150 youths attended the skill sessions at the Jungshina Multipurpose Complex in Thimphu, where many met NBA players in person for the first time. Among them was 26-year-old AJ Green of the Milwaukee Bucks, who joined the NBA in 2022 and recently played in the NBA playoffs. But as soon as we got off the plane and went to the local school, just the welcoming that we had there, the love that they showed us, I did not expect that, and it was tremendous. And ever since then, the hospitality has been amazing. Sonam has done a great job of taking care of us as well as everybody else. And this is a trip I'm never gonna forget. Like, Bhutan is an incredible place, beautiful place, and I might have to come back as well. Despite their fame and towering heights, it was the humility of the players that made the biggest impression. My message to all the youth players here is just to dream big. to dream big. There's no reason you guys can't play in the NBA as well as one of us. And just to continue to work hard. Work hard, dream big, believe in yourself, and anything can happen. The highlight was an exhibition match where Bhutan's national and A-League players teamed up with the NBA stars, played in front of members of the royal family and hundreds of cheering fans at Jungshina Multipurpose Complex. Justin Holiday, a 2015 NBA champion with the Golden State Warriors and now playing in Italy, also shared his thoughts. The people here have shown us nothing but love and care, and that means the world to me. My plan in coming here, I wanted to experience this beautiful country, see what you guys had to offer. And the Lord Jesus Christ has done nothing but bless us with being able to come and see this place that I've never heard of before I've come. Beyond the games, the Bhutan Olympic Committee discussed future collaborations with the NBA, from sending Bhutanese players abroad to grassroots coaching programs and even positioning Bhutan as a high-altitude training destination. Sense of bringing these players here to Bhutan is to plant the seed for a dream la, for our Bhutanese children. The Bhutanese children that get to interact with these NBA stars, get to meet the players, play basketball with them. We hope that one day Bhutanese kids will dream big and work hard, and we will also see Bhutanese kids in the NBA in the future la. For the young athletes, this was more than basketball. It was about believing in their own potential. The NBA stars, including Mason Plumlee and Jonathan Isaac, ended their visit with a mountain hike, reflecting on the bonds built and dreams sparked. The Bhutan Olympic Committee said Hoops for Happiness will now be an annual event to develop skills and give Bhutan's youth a greater opportunity. For Karma Wangdi, this is Sonam Pem for BBS News. Our main stories once again. Industrial Development Roadmap 2025 outlines plans to create more jobs, increase industry contribution to GDP and boost foreign investments. Potato growers in the East struggle with low returns as price drops at Samdrup Jongkhar auction yard. And Special Olympics Bhutan launches pilot swimming program for inclusive growth of students. In the weather forecast, mostly cloudy to cloudy weather with light to moderate rainfall is expected over the country during the next 3 days. A few places in the country are likely to experience thunderstorms with mild wind gusts during the same period. That's all we have from the newsroom. All our stories are on our website, bbs.bt, and our social media pages. Thank you for being with us. The Dzongkhag Tshogdu Secretariat in Lhuentse informs that the 9th Dzongkhag Tshogdu session of the 3rd local government will be held on 14th of August 2025, corresponding to the 21st day of the 6th month of the Bhutanese calendar. In this regard, all members of the Dzongkhag Tshogdu must be present in the Dzongkhag Tshogdu Hall on the same day at 8:30 a.m. without fail. The Bhutan Broadcasting Service would like to invite sealed quotations from eligible firms for the supply of tyres and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322-600 during office hours or email at procurementbbs.bt@gmail.com. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS and late fees. Any repayment shall be adjusted in the order of late fees, interest accrued and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit in corporate office at 02321161 or 323487 or extension number 363. The Bhutan Construction and Transport Authority will be conducting 2 days refresher course in five batches from August 25th, 2025 to September 9, 2025 for those contractors whose BCTA certificate is expiring from September 1st, 2025 to December 31st, 2025, and those who missed the earlier course may also register. For more details and registration, please visit www.bcta.gov.bt. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The Bhutan Broadcasting Service would like to invite sealed quotations from eligible firms for the annual best management services for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322-600 during office hours or email at procurementbbs.bt@gmail.com. With the onset of the monsoon season, water inflow into the Punatsangchhu River is expected to increase rapidly. To maintain the required reservoir level, the radial gates of the PHEP 2 dam will be operated as necessary. In this regard, the general public is hereby advised to refrain from going near or along the river banks downstream of the PHEP 2 dam, as the operation of the radial gates may result in sudden releases of water, leading to increased flow and potential hazards. PHPA 2 shall not be held responsible for any incidents arising from non-compliance with this advisory. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. Their Royal Highnesses Gyalsey Jigme Namgyel and Gyalsey Ugyen Wangchuck grace basketball exhibition match between NBA stars and Bhutan national basketball team. Bhutan's trade deficit narrows to 45 billion ngultrum as exports grow by 19%. 23 TikTok accounts identified for involvement in online gambling, 26 other bank accounts frozen amid rising TikTok gambling trend. Their Royal Highnesses Gyalsey Jigme Namgyel and Gyalsey Ugyen Wangchuck graced a basketball exhibition match between NBA stars and the Bhutan national basketball team at the Jungzhina Multipurpose Complex on 3rd August. The exhibition match was part of Hoops for Happiness, a special program organized by the Bhutan Olympic Committee and the Bhutan Basketball Federation in collaboration with the US Professional Basketball League, the NBA. As part of the program, NBA officials and players are visiting Bhutan to engage with youth and promote the sport through clinics and mentoring sessions. A youth basketball league for younger players was also inaugurated alongside the exhibition match. The NBA delegation has been holding coaching and showcase events in Paro and Thimphu and interacting with young Bhutanese basketball fans. This is Kipchu for BBS News. Bhutan's economy showed strong signs of recovery and growth in 2024. According to the National Account Statistics 2025 launched today, the country recorded a GDP growth rate of 7.5%, a significant increase of 2.87 percentage points from 2023. Among the three broad economic sectors, the tertiary sector, which includes services such as hotels and restaurants, finance and insurance, retail and communication, continued to dominate, contributing 54% of the economy. An increase in the tertiary sector's contribution generally indicates that more economic activity is happening in the service industry. The secondary sector, including manufacturing and construction, made up 31%, while the primary sector, comprising agriculture, forestry, and livestock, contributed 14%. Globally, the GDP growth is like little more than 2%. But however, in the context of South Asians, so it is like 5%. But when it comes to our context, so it has done really good session with the 7.5%. I think it's the one of the highest within the region as well as global. I will not say globally, but compared to global average, so Bhutan's GDP has done very well. For an individual household, what it represents is that as the economy booms, there's more opportunity for investments and things like that. And 7.5 growth rate, what it translates into is increase in productivity of the individuals. The Finance Ministry had projected an 8.9% GDP growth for 2025, with the economy recording a 7.5% growth in 2024. An official from the ministry said the forecast remains on a stable growth path. We are quite confident that this growth rate will be achieved. As I said, it's mainly on account of Punatsangchhu 2 commissioning, and then you have seen the progress over the period, which has been reported on a timely manner. And until now, when we have updated our forecast, it holds true. The size of the economy for 2024 was estimated at over 280 billion ngultrum, marking an increase of more than 31 billion ngultrum compared to the previous year. Samten Dolkar, BBS News. The Gelephu Mindfulness City has launched its first development project in Gelephu with renovation of a building. They will be opening their office soon. The revamped structure will serve as a multi-use hub with visitor galleries, office spaces, a restaurant, a souvenir shop, and shared workspaces. The renovation work of a former Bhutan Post building officially began yesterday. Once completed, the building will be transformed from this to this. The redesigned building will blend traditional Bhutanese architecture with modern interiors and cutting-edge mechanical, electrical, and plumbing systems. Guided by the City Development Office of the Gelephu Mindfulness City Authority, the project is spearheaded by GMCA's CEO, with MQDC from Thailand managing the overall execution. The project follows a design-build model awarded to local Bhutanese firms through a competitive bidding process. RAD Architects and Gandhara Designs of Thimphu are leading the design work, while construction is being carried out by Phensum Builders. According to the Office of the Governor, the ground floor will include galleries presenting the vision of the Gelephu Mindfulness City, a souvenir shop, an office with a meeting room, a reception lobby, and a restaurant for both locals and visitors. The first and second floors will be available for lease to firms and businesses seeking modern office spaces. The fourth floor will feature premium office spaces for up to 160 people, along with meeting rooms, quiet pods, a lounge, and a coffee pantry, creating a dynamic work environment. The basement will provide much needed parking. With a total estimated cost of $2 million, the project includes complete interior furnishing, ICT infrastructure, firefighting systems, smart boards, cooling systems, and other modern features to ensure safety, functionality, and user comfort. As the first project under GMC in the Old Town area, the renovation not only marks the beginning of Gelephu's transformation but also sets the tone for a series of upcoming urban upgrades, including the revamping of streets and public spaces. The project is slated for completion by end of this year. For Pasang Dorji in Gelephu, this is Kinzang Lhaden, BBS News. Bhutan's economy showed encouraging signs of improvement last year, with the country recording a smaller trade deficit than the previous year. This is according to the National Account Statistics 2025. The trade gap, the difference between what the country imports and exports, stood at just over 45 billion ngultrum. While still substantial, this marks a significant improvement from 2023, when the deficit was 62 billion ngultrum. This improvement was largely supported by a rise in the export of goods and services. Exports grew by over 19%, with goods making up the bulk of the total. Hydropower, minerals, and agricultural produce continued to be key contributors. The services sector, which includes tourism, transport, and information services, also contributed to export earnings, though growth slowed sharply. After an exceptional surge in 2023, services exports grew at a more modest pace last year. Even so, they accounted for over 30% of Bhutan's total export income. In total, Bhutan earned over 88 billion ngultrum from the export of goods and services last year. This represented about 31% of the country's GDP, a slight increase from the previous year, indicating growing contribution of trade to the national economy. However, economists say it remains to be seen whether this improvement signals a long-term trend or is just a short-term development. I think we'll have to wait for a few more years, at least two, three more years, and see that whether exports have really started to pick up over a longer period of time. The impact of this would be definitely on the foreign exchange reserves. Bhutan's foreign exchange reserves would actually grow because of the lower trade deficit. So it would augment foreign exchange reserves. Definitely would be an advantage in terms of Bhutan would have more resources to spend on capital goods now. Despite this progress, imports remained high. Bhutan brought in goods and services worth over 134 billion ngultrum, a slight increase from the previous year. Goods accounted for the majority of imports. However, the import of services such as education and professional consulting dropped significantly. According to the Bhutan Trade Statistics 2024, the top commodities that the country imported were diesel, petrol, rice, coke, and smartphones, among others. Meanwhile, Bhutan's top export commodities were silicon, boulders, ferrosilicon manganese, and postage stamps and related paper products, and dolomite chips, among others. Samten Dolkar, BBS News. In some schools, students continue to bear the brunt of under-resourced schools. With no dining halls, no science laboratory, and limited access to basic amenities, children are learning under difficult conditions. Lingmethang Middle Secondary School in Mongar is one such school where infrastructure gaps are affecting students' well-being. It is lunchtime at Lingmethang Middle Secondary School, but instead of heading to a dining hall, students make their way to a temporary kitchen set built on the football ground. It is roughly a 5-minute walk from their classrooms. With temperatures soaring above 37 degrees Celsius, students line up under the blistering sun. Without a proper dining hall or kitchen, they are forced to find shade to have their meals. Makeshift tents have been erected, but students say the heat inside is unbearable. Many eat their meals with sweat streaming down their faces. དང་པ་ཉིམ་ཤར་བའི་སྐབས་སུ་སློབ་ཕྲུག་ཚུ་ནཱ་ཟ་ས། We don't have a dining hall at our school. That's why we have to bear heat during sunny days, and on rainy days, we have to eat lunch under umbrella. We have a temporary tent here, but staying under the tent is even hot. ན་དེ་ཉིན་དུ་གི་འོག་ལུ་ཆབ་ཀྱི་ནང་ན་ཟ་དོ། We get delicious lunch from school, but due to heat, it is hard for us to enjoy the meal. Even though we have a very fruitful and delicious meal serving at our school place, but due to lack of our dining hall, we are suffering, and also we have to bear the sun, and also we have to eat under the scorching sun. So if we have a dining hall in our school, it will mostly benefit all of the students, and amongst all, the younger children would be benefited most. ཌའི་ནིང་ཧོལ་ཅིག་ཡོད་པ་ཅིན་ང་བཅས་ད་ནི་ལྟོ་ཟ་སྦེ་ལྟོ་ཟཝ་ད་སྨོ་ལོ་ཟ་ཚུགས་པས་ནི། We have to eat under the sun. It is convenient when we can find some shades. After lunch, we become lethargic due to heat. ལྟོ་ཟ་དེ་ཀ་ལཱསི་ནང་ཡོད་པའི་དུས་ར་ནི་དཔེ་ཆ་ལྷབ་ནི་གི་ཨ་ཙི་མུཌ་མི་འོང་པས་ཚིག་ཚ། The school started the day meal program in 2021. There are more than 360 students studying from classes PP to 10. Besides dining hall, the school lacks a multipurpose hall, science lab, library, staff quarters, and sports facilities, which are required for a standard middle secondary school. The Saling Gewog administration has also appealed to relevant offices to upgrade the facilities. སློབ་གྲྭ་ནང་མ་པ་ན་ཧིང་ལས་ར་ང་གིས་ནཱ་ལྷོདཔ་ཅིག་ང་གིས་ཡར་ལྷན་ཁག་ནང་ལུ་ཏེ་ང་བཅས་ཡི་གུ་འདི་ཚུ་ཡང་བཙུགས་ཡི་ཟེར་ད་གནས་སྟངས་ཨ་ནི་སྦེ་འདུག། Since last year, when I got placed here, I wrote to the ministry citing the situation at the school and stressed on what is required at the school urgently. In response, we are told that there's not much budget as it is allocated to central schools. The response said that they will look after our appeal if there's any budget left. བགོ་བཀྲམ་འབད་ཚར་ཡི་ཟེར་དེ་སྦེ་གསུངས་ཏེ་ཏེ་ཨིན་དེ་འབད་རུང་ད་མ་དངུལ་ལྷག་མཇུག་ལུས་པ་ཅིན་ང་བཅས་ལུ་ཏེ་གོ་སྐབས་ཕུལ་གེ་ཟེར་དེ་སྦེ་གསུངས་ཏེ་ལགས། ས་གླིང་རྒེད་འོག་ནང་ལུ་ད་ལུང་ཕྱོགས་ཁག་གི་ཡིག་ཚང་ཁག་ལེ་ཤ་ཡོད་ལགས། There are many institutions and regional offices in Lingmethang. Moreover, the Gyalsung Academy is also located here in Bongdema. Similarly, the Dorjilung hydropower project is expected to begin soon, adding enrollment pressure on the school. The population and number of students is growing every year. It will also benefit the students from far-flung chiwogs such as Broksar, Sengor, Kalapang, and Mangling if there is a boarding facility. ང་བཅས་ར་ནཱ་གི་བོར་ཌིང་ཅིག་ཡོད་པ་ཅིན་ད་སྟབས་གནམ་མེད་ས་མེད་ཀྱི་བདེ་ནི་མས་ཟེར་ཞུ་ནི་ལགས། During the recent Meet the Press session, the director of the Department of School Education said 6.5 million ngultrum has already been approved for the construction of a kitchen and dining hall for the school in the current financial year. However, he added that upgrading to a boarding school is not in the plan yet. For Namgyal Wangchuck in Mongar, this is Kipchu for BBS News. At least 17 government agencies have withdrawn pool vehicles from officials not entitled to them, following a directive from the Finance Ministry issued earlier this year. The notification issued in February this year instructed agencies to recall vehicles from P1 level officers and specialists who are not eligible for dedicated transport. The move is part of efforts to tighten vehicle use and improve accountability across the public service. Ministries such as Home Affairs, Infrastructure and Transport, Education and Skills Development, and Industry, Commerce and Employment are among those that have complied. District administrations in Chukha, Haa, Thimphu, Pema Gatshel and Zhemgang, along with several autonomous and constitutional bodies, including the Anti-Corruption Commission, the Supreme Court, and the National Council, have also reported compliance. Vehicles once used by ineligible officials have now been reassigned to the general pool vehicle within the respective agencies. The Pay Structure Reform Bill of Bhutan 2022 states that the designated duty vehicle shall be maintained at existing level to position level EX3 and above until reviewed and rationalized by the government. ང་བཅས་ཀྱི་བ་ཇེ་ཊིང་ཨེ་ཇེན་སི་འདི་ཚུ་གིས་ཡང་ཏེ་ཁོ། Budgetary agencies have submitted action taken reports on withdrawal of vehicles assigned to positions not eligible for dedicated vehicles. Consequently, vehicles previously used by P1 officers and specialists in the respective agencies have been withdrawn and reassigned to the general pool vehicle of the respective agencies and have been in use for only official works. Action taken report འདི་ཚུ་ཨ་ནི་སྦེ་ཡོད་ཞུ་ནི་ལགས། While the Finance Ministry says it has not received any formal complaints regarding misuse, public concerns persist. People continue to raise questions about vehicles being used for unofficial errands, especially after office hours and on weekends. BBS spoke to a few individuals, but they preferred to remain anonymous. We often see officials using government vehicles to drop and pick their family members. I also feel that designated drivers should handle government's vehicles strictly. However, it is concerning to see anybody driving on their wish despite having designated drivers. It doesn't look good. ད་ཨ་ནི་ང་གིས་འབད་བ་ཅིན་འདི་རུང་ད་ལྟོ་གཞུང་གིས་སླབ་དོ་བཟུམ་སྦེ་ར་འབད། If we can manage the government vehicles efficiently, the money saved from the maintenance and misuse could be used for some other important public development activities. I believe the general public also has a role to play in curbing the misuse of government vehicles by unentitled employees. For instance, if we see a vehicle being misused, we can take photo and report it to the ministry concerned or post it on social media with valid information. བཏང་ཚུགསཔ་འདྲཝ་ཅིག་ཨ་ནི་འདི་བཀག་ཚུགས་ནི་མས་ཟེར་མནོཝ་མས་ལགས་ང་རའི་ཁ་ཐུག་ལས་འབད་བ་ཅིན། Same views were also shared on social media. To prevent misuse, the finance minister also said that agencies have put in place control measures. These include parking vehicles within office premises after office hours, requiring prior approval for official use, and assigning designated drivers to maintain vehicle condition and responsible driving. Some agencies have also introduced carpooling to reduce fuel expenses and make more efficient use of their pool vehicle. Under the current arrangement, the responsibility for monitoring vehicle use rests entirely with agency heads and transport officers. The Finance Ministry maintains that enforcement is decentralized and that it trusts agencies are ensuring compliance. Still, continued public complaints suggest that closer oversight and greater transparency may be needed. Samten Dolkar, BBS News. The Department of Law and Order has found 23 TikTok accounts involved in online shopping-based gambling this year. The account holders were notified accordingly. Similarly, the department and the Royal Monetary Authority have frozen 26 other bank accounts for being involved in gambling. Authorities say online gambling, especially on TikTok, is on the rise and has become a growing concern. On TikTok, many individuals host games such as Spin the Wheel and Lucky Draws during live sessions. People pay to take part in such games, blurring the line between business and illegal betting. In a phone interview, an official from the department confirmed that although the prizes in these activities are often in kind, the process meets the legal definition of gambling, which involves betting and games of chance. The department has also issued a public notification urging individuals to refrain from participating in various gambling activities, including those conducted through social media platforms. It further stated that if such activities continue despite the warning, legal action will be taken. The department has also uncovered more than 100 gambling-related cases on Telegram. Many people BBS spoke to said they do not consider such activities fair or appropriate. These days, I have noticed people playing games on TikTok, some for fun, others for money. Many participants join by paying an entry fee, but in the end, only one person wins. From what I have seen, there does not seem to be much benefit in such games. འདི་ད་ཐོབ་ཏོ་འོང་མནོ་བའི་རེ་བ་གིས་ལ་ལུ་གིས་ཏེ་600་རེ་བཙུགས། ལ་ལུ་གིས་1000་ཨ་ནེམ་རེ་བཙུགས། People join these games hoping to win something. Some invest as much as 600 or even 1,000 ngultrum, but in the end, only one person walks away with the prize. Such games can also create resentment and grudges between sellers and customers. ཅ་ལ་སོང་མི་ལོ་ར། ང་གིས་ད་ཨ་ནི་འབད་རུང་མ་ཐོབ། ཁོ་གིས་ཅིག་འབད་མི་དེ་ཐོབ་ཅི་ག་དེ་སྨོ་གུ་དེ་སྨོ་སླབ་ད། དཔེ་མོ་སྲིད་མེད་ནི་དེ་དེ་འབདཝ་ད་ལུ་ད། I believe it is a form of gambling, and I don't see any real benefit in such games. In fact, these activities can negatively impact licensed businesses that are unable to use such platforms to sell their products. Benefits མིན་འདུག་པ་དེ་ལགས་ཨ་ནི་བཟུམ། The Penal Code of Bhutan strictly prohibits gambling in any form. The National Council will deliberate on the Penal Code Amendment Bill, which includes a section on gambling, in the winter session. The Legislative Committee of the House proposes to increase the prison term for offenders. For Sangay Chozom, Tashi Dekar, BBS News. That's all we have for this week. Thank you for watching. The Dzongkhag Tshogdu Secretariat in Lhuentse informs that the ninth Dzongkhag Tshogdu session of the third local government will be held on 14th of August 2025, corresponding to the 21st day of the sixth month of the Bhutanese calendar. In this regard, all members of the Dzongkhag Tshogdu must be present in the Dzongkhag Tshogdu Hall on the same day at 8:30 a.m. without fail. The Bhutan Broadcasting Service would like to invite sealed quotations from eligible firms for the supply of tyres and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS, and late fees. Any repayment shall be adjusted in the order of late fees, interest accrued, and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit in corporate office at 02321161 or 323487 or extension number 363. The Bhutan Construction and Transport Authority will be conducting 2 days refresher course in five batches from August 25th, 2025 to September 9, 2025 for those contractors whose BCTA certificate is expiring from September 1st, 2025 to December 31st, 2025, and those who missed the earlier course may also register. For more details and registration, please visit www.bcta.gov.bt. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The Bhutan Broadcasting Service would like to invite sealed quotations from eligible firms for the annual best management services for the financial year 2025 to 2026. Tender documents must be submitted within 19th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. With the onset of the monsoon season, water inflow into the Punatsangchhu River is expected to increase rapidly. To maintain the required reservoir level, the radial gates of the PHEP 2 dam will be operated as necessary. In this regard, the general public is hereby advised to refrain from going near or along the river banks downstream of the PHEP 2 dam, as the operation of the radial gates may result in sudden releases of water, leading to increased flow and potential hazards. PHPA 2 shall not be held responsible for any incidents arising from non-compliance with this advisory. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at ཇོ་བོ་ཤཱཀྱ་